ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་བསྟུན་ཤུལ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། སྤུ་ན་ཁ་རྫོང་མི་རྒེད་འོག་ལྕི་མི་ཐང་གཡུས་ཚན་ནང་ད་ལྟོ་ཡང་འཐུང་ཆུ་མ་ལྷོད་མ་ཚུགས་པར་འདུག། ཏེ་སྤྱི་ལོ་2021ལུ་དངུལ་ཀྲམ་ས་ཡ་གནས་པའི་ཆུའི་ལས་འགུལ་འདི་འགོ་བཙུགས་ཏེ་ཡོདཔ་ཨིན་རུང་དེ་གིས་གཡུས་ཁ་ལུ་འཐུང་ཆུ་བསྐྱལ་མ་ཚུགས་པར་ཡོདཔ་ཨིན་མས། ཏེ་དེ་གིས་སྦེ་ད་རེས་གཡུས་ཁའི་མི་ཚུ་ཆུ་འོ་བ་ཉེ་འདབས་ཀྱི་ཨོམ་ཆུ་དང་རོང་ཆུ་ཚུ་ནང་འགྱོ་དགོཔ་ཐོན་ཏེ་ཡོདཔ་ཨིན་མས། སྐྱེས་ལོ་74ལང་མི་ཀི་ལེ་ཕུགཔ་གིས་ཉིནམ་རེ་ཆད་མེདཔ་མི་ཊར་200་300་དེ་ཅིག་གི་ས་ཁ་ལས་ཆུ་འོ་བར་འགྱོཝ་ཨིན་མས། ཨིན་རུང་ཨ་རྟག་བཟུམ་སྦེ་དེ་ཚེ་ཁོང་ཆུ་འོ་བར་འགྱོ་བའི་སྐབས་གཞན་མི་ཆུ་འོ་བར་འོང་མི་ག་ཡང་མེདཔ་ལས་ཁོ་དུས་ཡུན་ཆུ་ཚོད་ལས་བཅད་དེ་སྒུག་དགོཔ་མ་ཐོན་པས། ཏེ་ཁོ་གིས་སླབ་མི་ནང་ཆུ་འདི་འཐུང་ནི་གི་དོན་ལུ་ཉེན་སྲུང་མེད་དེ་འབད་རུང་ཐབས་ར་མེད་པར་འཐུང་དགོཔ་ཐོནམ་མས་ཟེར་བཤད་ཅི། འཐུང་མི་ཆུ་འཐུང་མི་ད་ཁྱིམ་ནང་ལུ་གྱངས་ཁ་ར་མི་ཤོང་ལགས། པ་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 ད་ཨ་ལུ་ག་ཅི་གཙང་སྦྲ་སྟོན་དགོཔ་ག་ཅི་འབད་དགོཔ་ལེགས་སོ་ཟེར་ད་ཨ་མ་ཆུ་ཚང་མ་ར་འགྱོ་སྟེ་གོ་ལ་ཆུ་རུ་ག་ཅི་ར་འབད་རུང་མར་འགྱོ་དགོ་ལགས། ང་བཅས་ཀྱིས་ཏེ་ད་ཆུ་བོ་ཏལ་ཨ་ནི་བཟུམ་ཅིག་འཐུང་མི་ཚུགས་པས་ཏེ་ལགས། ཏེ་ད་ཨ་ནཱ་ལས་སེ་སེ་ཨ་ནཱ་ལུ་བཞག་ནི་ཅིག་འབད་ནི་འབད་ཚུགས་པས། ཏེ་ནཱ་ལས་ཡར་འབག་འགྱོ་དགོཔ་ད་འདི་འབད་ར་མི་ཚུགས་པས་ཏེ་ལགས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་གཡུས་ཁ་ལུ་ཆུ་བཏོན་ནི་གི་དོན་ལུ་ཆུའི་རྐ་བཞི་དེ་ཅིག་ངོས་འཛིན་འབད་དེ་ཡོད་རུང་འཐུང་ཆུའི་དཀའ་ངལ་དེ་སེལ་མ་ཚུགས་ཟེར་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་འཐུང་ཆུའི་དོན་ལུ་ལཱ་ཁག་བཏང་སྟེ་ར་ཡོདཔ་སྦེ་བཤད་ཅི། ཕར་ཚུར་འགྱོ་ཐིམ་ཕུག་ལས་ཕར་འགྱོ་རུང་ཏེ་ང་བཅས་བཱས་ནང་འབག་འོང་སྨོ་ལགས། ཏེ་དེ་ལས་ཁུ་རུ་ལས་ལྷོད་པའི་སྒང་ལས་ཁུ་རུ་ལས་ཊེག་སི་ནང་སྦེ་ཏེ་ཕར་ལས་ཚུར་ཊེག་སི་ཏི་རུ་200་རེ་སྤྲོད་སྦེ་ཏེ་ང་བཅས་ར་ཁྱིམ་མི་གུ་ཧོ་ཚན་ཅིག་ཨ་ནི་སྦེ་བསྐྱལ་འཐུང་དོ་ཟེར་ཞུ་དོ་ལགས། ད་རྒྱུན་ཆད་བཏངམ་ད་ཆུ་ཁུ་བཏང་ས་འདི་ཆུ་འདི་མངམ་དགོ་པས་སྨོ་ལགས། ཕོརཔ་ཐ་ལི་ཆུ་དགོ་པས། ཏེ་དེ་ལས་ཏེ་ད་བཞེས་སྒོ་འདི་ཚུ་འབདཝ་ད་ཆུ་འདི་ཏེ་ཨ་ནི་སྦེ་ར་དགོཔ་འདུག། ཨིན་ར་འབད་རུང་ཏེ་ད་ཆུ་འདི་མ་པ་ལས་མེད་ནི་འདི་ད་རྒྱུན་ཆད་འདི་བཏང་མི་ཚུགས་འདྲས་ཟེར་ཚ་གྱང་འདི་ཨ་ནི་སྦེ་ཕོགཔ་མས་ཟེར་ཞུ་དོ། ཨ་ནི་ད་ལྟོ་ཨོམ་ཆུ་ཅིག་ནང་ལུ་ཨ་ནི་སྦེ་འཛིན་གྱི་སྦེ་ཡོད་ལགས། ཨ་ནི་ནཱ་ལས་འཐུང་དོ་ལགས། འཐུང་ནི་འདི་དེ་འབདཝ་ནངས་པ་གནངས་ཚེ་ཟླཝ་དང་པའི་ནང་ལས་འདི་དེ་སྐམ་འབད་བའི་སྒང་ལས་དེ་ལས་ལང་མི་ཚུགས་པས་ལགས། དེ་ལས་གཙང་སྦྲ་དང་ལྡན་ཏོག་ཏོ་སྦེ་བཞག་མི་ཚུགས་པས། ང་ཟས་འདི་ཕར་འོག་ལ་ཁ་ལས་སྦེ་ཟས་འདི་སྦེ་འཐུང་ཡི་ལགས། ལགཔ་ཡོད་པའི་སྒང་ལས་ཆུ་ལེ་ཤ་འགྱོ་དགོ་པས་ལགས། དེ་ལས་ཏེ་ཆུ་འོ་བར་འགྱོ་དགོ་པས་པའི་སྒང་ལས་མི་གཅིག་གིས་ལག་ཏུ་འདི་དེ་གིས་ར་རྐྱབ་མས་ལགས། དེ་ལས་ག་དེ་ར་འབད་རུང་ཏེ་ང་བཅས་ར་འཐུང་ཆུ་དཀའ་ངལ་ཡོད་ནི་འདི་གིས་ཏེ་དེ་འབད་རུང་ང་བཅས་ར་འཐུང་ཆུ་འདི་ར་ཁག་ཆེ་ཟེར་མནོ་སྦེ་སྦེ་རང་གི་ལཱ་རྒྱབ་སུ་ནང་མི་བཅུག་བཞག་སྨོ་ལགས། ཏེ་ཊང་ཀི་འདི་རྐྱབ་པར་འོང་ཡི་ལགས། ཏེ་འོངམ་ད་ལུ་ཊང་ཀི་འདི་རྐྱབ་ས་གི་ཐད་ཁར་ལུ་ཆུ་ཅིག་འོང་མནོ་བའི་རེ་བ་ཅིག་བསྐྱེད་སྡོད་ཅི་ལགས། དེ་འབདཝ་ད་ཆུ་འདི་མ་པ་ལས་ལྷོད་མི་ཚུགས་པས། རྐྱབ་སྦེ་སྦེ་འདི་ད་ཧ་ལམ་ལོ་ལང་ཅི་ལགས། དེ་གིས་ཊང་ཀི་ནང་ཏེ་ཆུ་འདི་དང་ཞག་ཚར་གཅིག་ཨོན་ཊེསཊ་འབདཝ་ད་ཚར་གཅིག་འདི་འོང་ཡི་ལགས། ཆུ་འདི་ཨོན་ཊེསཊ་འབདཝ་ད་ཚར་གཅིག་འོངམ་ད་ལུ་དོ་རུང་ག་ནང་ཅིག་ལས་པའིཔ་ཕར་ཡར་སོང་ཟེར། དེ་ལས་ཨ་ནཱ་ལས་འགོ་བཙུགས་ཏེ་པའིཔ་འདི་ཇོའིན་མ་པ་ལས་འབད་མ་ཚུགས། དེ་ལས་འདི་ཐོན་ར་མ་ཚུགས་ཟེར་ཞུ་དོ་ལགས། ཏེ་གཡུས་ཁ་ལུ་ཆུ་བརྟན་ཏོག་ཏོ་སྦེ་མེད་ནི་དེ་གིས་རྒྱུན་ཚོད་བསྲེ་གི་ལཱ་ཚུ་འབད་མ་ཚུགས་པའི་ཁར་བཟོ་སྐྲུན་གྱི་ལཱ་འབད་ནི་ལུ་ཡང་ཐོ་ཕོག་སྟེ་སྦེ་འདུག། དེ་ཡང་ད་རེས་གཡུས་ཁ་ལུ་ཆབ་གསང་ཚུ་རྐྱབ་པའི་སྒང་ར་ཡོད་རུང་ཆུ་མེད་ནི་དེ་གིས་ལཱ་ཚུ་འབད་མ་ཚུགས་པར་ལུས་ནུག། ད་ག་ར་ཆུ་དང་ སི་མེནཊ་དང་འདི་ཚུ་ག་ར་ཆུ་གིས་འབད་དགོཔ་འབད་ཞིནམ་ལས་ཏེ་ད་རྩ་ལས་ར་ཏེ་ད་འབད་མ་ཚུགས་ཟེར་ཞུ་ནི་ལགས། ཞིང་ཆུ་འདི་ཡོད་པ་ཅིན་འདི་ད་རུང་མར་ལས་ཡར་ཨ་ཙི་རེ་ནཱ་སྦོ་ལོགས་འབད་ནི་འདི་ལྷོད་པས། ཏེ་མེད་ཞིནམ་ལས་ཏེ་ད་དཀའ་ངལ་སྦོམ་སྦེ་ར་ཏེ་ད་ཅི་ཅི་ཆབ་གསང་འདི་གིས་ར་ཨ་ནི་འདི་གིས་ར་བྱུང་སོ་ཡི་ལགས། ད་ལྟོ་འདི་ང་བཅས་གཞུང་གིས་ད་ཆབ་གསང་འདི་ཆུ་བཤལ་བཏུབ་སྦེ་བཟོ་ཟེར་རུང་ད་མ་པ་ལས་བཀའ་རྒྱ་ཅིག་ཕེབས་ཅི་སྨོ་ལགས། ག་ཟེར་བ་ཅིན་ཏེ་ད་ལྟོ་ང་བཅས་ཨ་ནི་ཆུ་བཤལ་བཏུབ་མི་ཆབ་གསང་འདི་ཏེ་རྐྱབ་འཕྲོ་སྦེ་ར་ཨ་ནི་སྦེ་ར་ད་བཀོ་ར་བཞག་ཡི་ལགས། ད་ཏེ་ད་ཆབ་གསང་འདི་ལག་ལེན་འཐབ་པ་ཅིན་ཆུ་ར་དགོ་པས། གནམ་བྱཱར་བཟུམ་ཅིག་འབད་བ་ཅིན་ཚ་དྲོད་མ་ཚད་ར་ང་བཅས་ར་མཛུབ་ཆུ་ག་ཅི་འབད་རུང་ཏེ་ཞིང་ཁར་སྨན་བླུག་ནི་འདི་གིས་ཞིང་ཁ་ལས་བཏོན་ཏེ་སྦེ་ར་ཨིན་ན་མ་ཤེས། ཏེ་མཛུབ་ཁ་ལུ་ཡང་སྤོ་རོ་བཀལ་ནི་མང་སུ་ཅིག་ཐོན་ནི། དེ་ནི་ལས་མི་ཨ་རྒས་ཨང་རྒས་སྨོ་ལགས། དེ་ནི་ཨ་ལུ་ཆུང་ཀུ་འདི་ཚུ་ཏེ་ཚ་དྲོད་བཏབ་ནི་མང་སུ་ཅིག་མཛུབ་ཁར་སྤོ་རོ་བཀལ་ནི་མང་སུ་ཅིག། ཏེ་ག་ཨིན་ར་མ་འགྱོ་རུང་ཧབ་ཏ་གཅིག་ནང་ཉིནམ་གཉིས་གཉིས་གསུམ་གསུམ་འདི་སྨན་ཁང་ནང་ཅེག་ཨཔ་ནང་ར་འགྱོ་དགོ་པས་ཟེར་ཞུ་དོ་ལགས། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་ཀི་ལོ་མི་ཊར་22འབད་མི་ཆུའི་ལས་འགུལ་འདི་གིས་འཐུང་ཆུ་བཏོན་མ་ཚུགས་ཟེར་ཨིནམ་ད་དེ་ཡང་ས་གནས་ཁག་ཚུ་ནང་ལུ་འཕྲལ་འཕྲལ་ར་ཆུ་དུང་འབད་འགྱོཝ་མས་ཟེར་ཨིན་མས། དེ་མ་ཚད་ཆུ་དུང་ཚུ་ཡང་ཨརཝ་རྐུ་འབག་མི་ཐོནམ་མས་ཟེར་ཨིན་མས། ཨིན་རུང་རྒེད་འོག་གིས་འཐུང་ཆུ་ཉམས་བཅོས་འབད་ནིའི་ཐབས་ལམ་ག་ཅི་བཟུམ་ཅིག་སྟོན་པ་ཅིན་དྲག་ནི་མས་ག་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་དོ་ཟེར་བཤད་ཅི། ད་ལྟོ་ལས་འབད་བ་ཅིན་ད་སར་ཝེ་འདི་དེ་ནང་ལས་མེན་མ་ཤེས་ན་ད་པ་ཡིབ་འདི་དུམ་གྲ་ཅིག་མར་ཕོགཔ་འདི་གིས་སྦེ་ཏེ་བྱ་གི་བཙོག་ལག་པ་བཏོན་གེ་ཟེར་བའི་གི་ཏེ་ལོ་རྒྱུས་ཡང་དེ་སྦེ་ཁོང་གིས་ཐབས་ཤེས་སྟོན་དེས་ཟེར་ཞུ་དོ། དེ་སྦེ་སྟོན་ཏེ་འབད་རུང་ཡང་ང་རའི་ཁ་ཐུག་ལས་ཏེ་དུས་འཕྲལ་ལས་ར་ཐག་བཏོག་མ་ཚུགས་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་དོ་རུང་ང་བཅས་རའི་ཆུ་དུང་འདི་མར་བྱ་ཡི་སྐེད་པ་ལུ་ཕར་བཏོན་བཞག་སྟེ་གིས་སྦེ་ད་མར་ཡུན་བརྟན་སྦེ་ག་དེ་སྦེ་སྡོད་བཏུབ་ག་ཟེར་མི་གི་ཏེ་ཚ་གྱང་ཅིག་ཕོག་ཅི་ཟེར་ལགས། ཨིན་རུང་དེ་གི་དཀའ་ངལ་འདི་ཕྲན་བཅོས་ར་སེལ་ཐབས་ཀྱི་དོན་ལུ་ཏེ་ང་བཅས་རའི་དོ་རུང་སྤྱི་འོག་གི་མི་སེར་ཚུ་དང་གཅིག་ཁར་ཏེ་ཉིནམ་གཅིག་གཉིས་ཅིག་རྒྱབ་ལས་ར་ཏེ་དེ་ནང་ང་བཅས་ར་དམག་འཛོམས་ཅིག་རྐྱབ་སྟེ་གིས་སྦེ་ཏེ་གྲོས་ཐག་བཅད་ནི་གུ་སྦེ་ཐག་བཏོག་བཞག་ཡི་ཟེར་ཞུ་དོ་ལགས། ད་རུང་རྒཔོ་གིས་སླབ་མི་ནང་འཆར་གཞི་འདི་ལེགས་ཤོམ་འགྱོ་བཏུབ་པ་ཅིན་འཐུང་ཆུའི་དཀའ་ངལ་འདི་སེལ་ཚུགས་ཟེར་ཨིན་མས། ཨིན་རུང་དེ་གི་གྲུབ་འབྲས་ཅིག་སྟོན་མ་ཚུགས་པ་ཅིན་ཆུའི་ཀ་སོ་སོ་ཅིག་བལྟ་ནི་སྦེ་ཨིན་མས། ཏེ་འཇིགས་མེད་ཐང་གཡུས་ཚན་ནང་བཟུམ་སྦེ་རྒེད་འོག་དེ་ནང་གི་གཞན་མི་གཡུས་ཚན་ཚུ་ནང་ལུ་ཡང་འཐུང་ཆུ་མ་ལང་པའི་དཀའ་ངལ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ཁྲོམ་གྱི་ས་སྣུམ་བླུགས་ས་ལས་སྐུ་འཁོར་ཚུ་གིས་མགྲོན་ཁྱིམ་ཡོད་ས་ཚུན་ཚོད་ལམ་རྒྱ་ཆུང་མི་ཁར་ལུ་ཏེ་མི་ལམ་སོ་སོ་སྦེ་མེདཔ་ལས་ཐུག་རྐྱེན་བྱུང་ནིའི་ཉེན་ཁ་ཡོདཔ་ཨིན་མས། ཨིན་རུང་ཀི་ལོ་མི་ཊར་1་མ་ལངམ་ཅིག་ཡོད་མི་ལམ་འདི་ད་རེས་རྒྱ་སྐྱེད་འབད་བའི་བསྒང་ཡོདཔ་ལས་དེ་གིས་སྣུམ་འཁོར་བཏང་མི་དང་ཏེ་རྐང་སྟོང་སྦེ་འགྱོ་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། ལམ་དེ་དང་དེ་སྦེ་སློབ་གྲྭ་དང་ན་གཞོན་ལྟེ་བ་དེ་ལས་ཁྲོམ་སྡེ་ཡོད་ས་ཚུ་ཡོད་ནི་དེ་གིས་ཉིནམ་རིན་ཆད་མེདཔ་སྣུམ་འཁོར་བརྒྱ་ལས་བཅད་དེ་འགྱོ་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ས་སྣུམ་བླུགས་སའི་ས་གོ་ནང་ལས་མགྲོན་ཁྱིམ་ཡོད་ས་ཚུན་འཁོར་ལམ་ལོག་ཐབས་ཀྱི་རྩིས་རྒྱ་སྦོམ་སྦེ་སེལ་ཏེ་སྦེ་འདུག། ཏེ་ལམ་འདི་ད་རེས་སེལ་ས་དེ་སྦེ་རྩི་ནག་མ་བཏང་པར་ཡོད་རུང་དེ་གིས་ད་ལྟོ་ལས་ར་རྐང་སྟོང་སྦེ་འགྱོ་མི་དང་སྣུམ་འཁོར་བཏང་མི་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ལམ་འདི་ཡང་འཕྲལ་ཁམས་ཅིག་ཁར་དངུལ་ཀྲམ་ས་ཡ་4་ལྷགཔ་ཅིག་ཟད་འགྲོ་བཏང་སྟེ་སྦེ་རྒྱ་སྐྱེད་འབད་ནུག། ཏེ་ལམ་ཆུང་ཀུ་སྦེ་ཏེ་ག་རི་འདི་བྱང་ཁ་མ་འདི་གིས་ཡར་དང་མར་མངམ་སྦེ་འགྲོ་རེ་ཐབས་ཨ་ཙི་མེད་དོ་རུང་ཏེ་ཨ་ཙི་ཙི་ཏེ་ལཱ་ཁག་ར་དེ་ལགས། ཏེ་ངེས་ངེས་འབད་བ་ཅིན་ཨ་ལ་ཐུག་རྐྱེན་བྱུང་བྱུང་གི་ཨ་ནི་ཅིག་ཧ་གོ་ཡི་པ་ལགས་ངེས་མ། ཏེ་ད་ཏེ་ཨ་ཙི་ཙི་སྟབས་བདེ་ཏོག་ཏོ་ཨ་ཇོ་བཟུམ་ཅིག་ཅིག་ལགས། ཏེ་ད་གོང་འཕེལ་ཨ་ནེམ་ཅིག་འགྱོ་འོང་ཟེར་མནོ་བསམ་མ་བཏང་སྦེ་ལམ་ཆུང་ཀུ་སྦེ་དེ་ལས་ཨ་ནེ་སྦེ་འབདཝ་ད་ལུ་མི་འདི་ཚུ་ཧེ་མ་གི་ལམ་གྱི་གནས་སྟངས་ཟེར་ཞུ་སྨོ་ལགས། ད་ཨ་ནེ་སྦེ་ཨ་ཕི་གནགཔོ་འདི་ད་འགྱོ་བའི་སྒང་ལས་འདི་ང་བཅས་ག་རི་འགྱོ་ས་ར་ས་གོ་མིན་ནུག་ལགས། ཏེ་ག་རི་གཉིས་ཡར་དང་མར་ཨ་ནེ་སྦེ་འགྱོ་བའི་སྒང་ལས་འདི་ཨ་ནི་མི་གུ་རི་ས་ས་སྦེ་སྦེ་གནམ་མེད་ས་མེད་ཨ་ནི་སྟབས་མ་བདེཝ་ཡོད་ལགས། ཏེ་ད་ལྟོ་ཨ་ནི་བཟུམ་སྦེ་བཟོ་སྦེ་གནང་མི་འདི་གིས་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་འོང་ལགས། ལམ་འདི་བདའ་སྟེ་འགྱོ་བའི་སྐབས་དཀའ་ངལ་སྦོམ་སྦེ་ར་ཡོད། དེ་ཡང་ལམ་ཆུང་ནི་འདི་གིས་སྣུམ་འཁོར་གྱིས་ཐུག་བཀོ་བའི་ཉེན་ཁ་ཡོད། ད་ལམ་རྒྱ་སྐྱེད་འབདཝ་ལས་སྟབས་བདེ་ཡི། ཧེ་མ་ལམ་འདི་ཁར་ལུ་ཐུག་རྐྱེན་ལེ་ཤ་ཅིག་ར་བྱུང་ནི་ཡོད། ད་ལམ་རྒྱ་སྐྱེད་འབད་མི་འདི་གིས་ཉེན་ཁ་ག་ནི་ཡང་མ་མཐོང་། དགེ་ལེགས་ཕུག་ཁྲོམ་སྡེ་གི་ལམ་རྒྱ་སྐྱེད་འབད་མི་དང་གཅིག་ཁར་ས་མཚམས་ཁ་ལས་ཤེལ་ཏི་ཁ་རི་ཟམ་ཚུན་རྐང་འཁོར་དང་ལམ་གྱི་གཡས་གཡོན་ལུ་མི་འགྱོ་སའི་གི་ལམ་བཟོ་ནི་འདི་ཡང་ཚུད་དེ་སྦེ་འདུག། དེ་བཟུམ་སྦེ་གློག་མེ་དང་བརྒྱུད་འཕྲིན་གྱི་ཐབས་མི་ལམ་གྱི་འོག་ལུ་བཙུགས་ནི་གི་ལཱ་ཚུ་མ་དངུལ་ཐོབ་ཅིག་འགོ་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་དང་ཉིམ་ཤར་ནི་དང་ཏེ་ས་སྨུག་ཡང་ཨ་ཙི་རེ་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཇ་གུ་རྐྱབ་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ས་ཐག་རིང་ས་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ཏེ་དྲོ་པ་ཆུ་ཚོད་7་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་མཆོག་གི་རྣམ་ཐར་སྐད་སྒྱུར་འབད་ཡོད་མི་འདི་གི་སྐོར་ལས་དྲི་ལན་འབད་ཡོད་མི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12་ལས་21་ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་11་ལས་14་ཚུན་ཕུན་ཚོགས་གླིང་ཁྲོམ་སྡེ་ལྕམ་སྐུ་ནང་ས་གནས་ས་ཁོངས་འཆར་གཞིའི་ནང་ལུ་ཡོད་པའི་ས་སྣུམ་བླུགས་ས་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ས་སྣུམ་བླུགས་ས་འདི་སྒོ་བསྡམ་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1790-0111་ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་བྱ་ཐབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ཕའིལ་སར་ཝར་ཌེལ་ HP Rack Mount Server བཀྲམ་སྤེལ་འབད་ནི་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001་ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10་གྱི་རིང་འཐུས་དངུལ་ཀྲམ་18,500་སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམོ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡང་ལེ་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 Multiport Adapter་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12་པའི་སྤྱི་ཚེས་4་ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023་སྤྱི་ཟླ་གཉིས་པའི་སྤྱི་ཚེས་25་ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199་05841531་དང་སྨན་གཡོགམ་དང་གཅིག་ཁར་9192794040་དེ་ལས་སྨན་བྱིན་མི་དང་གཅིག་ཁར་919279001187་གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨ་ལུ་ གཞོན་སྐྱེས་དེ་ལས་ན་གཞོན་ཚུ་ལུ་དུས་ཚོད་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་དུས་ཚོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། དུས་ཚོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་དུས་ཚོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་སྙན་ཞུ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་དུས་ཚོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཁྱེད་ནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་དྲོད་སྐྱེད་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ནའི་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོ་བྱད་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་མ་འོངས་པའི་མི་རབས་ཚུ་གི་མཐའ་དོན་ལུ་ཏེ་དཔལ་ལྡན་བླ་མའི་བཀའ་དྲིན་རྗེས་སུ་དྲན་ཐབས་ཀྱི་དོན་ལུ་དམིགས་ཏེ་གིས་སྦེ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེའི་རྣམ་ཐར་ཆོས་སྐད་ཀྱི་ཐོག་ལུ་ཡོད་མི་འདི་ཏེ་རྫོང་ཁ་གི་ཐོག་ལུ་སྐད་སྒྱུར་གནང་སྟེ་གིས་སྦེ་ད་རེས་བཀྲམ་སྤེལ་ཞུ་ནི་སྦེ་ཏེ་སྒེར་གྱི་མི་ངོམ་ཅིག་གིས་ཕྱག་ལཱ་དེ་སྦེ་གནང་སྟེ་གིས་སྦེ་འདུག་ཟེར། ཏེ་དེ་སྦེ་སྐད་སྒྱུར་གནང་མི་འདི་གིས་ག་སྨོ་ཟེར་བ་ཅིན་སློབ་དཔོན་རིན་ཆེན་འོད་ཟེར་ལགས། ཏེ་ཁོ་ར་ནཱ་བཞུགས་ཏེ་གིས་སྦེ་ད་རེས་སློབ་དཔོན་རིན་ཆེན་འོད་ཟེར་དང་གཅིག་ཁར་དཔལ་ལྡན་འབྲུག་པའི་གི་རྣམ་ཐར་འདི་སྐད་སྒྱུར་ག་དེ་སྦེ་གནང་ཡི་ག་འདི་ཚུ་གི་ཐོག་ལུ་སྦེ་ཏེ་དྲི་ལན་གྱི་ལས་རིམ་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ཏེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་འབྲེལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། དེ་དང་འདྲཝ་སྦེ་ད་ང་བཅས་ར་སྐད་སྒྱུར་གྱི་ལས་རིམ་ཨ་ནི་བཟུམ་ཅིག་འགོ་བཙུགསཔ་ད་དེ་གི་དམིགས་པ་ཅིག་ག་ཅི་སྡོད་ཡི་ག་ཟེར། དེ་ནམ་ཅིག་ནམ་ལས་སྦེ་འགོ་བཙུགས་ཡི་ག་ཨ་ནི་ཅིག་དང་པ་ར་ཨ་ནི་ཅིག་གསན་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རིས་རང་ལུ་ཤེསཔ་ཐོབ་འདི་ད་འབད་ཚུགསཔ་བཅའ་ཚུགསཔ་དེ་ལས་ལྕོགས་པའི་གི་ཏེ་འཇོན་ཐང་ག་ནི་ཡང་མེད་དེ་གིས་ར་འབད་རུང་ཏེ་རྒྱང་བསྒྲགས་ལས་འཛིན་འདི་དང་ཏེ་ནཱ་སློབ་དཔོན་ཁྱོད་ར་གི་ཧོངས་ལས་ང་བཅས་ལུ་ཨ་ནི་སྦེ་བཀའ་གནང་སྟེ་ཨ་ནི་བཟུམ་གྱི་གོ་སྐབས་གནང་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི། ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་པ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་ཟེར་མི་འདི་ག་གིས་ངོ་མ་མཁྱེནམ་ཅིག་དང་མ་ཤེསཔ་ཅིག་མེད། ཏེ་དེ་ར་འབད་རུང་མཁྱེན་མི་ཆ་ཁྱབ་ལུ་ད་ཐུགས་ཀྱི་དྲན་གསོ། མ་མཁྱེན་མི་ཆ་ཁྱབ་ལུ་འདི་གི་གོ་བརྡ་སྤེལ་ནི་བཟུམ་ཅིག་གི་མནོ་བསམ་བཏང་སྦེ་འབད་ཞིན་ན་ཏེ་ཨ་ནི་ཅིག་གོ་སྐབས་གནང་ནི་འདི་གིས་ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་མ་པ་སྐད་སྒྱུར་གྱི་ལཱ་འདི་ད་གཞུང་འབྲེལ་ཡང་མེན། ད་ང་ར་སྒེར་གྱི་སྦེ་དོན་ལས་ཨིན་ཟེར་ཞུ་ནི། ཏེ་ཨ་ནི་སྐད་སྒྱུར་གྱི་ལཱ་འབད་ནི་གི་ཏེ་འབད་འབདཝ་གི་ལོ་རྒྱུས་འདི་མ་ཞུ་བའི་གི་ཧེ་མ་ཏེ་དུམ་གྲ་ཅིག་ད་འདི་སྐད་སྒྱུར་འབད་དགོ་པས་ཏེ་བཀའ་ག་གིས་གནང་ཡི་ཟེར་བ་ཅིན་ཏེ་ང་བཅས་ར་མཁས་དབང་ཏེ་དྲག་ཤོས་བསོད་ནམས་ཀུན་དགའ་གིས་ཏེ་ང་ལུ་ཏེ་ཨ་ནི་ཅིག་བཀའ་རྒྱ་ཅིག་གནང་སྦེ་འབད་ནི་འདི་གིས་ཏེ་དྲག་ཤོས་ཀྱིས་བསྐུལ་མ་གནང་བའི་གི་ངོ་བོ་ལུ་སྦེ་འབད་ཞིན་ན་ཏེ་ང་གིས་སྐད་སྒྱུར་ཅིག་ཏེ་ཨ་ནི་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྐད་སྒྱུར་འདི་ནམ་ལས་འབད་ཡི་ཟེར་བ་ཅིན་ད་ན་ཧིང་ཨིན། ཏེ་ན་ཧིང་གནམ་ལོ་2021ལུ་ཨིན་པས། ཏེ་ཨ་ནཱ་ལས་འགོ་བཙུགས་སྦེ་འབདཝ་ད་ལུ་ཏེ་ཟླཝ་དྲུག་གི་རིང་ལུ་ཏེ་ང་གིས་སྐད་སྒྱུར་གྱི་ལཱ་ཅིག་འབད། ཏེ་ཟླཝ་དྲུག་མཇུག་ཏག་ཏག་འགོར་བ་ལུ་འདི་ཟླཝ་དྲུག་ཀྲིག་ཀྲི་འགོར་ཅི་ལགས། ཏེ་ཟླཝ་དྲུག་གི་ནང་འཁོད་ནང་ལུ་ཨ་ནི་སྦེ་སྐད་སྒྱུར་ཅིག་འབད་སྦེ་ཏེ་ཨ་ནེམ་ཅིག་ད་ལྟོ་ཏེ་ཀི་དེབ་སྦེ་སྦེ་བཏོན་ཚུགས་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་ལྷམ་པ་མ་འདྲཝ་བདུན་བརྒྱད་དེ་ཅིག་ཡོད་པའི་ལོ་རྒྱུས་ཨིན། ལ་ལུ་ཅིག་ང་ར་གིས་མཇལ་ཡི་ལགས། ཨིན་རུང་ད་ལྟོ་གཞི་བཞག་ས་བརྟན་ཏོག་ཏོ་ཅིག་ང་བཅས་ར་གི་རྒྱལ་ཁབ་ནང་འདི་ཨིན་ཟེརཝ་ཅིག་མེད་སྨོ་ལགས། ཏེ་ཡོངས་གྲགས་ལུ་ཏེ་གཙང་མཁན་ཆེན་གྱིས་མཛད་མི་འདི་ཨིན་པས། ལོ་རྒྱུས་དེ་སྦེ་བཤད་ནི་ཡོད་ཟེར། ད་རེས་སློབ་དཔོན་གྱིས་མཛད་མི་འདི་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་གནང་སྟེ་ཡོད་ག་ཟེར་ལགས། ལགས་སོ། ཏེ་མ་པ་མ་གཞི་གི་རུང་ཏེ་དཔལ་ལྡན་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་གྱི་རྣམ་ཐར་འདི་ཏེ་གནམ་མེད་ས་མེད་འདུག་ལགས། ཏེ་འོང་ཡང་འོང་དགོ་པས། ཡོད་ཡང་ཡོད་དགོ་པས་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ཏེ་བླ་མ་ངག་དབང་རྣམ་རྒྱལ་ཟེར་མི་འདི་རུང་ཁོ་ར་སྤྲུལ་གཞི་ངོ་མ་འཕགས་པ་སྤྱན་རས་གཟིགས་ཨིན་པས། འཕགས་པ་སྤྱན་རས་གཟིགས་ཀྱི་ཕྱག་ལཱ་མཛད་ཐངས་སེམས་ཅན་གྱི་དོན་ལུ་ཏེ་ཕྱག་ལཱ་མཛད་ཐངས་འདི་ཚུ་འདི་བསམ་གྱིས་མ་ཁྱབ་པ་ཅིག་ཨིན་པས། ཏེ་འདི་གི་རྣམ་ཐར་འདི་འབྲི་བ་ཅིན་འདི་འབྲི་ཡང་མི་ཚར། ནམ་མཁའ་དང་མཉམ་པའི་གི་རྣམ་ཐར་འབྲི་རུང་འབྲི་མི་ཚར་ཟེར་ཞུ་ནི། ཏེ་དེ་ར་འབད་རུང་ད་ང་བཅས་ར་འབྲུག་ལུང་པ་ལུ་ཏེ་རྣམ་ཐར་ག་དེ་ཅིག་འདུག་ཟེར་བ་ཅིན་ང་ར་གིས་ཤེས་ཤེསཔ་མཐོང་མཐོངམ་དེ་ལས་ང་གིས་ཧ་ཧ་བའི་གི་ཀི་དེབ་འབད་བ་ཅིན་ཏེ་རྣམ་ཐར་བདུན། དེ་ལས་འདི་གི་གུ་ལུ་ཏེ་ང་བཅས་ར་དྲག་ཤོས་ཞིང་གཤེགས་སངས་རྒྱས་རྡོ་རྗེ་གིས་མཛད་མི་ཏེ་དཔལ་ལྡན་འབྲུག་པའི་གི་རྣམ་ཐར་དཔྱད་རྩོམ་ཟེར་འབདཝ་ད་ལུ་ཏེ་བརྒྱད་དེ་ཅིག་ཨ་ནེམ་ཅིག་མཇལ་ཡི་ཟེར་ཞུ་ནི་ལགས། ཏེ་འདི་ཚུ་ད་ག་ར་ཏེ་རྣམ་ཐར་གྱི་གཞི་བཞག་ཤོས་ངོ་མ་འདི་ང་བཅས་ར་འབྲུག་པའི་གི་ཡིག་ཆ་ཁུངས་གཏུགས་ས་ཟེར་སླབ་སྲོལ་འདྲ། ཏེ་ཆ་བཞག་ས་གི་ཡིག་ཆ་ངོ་མ་འདི་ཏེ་ང་བཅས་ར་གཙང་མཁན་ཆེན་དཔལ་ལྡན་རྒྱ་མཚོ་གིས་མཛད་མི་ཞབས་དྲུང་རིན་པོ་ཆེ་གི་རྣམ་ཐར་ཏེ་ཨ་ནི་ཆོས་ཀྱི་སྤྲིན་ཟེར་མི་འདི་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་དང་ཕུ་ལས་དཔྱད་པ་ཅིན་དཔལ་ལྡན་འབྲུག་པའི་གི་རིང་ལུགས་ཐོན་པའི་གི་ཉིནམ་ལས་ཐོན་ཐོནམ་གྱི་རྣམ་ཐར་ཀི་དེབ་ཟེར་ཏེ་ཡི་གུ་ཏེ་གསརཔ་སྦེ་ཅིག་ཆ་བཞག། ཏེ་ད་རེས་དུས་རབས་21པའི་གི་སྐབས་ལུ་ཏེ་མནོ་བསམ་བཏང་བལྟ་བ་ཅིན་འདི་ང་བཅས་ར་ཡིག་ཆ་རྙིང་ཤོས་ཅིག་སྦེ་ང་བཅས་ར་འབྲུག་གི་ཆོས་སྲིད་ལུགས་གཉིས་ཀྱི་ལམ་སྲོལ་ག་དེ་སྦེ་བྱུང་ཡི་ག། ཏེ་ཨ་ནི་གི་ལམ་ལུགས་འདི་ཚུ་ག་ར་མ་ཚང་ཚངམ་སྦེ་ཏེ་འདི་ནང་ལུ་བཙུགས་ཏེ་ཡོད་པའི་གི་ཏེ་ཀི་དེབ་ཏེ་ཆ་བཞག་ཤོས་ཅིག་འདི་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་ར་གིས་སྐད་སྒྱུར་ཨ་ནེ་སྦེ་འབད་དགོ་མི་གི་ཏེ་དམིགས་པ་འདི་ཡང་འདི་ར་ཨིན། ང་བཅས་ར་འབྲུག་རྒྱལ་ཁབ་ཀྱི་ཡིག་ཆ་རྙིང་ཤོས་འདི་ཚུ་ཡིག་ཆ་འདི་བདག་འཛིན་འཐབ་དགོ་པས། ཏེ་ཁ་ལས་འབད་ས་ཡིག་ཆ་ཟེར་སླབ་ཡར་སོང་སྦེ་ངོ་མ་འདི་རང་ལུགས་དཔལ་ལྡན་འབྲུག་པའི་གི་ལམ་སྲོལ་མ་ཉམས་པར་བཞག་ནི་གི་གཅིག། ཏེ་གཉིས་པ་ཟེརཝ་ད་ལུ་བཀའ་དྲིན་ཅན་གྱི་རོགས་བདག་ཉིད་ཨིན་པས། ཏེ་ཁོང་ལུ་བཀའ་དྲིན་འདི་ཏེ་དྲིན་ཡོདཔ་སྦེ་རང་གིས་འབད་ཤེས་ནི་གི་དོན་ལུ་བཀའ་དྲིན་རྗེས་སུ་དྲན་ནི་གི་དོན་ལུ་ཨིན། ཏེ་ཨ་ནི་འབདཝ་ད་ལུ་གཙོ་བོ་ར་གཅིག་འདི་ང་བཅས་ར་རྒྱལ་ཡོངས་ཀྱི་རྫོང་ཁ་གི་ཁ་སྐད་འདི་ཏེ་གོང་འཕེལ་བཏང་ཐབས་ལུ་ཏེ་ཨ་ནི་གི་ལྷན་ཐབས་བཟུམ་ཅིག་སྦེ་འབད་ཞིན་ན་ཏེ་ང་གིས་ཏེ་སྐད་སྒྱུར་ཨ་ནེམ་ཅིག་འབད་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་དཔལ་ལྡན་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་རིན་པོ་ཆེ་མཆོག་འདི་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་དང་ཆོས་སྲིད་ཟུང་འབྲེལ་གྱི་བསྟན་པ་ལུ་ཁག་ཆེ་ཧིང་དང་ཏེ་བཀའ་དྲིན་ཆེ་ཤོས་ཨིནམ་འདི་ཏེ་ང་བཅས་འབྲུག་མི་ཡོངས་ཀྱིས་མཁྱེན་ཟེར། ཨིན་རུང་འདི་བཟུམ་མའི་ཡིག་ཆ་ལས་བརྟེན་ཏེ་གིས་སྦེ་མ་འོངས་པའི་མི་རབས་ཚུ་ལུ་ཡང་ཕན་ཐོགས་ནི་གི་དམིགས་པ་ཅིག་ཡོདཔ་འོང་ལགས། དེ་ཡོད་པ་གིས་མ་ཚད་མ་འོངས་པའི་མི་རབས་ཚུ་ལུ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་རྫོང་ཁ་ཉག་ཅིག་གི་ཐོག་ལས་སྦེ་མི་གིས་ཧ་གོ་འཇམ་ཏོག་ཏོ་སྦེ་ག་དེ་སྦེ་ཅིག་བཟོ་སྟེ་ཡོད་ག་ཟེར། དེ་ཅིག་གི་སྐོར་ལས། ད་མ་པ་མ་གཞི་གི་ཏེ་དཔལ་ལྡན་འབྲུག་པའི་གི་རྣམ་ཐར་འདི་རུང་ཆོས་སྐད་ནང་ཨིན་པས་ཟེར་ཞུ་ནི། ཏེ་ཆོས་སྐད་ཟེརཝ་ད་ལུ་ད་ང་གིས་ནམ་ར་འབད་རུང་ཏེ་གོ་སྐབས་ཐོབ་སྦེ་འབདཝ་ད་ལུ་ཅིག་ཨ་ནི་ར་ཞུ་ཡི་ལགས། ཆོས་སྐད་ཟེརཝ་ད་ལུ་ཨིན་ཅི་མིན་ཅི་རྒྱལ་ཁབ་གཞན་མི་གི་ཁ་སྐད་བཟུམ་ཅིག་སྦེ་ཚོར་དོ། ང་བཅས་ར་མི་མང་ཤོས་ཅིག་གིས་ཨ་ནི་ཤུམ་ཚུད་སོ་ནུག་ཟེར་ཞུ་ནི། ལགས། ཏེ་སྤྱིར་བཏང་གི་ཆོས་སྐད་ཟེརཝ་ད་ལུ་ཏེ་རྒྱལ་ཁབ་གཞན་གྱི་ཁ་སྐད་མེན་པར་འབད་ཞིན་ན་ཧི་མ་ལ་ཡའི་གངས་ལྗོངས་ཀྱི་ཨ་ནི་ནང་ལུ་ཆགས་ཏེ་ཡོད་པའི་གི་གཡུས་ཚན་ག་དེ་ཅིག་ཡོད་ག་ཨ་ནི་ཆ་མཉམ་གྱི་སྐད་རིགས་འདི་ཨ་ནཱ་ལུ་ཚུད་དེ་ཡོད་ལགས། ཏེ་ཨིན་དེ་གིས་ར་འབད་རུང་ད་ལྟོ་ཡོངས་གྲགས་ལུ་ཆོས་སྐད་ཟེརཝ་ད་ལུ་རྒྱལ་ཁབ་གཞན་མི་གི་ཁ་སྐད་བཟུམ་ཅིག་སྦེ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་རའི་འབྲུག་རྒྱལ་ཁབ་ཀྱི་དོན་ལུ་འབད་བ་ཅིན་ཆོས་སྐད་མེན་པར་འབད་ཞིན་ན་རྫོང་ཁ་འདི་ར་ཏེ་ཨིན་ཟེར་ཞུ་ནི། ཏེ་རྫོང་ཁ་ཟེརཝ་ད་ལུ་ཏེ་གཙོ་བོ་ར་ཁོ་ག་ཅི་སྦེ་ཁག་ཆེཝ་ཟེརཝ་ད་ལུ་རྒྱལ་ཁབ་རང་བཙན་བཏོན་ཐབས་ཀྱི་སྲོག་ཤིང་བཟུམ་ཅིག་སྐད་དང་ཡི་གུ་གཉིས་འདི་སྐད་ཡིག་གཉིས་འདི་ཏེ་མེད་ན་མི་རུང་བའི་གི་ཏེ་ཡོད་པ་ཅིན་ཏེ་མཆོག་ཏུ་གྱུར་པ་མེད་པ་ཅིན་ཐབས་ཆག་པའི་གི་རང་བཞིན་ཅིག་འབདཝ། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སྐད་ཡིག་འདི་གནམ་མེད་ས་མེད་ཁག་ཆེ་ཡར་སོ་ཡི། ཏེ་ཨ་ནཱ་ལས་བརྟེན་ཏེ་གིས་སྦེ་འབད་ཞིན་ན་ད་དཔལ་ལྡན་འབྲུག་པ་ཟེར་ད་སྤྱིར་བཏང་གི་ང་བཅས་ར་མི་མང་ཤོས་ཀྱིས་ད་ཞོར་ཁ་ལུ་ཅིག་ཨ་ནི་ཅིག་ཞུ་དགོ་པས། ཏེ་ཞབས་དྲུང་རིན་པོ་ཆེ་ཟེར་ཞུཝ་ཨིན་མས། ཏེ་ཞབས་དྲུང་རིན་པོ་ཆེ་ཞུཝ་ད་ལུ་ཏེ་མ་འཐུསཔ་འདི་མེད། ཏེ་ཨིན་ནི་འདི་དཔལ་ལྡན་འབྲུག་པའི་གི་མཚན་ར་ཨིན་པས། ཏེ་ཨིནམ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་ཁག་ཆེ་ཤོས་ཅིག་ག་དེ་སྦེ་ཞུ་དགོ་ཟེར་བ་ཅིན་ཏེ་ཞབས་དྲུང་རིན་པོ་ཆེ་ཟེར་མེན་པར་འབད་ཞིན་ན་ཏེ་བླ་མ་ངག་དབང་རྣམ་རྒྱལ་ཟེར་ཞུ་དགོ་ཟེར། ཏེ་ཁོ་རའི་གི་རྣམ་ཐར་ནང་ལུ་ཡང་ཨ་ནི་སྦེ་ཐོན་ནི་འདུག། ཏེ་ཞབས་དྲུང་ཞབས་དྲུང་ཟེར་མི་འདི་གཙོ་བོ་ར་རུང་ད་ང་བཅས་ར་རྒྱལ་ཁབ་གཞན་མི་གི་འབད་སྟངས་རྒྱལ་ཁབ་གཞན་མི་གི་སླབ་སྲོལ་ལམ་ལུགས་ཅིག་མེན་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ཞབས་དྲུང་རིན་པོ་ཆེ་ཟེར་མེན་པར་འབད་ཞིན་ན་ཏེ་བླ་མ་ངག་དབང་རྣམ་རྒྱལ་ཟེར་ སྐྱབས་མགོན་ངག་དབང་རྣམ་རྒྱལ་ཟེར། ཏེ་ཨ་ནི་སྦེ་འཕགས་པ་ཐུགས་རྗེ་ཆེན་པོ་སྐྱབས་མགོན་ངག་དབང་རྣམ་རྒྱལ་ཟེར་ཞུ་དགོ་ཟེར། ཏེ་ཨ་ནེམ་ཅིག་འདུག་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་རྣམ་ཐར་གྱི་ཀི་དེབ་འདི་ཏེ་རྫོང་ཁའི་གི་ཉག་ཅང་གི་གུ་ལུ་ར་ཨིན་ཟེར་ཞུ་ནི། ལགས། ཏེ་ག་ཅི་སྨོ་ཟེར་བ་ཅིན་ཆོས་སྐད་ནང་ཡོད་མི་འདི་འདམ་ཆོས་སྐད་ཟེརཝ་ད་ལུ་ད་བོད་དབུས་གཙང་དམ་པའི་ཆོས་ཀྱི་སྐད་ཟེར་སླབ་མས། ཏེ་ཨ་ནི་འདི་ད་ཧི་མ་ལ་ཡའི་ད་ཅི་གོང་ལས་ཞུ་དོ་བཟུམ་སྦེ་ཧི་མ་ལ་ཡའི་གི་གངས་ལྗོངས་འདི་ནང་ལུ་ཆགས་ཏེ་ཡོད་པའི་གཡུས་ཚན་ཆ་མཉམ་གྱི་སྐད་ཨིན་པས། ཏེ་ཨིན་དེ་གིས་ར་འབད་རུང་དེ་ནང་དོན་ངོས་ལས་ཡང་ད་རུང་ཨ་ནི་ང་བཅས་ར་ཁམས་ཀྱི་སྐད་འདི་ཚུ་ཡང་འདུག་པ་ལགས། ལགས། ཏེ་ཨ་ནི་འདི་ཚུ་འདི་གོ་ལཱ་ཁག་ཨིན་མས། ཏེ་ཁམས་སྐད་ཡོད་པའི་གི་གུ་ལུ་ད་རུང་ཡི་གུ་བརྡ་རྙིང་ཟེར་དང་ཕུ་གི་ཡི་གུ་རྙིང་པ་འདི་ཡི་གུ་འབྲི་སྟངས་རྙིང་ཤོས་འདི་ཨ་ནི་འདི་ཚུ་ཡང་འདུག། ཏེ་འདི་ཡང་ལཱ་ཁག་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་རང་གི་སྐད་ཡིག་ཏེ་རྫོང་ཁ་འདི་ཨིན་པས། ཏེ་ཨ་ནི་རྫོང་ཁའི་གི་སྐད་ཡིག་འདི་ཡར་རྒྱས་གཏང་ཐབས་ལུ་དམིགས་ཏེ་གིས་སྦེ་འབད་ཞིན་ན་དེ་ལས་གོ་བ་འཇམ་ཏོང་ཏོ་ག་གིས་ར་ཧ་གོ་ཚུགསཔ་སྦེ་ཏེ་ག་གིས་ར་ལྷག་རུང་ད་ང་བཅས་རྩོམ་སྒྲིག་པ་མང་ཤོས་ཅིག་གིས་མནོ་བསམ་ག་དེ་སྦེ་བཏངམ་མས་ཟེར་བ་ཅིན་ག་གིས་ཧ་མ་ཚུགས་མི་ཅིག་ག་གིས་ཧ་གོ་མ་ཚུགས་མི་ཅིག་ལགས། གནམ་མེད་ས་མེད་བཙན་དྲགས་ཅིག་བཟོ་གེ་མས་ཟེར་ཏེ་མནོ་བསམ་བཏང་སྦེ་བྲིས་མི་འདུག་ཟེར་ཞུ་ནི། འདི་མཁས་པའི་གི་བྱ་བ་རྣམ་གསུམ་གྱི་ནང་ལས་ཏེ་འདི་ཨ་ཙི་ཅིག་མ་བཏུབ་སྦེ་མཇལ་ཡི་ཟེར་ཞུ་ནི། ད་ང་བཅས་ར་མཁས་པ་ཨིན་ཟེར་དེ་འབདཝ་ད་ལུ་དེ་སྦེ་ཞུཝ་ད་ལུ་ང་མཁས་པ་ཨིན་ཟེར་བའི་གི་ལོ་རྒྱུས་མེན། ཏེ་སྤྱིར་བཏང་གི་རོགས་དང་ཕུ་ལས་ར་ཨ་ནི་སྦེ་གསུངས་བཞག་འདུག། ཏེ་མཁས་པ་ཨིན། ཏེ་ག་ཅི་གི་ཐད་ལས་འབད་རུང་ཁོ་ལུ་འཇོན་ཐངས་ཡོད་ཟེར་ཟེར་བ་ཅིན་ག་གིས་ར་ཧ་རུང་འདི་དང་བསྟུན་བསྟུན་མི་གི་གོ་བ་རང་གིས་ལེན་ཚུགས་པའི་གི་ཏེ་དཔེ་ཆ་ཅིག་འབྲི་དགོ་ཟེར། ཏེ་ཨ་ནི་འབདཝ་ད་ལུ་ད་ལྟོ་འདི་ནང་ལུ་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་ནང་འབད་བ་ཅིན་ཏེ་རྫོང་ཁ་ནང་བྲིས་སྦེ་འབདཝ་ད་ལུ་མར་ད་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་སློབ་གྲྭ་ཆུང་བ་ལས་འགོ་བཙུགས་ཏེ་སྦེ་འབད་ཞིན་ན་ཡར་ཏེ་མཐོ་རིམ་མཇུག་མ་བསྡུ་ཚུན་ཚོད་འདི་ནང་དོན་ཉིད་ལས་ང་བཅས་ར་ཞིབ་འཚོལ་འབད་མི་ཆ་ཁྱབ་ལུ་ཏེ་ཁེ་ཕན་ཆེ་བའི་གི་ཕན་ཐོགས་ཡོདཔ་སྦེ་ག་གིས་ར་ཧ་རུང་ཧ་གོ་ཚུགསཔ་སྦེ་ཏེ་རྫོང་ཁ་ཉག་ཅང་གི་གུ་ལས་ར་བྲིས་ཡི་ཟེར་ཞུ་ནི། ཏེ་ཨིནམ་ད་ལུ་ད་འདི་ནང་དོན་ཉིད་ལས་ཡང་ཧ་མ་གོཝ་འདི་ག་ཅི་ཡོད་ཟེར་བ་ཅིན་ད་ཨ་ནི་ནང་ལུ་ད་ཁོ་ར་སློབ་དཔོན་དང་འདྲེས་མ་སྦེ་དཔོན་ཡང་ཨིན་མི་གི་གུ་ལུ་དེ་ལས་བླམ་ཡང་ཨིནམ་སྦེ་འབདཝ་ད་ལུ་ཏེ་ཁོ་ར་འཕགས་པ་སྤྱན་རས་གཟིགས་སྦེ་ཏེ་ཨ་ནི་ལྟ་བུ་ན་བུ་ར་ཏེ་ཐུགས་དམ་དེ་ལུ་བརྩོན་བཞུགས་ནི་དེ་གིས་ཏིང་ངེ་འཛིན་གྱི་ལོ་རྒྱུས་འདི་ཚུ་ཐོན་འདུག་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ཏིང་ངེ་འཛིན་གྱི་རིམ་པ་འདི་ཚུ་དང་དེ་ལས་ཨ་ནི་གི་མིང་འདི་ཚུ་འབདན་ཏེ་ཨ་ཙི་ཅིག་གོ་ལཱ་ཁག་འོང་། སྤྱིར་བཏང་གི་ཏེ་མ་གཞི་ཆ་མཉམ་གྱིས་མི་གོ་ཟེར་བའི་གི་ལོ་རྒྱུས་མེན། ཏེ་ག་གིས་ཡང་མཁྱེན། ཏེ་ཨིན་དེ་ར་འབད་རུང་ང་བཅས་ར་ད་ལྟོ་དམིགས་ཡུལ་གཙོ་བོ་འདི་རྫོང་ཁ་ནང་འབྲི་དགོ་མི་འདི་ན་གཞོན་ཆ་ཁྱབ་ལུ་འབད་ནི་དེ་གིས་ཏེ་ཨ་ནི་ཏིང་ངེ་འཛིན་གྱི་ལོ་རྒྱུས་ཐོནམ་ད་ཨ་ཙི་རེ་ཧ་མ་གོ་འོང་། ཏེ་གཞན་མི་ཆ་ཁྱབ་འདི་ད་ཧ་མ་གོཝ་ཅིག་ག་ནི་ཡང་མེད། ཏེ་རྫོང་ཁ་ཉག་ཅང་གི་སྒོ་ལས་ར་བྲིས་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་ང་བཅས་ར་སྐད་སྒྱུར་རྐྱབ་པའི་ཟེརཝ་ད་སྐད་སྒྱུར་རྐྱབ་ཐངས་ཀྱི་རིམ་པ་ཅིག་ཡོད་སྨོ་ལགས། ཏེ་སྐད་སྒྱུར་རྐྱབ་ཐངས་ཀྱི་དབྱེ་བ་ཡོད། ཏེ་འདི་ར་གི་ཏེ་འདི་ར་དང་བསྟུན་ཏེ་སྦེ་གི་ཐབས་ལམ་ཅིག་ཡོད། ཨ་ནི་འབདཝ་ད་ད་རེས་སྐད་སྒྱུར་རྐྱབ་ནི་གི་གཞི་འདི་ཏེ་ཆོས་སྐད་ནང་སྦེ་སྐད་སྒྱུར་རྐྱབ་སའི་གི་སྐད་ཡིག་འདི་ང་བཅས་ར་རྫོང་ཁའི་གི་ཐོག་ལུ་སྦེ་འབདཝ་ད་འདི་གི་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་གནང་ཡི་ག་ཟེར་སྐད་སྒྱུར་རྐྱབ་ཐངས་ཀྱི་རིམ་པ་ཅིག་ལགས། ལགས། ད་མ་པ་མ་གཞི་གི་སྐད་སྒྱུར་རྐྱབ་ཐངས་འདི་ལེ་ཤ་འདུག་ལགས། ཚིག་བསྒྱུར་ནི་འདུག། དོན་བསྒྱུར་ནི་འདུག། སྒྲ་དཀྲུགས་ཏེ་གི་བསྒྱུར་ནི་འདུག། སྤེལ་མ་སྦེ་བསྒྱུར་ནི་འདུག་ལགས། ཏེ་ཨིན་དེ་གི་ར་འབད་རུང་ད་སྤྱིར་བཏང་གི་ཕྱི་གླིང་པའི་ལུགས་སྲོལ་ཟེར་མེན་ལགས། ད་ང་བཅས་ར་ནང་པའི་གི་ལུགས་སྲོལ་དང་ནང་པའི་གི་ལྟ་བ་དང་བསྟུན་ཏེ་ར་ཨིན། ལྟ་བ་དང་འཁྲིལ་ཏེ་ར་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་གིས་ཏེ་སླབ་ཨིན་པས། ཏེ་གནམ་མེད་ས་མེད་ཆོས་སྐད་ནང་ལས་སྦེ་རྫོང་ཁ་གུ་བསྒྱུར་སྦེ་འབདཝ་ད་ལུ་ཚིག་གི་ཁྱད་པར་ཅིག་ག་ནི་ཡང་མིན་ནུག་ཟེར། ཏེ་ཧེ་མ་ག་ཨིན་པས་ད་ར་བསྒྱུར་ཏེ་ཏེ་གནམ་མེད་ས་མེད་ཁྱད་པར་ཅིག་མིན་འདུག། ཧ་གོཝ་ལཱ་ཁག་འདུག་ཟེར་ཏེ་གསུངམ་ཨིན་མས། ཏེ་ཧ་གོཝ་འདི་ལཱ་ཁག་འོང་ཟེར་ཞུ་ནི། ད་ཅི་གོང་ལས་ཞུ་དོ་བཟུམ་སྦེ་རོགས་འཕགས་པ་སྤྱན་རས་གཟིགས་ཀྱི་ལུས་རྩལ་བསམ་གྱིས་མ་ཁྱབ་པ་ཨིན་མས། ཕྱག་ལཱ་མཛད་ཐངས་མ་འདྲཝ་ཨིན་པས། ཏེ་ང་བཅས་ཀྱིས་སོ་སོ་སྐྱེ་བོ་ཆ་ཁྱབ་ཀྱིས་ཧ་གོ་ཚུགས་པར་ལཱ་ཁག་ཨིན། ཏེ་ཨིན་དེ་གི་ར་འབད་རུང་རྫོང་ཁ་ནང་བསྒྱུར་སྦེ་འདི་གི་ཚིག་ཙམ་ཅིག་འདི་མ་གོ་སྟེ་ག་ཡང་མི་འོང་ཟེར་ཞུ་ནི། ཏེ་ཆོས་སྐད་ནང་ལས་སྦེ་རྫོང་ཁ་ནང་བསྒྱུརཝ་ད་ལུ་ཏེ་མང་ཤོས་ཀྱིས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ག་ནི་ཡང་མ་བསྒྱུར་ཨ་ནི་སྦེ་ར་ཨིན་པས་ཟེར་མི་ཅིག་སླབ་མི་ཡང་ཐོན་ཡི། ཏེ་ཨ་ནི་འབདཝ་ད་ལུ་མ་བསྒྱུར་འདི་མེན་པར་འབད་ཞིན་ན་ང་བཅས་རྫོང་ཁ་གི་ཁ་སྐད་འདི་དང་ཆོས་སྐད་འདི་ཧ་ལམ་ཅིག་ཆ་འདྲ་ཡོད་པ་ལགས། ཏེ་ཨ་ནི་འབད་ནི་དེ་གིས་ཏེ་རེམ་གཉིས་འདི་ཕར་གྱི་ཚིག་ག་ཨིན་པས་ར་འདི་ནང་ལུ་འཛུལཝ་མས། ཏེ་འདི་ནང་དོན་ཉིད་ལས་རྫོང་ཁ་གི་ནང་ལུ་འབྲིཝ་ད་ལུ་ཨ་ཙི་ཅིག་དཀའ་ངལ་དང་གདོང་ལེན་འདི་འདུག། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་རྫོང་ཁ་གི་ངག་ཤེས་ཀྱི་ནང་ལུ་ཆོས་སྐད་བཟུམ་སྦེ་སྙན་ཚིག་འདི་ཨེམ་ཅིག་ཐོན་མི་ཚུགས་པས་ལགས། ལགས། ཏེ་ཐོན་ཚུགས་པར་ལཱ་ཁག་འདུག། ཏེ་ཚིག་ཚོགས་ཀྱིས་མི་ལང་པས། ཏེ་ཚིག་ཚོགས་ཀྱིས་མ་ལང་ཟེརཝ་ད་ལུ་ཏེ་དོ་རུང་རང་གིས་དམ་བཅའ་ཅིག་འདི་རང་གིས་མ་ཤེས་པར་ཡང་འོང་། ཏེ་གཉིས་པ་ཟེརཝ་ད་ལུ་དེ་གི་ཚིག་གིས་ལང་ཡང་མི་ཚུགས་པས་ཟེར་ཞུ་ནི། ཏེ་ང་བཅས་རྫོང་ཁག་ནང་ལུ་འགྱོཝ་ད་ལུ་ཨ་ཙི་ཅིག་མང་ཆེ་བ་ཅིག་ཏེ་སྐད་སྒྱུར་ཕར་ལས་ཆེ་གི་ནང་ལས་རྐྱབ་འབདཝ་ད་ལུ་ཨ་ཙི་ཅིག་ཀྲག་ཀྲོག་འཐབ་སུ་ཅིག་སྦེ་འགྱོཝ་མས་པ་ལགས། ལགས་ལགས། ཏེ་ཨ་ནི་འདི་ཚུ་ད་ག་དེམ་ཅིག་ཞིབ་ཆ་འབྲི་ཚུགས་ཚུགས་ཅིག་ཧ་གོ་ཏོག་ཏོ་བཟོ་ཚུགས་ཚུགས་ཅིག་ད་ཨ་ནི་སྦེ་བཟོ་སྦེ་ཏེ་ཨ་ནེམ་ཅིག་བྲིས་ཏེ་ཡོད་ཟེར་ཞུ་གེ་ལགས། ལགས་ལགས། གཅིག་འདི་གཙང་མཁན་ཆེན་གྱིས་མཛད་མི་འདི་ཞབས་དྲུང་རྣམ་ཐར་རྒྱསཔ་འདི་ར་ཨིན་པས། ལོ་རྒྱུས་འདི་སྦེ་ར་དེ་སྦེ་ར་སླབ་ཨིན་སྨོ་ལགས། ཨ་ནི་འབདཝ་ད་ད་རེས་ནི་ནང་ཡོད་མི་འདི་ཞབས་དྲུང་སྐུ་འཁྲུངས་པའི་གི་འཁྲུངས་གཞིས་ནང་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་མཛད་བརྒྱ་བསམ་གྱིས་མི་ཁྱབ་པ་ཅིག་ཡོད་སྨོ་ལགས། མཛད་རྣམ་ཨ་ནི་འདི་ཚུ་ཡང་ག་ར་ཡོངས་སུ་རྫོགས་པའི་འདི་ནང་ཚང་སྦེ་ཡོད་ག་ཟེར་ལགས། ལགས། ད་འདི་འདི་ཐད་རི་བ་རི་ར་ཨིན་ཟེར་ཞུ་ནི། ཏེ་གཙང་མཁན་ཆེན་གྱིས་རུང་ཏེ་གནམ་མེད་ས་མེད་བཀའ་དྲིན་ཆེ་དྲགས་ཅིག་ཨིན་པས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་ནང་འབད་བ་ཅིན་ཡིག་ཆ་འགོ་དང་པ་དཔལ་ལྡན་འབྲུག་པའི་གི་རིང་ལུགས་ཐོན་པའི་གི་ཉིནམ་ལས་འགོ་བཙུགས་ཏེ་ཡིག་ཆ་རྙིང་ཤོས་ཅིག་ཏེ་རུང་གཙང་མཁན་ཆེན་གྱིས་མཛད་བཞག་ནུག། ཏེ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་པས་ཟེར་ཞུ་ནི། ཏེ་ང་བཅས་ར་ད་གཙང་མཁན་ཆེན་ཁོ་ར་ཏེ་འཁྲུངས་ཡུལ་རུང་རྒྱལ་ཁབ་གཞན་མི་གི་མི་ངོམ་ཅིག་སྦེ། དེ་ལས་ཁོ་ནཱ་ལུ་བྱོན་པའི་གི་སྐབས་ལུ་ཏེ་ཧ་ལམ་ཅིག་ཁོ་ར་སྐུ་བགྲེས་བྱོན་སོངམ་སྦེ་འབད་ནི་དེ་གིས་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཕྱག་ལཱ་མཛད་ཐངས་འདི་ཚུ་དང་དེ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་ཨ་ནི་རྒྱུ་ཆ་གནམ་མེད་ས་མེད་ཅིག་ར་མིན་འདུག་པ་ལགས། ལགས། ཏེ་ཨིན་དེ་གིས་ར་འབད་རུང་གཙང་མཁན་ཆེན་ཟེར་མི་འདི་ཁོ་ར་ཧེ་མ་ལས་ད་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་ཕ་མེས་ཀྱི་སྐབས་ལས་ར་ཏེ་ཨ་ནཱ་ལས་མར་ར་འབྲེལ་བ་ཡོད་པའི་གི་མི་ངོམ་ཅིག་འབད་ནི་དེ་གིས་སྤྱིར་བཏང་གི་འདི་རུང་ཧ་མ་གོ་འདི་དང་རྒྱུ་ཆ་མེདཔ་དང་ཐུགས་རྒྱུས་མེདཔ་འདི་ག་ནི་ཡང་མེན་པས་ཟེར་ཞུ་ནི། ཏེ་ཨིན་དེ་གིས་ར་འབད་རུང་ང་བཅས་ནཱ་འབྲུག་ལུ་ལྷོདཔ་ད་ལུ་ཏེ་གནམ་མེད་ས་མེད་ཡིག་ཆ་ཁག་ཐེག་ཆེ་ཏོག་ཏོ་ཏེ་ཨ་ནེ་སྦེ་མཛད་བཞག་འདུག། ཏེ་ཨ་ནི་འབདཝ་ད་ལུ་ད་གཙང་མཁན་ཆེན་གྱིས་མཛད་མི་གི་རྣམ་ཐར་འདི་རུང་ད་འདི་རྣམ་ཐར་གྱི་མཚན་བྱང་འདི་རུང་རྣམ་ཐར་རྒྱས་པ་ཆོས་ཀྱི་སྤྲིན་ཟེར་མི་ཅིག་མས་པ་ལགས། ད་རྣམ་ཐར་རྒྱས་པ་འདི་ཨིན་ཟེར་མས་པ་ལགས། ཏེ་ཞབས་དྲུང་རིན་པོ་ཆེ་གིས་ཟེར་ཏེ་གོང་ལས་ད་ཅི་ང་གིས་ཨ་ནི་སྦེ་ཞུ་ཡི། ཏེ་བླ་མ་ངག་དབང་རྣམ་རྒྱལ་གྱི་རྣམ་ཐར་ལེ་ཤ་ཡོད་པའི་གི་ནང་ལས་ཆ་བཞག་ཞུ། ཏེ་རྒྱས་པ་འདི་འདི་ཨིནམ་ལས་བརྟེན་ཏེ་གིས་ཏེ་འདི་ནང་ལུ་མཛད་བྱ་ཆ་ཚང་ཅིག་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ཏེ་རེམ་ཉིནམ་ཅིག་མ་ཚུད། ཏེ་ག་ཅི་མ་ཚུད་ཟེར་བ་ཅིན་ང་བཅས་ར་ནཱ་ལུ་ངག་ཤེས་གུ་བཤད་མི་ཏེ་འདི་སྒང་ལས་གཙང་མཁན་ཆེན་ཁོ་ར་མ་བྱོན་པའི་གི་ཧེ་མ་ལས་དཔལ་ལྡན་འབྲུག་པ་གིས་ནཱ་ལུ་ཕྱག་ལཱ་མཛདཔ་ད་ལུ་རེམ་ཉིནམ་ཡིག་ཐོག་གུ་བཀོད་མ་ཚུགས་པར་སྦེ་ཏེ་ངག་ཤེས་གུ་ཨ་ནི་བཤད་མི་ཅིག་འདུག་པ་ལགས། ཏེ་ཨ་ནི་འདི་ཚུ་དུམ་གྲ་རེ་མ་ཚུད་པས་ཟེར་ཞུ་ནི་ལགས། ལགས། ད་ཅི་ང་བཅས་ར་ཨ་ནི་སྦེ་བཟོ་ཨ་ནི་སྦེ་སྐད་སྒྱུར་གནང་སྦེ་ཀི་དེབ་སྦེ་བཟོ་བཞག་པ་ཡང་མི་བཏུབ་སྨོ་ལགས། མ་འོངས་པའི་གི་མི་རབས་ཚུ་ལུ་ཕན་ཐོགས་དགོ་པ་ཅིན་འདི་བཀྲམ་སྤེལ་ཅིག་གནང་དགོ་པས་ཟེར། ད་བཀྲམ་སྤེལ་གྱི་ཐད་ཁར་ལྷོདཔ་ད་ལུ་ནཱ་སྒེར་གྱི་མི་ངོམ་ཅིག་གིས་སྐད་སྒྱུར་གནང་མི་འབདཝ་ད་འདི་རིན་མེད་སྟོང་པ་སྦེ་བཀྲམ་ནི་ཨིན་ན་ཡང་ཅིན་ཚོང་འབྲེལ་གྱི་དོན་ལུ་སྦེ་ཐུགས་བཞེད་ཅིག་ག་དེ་སྦེ་གནངམ་སྨོ་ལགས་འདི་གུ། ལགས་སོ། ཏེ་མ་པ་མ་གཞི་གི་ད་ང་བཅས་ར་མི་མནོ་རིག་མ་གཅིག་པའི་སྒང་ལས་ཏེ་ཐུགས་བཞེད་གནང་མི་ཏེ་འདྲཝ་མ་འདྲཝ་མནོ་བསམ་བཏང་མི་འདྲཝ་མ་འདྲཝ་ལེ་ཤ་ཨིན། ཏེ་ཨིན་དེ་གིས་ར་འབད་རུང་ཧེ་མ་དང་ང་ར་གིས་མནོ་བསམ་བཏང་སྦེ་ཏེ་འདི་སྐད་སྒྱུར་འབད་བའི་གི་ནམ་དུས་ལུ་ཏེ་ང་བཅས་ར་དཔལ་ལྡན་འབྲུག་པ་ཟེར་མི་འདི་ད་ཅི་གོང་ལས་ཞུ་དོ་བཟུམ་སྦེ་འབྲུག་རྒྱལ་ཁབ་ནང་བཀའ་དྲིན་ཅན་ཨིན་པས། ཏེ་ཁོ་ར་གི་མཛད་བྱ་བཟང་པོ་འདི་ཚུ་མ་ཉམས་པར་གནའ་རབས་ཀྱི་གཏམ་ལོ་རྒྱུས་འདི་ཚུ་མ་ཉམས་པར་རང་གི་འབྲུག་པའི་གི་ལམ་སྲོལ་འདི་མ་ཉམས་པར་བཞག་ནི་གི་དོན་ལུ་ཏེ་ང་གིས་ད་སློབ་གྲྭ་ཆ་མཉམ་ནང་དེ་ལས་གཙུག་སྡེ་ལྷན་ཁག་ཡོད་ཚད་ཅིག་དེ་ལས་འདི་གིས་མ་དོ་བར་འབད་ཞིན་ན་ང་བཅས་ར་ཆོས་སྡེ་དང་དགོན་སྡེ་ཆ་ཁྱབ་ཀྱི་ནང་ལས་ཕར་ཡང་ཏེ་རིན་མེད་སྟོང་པ་སྦེ་ཕུལ་ནི་སྦེ་ཏེ་ཨ་ནི་སྦེ་མནོ་བསམ་བཏང་ཡི་ཟེར་ཞུ་ནི། ཏེ་འདི་མནོ་བསམ་བཏངམ་དང་གཅིག་ཁར་ལུ་ཏེ་ཕྱི་རྒྱལ་ཁབ་ལས་མར་ང་ར་གིས་ཏེ་ལྟོ་ཚང་ཆ་རོགས་འཆམ་མཐུན་ཏེ་རེམ་གཉིས་ལུ་བསྟུན་གྲོས་རྐྱབ་སྦེ་འབད་ཞིན་ན་ཏེ་ཁོང་གིས་མ་དངུལ་རྒྱབ་སྐྱོར་མཛད་ནི་སྦེ་ཏེ་ཞལ་གྱིས་བཞེས་སྦེ་འབདཝ་ད་ཏེ་ཨ་ནེམ་ཅིག་ཡར་སོ་ཡི། ལགས། ཏེ་ཨིན་དེ་གིས་ར་འབད་རུང་མཇུག་མཐའ་མཇུག་ལུ་ཏེ་ཁོང་གི་ནང་ལས་མ་དངུལ་ཅིག་ཐོན་ནི་མེད། དེ་ལས་ནཱ་རིན་མེད་སྟོང་པ་སྦེ་ཕུལ་གེ་ཟེར་ད་པར་སྐྲུན་ཞུ་དགོ་པས། པར་སྐྲུན་ཞུཝ་ད་ལུ་ད་རེས་ནངས་པ་དུས་ཚོད་ཀྱི་གནས་སྟངས་དང་འཁྲིལཝ་ད་ལུ་ག་ཅི་གི་ཐད་ལས་འབད་རུང་གོང་འདི་ཚུ་ཡར་འཛེགས་ཡར་སོང་སྦེ་སྦེ་ཏེ་པར་སྐྲུན་ཞུ་ནི་གི་མ་དངུལ་མེད་པས་འབདཝ་ད་ལུ་རིན་མེད་སྟོང་པ་སྦེ་ཕུལ་མ་ཚུགས་ཟེར་ཞུ་ནི། ལགས། ཏེ་ཨ་ནི་འབདཝ་ད་ལུ་ཏེ་ཨིན་དེ་གིས་ར་འབད་རུང་ད་ང་ར་སྒེར་གྱི་ཁ་ཐུག་ལས་སྦེ་འབད་ཞིན་ན་ཏེ་ཡར་ལུ་པར་སྐྲུན་ཅིག་ཞུ། ཏེ་པར་སྐྲུན་ཞུ་བའི་མཐའ་མ་ལུ་ད་དེ་སྦེ་བཞག་པ་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་དཔེ་ཆ་སྦེ་ཀི་དེབ་སྦེ་བཟོ་བཞག་པ་ཅིན་མི་བཏུབ་པས། ཕན་མི་ཐོགས་པས། གཙོ་བོ་ར་ང་བཅས་ར་འབྲུག་མི་ཆ་ཁྱབ་ཀྱི་སེམས་ལུ་འབྲུག་མི་ཆ་ཁྱབ་ལུ་ཕན་ཐོགས་ཅིག་དགོ་པས། ཏེ་ཨ་ནི་འབདཝ་ད་ལུ་ད་ང་གིས་ད་ཤེས་རིག་ལྷན་ཁག་ལུ་ཏེ་ཡི་གུ་ཅིག་ཏེ་ཞུ་ཚིག་ཅིག་བཞེངས་ཏེ་སྦེ་ཕུལ། ཏེ་ཕུལ་སྦེ་འབདཝ་ད་ལུ་རོགས་ཡར་ལས་ད་ང་བཅས་ར་སློབ་གྲྭ་ནང་ལས་ཕར་ཏེ་ཁོང་ར་གི་དང་འདོད་དང་འཁྲིལ་ཏེ་གིས་སྦེ་ཏེ་ག་དེ་རེ་བཞེས་ནི་ཨིན་ན་ཏེ་ཁོང་ར་དང་འདོད་ཨིན། ཏེ་ཁོང་ར་གི་བློ་འདོད་དང་འཁྲིལ་ཏེ་སྦེ་འབད་ཞིན་ན་རེམ་ཉིནམ་རེ་ཉོ་བ་ཅིན་ཟེར་བའི་གི་ཏེ་རོགས་ཕྱག་ཡིག་འདི་ཚུ་ཡང་གནང་། ཏེ་ཨ་ནི་ཅིག་རྒྱབ་སྐྱོར་མཛད་གནང་སྟེ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ནངས་པ་གནངས་ཚེ་ད་ལྟོ་འདི་ད་དགུན་གྱི་ངལ་གསོ་ཨིན་པས། ཏེ་ནངས་པ་གནངས་ཚེ་ཏེ་དུས་དེ་ཁོམ་ཅིག་སློབ་གྲྭ་འདི་ཚུ་ལོག་བཀུག་སྦེ་འབདཝ་ད་ལུ་ཏེ་ཨ་ནེམ་ཅིག་བཀྲམ་སྤེལ་ཅིག་དང་དེ་ལས་འདི་བཀྲམ་སྤེལ་ཟེརཝ་ད་ལུ་རིན་མེད་སྟོང་པ་སྦེ་མེན་པར་འབད་ཞིན་ན་འདི་གི་དུམ་གྲ་རེ་ཁོ་ར་པར་སྐྲུན་གྱི་མ་དངུལ་ལོག་ནི་གི་དོན་ལུ་ཏེ་དུམ་གྲ་རེ་སྦེ་ལེན་སྦེ་སྦེ་ཏེ་ཨ་ནེམ་ཅིག་ཕུལ་ནི་སྦེ་སྦེ་འདུག་ཡི་ཟེར་ཞུ་ནི་ལགས། ལགས་ལགས། ད་ད་རེས་ལས་འགུལ་ཨ་ནི་བཟུམ་ཅིག་འགོ་བརྩམས་སྦེ་ད་རེས་འབདཝ་ད་མཇུག་བསྡུ་ནི་གི་གདོང་ཁ་གུ་ཨིན་པས། མཇུག་བསྡུ་ནི་གི་གདོང་ཁ་མེན་པར་མཇུག་ཡང་བསྡུ་ནུག་སྨོ་ལགས། ཨ་ནི་འབདཝ་ད་བཀྲམ་སྤེལ་འབད་ནི་གི་གདོང་ཁ་ལྷོད་འབདཝ་ད་ལུ་ཏེ་འགོ་མ་བརྩམས་པའི་གི་ཧེ་མ་ལུ་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་སྨོ་ལགས། ཆོས་སྡེ་ལེ་ཤ་ཡོད། དེ་ཚུ་དང་མཉམ་འབྲེལ་ཅིག་དང་བསྟུན་གྲོས་ཅིག་ག་དེ་སྦེ་ར་ཞུ་ཡི་ག་ཟེར་ལགས། ལགས། ཏེ་མ་པ་མ་གཞི་གི་ང་བཅས་ར་ཀི་དེབ་ག་ཅི་ར་བྲིས་ཏེ་གི་ར་འབད་རུང་སྐད་སྒྱུར་རྐྱབ་རུང་འདྲ་གསར་རྩོམ་འབད་དེ་གི་འབད་རུང་འདྲ་ཏེ་སྤྱིར་བཏང་གི་ཏེ་གཞུང་ལས་གནང་བ་ཅིག་ཞུ་དང་དེ་ལས་འདི་འབད་ཆོག་མ་ཆོག་འདི་ཚུ་གི་ལོ་རྒྱུས་འདི་ཚུ་འབད། ཏེ་འདི་ནང་དོན་ཉིད་ལས་ཡང་ད་ང་བཅས་ར་འདི་དང་གཅིག་ཁར་འབྲེལ་བ་ཡོད་པའི་གི་མི་ཆ་ཁྱབ་ལུ་བསྟུན་གྲོས་རྐྱབ། ཨ་ནེམ་ཅིག་འབད་ཡར་སོང་པ་ཅིན་ཕན་ཐོགས་ག་དེ་སྦེ་འོང་ག། དེ་ལས་མི་གི་ངོས་ལེན་དང་དང་ལེན་ག་དེ་སྦེ་འོང་ག། འདི་ཚུ་ག་ར་ཏེ་བསྟུན་གྲོས་རྐྱབ་སྦེ་ཏེ་ཨ་ནེམ་ཅིག་འབད་ཡི་ཟེར་ཞུ་ནི། དེ་ནང་དོན་ཉིད་ལས་ད་དཔལ་ལྡན་འབྲུག་པ་འདི་གཙོ་བོ་ང་བཅས་ར་འབྲུག་ལུ་ཏེ་བཀའ་དྲིན་ཅན་ཨིན་པའི་གི་གུ་ལུ་དེ་ནང་དོན་ཉིད་ལས་འབྲེལ་གཏོགས་སྦོམ་ཤོས་འདི་ཆོས་དང་སྲིད་ཟེརཝ་ད་ལུ་ཏེ་ཁོ་ར་བླམ་ཅིག་འབད་ནི་དེ་གིས་ཏེ་ཆོས་ཀྱི་ནང་ལུ་ཤུགས་སྦེ་ཐོན་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་གྲྭ་ཚང་གི་སློབ་དཔོན་ལྷན་རྒྱས་ཟེར་ཞུཝ་མས། ཏེ་ཨ་ནི་ཆ་ཁྱབ་ཀྱི་སྐུ་མདུན་ལས་བཅར། དེ་ལས་འདི་པར་སྐྲུན་ཞུ་ནི་གི་དོན་ལུ་བསྟུན་གྲོས་ར་ཞུ། ཏེ་ཨ་ནི་སྦེ་འབད་ཡི་ཟེར་ཞུ་ནི། ཏེ་འདི་གིས་མ་དོ་བར་འབད་ཞིན་ན་ཏེ་ང་བཅས་ར་མཁས་མཆོག་རྫོང་ཁ་གི་མཁས་མཆོག་ཡོད་མི་དེ་ལས་ཁོང་ཆ་ཁྱབ་ལུ་ཞུན་དག་རྐྱབ་ནི་གི་དོན་ལུ་ཚིག་བཙུགས་པ་ཅིན་ག་དེ་སྦེ་བཙུགསཔ་དྲག་ག། མི་སྡེ་ལུ་ཕན་ག་དེ་སྦེ་ཐོགས་ག། སློབ་ཕྲུག་ཆ་ཁྱབ་ལུ་ག་དེ་སྦེ་ཐོགས་ག་ཟེར་བའི་གི་དེ་ལས་གཅིག་གིས་གཅིག་ལུ་གོ་བསྡུར་རིག་པ་གོ་བསྡུར་རྐྱབ། གཅིག་གིས་གཅིག་ལུ་གྲོས་བསྟུན་འབད་འབད་ཏེ་ཨ་ནེམ་ཅིག་སྦེ་འབད་ཡི་ཟེར་ཞུ་ནི། ལགས་ལགས། ད་མཇུག་ཅིག་ང་གོ་སྐབས་ཨ་ནི་ཕུལ་གེ་ལགས། ད་རེས་འདི་བཟུམ་མའི་གི་ལས་འགུལ་ཅིག་འགོ་བརྩམས་སྦེ་སྦེ་ད་རེས་འབདཝ་ད་མཇུག་ཡང་བསྡུ་སྦེ་བཀྲམ་སྤེལ་འབད་ནི་གི་གདོང་ཁར་ལྷོད་སྦེ་ད་ནཱ་ལས་ཕར་གྱི་མ་འོངས་པའི་གི་མི་རབས་ཚུ་གི་དོན་ལུ་ལས་འགུལ་འདི་ལས་བརྟེན་ཏེ་གི་སྦེ་ཀི་དེབ་འདི་ལས་བརྟེན་ཏེ་གི་སྦེ་ཕན་ཐོགས་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས། ཏེ་མ་པ་མང་ཤོས་ཅིག་ང་བཅས་ར་མནོ་བསམ་བཏང་ཐངས་མ་འདྲཝ་ད་ཅི་གོང་ལས་ཞུ་དོ་བཟུམ་ཨིན་པས། ཏེ་གཞན་དེ་ཅིག་འདི་ད་ཨ་ནི་སྦེ་བལྟ་སྦེ་འབདཝ་ད་འབད་ས་ཏེ་ང་བཅས་ར་ཏེ་ཡང་དཔེ་ཆ་ཅིག་བྲིས་ད་ནུག་རྣམ་ཐར་ཅིག་ཨིན་པས་ཟེར་ཏེ་མང་ཤོས་ཡང་ཨ་ནི་སྦེ་ཐུགས་བཞེད་གནངམ་མས་པ་ལགས། སྤྱིར་བཏང་གི་བླམ་སྤྱིར་བཏང་གི་རྣམ་ཐར་དང་འདྲ་བའི་གུ་ལུ་ཁྱད་ཆོས་ཐུན་མོང་མ་ཡིན་པ་འདི་ག་ཅི་ཡོད་ཟེར་བ་ཅིན་ད་ཁོ་ར་སློབ་དཔོན་དང་འབྲེལ་མ་འབད་ནི་དེ་གིས་སྲིད་དང་འབྲེལ་བ་ཡོད་པའི་གི་ཀི་དེབ། ང་བཅས་ར་ཆོས་འབྱུང་དང་རྒྱལ་རབས་ཆ་མཉམ་གྱི་ཆ་བཞག་ས་གི་གཞི་རྟེན་ངོ་མ་ཡིག་ཆ་རྙིང་ཤོས་ཅིག་ཨ་ནི་སྦེ་ཨ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཀི་དེབ་ཅིག་ཨིན་པས་རྣམ་ཐར་ཅིག་ཨིན་པས་རྒྱལ་རབས་ཅིག་ཨིན་པས་ཟེར་ཨ་ནི་སྦེ་བདག་མེད་སྦེ་བཀོ་མ་བཞག་པར་འབད་ཞིན་ན་ཨ་ནི་ཡིག་ཆ་རྙིངམ་འདི་བདག་འཛིན་འཐབ་པ་ཅིན་ནམ་ཅིག་གི་ཚེ་ནང་འདོགས་ས་ལུ་ནམ་ཅིག་གི་ཚེ་དགོ་ས་ལུ་ནམ་ཅིག་གི་ཚེ་ཕན་ཐོགས་ར་ཐོགས། ཨ་ནི་འདི་ག་ཅི་ཐོབ་ཟེར་བ་ཅིན་དང་པ་ར་ང་བཅས་ར་འབྲུག་རྒྱལ་ཁབ་འདི་རང་དབང་རང་བཙན་གནས་ནི་གི་དོན་ལུ་ཡིག་ཆ་རྙིང་ཤོས་ཅིག་ཁུངས་ཐུབ་ཀྱི་ཡིག་ཆ་འདི་སྟོན་བཏུབ་ཀྱི་ཡིག་ཆ་འདི་འདི་གིས་བཏུབ་ཟེར་ཞུ་ནི། དེ་ལས་འདི་གིས་མ་དོ་བར་ད་ང་བཅས་ར་སློབ་ཕྲུག་ཆ་ཁྱབ་འབད་བ་ཅིན་ད་ད་རེས་ནངས་པའི་གི་དུས་ཚོད་དང་འཁྲིལཝ་ད་ལུ་ཕྱི་གླིང་པའི་ལུགས་སྲོལ་མས་རིག་རྩལ་བཞི་ཚང་དགོ་པའི་ལོ་རྒྱུས་འདུག། ཧ་ནི་གི་རིག་རྩལ་འབྲི་ནི་གི་རིག་རྩལ་སྨོ། ཏེ་ཨ་ནི་འདི་ཚུ་ག་ར་འདི་ནང་ལུ་ཚང་ཟེར་ཞུ་ནི། དེ་ལས་རྩོམ་ཅིག་རྐྱབ་དགོ་རུང་དང་ཕུ་གི་མཁས་པ་ཆ་ཁྱབ་ཀྱིས་ག་དེ་སྦེ་བྲིས་བཞག་འདུག། ཏེ་ཨ་ནི་དང་འཁྲིལ་ཏེ་གི་སྦེ་ཕན་ཐོགས་ཡོད། དེ་ལས་འདི་ནང་དོན་ཉིད་ལས་ཧ་ནི་གི་ནང་ལུ་རྣམ་ཐར་གུ་ལས་མཇུག་ཐག་ཐག་ཧ་ད་པ་ཅིན་དེ་ཡང་ཧ་ནི་གི་རིག་རྩལ་ག་ར་འདི་ནང་ལུ་ཚང་ཚུགས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ད་ང་གི་དམིགས་ཡུལ་ངོ་མ་འདི་ཏེ་ཨ་ནི་སྐད་སྒྱུར་རྐྱབ་དགོ་པའི་དམིགས་ཡུལ་ངོ་མ་འདི་ག་ཅི་སྨོ་ཟེརཝ་ད་ལུ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི་སྔར་ལས་ད་ཚུན་གྱི་ནང་འཁོད་ནང་ལུ་དཔལ་ལྡན་འབྲུག་པ་ཁོ་ར་ཞལ་བཞུགས་པའི་གི་ཨ་ནཱ་ལས་མར་འགོ་བཟུང་སྟེ་འབད་ཞིན་ན་ད་རེས་ང་བཅས་ར་ཆོས་སྲིད་གཉིས་ཀྱི་ཏེ་སྤྱི་གཙུག་གི་ཉི་ཟླ་ཏེ་མི་དབང་མངའ་བདག་རིམ་བྱོན་ཆ་ཁྱབ་ཀྱི་སྐུ་ཡི་ངོ་ཐོག་སྐུ་ཐོག་ཚུན་ཚོད་ལུ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་ཡོད་མི་འདི་ཏེ་ང་བཅས་ར་གིས་མནོ་བསམ་བཏང་བལྟ་བ་ཅིན་རྩ་བ་ངོ་མ་འདི་རང་བཙན་ཡོད་པའི་གི་བརྡ་མཚོན་མས་པ་ལགས། ཨ་ནི་རང་བཙན་ཡོད་ནི་འདི་གིས་དགའ་ཏོག་ཏོ་སྐྱིད་ཏོག་ཏོ་འདུག། ཨ་ནི་འབདཝ་ད་ལུ་རང་གི་རང་བཙན་འདི་སྔར་བ་ལྷག་སྟེ་སྒྲིང་སྒྲིང་བཞག་ཐབས་ཀྱི་དོན་ལུ་སྦེ་འབད་ཞིན་ན་ཏེ་ང་གིས་སྐད་སྒྱུར་ཅིག་དེ་སྦེ་འབདཝ་ཨིན། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ཨ་ནི་ཀི་དེབ་འདི་གིས་རྒྱལ་ཁབ་རང་བཙན་གནས་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ད་ཀི་དེབ་འདི་ཨིན་པ་ཅིན་ཡོདཔ་ཅིག་ཤོག་གྲངས་ཀྱི་དབང་ལུ་བཏང་ད་པ་ཅིན་ཡོདཔ་ཅིག་500་ལྷགཔ་ཅིག་ཨིན་པས་སྨོ་ལགས། ཏེ་འདི་ག་དེམ་ཅིག་སྦེ་མཁོ་སྒྲུབ་འབད་ནི་གི་དོན་ལུ་རང་གིས་འཐུས་སྤྲོད་དེ་གིས་སྦེ་ཉོ་དགོཔ་འདྲཝ་ཅིག་འབད་བ་ཅིན་ཏི་རུ་800དེ་ཅིག་གི་རྩིས་ཨིན་པས་ཟེར། ཨིནམ་ད་ལུ་འདི་ལས་བརྟེན་ཏེ་གིས་སྦེ་ཁེ་ཕན་འདི་ག་ཅི་འབྱུང་ནི་ཨིན་པས་ཟེར་བ་ཅིན་དང་པ་ཅིག་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་འདི་སེམས་ཁ་ལུ་དྲན་ཏེ་གིས་སྦེ་གོང་མའི་གི་བཀའ་དྲིན་སེམས་ཁར་དྲན་ཏེ་གིས་སྦེ་བཀའ་དྲིན་རྗེས་དྲན་ཞུ་ནི་གི་དོན་ལུ་ཁེ་ཕན་འབྱུང་ནི་ཨིན་པས་ཟེར། ཏེ་གཉིས་པ་ཅིག་ཀི་དེབ་འདི་ལས་བརྟེན་ཏེ་གིས་སྦེ་མ་འོངས་པ་ང་བཅས་ར་རྒྱལ་ཁབ་ཀྱི་ཆོས་སྲིད་ཀྱི་བསྟན་པ་ལུ་ཡང་ཕན་སྦོམ་སྦེ་ར་ཐོགས་ནི་ཨིན་པས་ཟེར། ད་རེས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་མ་ཚད་གསལ་པོ་སྦེ་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་དང་གཅིག་ཁར་སྐད་སྒྱུར་དེ་སྦེ་གནང་མི་འདི་གིས་སྤྱིར་ང་བཅས་ར་གི་སངས་རྒྱས་ཀྱི་བསྟན་པ་འདི་གོང་ནས་གོང་དུ་འཕེལ་བའི་གི་ཁར་དཔལ་ལྡན་འབྲུག་པ་རིན་པོ་ཆེ་བཀའ་དྲིན་སེམས་ལུ་དྲན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་སྔར་ཡང་དཔལ་ལྡན་འབྲུག་པ་དང་ད་ཡང་ཕྱོགས་ལས་རྣམ་རྒྱལ་སྦེ་ར་གནས་བཅུག་ཟེར་བའི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཨ་ལོ་གཞོན་སྐྱེས་དེ་ལས་ན་གཞོན་ཚུ་ལུ་དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་སྟོན་གྱི་འབྲེལ་བ་དང་དུས་ཅི་གི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་དུས་ཅི་གི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གཉེན་སྦྱོར་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་དུས་ཅི་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱིས་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་བསྒྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་བསྒྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆུ་ཚོད་7ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་11ལས་14ཚུན་ཕུན་ཚོགས་གླིང་ཁྲོམ་སྡེ་ལྕམ་སྐུ་ནང་ས་གནས་ས་ཁོངས་འཆར་གཞིའི་ནང་ལུ་ཡོད་པའི་ས་སྣུམ་བླུགས་ས་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ས་སྣུམ་བླུགས་ས་འདི་སྒོ་བསྡམས་བཞག་ནི་ཟེར་མས། ཁ་གསལ་གྱི་དོན་ལུ་1790000111ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་བྱ་ཐབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་HP རེཀ་མའུནཊ་སར་ཝར་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་ཀྱི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18,500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམོ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནེ་འཕགས་པ་ཤིང་ཀུན་ཡང་ལེ་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མཱ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོད་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོད་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199_5841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་སྨན་གྱི་བླ། བཻ་ཌཱུརྱའི་འོད་ལ་ཕྱག་འཚལ་ལོ། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་བསྟུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤུ་ན་ཁ་རྫོང་མི་རྒེད་འོག་འཇིགས་མེད་ཐང་གཡུས་ཚན་ནང་ད་ལྟོ་ཡང་འཐུང་ཆུ་ལྷོད་མ་ཚུགས་པར་ལྷོདཔ་ལས་གཡུས་ཁའི་མི་ཚུ་ཆུ་དབོག་པར་ཉེ་འདབས་ཀྱི་ཨོམ་ཆུ་དང་རོང་ཆུ་ཚུ་ནང་འགྱོ་དགོཔ་ཐོན་ཏེ་འདུག། བལ་པོ་རྒྱལ་ཁབ་ནང་འོང་མི་ག་ར་ནད་གཞི་ཀོ་བིཌ་19མེད་པའི་བརྟག་དཔྱད་ཀྱི་གྲུབ་འབྲས་སྟོན་དགོཔ་སྦེ་གསལ་བསྒྲགས་འབད་ནུག། ད་གནས་ཚུལ་ཁ་གསལ། སྤུ་ན་ཁ་རྫོང་མི་རྒེད་འོག་འཇིགས་མེད་ཐང་གཡུས་ཚན་ནང་ད་ལྟོ་ཡང་འཐུང་ཆུ་ལྷོད་མ་ཚུགས་པར་འདུག། ཏེ་སྤྱི་ལོ་2021ལུ་དངུལ་ཀྲམ་ས་ཡ་8གནས་པའི་ཆུའི་ལས་འགུལ་འདི་འགོ་བཙུགས་ཏེ་ཡོདཔ་ཨིན་རུང་ཏེ་དེ་གིས་གཡུས་ཁ་ལུ་འཐུང་ཆུ་བསྐྱལ་མ་ཚུགས་པར་ཡོདཔ་ཨིན་མས། ཏེ་དེ་གིས་སྦེ་ད་རེས་གཡུས་ཁའི་མི་ཚུ་ཆུ་དབོག་པར་ཉེ་འདབས་ཀྱི་ཨོམ་ཆུ་དང་རོང་ཆུ་ཚུ་ནང་ལས་འགྱོ་དགོཔ་ཐོན་དོ་ཡོདཔ་ཨིན་མས། སྐྱེས་ལོ་74ལང་མི་ཀི་ལེ་ཕུགཔ་གིས་ཉིནམ་རེ་ཆད་མེདཔ་མི་ཊར་200དང་300དེ་ཅིག་གི་ས་ཁ་ལས་ཆུ་དབོག་པར་འགྱོཝ་ཨིན་མས། ཨིན་རུང་ཨ་རྟག་བཟུམ་སྦེ་དེ་ཚེ་ཁོང་ཆུ་དབོག་པར་འགྱོ་བའི་སྐབས་གཞན་མི་ཆུ་དབོག་པར་འོང་མི་ག་ཡང་མེདཔ་ལས་ཁོ་དུས་ཡུན་ཆུ་ཚོད་ལས་བཅད་དེ་སྒུག་དགོཔ་མ་ཐོན་པས། ཏེ་ཁོ་གིས་སླབ་མི་ནང་ཆུ་འདི་འཐུང་ནི་གི་དོན་ལུ་ཉེན་སྲུང་མེད་དེ་འབད་རུང་ཐབས་ར་མེད་པར་འཐུང་དགོཔ་ཐོནམ་མས་ཟེར་བཤད་ཅི། འཐུང་མི་ཆུ་འཐུང་མི་ད་ཁྱིམ་ནང་ལུ་གྱངས་ཁ་ར་མི་ཤོང་ལགས། པ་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 ད་ཨ་ལུ་ག་ཅི་གཙང་སྦྲ་སྟོན་དགོཔ་ག་ཅི་འབད་དགོཔ་ལེགས་སོ་ཟེར་ད་ཨ་མ་ཆུ་ཚང་མ་ར་འགྱོ་སྟེ་གོ་ལ་ཆུ་རུ་ག་ཅི་ར་འབད་རུང་མར་འགྱོ་དགོ་ལགས། ང་བཅས་ཀྱིས་ཏེ་ད་ཆུ་བོ་ཏལ་ཨ་ནི་བཟུམ་ཅིག་འཐུང་མི་ཚུགས་པས་ཏེ་ལགས། ཏེ་ད་ཨ་ནཱ་ལས་སེ་སེ་ཨ་ནཱ་ལུ་བཞག་ནི་ཅིག་འབད་ནི་འབད་ཚུགས་པས། ཏེ་ནཱ་ལས་ཡར་འབག་འགྱོ་དགོཔ་ད་འདི་འབད་ར་མི་ཚུགས་པས་ཏེ་ལགས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་གཡུས་ཁ་ལུ་ཆུ་བཏོན་ནི་གི་དོན་ལུ་ཆུའི་ཀ་བཞི་དེ་ཅིག་ངོས་འཛིན་འབད་དེ་ཡོད་རུང་འཐུང་ཆུའི་དཀའ་ངལ་དེ་སེལ་མ་ཚུགས་ཟེར་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་འཐུང་ཆུའི་དོན་ལུ་ལཱ་ཁག་བཏང་སྟེ་ར་ཡོདཔ་སྦེ་བཤད་ཅི། ཕར་ཚུར་འགྱོ་ཐིམ་ཕུག་ལས་ཕར་འགྱོ་རུང་ཏེ་ང་བཅས་བཱས་ནང་འབག་འོང་སྨོ་ལགས། ཏེ་དེ་ལས་ཁུ་རུ་ལས་ལྷོད་པའི་སྒང་ལས་ཁུ་རུ་ལས་ཊེག་སི་ནང་སྦེ་ཏེ་ཕར་ལས་ཚུར་ཊེག་སི་ཏི་རུ་200རེ་སྤྲོད་སྦེ་ཏེ་ང་བཅས་ར་ཁྱིམ་གྱི་སྒོ་ཁར་ཚུན་ཚོད་ཨ་ནི་སྦེ་བསྐྱལ་འཐུང་དོ་ཟེར་ཞུ་དོ་ལགས། ད་རྒྱུན་སྤྱོད་བཏངམ་ད་ཆུ་བཏང་ས་འདི་ཆུ་འདི་མངམ་དགོ་པས་སྨོ་ལགས། ཕོརཔ་ཐ་ལི་འཁྱུ་དགོ་པས། ཏེ་དེ་ལས་ཏེ་ད་བཞེས་སྒོ་འདི་ཚུ་འབདཝ་ད་ཆུ་འདི་ཏེ་ཨ་ནི་སྦེ་ར་དགོཔ་འདུག། ཨིན་ར་འབད་རུང་ཏེ་ད་ཆུ་འདི་མ་པ་ལས་མེད་ནི་འདི་ད་རྒྱུན་སྤྱོད་འདི་བཏང་མི་ཚུགས་འདྲས་ཟེར་ས་གོ་འདི་ཨ་ནི་སྦེ་ཕོགཔ་མས་ཟེར་ཞུ་དོ། ཨ་ནི་ད་ལྟོ་ཨོམ་ཆུ་ཅིག་ནང་ལུ་ཨ་ནི་སྦེ་འཛིན་གྱི་སྦེ་ཡོད་ལགས། ཨ་ནི་ནཱ་ལས་འཐུང་དོ་ལགས། འཐུང་ནི་འདི་དེ་འབདཝ་ནངས་པ་གནངས་ཚེ་ཟླཝ་དང་པའི་ནང་ལས་འདི་དེ་སྐམ་འབད་བའི་སྒང་ལས་དེ་ལས་ལང་མི་ཚུགས་པས་ལགས། དེ་ལས་གཙང་སྦྲ་དང་ལྡན་ཏོག་ཏོ་སྦེ་བཞག་མི་ཚུགས་པས། ང་ཟས་འདི་ཕར་འོག་ལ་ཁ་ལས་སྦེ་ཟས་འདི་སྦེ་འཐུང་ཡི་ལགས། ལགཔ་ཡོད་པའི་སྒང་ལས་ཆུ་ལེ་ཤ་འགྱོ་དགོ་པས་ལགས། དེ་ལས་ཏེ་ཆུ་དབོག་པར་འགྱོ་དགོ་པས་པའི་སྒང་ལས་མི་གཅིག་གིས་ལག་ཏོ་འདི་དེ་གིས་ར་རྐྱབ་མས་ལགས། ཏེ་ལཱ་ག་དེ་ར་འབད་རུང་ཏེ་ང་བཅས་ར་འཐུང་ཆུ་དཀའ་ངལ་ཡོད་ནི་དེ་གིས་ཏེ་དེ་འབད་རུང་ང་བཅས་ར་འཐུང་ཆུ་འདི་ར་ཁག་ཆེ་ཟེར་མནོ་སྦེ་སྦེ་རང་གིས་ལཱ་རྒྱབ་སུ་གནང་མི་བཅུག་བཞག་སྨོ་ལགས། ཏེ་ཊང་ཀི་འདི་རྐྱབ་པར་འོང་ཡི་ལགས། ཏེ་འོངམ་ད་ལུ་ཊང་ཀི་འདི་རྐྱབ་ས་གི་ཐད་ཁར་ལུ་ཆུ་ཅིག་འོང་མནོ་བའི་རེ་བ་ཅིག་བསྐྱེད་སྡོད་ཅི་ལགས། དེ་འབདཝ་ད་ཆུ་འདི་མ་པ་ལས་ལྷོད་མི་ཚུགས་པས། རྐྱབ་སྦེ་སྦེ་འདི་ད་ཧ་ལམ་ལོ་ལང་ཅི་ལགས། དེ་གིས་ཊང་ཀི་ནང་ཏེ་ཆུ་འདི་དང་ཞག་ཚར་གཅིག་ཨོན་ཊེསཊ་འབདཝ་ད་ཚར་གཅིག་འདི་འོང་ཡི་ལགས། ཆུ་འདི་ཨོན་ཊེསཊ་འབདཝ་ད་ཚར་གཅིག་འོངམ་ད་ལུ་དོ་རུང་ག་ཏེ་ནང་ཅིག་ལས་པའིཔ་ཕར་ཡར་སོང་ཟེར། དེ་ལས་ཨ་ནཱ་ལས་འགོ་བཙུགས་ཏེ་པའིཔ་འདི་ཇོའིན་མ་པ་ལས་འབད་མ་ཚུགས། དེ་ལས་འདི་ཐོན་ར་མ་ཚུགས་ཟེར་ཞུ་དོ་ལགས། ཏེ་གཡུས་ཁ་ལུ་ཆུ་བརྟན་ཏོག་ཏོ་སྦེ་མེད་ནི་དེ་གིས་རྒྱུན་ཚོད་བསྲེ་གི་ལཱ་ཚུ་འབད་མ་ཚུགས་པའི་ཁར་བཟོ་སྐྲུན་གྱི་ལཱ་འབད་ནི་ལུ་ཡང་ཐོ་ཕོག་སྟེ་སྦེ་འདུག། དེ་ཡང་ད་རེས་གཡུས་ཁ་ལུ་ཆབ་གསང་ཚུ་རྐྱབ་པའི་སྒང་ར་ཡོད་རུང་ཆུ་མེད་ནི་དེ་གིས་ལཱ་ཚུ་འབད་མ་ཚུགས་པར་ལུས་ནུག། ད་ག་ར་ཆུ་དང་སི་མེནཊ་དང་འདི་ཚུ་ག་ར་ཆུ་གིས་འབད་དགོཔ་འབད་ཞིནམ་ལས་ཏེ་ད་རྩ་ལས་ར་ཏེ་ད་འབད་མ་ཚུགས་ཟེར་ཞུ་ནི་ལགས། ཞིང་ཆུ་འདི་ཡོད་པ་ཅིན་འདི་ད་རུང་མར་ལས་ཡར་ཨ་ཙི་རེ་ནཱ་སྦོ་ལོགས་འབད་ནི་འདི་ལྷོད་པས། ཏེ་མེད་ཞིནམ་ལས་ཏེ་ད་དཀའ་ངལ་སྦོམ་སྦེ་ར་ཏེ་ད་ཅི་ཅི་ཆབ་གསང་འདི་གིས་ར་ཨ་ནི་འདི་གིས་ར་བྱུང་སོ་ཡི་ལགས། ད་ལྟོ་འདི་ང་བཅས་གཞུང་གིས་ད་ཆབ་གསང་འདི་ཆུ་བཤལ་བཏུབ་སྦེ་བཟོ་ཟེར་རུང་ད་མ་པ་ལས་བཀའ་རྒྱ་ཅིག་ཕེབས་ཅི་སྨོ་ལགས། ག་ཅི་ཟེར་བ་ཅིན་ཏེ་ད་ལྟོ་ང་བཅས་ཨ་ནི་ཆུ་བཤལ་བཏུབ་མི་ཆབ་གསང་འདི་ཏེ་རྐྱབ་འཕྲོ་སྦེ་ར་ཨ་ནི་སྦེ་ར་ད་བཀོ་ར་བཞག་ཡི་ལགས། ད་ཏེ་ད་ཆབ་གསང་འདི་ལག་ལེན་འཐབ་པ་ཅིན་ཆུ་ར་དགོ་པས། གནམ་བྱཱར་བཟུམ་ཅིག་འབད་བ་ཅིན་ཚ་དྲོད་མ་ཚད་ར་ང་བཅས་ར་མཛུབ་ཆུ་ག་ཅི་འབད་རུང་ཏེ་ཞིང་ཁར་སྨན་བླུག་ནི་འདི་གིས་ཞིང་ཁ་ལས་བཏོན་ཏེ་སྦེ་ར་ཨིན་ན་མ་ཤེས། ཏེ་མཛུབ་ཁ་ལུ་སྤོ་རོ་བཀལ་ནི་མང་སུ་ཅིག་ཐོན་ནུག། དེ་ནི་ལས་མི་ཨ་རྒས་ཨང་རྒས་སྨོ་ལགས། དེ་ནི་ཨ་ལུ་ཆུང་ཀུ་འདི་ཚུ་ཏེ་ཚ་དྲོད་བཏབ་ནི་མང་སུ་ཅིག་མཛུབ་ཁར་སྤོ་རོ་བཀལ་ནི་མང་སུ་ཅིག། ཏེ་ག་ཨིན་ར་མ་འགྱོ་རུང་ཧབ་ཏ་གཅིག་ནང་ཉིནམ་གཉིས་གཉིས་གསུམ་གསུམ་འདི་སྨན་ཁང་ནང་ཅེག་ཨཔ་ནང་ར་འགྱོ་དགོ་པས་ཟེར་ཞུ་དོ་ལགས། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་ཀི་ལོ་མི་ཊར་22འབད་མི་ཆུའི་ལས་འགུལ་འདི་གིས་འཐུང་ཆུ་བཏོན་མ་ཚུགས་ཟེར་ཨིནམ་ད་དེ་ཡང་ས་གནས་ཁག་ཚུ་ནང་ལུ་འཕྲལ་འཕྲལ་ར་ཆུ་དུང་འབད་འགྱོཝ་མས་ཟེར་ཨིན་མས། དེ་མ་ཚད་ཆུ་དུང་ཚུ་ཡང་ཨརཝ་རྐུ་འབག་མི་ཐོནམ་མས་ཟེར་ཨིན་མས། ཨིན་རུང་རྒེད་འོག་གིས་འཐུང་ཆུ་ཉམས་བཅོས་འབད་ནི་ཐབས་ལམ་ག་ཅི་བཟུམ་ཅིག་སྟོན་པ་ཅིན་དྲག་ནི་མས་ག་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་དོ་ཟེར་བཤད་ཅི། ད་ལྟོ་ལས་འབད་བ་ཅིན་ད་སར་ཝེ་འདི་དེ་ནང་ལས་མེན་མ་ཤེས་ན་ད་པའིཔ་འདི་དུམ་གྲ་ཅིག་མར་ཕོགཔ་འདི་གིས་སྦེ་ཏེ་བྱ་གི་ཙོགས་ལས་ཕར་བཏོན་གེ་ཟེར་བའི་གི་ཏེ་ལོ་རྒྱུས་ཡང་དེ་སྦེ་ཁོང་གིས་ཐབས་ཤེས་སྟོན་དེས་ཟེར་ཞུ་དོ། དེ་སྦེ་སྟོན་ཏེ་འབད་རུང་ཡང་ང་རའི་ཁ་ཐུག་ལས་ཏེ་དུས་ཚོད་ལས་ར་ཐག་བཏོག་མ་ཚུགས་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་དོ་རུང་ང་བཅས་རའི་ཆུ་དུང་འདི་མར་བྱ་ཡི་སྐེད་པ་ལས་ཕར་བཏོན་བཞག་སྟེ་གིས་སྦེ་ད་མར་ཡུན་བརྟན་སྦེ་ག་དེ་སྦེ་སྡོད་བཏུབ་ག་ཟེར་མི་གི་ཏེ་ཚ་གྱང་ཅིག་ཕོག་ཅི་ཟེར་ལགས། ཨིན་རུང་དེ་གི་དཀའ་ངལ་འདི་ཕྲན་བཅོས་ར་སེལ་ཐབས་ཀྱི་དོན་ལུ་ཏེ་ང་བཅས་རའི་དོ་རུང་སྤྱི་འོག་གི་མི་སེར་ཚུ་དང་གཅིག་ཁར་ཏེ་ཉིནམ་གཅིག་གཉིས་ཅིག་རྒྱབ་ལས་ར་ཏེ་དེ་ནང་ང་བཅས་ར་དམག་འཛོམས་ཅིག་རྐྱབ་སྟེ་གིས་སྦེ་ཏེ་གྲོས་ཐག་བཅད་ནི་གུ་སྦེ་ཐག་བཏོག་བཞག་ཡི་ཟེར་ཞུ་དོ་ལགས། ད་རུང་རྒཔོ་གིས་སླབ་མིའི་ནང་འཆར་གཞི་འདི་ལེགས་ཤོམ་འགྱོ་བཏུབ་པ་ཅིན་འཐུང་ཆུའི་དཀའ་ངལ་འདི་སེལ་ཚུགས་ཟེར་ཨིན་མས། ཨིན་རུང་དེ་གི་གྲུབ་འབྲས་ཅིག་སྟོན་མ་ཚུགས་པ་ཅིན་ཆུའི་ཀ་སོ་སོ་ཅིག་བལྟ་ནི་སྦེ་ཨིན་མས། ཏེ་འཇིགས་མེད་ཐང་གཡུས་ཚན་ནང་བཟུམ་སྦེ་རྒེད་འོག་དེ་ནང་གི་གཞན་མི་གཡུས་ཚན་ཚུ་ནང་ལུ་ཡང་འཐུང་ཆུ་མ་ལང་པའི་དཀའ་ངལ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ཁྲོམ་གྱི་ས་སྣུམ་བླུག་ས་ལས་སྐུ་འཁོར་ཚུ་གིས་མགྲོན་ཁྱིམ་ཡོད་ས་ཚུན་ཚོད་ལུ་ལམ་རྒྱ་ཆུང་མི་ཁར་ལུ་ཏེ་མི་ལམ་སོ་སོ་སྦེ་མེདཔ་ལས་ཐུག་རྐྱེན་བྱུང་ནིའི་ཉེན་ཁ་ཡོདཔ་ཨིན་མས། ཨིན་རུང་ཀི་ལོ་མི་ཊར་1་མ་ལངམ་ཅིག་ཡོད་མི་ལམ་དེ་ད་རེས་རྒྱ་སྐྱེད་འབད་བའི་བསྒང་ལྷོདཔ་ལས་ཏེ་དེ་གིས་སྣུམ་འཁོར་བཏང་མི་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། ལམ་དེ་དང་དེ་སྦེ་སློབ་གྲྭ་དང་ན་གཞོན་ལྟེ་བ་དེ་ལས་ཁྲོམ་སྡེ་ཡོད་ས་ཚུ་ཡོད་ནི་དེ་གིས་ཉིནམ་རིན་ཆད་མེདཔ་སྣུམ་འཁོར་བརྒྱ་ལས་བཅད་དེ་འགྱོ་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ས་སྣུམ་བླུག་སའི་ས་གོ་ནང་ལས་མགྲོན་ཁྱིམ་ཡོད་ས་ཚུན་འཁོར་ལམ་ལོག་བཏབ་ཀྱི་རྩིས་རྒྱ་སྦོམ་སྦེ་སེལ་ཏེ་སྦེ་འདུག། ཏེ་ལམ་འདི་ད་རེས་སེལ་ཚར་ཏེ་སྦེ་རྩི་ནག་མ་བཏང་པར་ཡོད་རུང་དེ་གིས་ད་ལྟོ་ལས་ར་རྐང་སྟོང་སྦེ་འགྱོ་མི་དང་སྣུམ་འཁོར་བཏང་མི་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ལམ་འདི་ཡང་འཕྲལ་ཁམས་ཅིག་ཁར་དངུལ་ཀྲམ་ས་ཡ་བཞི་ལྷགཔ་ཅིག་ཟད་འགྲོ་བཏང་སྟེ་སྦེ་རྒྱ་སྐྱེད་འབད་ནུག། ཏེ་ལམ་ཆུང་ཀུ་སྦེ་ཏེ་ག་རི་འདི་གྱངས་ཁ་མང་འདི་གིས་ཡར་དང་མར་མངམ་སྦེ་འགྲོ་རེ་ཐབས་ཨ་ནི་བཟུམ་མེད་དོ་རུང་ཏེ་ཨ་ཙི་ཙི་ཏེ་ལཱ་ཁག་ར་དེ་ལགས། ཏེ་ངེས་མི་ངེས་འབད་བ་ཅིན་ཨ་ལ་ཐུག་རྐྱེན་བྱུང་བྱུང་གི་ཨ་ནི་ཅིག་ཧ་གོ་ཡི་པ་ལགས་ངེས་མ། ཏེ་ད་ཏེ་ཨ་ཙི་ཙི་སྟབས་བདེ་ཏོག་ཏོ་ཨ་ཇོ་བཟུམ་ཅིག་ཅིག་ལགས། ཏེ་ད་གོང་འཕེལ་ཨ་ནེམ་ཅིག་འགྱོ་འོང་ཟེར་མནོ་བསམ་མ་བཏང་སྦེ་ལམ་ཆུང་ཀུ་སྦེ་དེ་ལས་ཨ་ནེ་སྦེ་འབདཝ་ད་ལུ་མི་འདི་ཚུ་ཧེ་མ་གི་ལམ་གྱི་གནས་སྟངས་ཟེར་ཞུ་མོ་ལགས། ད་ཨ་ནེ་སྦེ་ཨ་ཕི་གནགཔོ་འདི་བདའ་འགྱོ་ཡི་ག་ལས་འདི་ང་བཅས་ག་རི་འགྱོ་ས་ར་ས་གོ་མིན་ནུག་ལགས། ཏེ་ག་རི་གཉིས་ཡར་དང་མར་ཨ་ནེ་སྦེ་འགྱོ་ཡི་ག་ལས་འདི་ཨ་ནི་མི་གུ་རེ་ས་ས་སྦེ་སྦེ་གནམ་མེད་ས་མེད་ཨ་ནི་སྟབས་མ་བདེཝ་ཡོད་ལགས། ཏེ་ད་ལྟོ་ཨ་ནི་བཟུམ་སྦེ་བཟོ་སྦེ་གནང་མི་འདི་གིས་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་འོང་ལགས། ལམ་འདི་བདའ་སྟེ་འགྱོ་བའི་སྐབས་དཀའ་ངལ་སྦོམ་སྦེ་ར་ཡོད། དེ་ཡང་ལམ་ཆུང་ནི་འདི་གིས་སྣུམ་འཁོར་གྱི་ཐུག་བཀོ་བའི་ཉེན་ཁ་ཡོད། ད་ལམ་རྒྱ་སྐྱེད་འབདཝ་ལས་སྟབས་བདེ་ཡི། अहिले त अलिकति ཧེ་མ་ལམ་འདི་ཁར་ལུ་ཐུག་རྐྱེན་ལེ་ཤ་ཅིག་ར་བྱུང་ནི་ཡོད། ད་ལམ་རྒྱ་སྐྱེད་འབད་མི་འདི་གིས་ཉེན་ཁ་ག་ནི་ཡང་མ་མཐོང་། यहाँनिर त एक्सिडेन्ट पनि भएर मान्छेहरू मरे। དགེ་ལེགས་ཕུག་ཁྲོམ་སྡེ་གིས་ལམ་རྒྱ་སྐྱེད་འབད་མི་དང་གཅིག་ཁར་ས་མཚམས་ཁ་ལས་ཤེལ་ཏི་ཀ་རི་ཟམ་ཚུན་རྐང་འཁོར་དང་ལམ་གྱི་གཡས་གཡོན་ལུ་མི་འགྱོ་སའི་ལམ་བཟོ་ནི་འདི་ཡང་ཚུད་དེ་སྦེ་འདུག། དེ་བཟུམ་སྦེ་གློག་མེ་དང་བརྒྱུད་འཕྲིན་གྱི་ཐབས་མི་ལམ་གྱི་འོག་ལུ་བཙུགས་ནི་གི་ལཱ་ཚུ་མ་དངུལ་ཐོབ་ཅིག་འགོ་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཏེ་ད་རུང་ར་ནདཔ་ཁལ་གཅིག་དེ་ཅིག་ལུ་པུས་མོའི་ཚིགས་ཀྱི་གཤག་བཅོས་འབད་ནིའི་འཆར་གཞི་ཡོདཔ་ཨིན་མས། ཏེ་དེ་ཡང་རྒྱལ་ཁབ་ནང་ལུ་པུས་མོའི་ཚིགས་གཤག་བཅོས་འབད་མི་དེ་གྲུབ་འབྲས་ལེགས་ཤོམ་སྦེ་ཐོན་པའི་ཤུལ་ལུ་ཨིན་མས། ཏེ་གསོ་བའི་འགོ་དཔོན་ཚུ་དང་འཁྲིལཝ་ད་དང་ཞག་གཤག་བཅོས་འབད་མི་གི་ནདཔ་དེ་བདུན་ཕྲག་གཉིས་མ་ལངམ་ཅིག་ནང་ཏེ་ལེགས་ཤོམ་སྦེ་འགྱོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་ད་ལྟོ་ཚུན་ཚོད་དེ་བཟུམ་གྱི་གཤག་བཅོས་འབད་དགོ་མི་གི་ནདཔ་ཚུ་ཟད་འགྲོ་སྦོམ་སྦེ་བཏང་སྟེ་རྒྱ་གར་ལུ་བཏང་དགོཔ་ཐོན་ཏེ་སྡོད་ནུག། མགར་ས་ལས་སྐྱེས་ལོ་66ལང་མི་ཚེ་རིང་ལྷ་མོ་གིས་ཧེ་མའི་ཟླཝ་གི་སྤྱི་ཚེས་30ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་པུས་མོའི་ཚིགས་ཀྱི་གཤག་བཅོས་དང་པ་འདི་མོ་ལུ་འབད་ནུག། དེ་སྒང་མོ་ལུ་གཤག་བཅོས་འབད་བའི་གི་སྐབས་ལུ་དུས་ཡུན་ཆུ་ཚོད་གཅིག་དང་ཕྱེད་དེ་ཅིག་འགོར་ཡོདཔ་ཨིན་མས། ཨིན་རུང་ད་རེས་མོ་གིས་ཧེ་མ་བཟུམ་སྦེ་ན་ཟུག་ག་ནི་ཡང་མེད་པར་ལམ་འགྱོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་མོ་ར་གཤག་བཅོས་མ་འབད་བའི་ཧེ་མ་ཕར་ཚུར་སྤར་མ་ཚུགསཔ་ཨིན་རུང་ད་རེས་གཤག་བཅོས་འབད་ཚར་བའི་གི་ཤུལ་ལུ་ཨ་ཙི་རེ་དྲག་པས་ཟེར་ཨིན་མས། ནང་དོ་ཡི་ལགས། འགྱོ་གེ་ཟེར་འགྱོ་མ་ཚུགས། བཞེས་སྒོ་རེ་འབད་རུང་ཏེ་གནམ་མེད་ས་མེད་ཟུག་རྐྱབ་སྟེ་ཡར་ལོང་རུང་ལོང་མ་ཐེག། མར་སྡོད་རུང་ཟུག་རྐྱབ་སྟེ་འབདན་ཏེ་ལཱ་ཁག་བཏང་ཡི། ཏེ་པུས་མོའི་གཤག་བཅོས་འདི་ཡང་མི་ཚུ་པུས་མོའི་ཚིགས་གཟེར་ད་དང་སྐྱོན་ཕོག་པའི་གི་སྐབས་ལུ་མི་གིས་བཟོ་ཡོད་མི་ཚིགས་གསརཔ་འདི་བཙུགསཔ་ཨིན་མས། མོ་གིས་གཤག་བཅོས་འདི་འབད་དེ་ཉིནམ་11འགྱོ་བའི་ཤུལ་མོ་གི་པུས་མོ་ན་མི་འདི་ཡང་དྲག་ཡི་ཟེར་བཤད་ཅི། ན་ཧིང་གཞེས་ཧིང་ལས་ར་ད་ལོ་ཧ་ལམ་ཅིག་ཡར་སོ་ཡི་ལགས། པུས་མོ་ན་སྟེ། ཏེ་མི་ལམ་འགྱོ་དགོ་ཟེར་གི་ཏེ་ང་བཅས་ནད་གཞི་འདི་གིས་འགྱོ་མ་ཚུགས། དུས་ཅི་ནང་ལུ་ང་བཅས་ག་ར་ནི་ཌོག་ཊར་ནང་ལུ་བྱོན། ང་བཅས་ར་ཁག་བཞི་ཅིག་ཡོད་དེ་འབདན་ཏེ་དྲུང་འཚོ་གིས་མ་བཏུབ་བཏུབ་སྦེ་མཛད་དེ་གནམ་མེད་ས་མེད་བསམ་རྫོགས་ཤི། ད་རུང་ཚེ་རིང་གི་པུས་མོ་གཡོནམ་འདི་ཡང་གཤག་བཅོས་འབད་དགོཔ་སྦེ་ཡོད་རུང་ཧེ་མའི་པུས་མོ་གཡསཔ་གཤག་བཅོས་འབད་མི་འདི་ལེགས་ཤོམ་སྦེ་དྲག་པའི་ཤུལ་ལུ་དང་སྨན་ཁང་ནང་ལུ་ཚིགས་གསརཔ་ལྷོད་པའི་གི་ཤུལ་ལུ་འབད་ནི་ཨིན་མས། ཨིན་རུང་ད་རེས་མོ་ར་མ་དྲགཔ་ཚུན་ཚོད་སྨན་ཁང་ནང་ར་སྨན་བཅོས་འབད་དེ་སྡོད་དགོཔ་ཨིན་མས། ཉིནམ་དང་པ་ལས་འགོ་བཙུགས་ཏེ་དེ་ལས་ཨ་ཙི་རེ་ཨ་ཙི་རེ་དེ་ལས་ཡར་ལོང་། དེ་ལས་ཏེ་པུས་མོ་འདི་གསརཔ་འདི་ཏེ་ག་དེ་སྦེ་སྤར་ནི་ཨིན་ན་ཨ་རྟག་ཧ་ལུགས་བཟུམ་སྦེ་སྤར་མ་ཚུགས་ཏེ་རུང་ཏེ་ད་ཚབ་བཙུགས་ནི་འདི་གིས་དེ་ལས་སྤར་ནི་ལུ་ཏེ་ཁེ་ཕན་གནམ་མེད་ས་མེད་སྦོམ་ཐོན་འོང་ཟེར་ཞུ་ནི་ལགས། ཏེ་སྤར་ཚུགསཔ་སྦེ་འགྱོ། དེ་ལས་ལམ་ཡང་ཏེ་འགྲིག་གི་འགྲིག་གི་ཏེ་བཏང་སྟེ་ཏེ་ལམ་ཡང་དེ་སྦེ་འགྱོ་དགོ་ཟེར་ཞུ་ནི། ས་ཨ་ནི་ལུ་ཏེ་ང་བཅས་ཀྱིས་ཨ་རྟག་ར་ཉིནམ་ཨ་རྟག་ར་ཏེ་ནདཔ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ཨ་ནི་ལུས་སྦྱོང་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་བསྟན་ཏེ་ར་ཏེ་ཨ་རྟག་ར་དེ་སྦེ་འབད་དགོ་ཟེར་ཞུ་ནི། ད་ད་རིས་འབདཝ་ད་འདི་མོ་ར་གིས་ལམ་སྦེ་མོ་ར་གིས་ཅིག་བརྒྱ་ཆ་འབད་བ་ཅིན་བརྒྱ་ཆ་60དང་70སྦེ་མོ་ར་གིས་འགྱོ་ཚུགསཔ་ལགས། འགྱོ་ནི་སྦེ་འབད་ལགས། ང་བཅས་ཀྱིས་ཨ་ནི་ཕི་ཟི་ཡོ་ཐེ་ར་པི་གི་གཅིག་ཁར་སྦེ་འབད་ཡོད་ལགས། ཏེ་ཨ་ནི་སྦེ་འབད་ ད་བཞེས་སྒོ་འབད་རུང་ག་ཅི་འབད་རུང་ལེགས་ཤོམ་སྦེ་ར་བཟའ་སྡོད་ཡོད། དེ་ལས་མོ་གིས་ཡང་ལུས་སྦྱོང་ཡང་མ་བཏུབ་བཏུབ་སྦེ་འབད་དེ་ད་བཀུམ་ནི་དང་བཅང་ནི་འདི་ཧ་ལམ་ཅིག་འབད་ཚུགས་པས་ལགས། ང་བཅས་ཀྱིས་འབད་བ་ཅིན་ད་མོ་གིས་འབད་མི་ཚུགས་འོང་ནི་ཨིན་ལགས། ད་ད་རིས་ད་འབདཝ་ད་འདི་ཧ་ལམ་ཅིག་ང་བཅས་ཀྱིས་ཨ་རྟག་བཟུམ་སྦེ་ར་ཧ་ལམ་ཅིག་འབད་ཚུགས་པས་ལགས། ད་ན་ཟུག་འབད་ནི་ཨ་ཙི་ཅིག་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ར་འགྱོ་དོ་ལགས་ཨ་ནི་མས། ཏེ་ད་ལྟོ་ཚུན་ཚོད་ཐིམ་ཕུག་སྨན་ཁང་ནང་ལུ་ནདཔ་ 81 གིས་པུས་མོའི་ཚིགས་གཤག་བཅོས་འབད་ནི་གི་དོན་ལུ་ཐོ་བཀོད་འབད་དེ་འདུག། དེ་ལུ་སྨན་ཁང་དང་འཁྲིལཝ་ད་ཧེ་མ་གཤག་བཅོས་འབད་མི་ནདཔ་འདི་ལེགས་ཤོམ་སྦེ་དྲག་པ་ཅིན་དེ་ལས་ཚུར་བདུན་ཕྲག་རེ་ནང་ནདཔ་གཉིས་ལུ་གཤག་བཅོས་འབད་ནི་སྦེ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་ར་དེ་བཟུམ་གྱི་གཤག་བཅོས་འབད་མི་དེ་གིས་གཞན་ལུ་སྨན་བཅོས་ཀྱི་འགྲོ་སོང་གཏང་དགོ་མི་དེ་མར་ཕབ་འབད་ཚུགས་པའི་རེ་བ་འདུག། དེ་ཡང་ནདཔ་ཅིག་རྒྱ་གར་ལུ་གཤག་བཅོས་འབད་བར་བཏང་བའི་གི་སྐབས་ལུ་གཞུང་ལུ་ཟད་འགྲོ་དངུལ་ཀྲམ་250,000 དེ་ཅིག་གི་རྩིས་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གིས་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ཁ་ཙ་བལ་པོ་གི་མཁའ་འགྲུལ་ལས་སྡེ་གིས་ཏེ་རྒྱལ་སྤྱིའི་མཁའ་འགྲུལ་བརྒྱུད་དེ་བལ་པོ་རྒྱལ་ཁབ་ནང་ལུ་ལྷོད་མི་ག་ར་ནད་གཞི་ཀོ་བིཌ་19མེད་པའི་བརྟག་དཔྱད་ཀྱི་གྲུབ་འབྲས་སྟོན་དགོ་པའི་གསལ་བསྒྲགས་འབད་ནུག། ཏེ་ས་གནས་ཀྱི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་གསལ་བསྒྲགས་དེ་ཡང་དབང་འཛིན་ཚུ་གིས་ཧེ་མའི་ཟླཝ་ནང་ལས་གྲོས་ཐག་བཅད་ཡོདཔ་ཨིན་མས། བལ་པོ་གི་ཞི་བའི་མཁའ་འགྲུལ་དབང་འཛིན་གྱི་འགོ་དཔོན་ཚུ་གིས་བལ་པོ་གི་བརྡ་བརྒྱུད་ཚུ་ལུ་དེ་སྦེ་ནད་ཡམས་མེད་པའི་ལག་ཁྱེར་སྟོན་དགོ་པའི་བཟོ་མི་དེ་བདུན་ཕྲག་དག་པ་ཅིག་གི་ཧེ་མ་ཐག་བཅད་ཡི་ཟེར་ཨིན་མས། དེ་ཡང་ད་རེས་ནངས་པ་འཛམ་གླིང་ནང་ལུ་ནད་ཡམས་ཐོབ་མི་གི་གྱངས་ཁ་དེ་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཤད་ཅི། ད་རུང་སྔོན་འཇུག་ནང་ལུ་དེ་སྦེ་ནད་ཡམས་ཀྱི་བཀག་དམ་ལོག་སྟེ་ར་འགོ་བཙུགས་མི་དེ་ཁྱིམ་ཚང་རྒྱ་ནག་རྒྱལ་ཁབ་ནང་ནད་ཡམས་ཐོབ་མི་དེ་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་བལ་པོ་གི་རྒྱལ་ཁབ་ཀྱིས་ན་ཧིང་སྤྱི་ཟླ་གསུམ་པའི་གི་སྤྱི་ཚེས་10ཚུན་ཚོད་ས་མཚམས་འཛུལ་སྒོ་ཚུ་སྒོ་བསྡམས་ཏེ་ཡོད་རུང་རྒྱལ་ཁབ་ནང་ལྟ་བཤལཔ་གོང་འཕེལ་གཏང་ནིའི་དོན་ལུ་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་སྨན་ཁབ་ཚངམ་སྦེ་རྐྱབ་ཡོད་མི་ཚུ་འོང་ཆོགཔ་སྦེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་བལ་པོ་ལུ་དེ་སྦེ་ལག་ཁྱེར་སྟོན་དགོ་པའི་གི་ལམ་ལུགས་བཟོ་དགོ་མི་ཅིག་རྒྱ་ནག་ལུ་ནད་གཞི་ཀོ་བིཌ་དེ་མ་པ་ལས་ར་མེདཔ་བཟོ་ནི་གི་སྲིད་བྱུས་དེ་ཡངས་ཆག་བཏང་སྟེ་ནད་ཡམས་དེ་མགྱོགས་སུ་ཅིག་སྦེ་མཆེད་འགྱོ་དོ་ཡོད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྤུ་ན་ཁ་རྫོང་མི་རྒེད་འོག་འཇིགས་མེད་ཐང་གཡུས་ཚན་ནང་ལུ་ཏེ་ད་ལྟོ་ཡང་འཐུང་ཆུ་ལྷོད་མ་ཚུགས་པར་ཡོདཔ་ལས་གཡུས་ཁའི་མི་ཚུ་ཆུ་འོག་པ་ཉེ་འདབས་ཀྱི་ཨོམ་ཆུ་དང་རོང་ཆུ་ཚུ་ནང་འགྱོ་དགོཔ་ཐོན་ཏེ་འདུག། བལ་པོ་རྒྱལ་ཁབ་ནང་འོང་མི་ག་ར་ནད་གཞི་ཀོ་བིཌ་19མེད་པའི་བརྟག་དཔྱད་ཀྱི་གྲུབ་འབྲས་སྟོན་དགོ་པའི་གསལ་བསྒྲགས་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་དང་ས་སྨུག་ཡང་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨིན་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ནི་ཞུ་གེ། ནངས་པ་རང་ཟླ་11པའི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཆ་བགོས་རྐྱབ་ནི་དཀོན་གཉེར་ས་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་དཀོན་གཉེར་ས་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་དྲོ་པ་ཆུ་ཚོད་7དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རིས་ཀྱི་ལས་རིམ་ནང་ལུ་ཏེ་དང་ཞག་ཁམས་ཅིག་ཁར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འབད་ཞིནམ་ལས་ཏེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ད་NPLཟེར་ཏེ་སྐྱིན་འགྲུལ་ལོག་བཏབ་མ་ཚུགས་མི་གི་གནད་དོན་དེ་གུ་ལུ་གསུང་གྲོས་གནང་ཡོད་མི་དེ་ག་དེ་སྦེ་ར་སོང་ཡོདཔ་ཨིན་ན་གི་སྐོར་ལས་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཟིགས་འཛིན་དང་གཅིག་ཁར་དངོས་མཐོང་དྲི་ལན་གྱི་ལས་རིམ་དེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་11ལས་14ཚུན་ཕུན་ཚོགས་གླིང་ཁྲོམ་སྡེ་ལྕམ་སྐུ་ནང་ས་གནས་ས་ཁོངས་འཆར་གཞིའི་ནང་ལུ་ཡོད་པའི་ས་སྣུམ་བླུགས་ས་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ས་སྣུམ་བླུགས་ས་འདི་སྒོ་བསྡམས་བཞག་ནི་ཟེར་མས། ཁ་གསལ་གྱི་དོན་ལུ་1790000111ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་བྱ་ཐབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་HP Rack Mount Server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་ཀྱི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་བར་བྱོན་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18,500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམོ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡར་ལས་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མཱ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོད་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོད་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་919279001187གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་དུས་ཅི་དང་འབྲེལ་བའི་ཀུན་བཟང་ཞུ་ཡི། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་དུས་ཅི་གི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་དུས་ཅི་གི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIV གི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་འགྱོ་ཚུགསཔ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་བྱིན་མི་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་དྲོད་སྐྱེད་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་སྤྱོད་ཀྱི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བཏོན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་11ལས་14ཚུན་ཕུན་ཚོགས་གླིང་ཁྲོམ་སྡེ་ལྕམ་སྐུ་ནང་ས་གནས་ས་ཁོངས་འཆར་གཞིའི་ནང་ལུ་ཡོད་པའི་ས་སྣུམ་བླུགས་ས་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ས་སྣུམ་བླུགས་ས་འདི་སྒོ་བསྡམས་བཞག་ནི་ཟེར་མས། ཁ་གསལ་གྱི་དོན་ལུ། ལགས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་དུས་དང་བསྟུན་ཏེ་གིས་སྦེ་ཚོང་ལཱ་རྐྱབ་མི་འདི་ཚུ་ལུ་ཏེ་དེ་ལས་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་འདི་ཚུ་ནང་ལས་ཕར་ལུ་ཏེ་སྟབས་བདེ་ཧིང་ག་དེ་སྦེ་ར་འགྱོ་དོ་ག། ཡར་དྲག་གི་འགྱུར་བ་ག་དེ་སྦེ་ར་ཡོད་ག། ཏེ་དེ་དང་རིགས་བསྒྲེས་ཏེ་གིས་སྦེ་ཏེ་དཀའ་ངལ་དང་གདོང་ལེན་འདི་ཚུ་ཡང་ཏེ་ག་དེ་སྦེ་ར་ཕོག་སྟེ་ཡོད་ག་གི་སྐོར་ལས་ཏེ་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ཚོང་དང་བཟོ་གྲྭ་ཟེརཝ་ད་ལུ་ཏེ་ང་བཅས་སྒེར་པ་ཏེ་ཚོང་རྐྱབ་མི་འདི་ཚུ་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་བྱིན་མི་ཡིག་ཚང་ཅིག་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་སྐུ་མགྲོན་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་གཙོ་འཛིན་ཏེ་རྟ་མགྲིན་དབང་ཕྱུག་ནཱ་བཞུགས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི། ད་དང་པ་ར་ད་ལས་རིམ་གྱི་ངོ་སྤྲོད་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་ད་ང་བཅས་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་རེས་ག་ར་གཞི་བསྒྱུར་དང་ལེགས་བསྒྱུར་ཟེར་ཏེ་ག་ར་གཙོ་བོ་དེ་གུ་བཏོན་ཏེ་གིས་སྦེ་གཞུང་གི་ཡིག་ཚང་ཟེར་ནི་མེད། ཏེ་སྒེར་གྱི་ཡིག་ཚང་འདི་ཚུ་ནང་ལས་ཕར་ལུ་ཡང་ཏེ་ད་ག་ར་འཆར་གཞི་འདི་ཚུ་ཏེ་དུས་དང་བསྟུན་ཏེ་གིས་སྦེ་སོར་དང་སོར་བཞིན་པ་ར་འདུག། ཨ་ནི་བཟུམ་སྦེ་འབདཝ་ད་ལུ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་བཟུམ་ཅིག་འབད་བ་ཅིན་ད་གཞི་བསྒྱུར་དང་ལེགས་བསྒྱུར་གྱི་ཏེ་འཆར་གཞི་འདི་ཚུ་ག་དེ་སྦེ་གཞི་བཙུགས་ཏེ་འགོ་བཙུགས་ཏེ་གིས་སྦེ་ཡོད་ག། དེ་ཚུ་ནང་ལས་ཕར་ལཱ་ག་དེ་སྦེ་ར་ཏེ་འགྱོ་དོ་ག་གི་སྐོར་ལས་ཅིག་སྦེ་འགོ་བཙུགས་གནང་ཟེར་ལགས། ལགས། བཀའ་དྲིན་ཆེ་ལགས། དང་པ་ར་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཏེ་ད་སྟབས་མ་བདེ་བའི་གི་ནམ་དུས་ལུ་ཏེ་ང་བཅས་ར་ཏེ་རྒྱང་བསྒྲགས་ལས་འཛིན་གྱི་ཏེ་ད་དེ་ལས་ང་བཅས་ར་མི་ཌི་ཡ་འདི་ཚུ་གིས་ཏེ་ང་བཅས་ལུ་རྒྱབ་སྐྱོར་གནང་གནངམ་ས་ར་ཡོད། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་གི་ལན་གྱི་ད་དྲི་བ་གི་ལན་འདི་ཕུལ་བ་ཅིན་ཏེ་ད་ད་རིས་མ་པ་ང་བཅས་ར་གི་བདག་སྐྱོང་གི་ཚོང་དང་བཟོ་གྲྭ་ནང་ལུ་ཏེ་ད་ང་བཅས་ཀྱི་ལེགས་བསྒྱུར་དང་དེ་ལས་ད་གཞི་བསྒྱུར་འདི་ཏེ་ད་ལྟོ་ལག་ལེན་མ་འཐབ་ཟེར། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཡིག་ཚང་ནང་ལུ་ཏེ་མི་མང་ཤོས་ར་ཏེ་རོགས་ཕྱི་ཁ་ལུ་ཐོན་འགྱོཝ་འབདཝ་ད་ལུ་ཏེ་དེ་ནང་ལུ་མ་པ་ལས་ར་ཏེ་ལཱ་འབད་མི་མ་ལང་མ་ཏེ་ཡོད་ཡོད་ཟེར་ཞུ་ནི་ལགས། ཏེ་ཁ་ཙ་ཉིནམ་བཀོད་ཚོགས་ནང་ལུ་ཡང་ཏེ་མི་གསུམ་དེ་ཅིག་ཏེ་བཙུགས་ནི་སྦེ་ཏེ་ད་འཆར་གཞི་དེ་སྦེ་གྲུབ་ཅི་ཟེར། ཏེ་དེ་དང་ད་དྲང་སྟེ་སྦེ་ཏེ་ང་བཅས་ར་སྒེར་གྱི་ཡིག་ཚང་ནང་ལུ་ཡང་ཏེ་མང་ཤོས་ར་རོགས་ཕྱི་ཁར་འགྱོ་བའི་གི་ཏེ་ད་གོ་སྐབས་ལེན་ཏེ་སྦེ་ཏེ་ཕྱི་ཁར་འགྱོཝ་མས་ལགས། ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་མནོ་བསམ་འདི་བཏང་སྟེ་ཡོད། ད་ག་དེ་སྦེ་ཏེ་ལེགས་བསྒྱུར་དང་གཞི་བསྒྱུར་འདི་ག་དེ་སྦེ་འབད་ཚུགས་ག་ཟེར་ཏེ་འདི་མ་པ་འབད་ནི་འདི་འབད་ནི་སྦེ་ར་ཡོད་ཟེར་ཞུ་ནི་ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འབད་བ་ཅིན་ཏེ་ལཱ་འགན་ཏེ་འགན་ཁུར་གཙོ་བོ་འདི་ར་ག་ཅི་འདི་ཨིན་ན། ཨ་ནི་ཅིག་ལགས། ད་མ་པ་མང་ཤོས་ཀྱིས་མཁྱེན་ཨིན། དེ་འབད་ས་ཅིག་རུང་ཏེ་མཁྱེན་མི་ལས་མ་མཁྱེན་མི་ར་མངམ་འོང་ཟེར་ཏེ་དེ་སྦེ་མནོཝ་ཨིན་པས། ཨ་ནི་འབདཝ་ད་ལུ་འགན་ཁུར་དང་འགན་འཁྲི་ཏེ་ག་དེ་སྦེ་ར་ཡོད་ག་ཡིག་ཚང་གི་ཨ་ནི་ཅིག་ལགས། ད་ལགས། འབྲུག་ཚོང་དང་བཟོ་གྲྭ་གི་ཏེ་ད་འགན་ཁུར་འདི་ང་བཅས་ར་ཚོང་པ་ཡོངས་ཀྱི་ཏེ་ད་རྒྱབ་སྐྱོར་གྱི་ཡིག་ཚང་བཟུམ་ཅིག་ལགས། རྒྱལ་ཁབ་ཀྱི་སྲིད་བྱུས་འགྱུར་བ་འདི་ཚུ་འོང་མི་གི་ནམ་དུས་ལུ་ཚོང་པ་ལུ་སྟབས་མ་བདེཝ་ཐོནམ་ད་ཏེ་ཚོང་དང་བཟོ་གྲྭ་གིས་གཞུང་ལུ་ཞུ་བ་ཕུལ་ཏེ་སྦེ་ཏེ་དེ་སྟབས་བདེཝ་མ་བདེཝ་འདི་ང་བཅས་ཀྱིས་ཨ་ནི་སྦེ་སེལ་ཏེ་ཡོད་ཟེར་ལགས། ད་ཕར་འབད་རུང་ཧེ་མ་ཡང་དེ་སྦེ་ར་སེལ་ཏེ་ཡོད། ནཱ་ཕར་འབད་རུང་ཏེ་ཁོ་གི་འགན་ཁུར་འདི་ཏེ་ད་ཚོང་པ་དང་གཞུང་གི་བར་ན་ཟམ་བཟུམ་ཅིག་སྦེ་སྲིད་བྱུས་ནང་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ཏེ་ཡོད། ད་རིས་ཚུན་ཚོད་ཞུ་བ་ཕུལ་མི་འདི་རུང་གཞུང་གིས་ཏེ་ང་བཅས་ག་ཞུ་མི་འདི་ཏེ་གསན་ཏེ་ཡོད་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་ལས་ཏེ་ཞུ་གནང་དོ་བཟུམ་སྦེ་ར་ཏེ་ད་ ཚོང་གི་ཐད་ཁར་ལུ་ཏེ་སྒེར་པ་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་བྱིན་ནི་གི་འགན་ཁུར་ཅིག་ཏེ་ཡིག་ཚང་གིས་བསྣམས་སྦེ་འབདཝ་ད་ལུ་ད་ད་རེས་ཀྱི་གནས་སྟངས་དང་འཁྲིལ་འགྱོ་ཅི་འབད་བ་ཅིན་ཏེ་ད་ཅི་ནཱ་ལས་ཞུ་དེ་ཏེ་ད་ན་གཞོན་ཟེར་ནི་མེད་རྒས་ཤོས་ཟེར་ནི་མེད་ཏེ་ལོ་གཞོནམ་ལྔ་ལྔ་ག་ར་ཏེ་ད་གོ་སྐབས་འདི་མ་ཐོབ་པ་ཅིན་ཏེ་ཞུ་ནི་མིན་ནུག། ཐོབ་པ་ཅིན་ག་ར་ཕྱི་ཁར་འགྱོ་ནི་གི་ཏེ་དཔའ་རྐྱབ་མི་ཙང་ཙང་ཨིན་མས། ཏེ་ཨ་ནི་སྦེ་འབདཝ་ད་ལུ་ད་ཚོང་ཅིག་འབད་དགོ་དེ་འབད་ས་ཅིག་རུང་ཏེ་དེ་དང་བསྟུན་པའི་གི་མི་རློབས་ཅིག་དགོཔ་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ད་རེས་མི་རློབས་མང་ཤོས་ཅིག་ད་མར་ད་འགྱོ་ནི་གི་དཔའ་རྐྱབ་འབདཝ་ད་ལུ་ནཱ་ཚོང་གི་ཏེ་གོ་སྐབས་སྦེ་ག་དེ་སྦེ་ཡོད་ག། དེ་ཚུ་གིས་སྒེར་པ་ཚོང་རྐྱབ་མི་དེ་ཚུ་ལུ་ཡང་ཐོ་ཕོག་ནི་བཟུམ་མའི་གི་དཀའ་ངལ་ཅིག་མི་གཟིགས་པས་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་ཀྱི་དཔལ་འབྱོར་ནང་ལུ་འདི་ཏེ་ད་ཚོང་འདི་ག་ཅི་ར་རྐྱབ་རུང་ར་མི་སེར་འདི་ཁག་ཆེ་ཟེར་ལགས། དེ་གི་ཚ་གྱང་འདི་ཏེ་ང་བཅས་ཚོང་པ་ཡོངས་དང་ཏེ་ཚོང་དང་བཟོ་གྲྭ་ཡང་ཏེ་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཚོང་པ་ཡོངས་ཀྱི་ཏེ་འགན་ཁུར་དང་འགན་འཁྲི་ལགས། ལཱ་གཡོག་བྱེད་ནི་གི་འགན་འཁྲི་འདི་ཏེ་འཛམ་བུ་གླིང་གི་དཔེ་དང་ཡང་དེ་སྦེ་ར་ཨིན་ལགས། ང་བཅས་ཚོང་པ་འདི་ཏེ་ད་རྒྱལ་ཁབ་ཀྱི་དཔལ་འབྱོར་གྱི་ཨམ་ཨིན་ཟེར། ཏེ་ཨ་ནི་འབདཝ་ད་ཏེ་ང་བཅས་ཧོངས་ལས་འདི་གནམ་མེད་ས་མེད་སྦོམ་སྦེ་ར་ཏེ་ཚ་གྱང་ཕོག་སྟེ་ཡོད། ཏེ་དེ་གིས་མ་ཚད་པར་ལགས། ད་ད་རིས་ནངས་པ་ཏེ་ང་ད་ཡུདཔ་ཅིག་ཟླཝ་བརྒྱད་དེ་ཅིག་ཡར་སོ་ཡི་ལགས། ང་བཅས་ཚོང་པ་ཡོངས་ལུ་ཏེ་སྟབས་མ་བདེཝ་ཅིག་ཏེ་ཐད་ཀར་དུ་སྦེ་སྟབས་མ་བདེ་མི་འདི་ཁག་འབག་འདི་ཚུ་ལུ་སྦོམ་སྦེ་བྱུང་ཡི་ཟེར་ལགས། གཞུང་གི་ཧོངས་ལས་ཏེ་ང་བཅས་ར་NPL་ཟེར་ལགས། ཏེ་ཨ་ནི་NPL་འདི་གིས་ཏེ་ད་གིས་སྦེ་ཏེ་རང་གི་བུ་ལོན་འདི་ལོ་གཉིས་ཏེ་ལཱ་ལེགས་ཤོམ་འབད་མ་ཚུགས། ཚོང་འདི་ནད་ཡམས་ཀྱིས་བརྟེན་ཏེ་སྦེ་ཏེ་ད་ནཱ་ཕར་ཏེ་ད་NPL་ཐོན་འབདཝ་ད་ཏེ་ཟླཝ་དྲུག་ཟེར་མི་འདི་དངུལ་ཁང་ག་ཏེ་ལས་ཏེ་མ་དངུལ་མི་ཐོབ་ཟེར་ལགས། ཏེ་ཨ་ནི་མ་ཐོབ་ད་ར་ཏེ་ང་བཅས་ར་གི་དཔལ་འབྱོར་ལུ་ཏེ་ད་གནོདཔ་སྦོམ་ར་ཨིན་པས་ལགས། ཏེ་ཨིན་རུང་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་ད་ང་ར་གིས་ཏེ་དྲག་ཤོས་ག་ཝར་ནར་ལུ་ཏེ་ཞུ་བ་ཕུལ་འབད་བའི་ནམ་དུས་ལུ་ཏེ་རུང་དྲག་ཤོས་ཀྱིས་གསན་སྦེ་ཏེ་དྲག་ཤོས་སྐུ་མདུན་གྱིས་བཅར་ནི་གོ་སྐབས་ཅིག་ཐོབ་ཅི་ལགས། དེ་ནང་ལུ་ཏེ་ང་བཅས་ར་ཚོང་པ་གི་སྐུ་ཚབ་ཡོངས་ཏེ་ད་ཡུདཔ་ཅིག་མི་10་དེ་ཅིག་བརྒྱད་10་དེ་ཅིག་ཏེ་དྲག་ཤོས་སྐུ་མདུན་བཅར་ཡི། བཅརཝ་ད་ལུ་དེ་ནང་ངེ་གི་ཧོངས་ལས་མང་མང་ག་ནི་ཡང་མ་ཞུ་ལགས། NPL་འདི་བཏབ་ད་པ་ཅིན་ཏེ་དེ་གི་ཁེ་ཕན་འདི་ག་དེམ་ཅིག་ཡོད་ག་དེ་གི་རྒྱབ་ཁུངས་དང་སྦྲགས་ཏེ་སྦེ་ང་གིས་ཞུ་ཡི་ལགས། ཏེ་NPL་འདི་བཏབ་མ་ཚུགས་ཀུ་ལིང་པི་རིཌ་འབད་བ་ཅིན་དེ་ནང་ང་བཅས་ཀྱིས་རྒྱབ་སྐྱོར་འབད་འོང་ལགས། ཀུ་ལིང་པི་རིཌ་འདི་བཏབ་ཞིནམ་NPL་འདི་བཏབ་ཞིནམ་ལས་ཀུ་ལིང་པི་རིཌ་འདི་བཞག་པ་ཅིན་ལགས། ཀུ་ལིང་པི་རིཌ་འདི་བཞག་པ་ཅིན་ཟླཝ་དྲུག་ཟེར་མི་འདི་ཨོབ་ཛར་ཝེ་ཤཱན་ཟེར་སླབ་མས། ཏེ་ཨ་ནི་བཞག་པ་ཅིན་ང་བཅས་ཀྱི་དཔལ་འབྱོར་ཡོངས་ལུ་བརྒྱ་ཆ་ལས་99་གཞུང་ལུ་ཕན་པ་མེད། མི་ང་བཅས་ར་ཚོང་པ་ལུ་99་དེ་ཅིག་ཚག་99་དེ་ཅིག་གནོད་པ་སྦོམ་སྦེ་ར་འདུག་ཟེར་ལགས། ཏེ་དྲག་ཤོས་ཀྱིས་ཏེ་རུང་ལེགས་ཤོམ་སྦེ་བཀའ་སློབ་ལེགས་ཤོམ་སྦེ་གནང་ཡི་ལགས། ཏེ་ཨིན་ཏེ་དེ་སྦེ་ར་ཨིན། ཏེ་ད་ང་བཅས་ཀྱིས་ཏེ་ད་ག་ར་གཅིག་ཁར་སྦེ་བསྡོམས་ཏེ་སྦེ་ཏེ་ང་བཅས་ར་གཞུང་དང་ཏེ་ད་ལས་ང་བཅས་ར་དངུལ་ཁང་གི་ཏེ་རུང་དྲག་ཤོས་འདི་ཚུ་ཏེ་ད་ལས་ང་བཅས་ར་ཚོང་པ་སྦེ་ཚར་གཅིག་གསུང་གྲོས་གནང་གེ་ཟེར། ཏེ་དེ་འགན་ཁུར་འདི་ང་ལུ་བཀལ། ཏེ་མི་ང་བཅས་ར་ཞལ་འཛོམས་འདི་འགོ་འདྲེན་འཐབ་ནི་གི་འགན་ཁུར་འདི་ཏེ་ང་གིས་ལེན་ཏེ་སྦེ་ཏེ་ཞུ་བ་འདི་ཏེ་ང་གིས་དྲག་ཤོས་ལུ་ཕུལ་ནི་ལགས། གཉིས་པ་ནང་ལུ་ཏེ་ད་ཞུ་བ་དང་པ་འདི་ཀུ་ལིང་པི་རིཌ་ནང་ལུ་སྦེ་ཞུ་བ་ཕུལ་ལགས། གཉིས་པ་ནང་ལུ་ལེནཌ་ཝེ་ལུ་ཨེ་ཤཱན་ཟེར་ལགས། ང་བཅས་ར་གི་རྒྱུ་ནོར་འདི་གི་ཏེ་ད་གོང་ཚད་འདི་ཏེ་ད་རིས་ཚུན་ཚོད་ཡར་སེང་འགྱོ་ར་མ་བཏུབ་ལགས། ང་བཅས་རྒྱལ་ཁབ་ནང་ཚོང་པ་ཡོངས་ཀྱི་རྒྱུ་ནོར་ག་དེམ་ཅིག་ར་ཡོད་རུང་ར་ཏེ་བརྒྱ་དང་སྟོང་འབུམ་སྦེ་ག་ཡང་མེད་ལགས། མཐོ་ཤོས་མཐོ་ཤོས་ཀྱི་ཏེ་ཁྱིམ་ལྔ་དང་དྲུག་10་དེ་ཅིག་འོང་། ཏེ་ཨ་ནི་ག་ར་ཧེ་མ་ལས་ར་ཏེ་ང་བཅས་དངུལ་ཁང་ནང་བཙུགས་ཏེ་སྦེ་ཏེ་མ་དངུལ་འདི་ཚུ་ལེན་ཚར་ཡི་ཟེར་ལགས། ཏེ་ཨ་ནི་ལོ་10་དེ་ཅིག་ཧེ་མ་བཙུགས་མི་གི་མ་དངུལ་ང་བཅས་ར་གི་ཝེ་ལུ་ཨེ་ཤཱན་འདི་ཏེ་ད་རིས་ནང་འབདཝ་ད་ལུ་ཏེ་ཡུདཔ་ཅིག་ཚག་བཞི་དང་ལྔ་དེ་ཅིག་four folds, five folds དེ་ཅིག་ཧེ་མ་ཀ་རོར་གཉིས་སྦེ་བཙུགས་པ་ཅིན་ད་རིས་ཀ་རོར་དྲུག་དེ་ཅིག་འདི་ཡར་སོ་ཡི་ཟེར་ལགས། ཏེ་ཨ་ནི་འབདཝ་ད་ཏེ་ཨ་ནི་བཟུམ་འདི་ཚུ་ཡང་ཏེ་ད་གཞུང་གིས་ད་རིས་ཀྱི་ང་བཅས་ར་གི་ནམ་རྒྱུན་གྱི་ཚོགས་ཁང་ནང་ལས་ཏེ་རྒྱུ་ནོར་གྱི་ཁྲལ་འདི་ཚུ་ཡང་ཏེ་གཞུང་གིས་ཆ་ཅིག་སྒྲུབ་གནང་ཡི། ཏེ་ཨ་ནི་འདི་ཚུ་ཏེ་ད་ང་བཅས་ར་རྒྱལ་ཁབ་ལུ་མ་དངུལ་ཁྲལ་གྱི་བཀལ་ནི་ནང་ལུ་ཕན་པ་སྦོམ་སྦེ་ར་ཡོད་ལགས། མི་གཅིག་གི་ཁྱིམ་འདི་ཀ་རོར་གཅིག་འདི་ཀ་རོར་བཞི་སྦེ་བཟོ་ད་པ་ཅིན་ཁྲལ་བསྡུཝ་ད་ལུ་མ་དངུལ་མངམ་སྦེ་ཐོབ་ལགས། གཉིས་པ་ལུ་ང་བཅས་ར་དངུལ་ཁང་འདི་ཚུ་སྐྱིན་འགྲུལ་གནང་ནི་འབདཝ་ད་ལུ་ཏེ་དེ་ནང་ལས་ཁོང་ལུ་སྐྱེད་ཀྱི་སྦེ་ཁེ་ཕན་སྦོམ་ཡོད་ཟེར་ལགས། གསུམ་པ་ཚོང་པ་གིས་ཏེ་ཁོ་ར་གི་གཏམ་འདི་ཨ་ནི་བཞག་སྟེ་ཏེ་ཏི་རུ་འདི་བཏོནམ་ད་ལུ་ཏེ་དེ་གིས་ཏེ་ནཱ་ཕར་ང་བཅས་ཀྱི་ཚོང་འདི་ཏེ་འདྲཝ་མ་འདྲཝ་རྐྱབ་འབདཝ་ད་ལུ་གཞུང་ལུ་ཁྲལ་སྦོམ་ཕུལ་ཚུགས། དེ་དང་བསྟུན་ཏེ་སྦེ་དེ་ལས་ང་བཅས་ཀྱིས་ལཱ་གཡོག་འདི་ཚུ་ཡང་བྱིན་ཚུགས་ཟེར་ཨ་ནི་ཞུ་ནི་ལགས། ལགས་ལགས། ད་ད་རེས་ཏེ་ནཱ་གིས་ཏེ་ད་འགོ་འདྲེན་འཐབ་སྟེ་གི་སྦེ་འབད་ཞིནམ་ད་ལུ་ཏེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ཞུ་བ་ཅིག་ཕུལ་ཏེ་དེ་གི་སྟབས་བདེཝ་མ་བདེཝ་འདི་ཚུ་ཞུ་སྦེ་འབདཝ་ད་ལུ་དེ་གི་གྲུབ་འབྲས་དང་ལན་གསལ་ཅིག་སྟབས་བདེ་ཧིང་གི་སེལ་ཐབས་ཅིག་ཏེ་ལན་གསལ་ག་དེ་སྦེ་ར་ཐོབ་ཅི་ག་ཨ་ནི་ཅིག་ལགས། ལགས། མ་གཞི་དྲག་ཤོས་ག་ཝར་ནར་གྱིས་ཏེ་དོ་རུང་དྲག་ཤོས་ཀྱིས་ག་ཅི་གསུངས་དེས་ཟེར་བ་ཅིན་དང་པ་ར་ཁྱོད་ར་ཚོང་པ་ཡོངས་འདི་ཏེ་རྒྱལ་ཁབ་ཀྱི་ཏེ་ཞལ་བསྒྱུར་དང་ཏེ་གླིང་བསྒྱུར་འདི་འབད་བའི་གི་ནམ་དུས་ལུ་ང་བཅས་ཚོང་པ་ཡོངས་ཀྱིས་ཏེ་དེ་ནང་རྒྱབ་སྐྱོར་ཕུལ་དགོ་ཟེར་གསུངས་དེས་ལགས། ཏེ་ད་རིས་ཚུན་ཚོད་མ་པ་ང་བཅས་ར་ཚོང་པ་གིས་རྒྱལ་ཁབ་ཀྱི་ཏེ་རོགས་ད་ལེགས་བསྒྱུར་འདི་ཚུ་འབད་བའི་ནམ་དུས་ལུ་ཏེ་ང་བཅས་ཀྱིས་ཞབས་ཏོག་ཞུ་ཞུ་ས་ར་ཡོད། ཨིན་རུང་ལེགས་བསྒྱུར་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་ཚོང་པ་ལུ་ཏེ་བསྟུན་གྲོས་ཀོན་སཱལ་ཊེ་ཤཱན་ཟེར་ཞུཝ་ཨིན་པས། ཏེ་ཨ་ནི་འདི་རྩ་དང་པོ་ལས་མ་ལྷོད་ཟེར་ལགས། ཨ་ནི་འབདཝ་ད་ཏེ་ད་རིས་ལག་ལེན་འཐབ་ད་ལུ་ཏེ་ཨ་ཙི་རེ་དཀའ་ངལ་ཐོནམ་མས། ཏེ་ཨ་ནི་ཐོན་མི་ཏེ་ང་བཅས་ཀྱི་དཀའ་ངལ་རིམ་གཉིས་ཐོན་མི་འདི་ཏེ་གཞུང་གིས་ཏེ་ཞལ་གྱིས་བཞེས་འོང་ཟེར་བའི་གི་རེ་བ་སྦོམ་ཡོད། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ངེས་ཏིག་སྦེ་མར་ས་ཁར་ལུ་ལཱ་འབད་མི་ང་བཅས་འབདཝ་ད་ལུ་ཏེ་ང་བཅས་ཀྱིས་ག་དེམ་ཅིག་ཤེས། ཏེ་ང་བཅས་ཀྱིས་དེ་དང་བསྟུན་སྦེ་ཏེ་ང་བཅས་ལུ་ནཱ་ཕར་ལུ་བསྟུན་གྲོས་ཀྱི་གྲངས་སུ་ལུ་སྦེ་བཙུགས་གནང་པ་ཅིན་ཏེ་ང་བཅས་ཀྱིས་ཏེ་གཞུང་ལུ་ལེགས་ཤོམ་སྦེ་ར་ཏེ་ལྷན་ཐབས་སྦེ་ང་བཅས་ཀྱིས་ཕུལ་ཚུགས་ཟེར་ཞུ་ནི་ལགས། ལགས། ད་ནཱ་གིས་འབད་བ་ཅིན་ད་ནཱ་ལས་ཕར་ད་ཏེ་ད་NPL་ཟེར་སྐྱིན་ཚབ་འདི་ད་དུས་ཚོད་ཁར་བཏང་མ་ཚུགས་པར་ཏེ་ད་ཉིན་གྲངས་90་ལས་ལྷག་པ་ཅིན་ཏེ་དེ་ལས་སྐྱིན་ཚབ་བཏབ་ད་འདི་འབད་ས་ཅིག་རུང་ཏེ་ཟླ་ངོ་དྲུག་གི་རིང་ལུ་ཏེ་དངུལ་སྐྱིན་འགྲུལ་འདི་ཚུ་ཏེ་དངུལ་ཁང་ག་ཏེ་ལས་མ་ཐོབ་པར་ད་ལྟོ་འབད་བ་ཅིན་ཨ་ནི་སྦེ་འདུག་པ་སྨོ་ལགས། ད་ཨ་ནི་ཚུ་ནཱ་ལས་ཕར་ད་མེདཔ་སྦེ་བཟོ་ཚུགས་ནི་གི་གོ་སྐབས་ཅིག་གཟིགས་མས་ག་ལགས། ཏེ་ད་ག་དེ་སྦེ་འདུག་ལགས་སྲིད་བྱུས་དང་འཁྲིལཝ་ད། ལགས། NPL་འདི་ད་ང་བཅས་ར་བཏབ་ད་པ་ཅིན་ཀུ་ལིང་པི་རི་ཡོཌ་འདི་བཞག་དགོཔ་མེད་ཟེར་ཞུ་ཞུཝ་ཨིན་ལགས། ལགས། NPL་འདི་བཀའ་དྲིན་བསྐྱང་ཟེར་ང་བཅས་ཀྱིས་མ་ཞུ་ལགས། ལགས། NPL་འདི་ཏེ་ད་རང་ག་ར་ཚོང་རྐྱབ་ཚེ་ཐེངས་གཅིག་རྒྱལ་ཁབ་ནང་ལུ་ཏེ་ཚོང་རྐྱབ་སྡོད་དགོ། ཏེ་རང་གི་མིང་འདི་མེདཔ་བཏང་ནི་མེདཔ་ཅིག་གིས་སྦེ་ཚོང་པ་ཡོངས་ལུ་ཚ་གྱང་འདི་ཡོད་ལགས། ཨ་ནི་འབདཝ་ད་རང་གི་NPL་འདི་ར་ཕུལ་ད་ཞིནམ་ལས་ཏེ་ཀུ་ལིང་པི་རི་ཡོཌ་འདི་གི་ཕན་པ་གཞུང་དང་མི་སེར་དང་ཏེ་ད་ཚོང་པ་ལུ་ཕན་པ་མིན་ནུག། བརྒྱ་ཆ་ལས་99་གནོད་པ་སྦོམ་འདུག་ཟེར་ཞུ་མི་འདི་ཏེ་རོགས་དྲག་ཤོས་ག་ཝར་ནར་གྱིས་ཏེ་དེ་ར་འདི་འོས་འབབ་ཅིག་འདུག། ཏེ་ང་བཅས་ཀྱིས་ཚར་གཅིག་བལྟ་གེ། ང་བཅས་ར་གཞུང་དེ་ལས་RMA་དེ་ལས་དངུལ་ལས་དབང་འཛིན་དེ་ལས་བེངཀ་གི་CEO་འདི་ཚུ་དེ་ལས་ང་བཅས་ཚོང་པ་སྦེ་ཏེ་བསྟུན་གྲོས་སྦུག་ལུ་རྐྱབ་སྟེ་སྦེ་ཏེ་ཚར་གཅིག་བལྟ་གེ། ལགས། དེ་ར་འདི་འོས་འབབ་མཐོངམ་མས་ཟེར་མི་འདི་དྲག་ཤོས་ཀྱིས་དེ་སྦེ་བཀའ་རྒྱ་གནང་ཡི་ལགས། ལགས་ལགས་ལགས། ད་ནཱ་ལས་ད་ལྟོ་ད་ང་བཅས་ཀུ་ལིང་པི་རི་ཡོཌ་འདི་གི་ཐད་ཁར་ལྷོདཔ་ད་ལུ་ཏེ་བརྒྱ་ཆ་ལས་99་འདི་ཏེ་གནོད་པ་འདུག་ཟེར་མི་འདི་ཏེ་གསུངས་མི་འབདཝ་ད་ལུ་ད་གནོད་པ་རྐྱངམ་ཅིག་མེན་པར་ཕན་པ་འདི་ཏེ་གསུང་དགོཔ་ཁག་ཆེ་ནི་མས། ད་བརྒྱ་ཆ་ལས་99་ཟེར་བ་ཅིན་བརྒྱ་ཆ་ལས་1་འདི་ཏེ་ཕན་པ་འོང་ནི་མས་སྨོ་ལགས། ད་ཨ་ནི་ཕན་པ་འདི་ག་ཅི་ཡོདཔ་སྨོ་ལགས། ད་ང་བཅས་ཀྱི་ཀུ་ལིང་པི་རི་ཡོཌ་འདི་ཟླཝ་དྲུག་བཞག་ད་པ་ཅིན་ལགས། ལགས། ཏེ་ཨ་ནི་གིས་ང་བཅས་ཀྱི་ཚོང་པ་ལུ་གནོད་པ་འདི་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་ཕྱི་ལུགས་ནང་འབད་བ་ཅིན་ནོག་ཨའུཊ་ཨི་ཕེཀཊ་ཟེར་སླབ་མས་ལགས། སྟབས་མ་བདེ་མི་འདི། དང་པ་ཟེརཝ་ད་ང་བཅས་ར་ཚོང་པ་གིས་སྐྱིན་འགྲུལ་ཞུ་བར་འགྱོཝ་ད་ལུ་ཁོ་འདི་NPL་ནང་འཛུལ་བ་ཅིན་ག་ཏེ་ལས་མི་ཐོབ་ལགས། མ་དངུལ་འདི་ལགས། ཏེ་ཨ་ནི་འབདཝ་ད་ར་ཏེ་ཁོ་གིས་ཚོང་གསརཔ་ཐབས་ཤེས་གནས་སྐབས་སྦོམ་ཡོད་རུང་ར་ཏེ་འགོ་བཙུགས་མི་ཚུགས་པས་ཟེར་ཞུ་ནི། དེ་དང་ད་དྲངས་ཏེ་སྦེ་ཏེ་ང་བཅས་ར་གི་ལཱ་གཡོག་གི་འགན་ཁུར་འདི་ང་བཅས་ར་ཚོང་པ་ལུ་ཕོགཔ་ཨིན་པས། ཏེ་ཨ་ནི་ལཱ་འདི་ང་བཅས་ཀྱིས་ཏེ་གོ་སྐབས་བྱིན་མི་ཚུགས་པས་ཟེར་ལགས། བཞི་པ་འདི་ཏེ་ང་བཅས་ཀྱིས་ཚོང་རྐྱབ་མ་ཚུགསཔ་ད་ར་གཞུང་ལུ་ཁྲལ་ཕུལ་མི་ཚུགས་པས་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ཚོང་རྐྱབ་ད་པ་ཅིན་གཞུང་ལུ་ཁྲལ་ཏེ་མི་ 70 80་གི་ཁྲལ་ཕུལ་ད་པ་ཅིན་ཏེ་རེ་རེ་གིས་འབུམ་རེ་སྦེ་བཞག་རུང་འབུམ་ 80 90་དེ་ཅིག་ང་བཅས་ར་གཞུང་གི་མ་དངུལ་ནང་ལུ་འགྱོ་ནི་མས། ཏེ་ང་བཅས་ཀྱིས་ཏེ་ད་ཁྲལ་ཕུལ་ནི་འདི་ནང་ལུ་ཏེ་རྒྱལ་ཁབ་ཀྱི་ཁྲལ་ནང་ལུ་ཏེ་གནམ་མེད་ས་མེད་ང་བཅས་ཀྱི་ཚོང་པ་ཡོངས་ཀྱི་ཧོངས་ལས་ཏེ་དེ་ནང་རྒྱབ་སྐྱོར་ཕུལ་ཕུལ་ས་ཡོད། ནཱ་ཕར་འབད་རུང་ཏེ་ང་བཅས་ཀྱིས་དེ་སྦེ་ར་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་གཅིག་གིས་སླབ་མི་འདི་མས། ད་བུ་ལོན་མེད་པ་ཅིན་ཏེ་ཕྱུགཔོ་མེན་ཟེར། ད་ལཱ་ག་ཅི་ར་འབད་དེ་འབད་ས་ཅི་རུང་ཏེ་ཚོང་ཅིག་རྐྱབ་དགོ་རུང་འབད་ས་ཅི་རུང་ཏེ་ད་ཆ་རོགས་དགོ་པས། ཏེ་དེ་དང་བསྟུན་སྦེ་སྐྱིན་འགྲུལ་འདི་ཚུ་དགོ་པས། ཏེ་སྐྱིན་འགྲུལ་མེད་པ་ཅིན་ཏེ་བློ་དང་རིག་པ་ཐབས་ཤེས་གནས་སྐབས་ག་དེ་སྦེ་ཡོད་དེ་འབད་ས་ཅི་རུང་ཏེ་ཚོང་འགོ་བཙུགས་ཚུགས་པར་ལཱ་ཁག་འདུག། ད་ཨ་ནི་འབདཝ་ད་ལུ་སྐྱིན་འགྲུལ་གྱིས་མ་རྩིས་པ་ལུ་ཏེ་ད་རེས་སྒེར་སྡེ་ཏེ་ཚོང་ལཱ་འཐབ་མི་འདི་ཚུ་ལུ་ཏེ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ཚོང་རྐྱབ་མི་དང་དེ་བཟུམ་སྦེ་བཟོ་གྲྭ་བཙུགས་མི་འདི་ཚུ་ལུ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་གཞན་མི་ཆ་རོགས་ག་ཅི་འབད་དགོཔ་འདུག་ག་ལགས། ལགས། དང་པ་ར་ང་བཅས་ར་གི་ཚོང་པ་ཚོང་འདི་དཔལ་འབྱོར་འདི་རྒྱལ་ཁབ་ནང་ལུ་ཏེ་ལེགས་ཤོམ་སྦེ་ཕན་ཚུགས་ཏོག་ཏོ་སྦེ་འགྱོ་དགོ་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ནང་ན་ལུ་ཏེ་ཕྱི་ཁ་གི་མ་དངུལ་བཙུགས་ནི་གི་སྲིད་བྱུས་འདི་ཏེ་ག་དེ་དྲག་དྲག་ཏེ་ད་འཇམ་ཅུག་ཅུག་སྦེ་བཟོ་བ་ཅིན་ཏེ་དེ་གིས་ཅིག་ཕན་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ར་ཌོ་མེསི་ཊིཀ་པོ་ལི་སི་ཟེར་དེ་སྦེ་ཞུཝ་ཨིན་པས། གཉིས་པ་ལུ་ང་བཅས་ར་གི་ཕྱི་ཁ་ལས་མ་དངུལ་ནཱ་འབག་འོངམ་ད་དེ་ལས་ང་བཅས་ར་ནཱ་གི་འབྲུགཔ་དང་ཏེ་ཕྱི་ཁ་གི་མ་དངུལ་བཙུགསཔ་ད་ལུ་ཏེ་ཨ་ནི་གི་FDI པོ་ལི་སི་ཟེར་ཕོ་རེན་ཌའི་རེཀཊ་ཨིན་བེསཊ་མེནཊ་ཟེར་ཏེ་ཨ་ནི་གི་ཏེ་པོ་ལི་སི་འདི་ཚུ་ཡང་ཏེ་ག་དེ་དྲག་དྲག་ཏེ་ད་འཇམ་ཅུག་ཅུག་བཟོ་ད་པ་ཅིན་ཏེ་ང་བཅས་ཀྱི་ཚོང་འདི་ཏེ་ལེགས་ཤོམ་སྦེ་རྐྱབ་ཚུགས་ཟེར་ལགས། གསུམ་པ་ལུ་ད་ང་བཅས་གོ་སྐབས་ཐོབ་ད་ཕྱི་ཁར་འགྱོཝ་ད་ལུ་ཏེ་ཡོདཔ་ཅིག་མི་200 300 500 ཕྱི་རྒྱལ་ཁབ་ཀྱི་མི་དང་ཕྱདཔ་ད་ལུ་ཏེ་ང་ར་གིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་བྱོན་ཟེར། མ་དངུལ་ནཱ་བཙུགས་ཟེར། ང་བཅས་རྒྱལ་ཁབ་ནང་གནས་སྟངས་ལེགས་ཤོམ་ཡོད་ཟེར། སྲིད་བྱུས་ལེགས་ཤོམ་ཡོད་ཟེར། ཏེ་ང་བཅས་ཀྱིས་ཕྱི་ཁ་གི་མི་ལུ་ཏེ་ད་སྟོབས་ཤུགས་ཏེ་ད་འབདཝ་འབད་ས་ར་ཨིན། ཏེ་འབདཝ་ད་ད་རེས་ནངས་པ་གི་སྲིད་བྱུས་ཏེ་ང་བཅས་ར་ཕྱི་ཁ་གི་མི་ནཱ་ཏི་རུ་བཙུགས་པར་འོངམ་ད་ལུ་རྒྱལ་ཁབ་ནང་ལུ་SDF ཟེར་ཅིག་ཡོད་ལགས། Sustainable Development Fund ཟེར། ཏེ་ཕྱི་ཁ་གི་ཕྱི་གླིངཔ་འབད་བ་ཅིན་ཌོ་ལར་200 རེ་སྤྲོད་དགོ་ཉིནམ་རེ། དེ་ལས་ད་ང་བཅས་ར་གི་རྒྱ་གར་ཁྱིམ་ཚང་འབད་བ་ཅིན་1200 སྤྲོད་དགོ་ལགས། ཏེ་ཨ་ནི་འདི་ཚུ་ལོ་རྒྱུས་ད་རེས་ང་བཅས་ཀྱིས་ནན་བལྟཝ་ད་ལུ་ཏེ་མང་ཤོས་ར་གྱེས་ཐག་ཆོད་སུ་ཅིག་ཨིན་པས་ཟེར། ཏེ་ཨ་ནི་འདི་ངེས་ཏིག་སྦེ་རོགས་ཏི་རུ་ནཱ་འབྲུག་ལུ་འབག་འོང་པ་ཅིན་ཏེ་ཨ་ནི་གཞུང་གི་ཧོངས་ལས་ཏེ་ཨ་ནི་འདི་ཚུ་ཡང་འཇམ་ཅུག་ཅུག་བཟོ་ད་པ་ཅིན་ཏེ་བཙུགས་མི་འདི་ང་འབད་ས་ལུ་ཏེ་ད་ཡིག་ཚང་ནང་ལུ་རོགས་ཀམ་པ་ནི་ཕྱི་རྒྱལ་ཁབ་ཀྱི་ཏི་རུ་བཙུགས་མི་མ་དངུལ་གྱི་ཡིག་ཚང་ར་ཏེ་ང་འབད་སར་འོང་སྦེ་སྦེ་ཏེ་ང་བཅས་ཁ་སླབ་ད་ཏེ་ཁོང་ཏི་རུ་བཙུགས་ནི་ཟེར་འབྲུག་ལུ་དགའ་ཡི་ཟེར་ཨ་ནི་བཟུམ་སླབ་མི་ཙོང་ཙ་ར་ཨིན་པས་ལགས། དེ་ནང་འབདཝ་ད་ཨ་ནི་སྲིད་བྱུས་འདི་ར་ཏེ་ཨ་ཙི་ཙི་འཇམ་ཅུག་ཅུག་བཟོ་ད་པ་ཅིན་ཏེ་ད་ང་བཅས་ལུ་སོ་སོ་སྦེ་ད་གཞུང་གིས་ཏེ་ད་སྐྱེད་མེད་པའི་མ་དངུལ་ང་བཅས་ལུ་གནང་གནངམ་མེད་ལགས། ཏེ་ང་བཅས་དེ་ཞུ་ཡང་མི་ཞུ། ག་ར་རང་རང་སོ་གི་འགན་ཁུར་དང་འགན་འཁྲི་རང་རང་སོ་གི་ད་ཁེ་ཁུར་དང་འཁྲིལ་ཏེ་སྦེ་ཏེ་ཚོང་རྐྱབ་མ་གཏོགས་ཏེ་ད་གཞན་ང་བཅས་ར་གི་ད་རེས་ཀྱི་རོགས་གཞན་ཁ་གི་རྒྱལ་ཁབ་བལྟ་བ་ཅིན་ད་རེས་ནད་ཡམས་ལས་ཀྱི་སྟབས་མ་བདེཝ་གི་དཔལ་འབྱོར་འདི་ཐོནམ་ད་ལུ་ཏེ་གཞུང་ང་བཅས་ཀྱི་རྒྱབ་ཁ་ལས་ཉེན་ཁ་འབག་སྟེ་སྦེ་ཏེ་རོགས་གཞུང་ཡང་དེ་སྦེ་སྡོད་པའི་གི་དཔེ་དེ་ཚུ་འདུག་ལགས། ཨིན་རུང་དེའི་སྐོར་ལས་ང་བཅས་གཞུང་ལུ་རྩ་དང་སྤུ་ལས་མ་ཞུ། ཏེ་ད་ནཱ་ཕར་ལུ་ང་བཅས་ཚོང་རྐྱབ་ནི་གི་ལམ་འདི་ཏེ་ག་དེ་དྲག་དྲག་ཅིག་ཁྲིམས་གསརཔ་འདི་ང་བཅས་གུ་བཀལ་མ་ད་ང་བཅས་ཀྱིས་ཁྲིམས་འདི་གུ་ལུ་རྒྱབ་སྐྱོར་འབད་དེ་སྦེ་ཏེ་ཕྱག་ཞུ་འོང་། ང་བཅས་ཀྱི་དཔལ་འབྱོར་འདི་ཨ་ཙི་ཙི་ཏེ་སྒྲིང་སྒྲིང་བཟོ་བཅུག་ཟེར་བའི་གི་ང་བཅས་ཀྱིས་དེ་སྦེ་ར་ཞུ་སྟེ་དེ་སྦེ་ཡོད་ཟེར་ཞུ་ནི། ལགས་ལགས། ད་སྲིད་བྱུས་ནང་ལུ་སྟབས་མ་བདེཝ་འདྲཝ་ཅིག་འབད་བ་ཅིན་སྲིད་བྱུས་འདི་ཚུ་བསྒྱུར་བཅོས་འབད་དགོཔ་འདི་ག་ནི་བ་ཁག་ཆེ། ད་སྲིད་བྱུས་བསྒྱུར་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་བརྩམ་མི་གི་ཏེ་གཙུག་སྡེ་འདི་ཚུ་ལུ་འགན་ཁུར་ཕོགཔ་ཨིན་པས། ད་སྲིད་བྱུས་ཀྱི་ཐད་ཁར་ལུ་འགན་ཁུར་ཕོག་མི་གིས་ཕོགཔ་ད་ལུ་ཏེ་ད་སྟབས་མ་བདེ་བ་ཅིན་ཏེ་ཞུ་མི་གི་འགན་ཁུར་ཅིག་ཏེ་ནཱ་ཡིག་ཚང་དང་ཏེ་དེ་བཟུམ་སྦེ་ཚོང་ལཱ་འཐབ་མི་འདི་ཚུ་གུ་ར་ཕོགཔ་ཨིན་པས་ཟེར་མནོཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་སྲིད་བྱུས་ནང་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་གི་ཞུ་བ་ཅིག་ག་དེ་སྦེ་འབད་དེ་གི་ཡོད་ག་ཟེར་ལགས། ལགས། ད་ད་རིས་ང་བཅས་ར་གཞུང་གི་ཏེ་གླིང་འགྱུར་འདི་གིས་ཏེ་ད་རྒྱལ་ཁབ་ཀྱི་སྲིད་བྱུས་གསརཔ་བརྩམ་ད་ལུ་ད་རིས་ང་བཅས་ར་གཞུང་གི་ཏེ་ཀ་ལཱསི་ཊར་ཕོར་ཀ་ལཱསི་ཊར་ཟེར་ཏེ་ད་གཞུང་སྐྱོང་དེ་ལས་དཔལ་འབྱོར་དེ་ལས་ང་བཅས་ར་གི་མི་སྡེ་གི་དེ་ལས་སྲུང་སྐྱོབ་ཀྱི་སྦེ་ཏེ་བརྩམས་ཏེ་འདུག་ཟེར། ད་ཏེ་གཞུང་མི་ནང་ལུ་ང་གིས་ག་ནི་མི་ཞུ། ཏེ་ང་བཅས་ར་གི་དཔལ་འབྱོར་ནང་ལུ་འབད་བ་ཅིན་ཏེ་ད་རིས་ཡིག་ཚང་འགོ་བཙུགས་ཏེ་ད་ལྟོ་ཉིནམ་གསུམ་བཞི་མ་འགྱོ་ལགས། ཏེ་ཨ་ནི་འབདཝ་ད་དྲག་ཤོས་དྲུང་ཆེན་ཏེ་དྲག་ཤོས་བཀྲ་ཤིས་དབངམོ་ཨིན་པས། ཏེ་ང་ར་ཨ་ནི་གི་སྐུ་མདུན་བཅར་སྦེ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ངེས་ཏིག་ཚོང་པ་ལུ་དགོཔ་ག་ཅི་ཡོད་ག་ཏེ་ག་ཅི་ནང་ཆ་རོགས་འབད་དགོཔ་འདུག་གོ་སྲིད་བྱུས་ནང་ལུ་ཏེ་མོ་ར་གི་སྐུ་མདུན་བཅར་ནི་གི་ཏེ་ད་རེས་ནངས་པ་གཅིག་ཁར་བཅར་ནི་སྦེ་ཏེ་ཡོད་ཟེར་ཞུ་ནི་ལགས། འཆར་གཞི་འདི་ཚུ་ག་དེ་སྦེ་ཞུ་དགོཔ་ཨིན་ན་ག་ཅི་ནང་འབད་དགོཔ་ཨིན་ན་ཏེ་ག་ར་ཧིང་སངས་ས་སྦེ་ཏེ་ང་ར་ཡིག་ཚང་གི་ཧོངས་ལས་སྦེ་ཏེ་ལག་ལེན་འཐབ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་ཏེ་ནཱ་ལས་ཕར་ད་ག་ར་ཏེ་དཀའ་ངལ་འདི་ཚུ་སེལ་ཏེ་གི་སྦེ་ལེགས་ཤོམ་འགྱོ་འོང་མནོ་བའི་གི་རེ་བ་ཡོད་ལགས། ད་ཅི་ད་རེས་ད་ང་བཅས་ད་ཁ་ཙ་ཁ་ཉིནམ་ཅིག་ཁ་ལས་ར་ཏེ་འགོ་བཙུགས་ཏེ་གི་སྦེ་ཏེ་ད་དང་ཅིག་ཅིག་ཁ་ལས་འགོ་བཙུགས་ཏེ་གི་ཏེ་རྒྱུ་དངོས་ཀྱི་ཁྲལ་འདི་ཚུ་ཡང་ཡར་སེང་རྐྱབ་སྟེ་གི་སྦེ་ཡོད་ལགས། རྒྱལ་ཁབ་ནང་ལུ་ཏེ་ག་ར་གིས་མ་མཁྱེན་མི། ད་ཨ་ནི་སྦེ་འབདཝ་ད་ལུ་ཏེ་ཚོང་རྐྱབ་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ད་རེས་རྒྱུ་དངོས་ཀྱི་ཁྲལ་ཡར་སེང་མ་ཕོགཔ་གི་ཐད་ཁ་ལས་འབདཝ་ད་ལུ་ཏེ་ཁེ་ཕན་ཅིག་ག་དེ་སྦེ་བྱུང་སྟེ་གི་སྦེ་ཡོད་ག་ཡང་ན་གནོད་པ་ག་དེ་སྦེ་བྱུང་སྟེ་ཡོད་ག་ཟེར་ལགས། ལགས། མ་པ་འདི་ད་ཏེ་ཕྲང་སྟེ་ར་ཞུ་དགོ། ཏེ་འདི་གནོད་པ་ཨིན་ལགས། ཨིན་རུང་ར་རྒྱལ་ཁབ་ཀྱི་སྲིད་བྱུས་ནང་ལུ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ལགས། ཏེ་ད་ང་བཅས་ཀྱིས་ཏེ་མནོ་བསམ་བཟང་པོ་སྦེ་སྲིད་བྱུས་འདི་མནོ་བསམ་བཟང་པོ་སྦེ་ང་བཅས་ཀྱིས་ལེན་ད་ཡི་ཟེར་ལགས། ཨ་ནི་འབདཝ་ད་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཞུ་བ་འདི་ག་ཅི་ཕུལ་ཡི་ཟེར་བ་ཅིན་མདོ་སྟོད་འདི་ལོག་སྟེ་ད་རེས་ཀྱི་གོང་ཚད་ནང་ལུ་སྦེ་བཟོ་བཀའ་བསྐྱངས་ད་ཟེར། གཞུང་གི་འོང་འབབ་འབད་བ་ཅིན་ཏེ་ད་ཚར་བཞི་དང་ལྔ་སྦེ་གཞུང་ལུ་ཁེ་ཕན་འདུག་ཟེར། བེངཀ་ལུ་ཡང་མ་དངུལ་སྐྱིན་འགྲུལ་བྱིནམ་ད་ཁོང་ལུ་སྐྱིན་འདི་གིས་སྦེ་ཏེ་རུང་ཁོང་ལུ་ཁེ་ཕན་སྦོམ་འདུག་ཟེར། ཚོང་པ་གིས་ཏེ་རང་གི་ཨ་ནི་མདོ་སྟོད་འདི་ནང་ལས་ཏི་རུ་བཏོན་ཏེ་སྦེ་དཔལ་འབྱོར་ནང་ལུ་བཙུགསཔ་ད་ལུ་ལཱ་གཡོག་དང་ཏེ་ཨ་ནི་ལུ་ཏེ་ཕན་པ་སྦོམ་འདུག་ཟེར་ཏེ་ང་བཅས་ཀྱིས་ཞུ་ཡི་ལགས། གཙོ་བོ་ར་ད་རེས་སྟབས་མ་བདེ་མི་འདི་ཏེ་ཀུ་ལིང་པི་རི་ཡཌ་འདི་ལགས། ཀུ་ལིང་པི་རི་ཡཌ་འདི་ཏེ་རུང་བེངཀ་མང་ཤོས་ར་ཧིང་སུ་པ་སུ་ལང་སྟེ་ཡོད་ལགས། ཁོང་ར་གི་ཏེ་ད་ མ་དངུལ་སྐྱིན་འགྲུལ་ལེན་མི་འདི་ཚུ་བྱང་། ཏེ་མར་ཡིག་ཚང་ནང་ལཱ་འབད་མི་མངམ་ཡོད་སྦེ་འབདཝ་ད་ལུ་ཏེ་ཁོང་ཡང་ཧིང་སུ་བང་སུ་ལང་སྟེ་འདུག། ཁོང་གི་ཧུ་ཐུ་ལས་ཏེ་ཞུ་བ་ཅིག་ཕུལ་ཨར་ཨེམ་ཨེ་ལུ་ཞུ་བ་ཕུལ་བའི་ལོ་རྒྱུས་གོ་ཡི་ལགས། ཨིནམ་ད་ང་བཅས་ཀྱི་འབྲུག་ལུ་འདི་ལགས། ཏེ་ང་ར་ཧུ་ཐུ་ལས་ད་རིས་ཧིང་སངས་ས་སྦེ་ཞུ་དགོ་པས། ང་བཅས་འབྲུག་ལུ་འདི་དངུལ་ཁང་མིག་ཏོ་ཞརཝ་ཅིག་འོང་རུང་ཁེབ་ས་བཟོ་འོང་ལགས། སྐྱིན་འགྲུལ་འདི་ཏེ་ད་སྐྱེད་འདི་ཏེ་ང་བཅས་ག་ར་གིས་མཁྱེན་ཚད་ཨིན། ལེགས་ཤོམ་སྦེ་ར་ཡོད་ཡོད་ཟེར། གཉིས་པ་ལུ་ཏེ་རོགས་ཡར་ཨར་ཨེམ་ཨེ་གི་ཧུ་ཐུ་ལས་ཏེ་རྒྱབ་སྐྱོར་འབད་འབད་འབད་ཏེ་ཁོང་འདི་རྩ་དང་པོ་ལས་འགྱོ་ན་མི་འགྱོ་ཟེར། ད་ང་བཅས་ཀྱི་ཚོང་པ་ལུ་མ་བཏུབ་མི་འདི་ང་བཅས་ལུ་སྐྱིན་འགྲུལ་འདི་ག་དེམ་ཅིག་ར་ལེན་རུང་ར་ཏེ་དེ་རང་གི་དོ་ཏེ་མ་བཞག་པར་ཕུལ་དོ་ཅིག་མེད་ལགས། སྐྱིན་འགྲུལ་འདི་བེངཀ་ནང་བཞག་སྟེ་སྦེ་ཏེ་བཞག་མི་འདི་གོང་ཚད་ཁོང་ར་གིས་རྐྱབ་སྟེ་ཨིན་ལགས། ང་བཅས་ཀྱིས་གོང་ཚད་མ་རྐྱབ་ལགས། རྐྱབ་ད་ཨ་ནཱ་ལས་ཏི་རུ་ལེནམ་ད་བརྒྱ་ཆ་ལས་60གིས་མི་ཐོབ་ལགས། ཏེ་ཨ་ནི་འབདཝ་ད་བེངཀ་འདི་ཉེན་ཁ་ག་ནི་ཡང་མེད། ང་བཅས་ཀྱི་ཀུ་ལིང་པི་རི་ཡོཌ་འདི་ཏེ་ད་རིས་ཆ་རོགས་ཅིག་འབད་དེ་སྦེ་དཔལ་འབྱོར་ཨ་ཙི་སྒྲིང་སྒྲིང་ཚུད་ཚུད་འདི་ཆ་རོགས་འབད་གནང་ད་ཟེར་ཞུ་ཡི་ལགས། ཁོང་ལུ་ཉེན་ཁ་མ་པ་ལས་མེད་ལགས། ང་བཅས་ཀྱི་དོ་ཏེ་ཡོད་ལགས། མི་རེ་རེ་གཉིས་གཉིས་ཀྱི་དོ་ཏེ་བཟོ་མི་འདི་ཤེས་མཐོང་སྟེ་སྦེ་རང་གི་དོ་ཏེ་འདི་རོགས་ཀྱིས་རྩ་དང་པོ་ལས་ཏེ་མེདཔ་བཏང་མི་བཅུག་ལགས། ཕམ་སྤུན་ཆ་གཉེན་ཉེཝ་ད་ལྟོ་ཚང་ལས་ལེན་ཏེ་ར་ཨིན་རུང་ཏེ་ཨེམ་པི་ཨེལ་འདི་ང་བཅས་ཀྱིས་ཕུལ་འོང་། ཨ་ནི་ཕུལ་ད་ཞིནམ་ལས་ཏེ་ཀུ་ལིང་པི་རི་ཡོཌ་འདི་བཞག་དགོཔ་མིན་ནུག་ཟེར་བའི་གི་ཞུ་བ་ཅིག་དང་ང་བཅས་ཀྱི་དོ་ཏེ་གི་ཏེ་ཝེ་ལུ་ཨེ་ཤཱན་འདི་རི་ཝེ་ལུ་ཨེ་ཤཱན་འདི་ད་རིས་ཀྱི་གོང་ཚད་ནང་སྦེ་ག་ར་ཤོར་ནམ་སྦེ་ཅིག་བཟོ་གནང་ད་ཟེར་ཞུ་བ་ཨ་ནི་བཟུམ་རྐྱངམ་ཅིག་ར་ཨིན་ལགས། ཏེ་གཞུང་གིས་འབད་རུང་སེལ་འོང་། བེངཀ་གིས་འབད་རུང་ཏེ་དེ་རྒྱབ་སྐྱོར་འདུག། ཨར་ཨེམ་ཨེ་གི་ཧུ་ཐུ་ལས་འབད་རུང་རྒྱབ་སྐྱོར་ཅིག་མཛད་ད་པ་ཅིན་ཏེ་རྒྱལ་ཁབ་ནང་ད་རིས་དཔལ་འབྱོར་པུ་ར་མང་ཤོས་ར་དཔལ་འབྱོར་མང་ཤོས་ར་སྟབས་མ་བདེཝ་སྦེ་ཡོད། ཏེ་ཡོདཔ་ད་ཏེ་ད་རིས་ཨ་ནི་གཉིས་འདི་སེལ་ད་པ་ཅིན་ཏེ་མང་ཤོས་ར་ཏེ་ང་བཅས་ཀྱིས་ཆ་རོགས་འབད་ཚུགས། གཞན་མི་འདི་ད་ཨ་ནི་བཟུམ་གྱི་དཀའ་ངལ་ལས་སྦེ་ཏེ་ཚོང་མང་ཤོས་ར་ཏེ་ད་ཡོདཔ་ཅིག་བསྡམ་ནི་དགོ་ཡ་ཐོན་སོ་ནུག་ཟེར་ཞུ་ནི་ལགས། ལགས་ལགས། ད་ཨ་ནི་དཀའ་ངལ་འདི་ཚུ་ག་ར་ཏེ་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ད་རེས་ལས་རིམ་ཏེ་བདེན་གཏམ་ཟེར་འབདཝ་ད་ལུ་ཏེ་ད་རེས་ང་བཅས་ར་ད་ག་གིས་མ་མཁྱེན་མི་ཏེ་ང་བཅས་ར་གི་དཔལ་འབྱོར་འདི་ཡར་ལྷོང་བའི་གི་དུས་ཚོད་ནང་ཅིག་འབདཝ་ད་ལུ་ཚོང་གི་ཐད་ཁར་ལས་སྦེ་ཏེ་དཔལ་འབྱོར་སྒྲིང་སྒྲིང་བཟོ་ཚུགས་པའི་གི་གོ་སྐབས་ཅིག་ག་དེ་སྦེ་ར་གཟིགསམ་ག་ལགས། ད་ང་བཅས་ཀྱི་ཨིང་སྐད་ནང་སླབ་དོ་བཟུམ་ཨིན་ལགས། Private sector is the engine of economic growth ཟེར་ལགས། ཚོང་པ་འདི་རྒྱལ་ཁབ་ཀྱི་དཔལ་འབྱོར་གྱི་ཨམ་ཨིན་ལགས། ཁོ་གིས་སྦེ་ར་འཛམ་བུ་གླིང་གི་གནས་སྟངས་ཡང་དེ་སྦེ་ར་ཨིན་ལགས། ཚོང་གིས་སྦེ་ར་ཏེ་ལག་གཡོག་འདི་ཚུ་ཁོ་གིས་ར་ཕུལ་དགོ་ཟེར། ཁོ་གིས་སྦེ་ར་ཚོང་གིས་སྦེ་ར་ཏེ་རྒྱལ་ཁབ་ནང་ལུ་ཁྲལ་ཕུལ་དགོ་ཟེར་ལགས། ད་རིས་ཚུན་ཚོད་ཏེ་ཁྲལ་འདི་ཏེ་མ་བཏུབ་བཏུབ་སྦེ་ཕུལ་ཏེ་ཡོད། ཏེ་རྒྱལ་ཁབ་ལུ་ཡང་ཕན་ཏེ་ཡོད་ལགས། ཏེ་ང་བཅས་ར་ཚོང་པ་ལུ་ཡང་གོ་སྐབས་ཏེ་ཚོང་རྐྱབ་ནི་གི་གོ་སྐབས་འདི་ཚུ་མ་བཏུབ་བཏུབ་སྦེ་ཐོབ་སྦེ་འབདཝ་ད་ཏེ་ཨ་ནི་བཟུམ་གྱི་རྒྱལ་ཁབ་གཞན་ཁར་འདི་ལཱ་ཁག་འོང་ལགས། ཏེ་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་ད་མི་དབང་ལུ་ཏེ་ཨ་ནི་བཟུམ་གྱི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་ཚོང་པ་གི་ཧོངས་ལས་ཏེ་ལྷག་བསམ་རྣམ་དག་ལས་སྦེ་ཐ་དམ་ཚིག་བསྟེན་ཏེ་སྦེ་ཏེ་ཕྱག་ཞུ་སྟེ་སྦེ་ཏེ་ད་དེ་སྦེ་ར་ཡོད་ཡོད་ཟེར་ལགས། ལགས། ད་འབྲུག་ཚོང་དང་བཟོ་གྲྭ་ཏེ་ཚོགས་སྡེ་གི་ཁ་ཐུག་ལས་ཏེ་སྒེར་པ་ཚོང་རྐྱབ་མི་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་འདི་ཏེ་བྱིན་དང་བྱིན་བཞིན་པ་འདུག། བྱིན་བཞིན་པ་ར་འདུག་ལགས། ཏེ་ཧ་ཡང་བྱིན་ནི་འདུག། ཏེ་ནཱ་ལས་ཕར་ཏེ་བྱིན་ནི་གི་འཆར་གཞི་དང་ལས་རིམ་འདི་ཚུ་མ་བཏུབ་བཏུབ་སྦེ་ར་འགྲིག་སྟེ་འདུག། ད་གཅིག་འདི་ད་ད་རེས་ད་འཛམ་བུ་གླིང་ནང་ལུ་ར་ཏེ་ད་འགྱུར་བ་གཅིག་འདི་ད་འཕྲུལ་རིག་གི་ཐད་ཁར་ལུ་ཏེ་འགྱུར་བ་འགྱོ་སྦེ་འབདཝ་ད་ལུ་ཏེ་ཚོང་རྐྱབ་ནི་གི་ཐད་ཁར་ལས་འབད་དེ་འབད་ས་ཅི་རུང་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་ག་ཅི་ར་བཙུགས་ཏེ་འབད་དེ་འབད་ས་ཅི་རུང་ཏེ་ཚོང་ལམ་འདི་ད་འཕྲུལ་རིག་གི་ཐོག་ལས་སྦེ་ཚོང་ལམ་བྱིན་ནི་ནང་ལུ་ཡང་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་དེ་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་བརྩོན་ཤུགས་བསྐྱེད་དོ་ག་ཟེར་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ལགས། དཔལ་འབྱོར་འདི་ད་ནངས་པ་ཨི་ཀོ་མརསི་ཟེར་ཞུཝ་ཨིན་པས་ལགས། འདི་ད་གནམ་མེད་ས་མེད་ཡར་རྒྱས་ཡར་དྲག་ཡར་སོ་ཡི་ཟེར་ལགས། ད་ག་ཅི་ར་འབད་རུང་ད་ནཱ་བུ་གིས་གཟིགས་ས་ཨིན། ང་བཅས་ར་མི་སེར་ཡོངས་ཀྱིས་གཟིགས་ས་ཨིན། ཚོང་ཅིག་དགོ་རུང་ར་ཏེ་ཁྱིམ་སྒོ་ཁ་ལུ་འབག་ཤོག་ཟེར་རུང་ཁྱིམ་སྒོ་ཁར་ར་སྐྱེལ་བར་ཐོན་འོང་ལགས། བཞེས་སྒོ་ཅིག་དགོ་ཟེར་རུང་ཏེ་འདི་ད་གནམ་མེད་ས་མེད་ད་གླིང་འགྱུར་སྦེ་ར་ཏེ་ད་ཡར་ཕར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨི་ཀོ་མརསི་འདི་ཏེ་ང་བཅས་ཀྱི་ཚོང་དང་བཟོ་གྲྭ་ཧོངས་ལས་ཏེ་སྤྲོ་བ་བཏོན་ཏེ་ཡོད་ལགས། ཏེ་ད་ཨ་ནི་བཟུམ་སྦེ་ར་ཏེ་ང་བཅས་ར་ཚོང་པ་ཡོངས་ལུ་ཏེ་ང་བཅས་ཀྱིས་ནམ་ར་འབད་རུང་ཞལ་འཛོམས་རྐྱབ་པའི་ནམ་དུས་ལུ་ཏེ་ཨི་ཀོ་མརསི་འདི་ཏེ་ལག་ལེན་འཐབ་དགོ། འཐབ་ད་ལུ་ཁེ་ཕན་འདི་ཨ་ནི་སྦེ་ར་ཡོད་ཟེར། ཏེ་ཡོད་མི་འདི་ཨི་ཀོ་མརསི་འདི་འབད་བ་ཅིན་ཏེ་ང་བཅས་ར་ཨོར་ཌར་རྐྱབ་རུང་ག་ར་ནེཊ་ནང་ལས་རྐྱབ་དགོ་ལགས། ཏི་རུ་སྤྲོད་རུང་ནེཊ་ནང་ལས་སྤྲོད་དགོ་ལགས། ཨ་ནི་སྤྲོདཔ་ད་ལུ་ཏེ་ང་བཅས་ར་ད་རིས་གཞུང་གིས་རུང་ག་ར་ཏེ་ད་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ཁྲལ་འདི་ཡང་བསྐྱར་འབད་མི་ཚུགས་ཟེར། ཏེ་ཁྲལ་འདི་དེ་སྦེ་ར་ཕུལ་ཏེ་སྡོད་འོང་། ཁྲལ་འདི་དྭངས་གསལ་གྱི་ཐོག་ལས་སྦེ་ཏེ་ཁྲལ་ཕུལ་འབདཝ་ད་ལུ་དེ་ར་འདི་ཏེ་གནམ་མེད་ས་མེད་ཏེ་ད་སྲིད་བྱུས་ལེགས་ཤོམ་ཨིན་ལགས། ཏེ་ང་བཅས་ཧོངས་ལས་རྒྱབ་སྐྱོར་ཕུལ་ཏེ་ར་ཡོད། ཏེ་ནཱ་ཕར་ཡང་ང་བཅས་ཀྱིས་ཏེ་དེ་བཟུམ་གྱི་སྲིད་བྱུས་ནང་ལུ་ཏེ་ང་བཅས་ཀྱིས་ ཏེ་ཞབས་ཏོག་དང་དེ་ལས་རྒྱབ་སྐྱོར་འདི་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ཁྲལ་བསྡུ་ལེན་གྱི་ཐད་ཁ་ལས་འབད་དེ་འབད་ས་ཅིག་རུང་ཏེ་ཧེ་མ་བ་ཏེ་ད་ལྟོ་དྲགཔ་སྦེ་འཛག་ལུས་མི་ཤོར་ནི་གི་སྲིད་བྱུས་དང་ལམ་ལུགས་འདི་ཚུ་སྒྲིག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཏེ་སྤྱི་ལས་གོ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་ད་དེ་དང་བསྟུན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་དེ་བཟུམ་སྦེ་འབྲེལ་བ་ཡོད་པའི་ཡིག་ཚང་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་ཏེ་གནང་དགོ་པའི་གི་ས་གོ་ནང་ལུ་བྱིན་དགོཔ་འདི་ག་ནི་བ་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ན་གཞོན་ཏེ་ད་ཆོས་ཡོན་ཏན་ལྟ་ཚཝ་ཅིག་འབད་མི་ཏེ་ཧེ་མ་ཏེ་ལཱ་གི་ཉམས་མྱོང་ཡང་མེད་མི་ཏེ་ད་ཚོང་ལཱ་རྐྱབ་ནི་ལུ་སྤྲོ་བ་ཡོད་མི་འདི་ཚུ་གི་དོན་ལུ་ཡང་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཏེ་ཁོང་འདི་ཚུ་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་ལས་རིམ་འདི་ཚུ་ག་དེ་སྦེ་སྒྲིག་སྟེ་གིས་སྦེ་ཕུལ་དོ་ག་ད་ལྟོ་ཨ་ནི་ཅིག་ལགས། ལགས། ཚོང་དང་བཟོ་གྲྭ་གིས་ཏེ་ད་ང་བཅས་ར་གི་ཚོང་འགོ་བཙུགས་མི་ཡང་ཨེན་ཊར་པི་རི་ནར་ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ལས་ཏེ་ང་བཅས་ར་གི་RMA་གི་ཧོངས་ལས་སྦེ་མ་དངུལ་རྒྱབ་སྐྱོར་གནང་སྟེ་སྦེ་ཏེ་ང་བཅས་ཀྱིས་ཏེ་ད་རིས་ཚུན་ཚོད་ཐེངས་ལྔ་པ་ཚུན་ཚོད་ཏེ་ང་བཅས་ཀྱིས་ཁོང་ལུ་སྐྱིན་འགྲུལ་མ་ཐོབ་མི་འདི་ཚུ་ཏེ་ང་བཅས་ར་གི་ཚོང་པ་ཡོངས་འབོ་སྟེ་སྦེ་ཏེ་ཨ་ནཱ་ལུ་ཏི་རུ་བཙུགས་བཅུག་འདུག་ཟེར་ཞུ་ནི་ལགས། ལགས། ཨིན་རུང་ཨ་ནཱ་ལུ་ཏེ་ད་སྲིད་བྱུས་ཀྱི་ཐོག་ལས་སྦེ་རྒྱབ་སྐྱོར་འབད་དགོཔ་ཁག་ཆེ་ལགས། གཉིས་པ་འདི་ཏེ་ང་བཅས་ར་ཚོང་དང་བཟོ་གྲྭ་གིས་སྦེ་ཏེ་ད་རྒྱལ་ཁབ་ནང་ལུ་ཚོང་གསརཔ་ག་ཅི་འགོ་བཙུགས་པ་ཅིན་དྲག་པས་ག་ཟེར་བའི་གི་ཞིབ་འཚོལ་ཅིག་ཁྱད་ཆོས་དེ་ཅིག་ཁར་ཏེ་བསྟུན་གྲོས་རྐྱབ་སྟེ་སྦེ་ཏེ་ང་བཅས་ཀྱི་ཡིག་ཚང་གིས་སྦེ་བདག་འཛིན་འཐབ་སྟེ་ཡོད་ལགས། ཏེ་ཨ་ནཱ་ལུ་ཚོང་ཁལ་གཅིག་དེ་ཅིག་ལགས། ཏེ་ང་བཅས་ར་ན་གཞོན་ག་ར་འབད་རུང་ཏེ་འབྲུག་ཚོང་དང་བཟོ་གྲྭ་ནང་བྱོན་པ་ཅིན་ཏེ་ང་བཅས་ཧོངས་ལས་རིན་མེད་སྟོང་པ་སྦེ་ཏེ་ང་བཅས་ཀྱིས་དེ་ཕུལ་འོང་། དེ་ནང་ལུ་མ་དངུལ་ཤི་ཀི་ཅིག་བཏང་མི་དགོ་ལགས། ལགས། དེ་ནང་ལུ་གཞན་ཏེ་ང་བཅས་ར་པྲོ་ཇེཀཊ་DPR་ཟེར་སླབ་མི་པྲོ་ཇེཀཊ་ཌི་ཊེལ་པྲོ་ཇེཀཊ་རི་པོརཊ་ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ཏེ་འགོ་ཚོང་རྐྱབ་ད་ཏི་རུ་མིན་ནུག་ཟེར་ཏེ་དེ་རྐྱབ་ནི་གི་ར་ཡོདཔ་ཅིག་ཏི་རུ་སྦོམ་སྦེ་འགྱོ་ཡི་ལགས། ལགས། ཏེ་ཨ་ནི་ང་བཅས་ཀྱིས་རྩ་དང་པོ་ལས་དེ་གི་ཏི་རུ་ང་བཅས་མི་ཞུ། ཏེ་ང་བཅས་ཧོངས་ལས་མ་ཚང་ཚངམ་སྦེ་ཏེ་པྲོ་ཇེཀཊ་གི་མར་ཀེཊ་དེ་ལས་ཨེསི་ཊེབ་ལིཤ་མེནཊ་ལས་འགོ་བཙུགས་པུ་ར་ར་ཏེ་ང་བཅས་ཀྱིས་ཏེ་ད་མ་ཚང་ཚངམ་སྦེ་ར་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ལགས་ལགས། ད་ད་རེས་བཟུམ་ཅིག་འབད་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ད་ན་གཞོན་འབད་རུང་འདྲ་ཏེ་ཆོས་ཡོན་ཏན་ངང་ངེ་ཡོད་དེ་འབད་ཟེར་འབད་ཅི་རུང་ཏེ་ད་ཕྱི་རྒྱལ་ཁབ་ལུ་འགྱོ་ནི་གི་དཔའ་རྐྱབ་མེན་པས། ཨ་ནི་འབདཝ་ད་ང་བཅས་ར་འབྲུག་ལུ་ར་ཚོང་རྐྱབ་པ་ཅིན་དེ་གི་གོ་སྐབས་ཅིག་ག་དེ་སྦེ་གཟིགསམ་སྨོ་གོ་ལགས། ང་བཅས་ར་གི་དང་པ་ཟེརཝ་ད་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ན་གཞོན་འབད་རུང་འདྲ་ཏེ་རྒན་ཤོས་ཨིན་རུང་འདྲ་ཚོང་འདི་ང་བཅས་ར་རྒྱལ་ཁབ་ནང་རྐྱབ་པ་ཅིན་ཏེ་མི་སེར་འདི་ཚུ་ཡང་ཏེ་ནཱ་བཞུགས་པ་ཅིན་ཏེ་ཁེ་ཕན་སྦོམ་ཡོད་ཟེར་ཞུ་ནི་ལགས། གོ་སྐབས་ཡང་སྦོམ་སྦེ་ར་ཡོད་ལགས། དང་པ་ང་བཅས་ར་གི་ཏེ་ཀལ་ཅར་ལམ་སྲོལ་ཏེ་ལམ་སྲོལ་ཐ་དམ་ཚིག་ཏེ་ཨ་ནི་འདི་ཚུ་ཏེ་མ་ཉམས་པར་ཏེ་ད་ག་ར་གཅིག་གཅིག་ཁར་ལུ་ཕམ་གྱི་ཏེ་ད་བསླབ་བྱ་འདི་ཚུ་ཏེ་དེ་སྦེ་ར་སྡོད་འོང་ཟེར་ལགས། ཏེ་ད་ཕྱི་རྒྱལ་ཁབ་ནང་འགྱོ་བ་ཅིན་ཏེ་ད་ལས་ང་བཅས་ར་གི་ལམ་ལུགས་སྲོལ་དང་དེ་ལས་ཐ་དམ་ཚིག་འདི་ཏེ་ཨ་ཙི་ཙི་ད་སྟབས་མ་བདེཝ་མི་ཐོན་ག་ཟེར་བའི་གི་དོགས་པ་ཅིག་ཆགས་ཡི། དེ་ལས་མང་ཤོས་ར་ཏེ་རོགས་ཕར་འགྱོ་མི་འདི་ཚུ་བརྒྱ་ཆ་ལས་20་དང་30་འདི་ཏེ་ད་ལོག་མི་འོང་ནི་གི་ཚ་གྱང་ཅིག་ཏེ་ང་ར་ལུ་ང་ར་གི་བསམ་འཆར་ཨིན། ད་ཨ་ནི་བཟུམ་མའི་ལམ་མས། ད་ཨ་ནི་བཟུམ་མ་པ་ལས་ནཱ་རྒྱལ་ཁབ་ནང་མི་སེར་མིན་ནུག་ཟེར་ཡོད་མི་འདི་ཏེ་ཨ་ནི་སྦེ་ཁ་ཐོར་འགྱོཝ་ད་ལུ་ཏེ་ད་རིས་ཚར་གཅིག་འདི་དཔལ་འབྱོར་ནང་ལུ་འདི་ཕན་ལགས། ཁོང་ནཱ་འོང་མི་འདི་ཚུ་གི་ཏི་རུ་འདི་ནཱ་ང་བཅས་ར་རྒྱལ་ཁབ་ནང་བཏངམ་ད་ལུ་ཏེ་དེ་གིས་དཔལ་འབྱོར་ལུ་ཨ་ཙི་ཙི་འདི་ཕན་ཐོགས་འོང་ཟེར་མནོཝ་མས་ལགས། ལགས་ལགས། ད་དུས་ཚོད་དང་བསྟུན་ཏེ་གིས་སྦེ་ད་མ་པ་ང་རའི་ཁ་ཐུག་ལས་དྲི་བ་ཞུ་དགོཔ་ཚུ་ག་ར་ཞུ་ཚར་ཡི་ལགས། ཨིན་རུང་ཡང་ཏེ་ད་ཚོང་དང་ཏེ་བཟོ་གྲྭ་དང་འབྲེལ་བའི་གི་སྐོར་ལས་ཏེ་ངེ་གི་དྲི་བ་ནང་མ་ཚུད་པའི་གི་གནད་དོན་ཁག་ཆེ་ཏོག་ཏོ་རེ་གསུང་དགོཔ་གཟིགས་པ་ཅིན། ལགས། ད་ད་རིས་ཨ་ནི་ཀུ་ལིང་པི་རི་ཡོཌ་གི་ནཱ་གིས་གོ་སྐབས་གནངམ་ད་ཨ་ནི་གིས་ར་ང་འཕྲོ་མཐུད་དེ་ཅིག་ཞུ་གེ་ལགས། ལགས་ལགས། ང་བཅས་ཀྱི་ཁག་འབག་འདི་ཚུ་ལུ་ཏེ་གཞུང་གིས་ལཱ་འདི་ཊེན་ཌར་རྐྱབ་འབད་བའི་ནམ་དུས་ལུ་ཏེ་ལཱ་འདི་ཁོ་གིས་ཐོབ་ཨིན་ལགས། ཏེ་ཁོ་འདི་ལཱ་འདི་ལེགས་ཤོམ་སྦེ་ར་འབད་སྡོད་པའི་ནམ་དུས་ལུ་ཏེ་ཁོ་ར་གི་དཔལ་འབྱོར་གྱི་སྦེ་སྟབས་མ་བདེཝ་འབད་སྦེ་ཏེ་ཁོ་MPL་ནང་འཛུལ་ན་པ་ཅིན་ཏེ་ང་བཅས་ར་གི་གཞུང་གི་སྲིད་བྱུས་ནང་པྲོ་ཀིའུར་མེནཊ་གི་ཏེ་ད་ལམ་ལུགས་དང་འཁྲིལ་ཏེ་སྦེ་ཏེ་ཁོ་གི་བེངཀ་གེ་རན་ཊི་འདི་ཚུ་ཏེ་ལོག་ཡར་གཞུང་ལུ་ཕུལ་དགོ་ལགས། ཏེ་ཁོ་འདི་NPL་ནང་འཛུལ་ཞིནམ་ལས་ཏེ་ཨ་ནི་མི་ཐོབ་པས་ལགས། ཏེ་མི་ཐོབ་ད་དུང་ད་རིས་ང་བཅས་ར་གཞུང་གིས་ག་ཅི་མཛད་དེ་ཟེར་བ་ཅིན་ཨ་ནི་མ་ཐོབ་མི་འདི་ཚུ་ཏེ་ལཱ་ཆ་མེད་བཏང་དེས་ལགས། ཏེ་ལཱ་ཆ་མེད་བཏངམ་ད་ལུ་ཏེ་ད་ལཱ་འདི་ཕྱེད་ཀ་སྦེ་བཞགཔ་ད་ཡང་མི་བཏུབ་པས་ལགས། ཏེ་ད་གཞུང་གིས་ར་མཛད་ནི་ཨིན་རུང་གཞན་མི་ལུ་སྤྲོད་ནི་ཨིན་རུང་སྤྲོདཔ་ད་ལུ་ཏེ་དེ་ནང་ལུ་གནམ་མེད་ས་མེད་གནོད་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་གོང་ཚད་འདི་ཏེ་ད་འབུམ་50་ནང་འབད་ནི་འདི་རོགས་ཀྱིས་འབུམ་100་ཅིག་བཅང་འོང་ལགས། དང་པ། གཉིས་པ་དུས་ཚོད་གནམ་མེད་ས་མེད་ཕར་འགྱངས་ཡར་ནུག་ལགས། ཏེ་ཨ་ནི་འབདཝ་ད་ངེ་གི་ཧོངས་ལས་ཞུ་བ་འདི་ཀུ་ལིང་པི་རི་ཡོཌ་འདི་ར་ཏེ་NPL་འདི་བཏབ་ད་ཞིནམ་ལས་ཀུ་ལིང་པི་རི་ཡོཌ་འདི་ཏེ་དེ་འབད་དགོཔ་མིན་འདུག་ཟེར་ལགས། དེ་བཞག་དགོཔ་མིན་འདུག། དེ་གི་གནོད་པ་འདི་ད་ག་ནི་གནོད་པ་འདི་བརྒྱ་ཆ་ལས་99་འདུག། ཕན་པ་འདི་གཅིག་ར་མིན་འདུག་ལགས། ཨ་ནི་འབདཝ་ད་ཏེ་ཨ་ནི་འདི་ང་བཅས་ཧོངས་ལས་གཞུང་དང་དངུལ་ལས་དབང་འཛིན་ལུ་ཏེ་ད་ཚོང་པ་ཡོངས་དང་ཏེ་ཚོང་དང་བཟོ་གྲྭ་ཧོངས་ལས་ཏེ་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་དཔལ་འབྱོར་འདི་མེདཔ་བཏངམ་ད་ དཔལ་འབྱོར་འདི་ལེགས་ཤོམ་སྦེ་བཞག་ཁར་བཅང་ད་དཔལ་འབྱོར་འདི་ཉམས་ན་བ་ཅིན་དེ་ལས་ལྷོང་ནི་གནམ་མེད་ས་མེད་ལཱ་ཁག་ཡོད་ལགས། ཕྱི་རྒྱལ་ཁབ་ནང་ཏེ་ད་རུང་ཧེ་ལི་ཀོབ་ཊར་ཟེར་ཧེ་ལི་ཀོབ་ཊར་ནང་ཏི་རུ་འབག་སྟེ་ད་ཨ་ནི་བཟུམ་རྒྱལ་ཁབ་ནང་ལུ་དཔལ་འབྱོར་མར་ཉམས་འགྱོཝ་ད་ལུ་ཏི་རུ་ནམ་མཁའ་ལས་མར་གཏོར་ཏེ་ཨ་ནི་བཟུམ་སྦེ་འབད་བའི་གི་དཔེ་དང་ཚུ་ཡོད། ད་ལྟོ་དཔལ་འབྱོར་འདི་སྒྲིང་སྒྲིང་སྦེ་སྡོད། ཚོང་པ་འདི་ཚུ་སྒྲིང་སྒྲིང་སྦེ་རྐྱབ་པའི་ནམ་དུས་ལུ་ཏེ་གཞུང་གི་ཧོངས་ལས་ཆུང་ཀུ་ཅིག་ཏེ་ང་བཅས་སྐྱིད་སྡུག་ཡང་ཞུཝ་མས། ཏེ་ཨ་ནི་འདི་གནོད་པ་གཞུང་ལུ་གནོད་པ་ཡོད་པ་ཅིན་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་འོང་ཟེར། གཞུང་ལུ་དེ་ནང་ལུ་ཉེན་ཁ་ག་ནི་ཡང་མེད། གཏམ་འདི་ང་བཅས་ཀྱིས་ཕར་མ་པ་ལས་ར་བེངཀ་དང་གཅིག་ཁར་ལུ་ཡོད། ཏེ་ཨ་ནི་འབདཝ་ད་འདི་ཉེན་ཁ་མིན་འདུག། ཏེ་ཨ་ནི་འདི་ཡངས་ཆག་ཅིག་འབད་བཀར་བཅང་ད་ཟེར་ཨ་ནི་ཅིག་ཏེ་ང་བཅས་ཧོངས་ལས་ཨ་ནི་ཞུ་ནི་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་ད་རིས་ནཱ་གིས་ཏེ་ཞུ་དགོཔ་འདི་ཚུ་མ་བཏུབ་པས་ཟེར་ཏེ་སྟབས་མ་བདེཝ་ཏེ་ང་བཅས་ར་སྒེར་པ་རེ་རེ་བཞིན་དུ་ལུ་ཏེ་ཚོང་རྐྱབ་པའི་གི་ནམ་དུས་ལུ་ཏེ་བཟོ་གྲྭ་གི་ལཱ་འབད་བའི་གི་ནམ་དུས་ལུ་སྟབས་མ་བདེཝ་འདི་ཚུ་ཏེ་མགྱོགས་པ་ར་སེལ་ཚུགས་པའི་རེ་བ་ཡོད། ཏེ་ད་རིས་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཏེ་དཔལ་འབྱོར་སྒྲིང་སྒྲིང་བཟོ་དགོཔ་འདི་ཏེ་ད་ལྟོ་ཏེ་དུས་ཚོད་ཀྱིས་ཏེ་མ་ཕྱིན་མ་ཤེས་མི་ཧ་ཡ་ལགས། ད་ཨ་ནི་འབདཝ་ད་ལུ་ཏེ་རེ་རེ་བཞིན་དུ་གི་འགན་ཁུར་འབག་སྟེ་ཏེ་རང་ལུ་ཕོག་པའི་གི་འགན་ཁུར་ཏེ་ཚོང་རྐྱབ་མི་ཅིག་འབད་དེ་འབད་ས་ཅིག་རུང་རང་གི་གདོང་ཁར་ཚུད་ཚུད་པའི་གི་ལཱ་འདི་སྒྲིང་སྒྲིང་སྦེ་འབད་ཞིནམ་ད་ལུ་ཏེ་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་ཏེ་ཡར་དྲག་གཏང་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་སྟོན་གྱི་འབྲེལ་བ་དང་དུས་ཅི་གི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་དུས་ཅི་གི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་དང་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་དུས་ཅི་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱིས་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་པས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི་ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དང་ཞག་ཁམས་ཅིག་ཁར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བུད་མེད་ཅིག་གིས་གཤག་བཅོས་འབད་མི་ཨམ་འདི་ལེགས་ཤོམ་སྦེ་ར་དྲག་དོ་ཡོདཔ་ཨིན་མས། སྤུ་ན་ཁ་རྫོང་མི་རྒེད་འོག་འཇིགས་མེད་ཐང་གཡུས་ཚན་ནང་ཏེ་ད་ལྟོ་འཐུང་ཆུ་ལྷོད་མ་ཚུགས་པར་ལྷོདཔ་ལས་གཡུས་ཁའི་མི་ཚུ་ཆུ་འབག་པར་ཉེ་འདབས་ཀྱི་ཨོམ་ཆུ་དང་རོང་ཆུ་ཚུ་ནང་འགྱོ་དགོཔ་ཐོན་ཏེ་འདུག། བལ་པོ་རྒྱལ་ཁབ་ནང་འོང་མི་ག་ར་ནད་གཞི་ཀོ་བིཌ་19མེད་པའི་བརྟག་དཔྱད་ཀྱི་གྲུབ་འབྲས་སྟོན་དགོ་པའི་གསལ་བསྒྲགས་འབད་ནུག། ད་གནས་ཚུལ་ཁ་གསལ། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ད་རུང་ར་ནདཔ་ཁལ་གཅིག་དེ་ཅིག་ལུ་བུད་མེད་ཅིག་གིས་གཤག་བཅོས་འབད་ནི་འཆར་གཞི་ཡོདཔ་ཨིན་མས། ཏེ་དེ་ཡང་རྒྱལ་ཁབ་ནང་བུད་མེད་ཅིག་གཤག་བཅོས་འབད་མི་དེ་གྲུབ་འབྲས་ལེགས་ཤོམ་སྦེ་ཐོན་པའི་ཤུལ་ལུ་ཨིན་མས། ཏེ་གསོ་བའི་འགོ་དཔོན་ཚུ་དང་འཁྲིལཝ་ད་དང་ཞག་གཤག་བཅོས་འབད་མི་ནདཔ་དེ་བདུན་ཕྲག་གཉིས་མ་ལངམ་ཅིག་ནང་ཏེ་ལེགས་ཤོམ་སྦེ་ར་འགྱོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་ད་ལྟོ་ཚུན་ཚོད་དེ་བཟུམ་གྱི་གཤག་བཅོས་འབད་མི་གི་ནདཔ་ཚུ་ཟད་འགྲོ་སྦོམ་སྦེ་བཏང་སྟེ་རྒྱ་གར་ལུ་བཏང་དགོཔ་ཐོན་ཏེ་འདུག། ལས་སྐྱེས་ལོ་66ལང་མི་ཚེ་རིང་ལྷ་མོ་གིས་ཧེ་མའི་ཟླཝ་གི་སྤྱི་ཚེས་30ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་པུས་མོའི་ཚིགས་ཀྱི་གཤག་བཅོས་དང་པ་དེ་མོ་ལུ་འབད་ནུག། དེ་སྒང་མོ་ལུ་གཤག་བཅོས་འབད་བའི་གི་སྐབས་ལུ་དུས་ཡུན་ཆུ་ཚོད་1དང་ཕྱེད་དེ་ཅིག་འགོར་ཡོདཔ་ཨིན་མས། ཨིན་རུང་ད་རེས་མོ་གིས་ཧེ་མ་བཟུམ་སྦེ་ན་ཟུག་ག་ནི་ཡང་མེད་པར་ལམ་འགྱོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་མོ་ར་གཤག་བཅོས་མ་འབད་བའི་ཧེ་མ་ཕར་ཚུར་སྤར་མ་ཚུགསཔ་ཨིན་རུང་ད་རེས་གཤག་བཅོས་འབད་ཚར་བའི་གི་ཤུལ་ལུ་ཨ་ཙི་རེ་དྲག་པས་ཟེར་ཨིན་མས། ནང་དོ་ཡི་ལགས། འགྱོ་གེ་ཟེར་རུང་འགྱོ་མ་ཚུགས། བཞེས་སྒོ་རེ་འབད་རུང་ཏེ་གནམ་མེད་ས་མེད་ཟུག་རྐྱབ་སྟེ་ཡར་ལོང་རུང་ལོང་མ་ཐེག། མར་སྡོད་རུང་ཟུག་རྐྱབ་སྟེ་འབད་ད་ལཱ་ཁག་བཏང་ཡི། ཏེ་པུས་མོའི་གཤག་བཅོས་འདི་ཡང་མི་ཚུ་པུས་མོའི་ཚིགས་གཟེརཝ་ད་དང་སྐྱོན་ཕོག་པའི་གི་སྐབས་ལུ་མི་གིས་བཟོ་ཡོད་མི་ཚིགས་གསརཔ་འདི་བཙུགསཔ་ཨིན་མས། མོ་གིས་གཤག་བཅོས་འདི་འབད་དེ་ཉིནམ་11འགྱོ་བའི་ཤུལ་མོ་གི་པུས་མོ་ན་མི་འདི་ཡང་དྲག་ཡི་ཟེར་བཤད་ཅི། ན་ཧིང་གཞེས་ནིང་ལས་ར་ད་ལོ་ཧ་ལམ་ཅིག་ཡར་སོ་ཡི་ལགས། བོང་བུ་ནང་འདི་ཏེ་མི་ལམ་འགྱོ་དགོ་ཟེར་གི་ཏེ་ང་བཅས་ནད་གཞི་འདི་གིས་འགྱོ་མ་ཚུགས། དུས་ཅི་ནང་ལུ་ང་བཅས་ག་ར་ནི་ཌོག་ཊར་ནང་ལུ་བྱོན། ང་བཅས་ར་ཁ་བཞི་ཅིག་ཡོད་དེ་འབདན་ཏེ་དྲུང་འཚོ་གིས་མ་བཏུབ་བཏུབ་སྦེ་མཛད་དེ་གནམ་མེད་ས་མེད་བསམ་བཟོ་ཤེས། ད་རུང་ཚེ་རིང་གིས་པུས་མོ་གཡོནམ་འདི་ཡང་གཤག་བཅོས་འབད་དགོཔ་སྦེ་ཡོད་རུང་ཧེ་མའི་པུས་མོ་གཡསཔ་གཤག་བཅོས་འབད་མི་འདི་ལེགས་ཤོམ་སྦེ་དྲག་པའི་ཤུལ་ལུ་དང་སྨན་ཁང་ནང་ལུ་ཚིགས་གསརཔ་ལྷོད་པའི་གི་ཤུལ་ལུ་འབད་ནི་ཨིན་མས། ཨིན་རུང་ད་རེས་མོ་ར་མ་དྲགཔ་ཚུན་ཚོད་སྨན་ཁང་ནང་ར་སྨན་བཅོས་འབད་དེ་སྡོད་དགོཔ་ཨིན་མས། ཉིནམ་དང་པ་ལས་འགོ་བཙུགས་ཏེ་དེ་ལས་ཨ་ཙི་རེ་ཨ་ཙི་རེ་དེ་ལས་ཡར་ལོང་། དེ་ལས་ཏེ་པུས་མོ་འདི་སྲབ་སྟེ་ཏེ་ག་དེ་སྦེ་སྤར་ནི་ཨིན་ན་ཨ་རྟག་ཧ་ལུགས་བཟུམ་སྦེ་སྤར་མ་ཚུགས་ཏེ་ར་ཏེ་ད་ཚབ་བཙུགས་ནི་འདི་གིས་དེ་ལས་སྤར་ནི་ལུ་ཏེ་ཁེ་ཕན་གནམ་མེད་ས་མེད་སྦོམ་ཐོན་འོང་ཟེར་ཞུ་ནི་ལགས། ཏེ་སྤར་ཚུགསཔ་སྦེ་འགྱོ་འོང་། དེ་ལས་ལམ་ཡང་ཏེ་འགྲིག་གི་འགྲིག་གི་ཏེ་བཏང་སྟེ་ཏེ་ལམ་ཡང་དེ་སྦེ་འགྱོ་དགོ་ཟེར་ཞུ་ནི། ས་ཨ་ནི་ལུ་ཏེ་ང་བཅས་ཀྱིས་ཨ་རྟག་ར་ཉིནམ་ཨ་རྟག་ར་ཏེ་ནདཔ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ཨ་ནི་ལུས་སྦྱོང་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་བསྟན་ཏེ་ར་ཏེ་ཨ་རྟག་ར་དེ་སྦེ་འབད་དགོ་ཟེར་ཞུ་ནི། ད་ད་རིས་འབདཝ་ད་འདི་མོ་ར་གིས་ལམ་ཡང་མོ་ར་གིས་ཅིག་བརྒྱ་ཆ་འབདཝ་བརྒྱ་ཆ་60དང་70སྦེ་མོ་ར་གིས་འགྱོ་ཚུགསཔ་ལགས། འགྱོ་ནི་འབད་འབད་ལགས། ང་བཅས་ཀྱིས་ཨ་ནི་ཕི་ཟི་ཡོ་ཐེ་ར་པི་གི་གཅིག་ཁར་འབད་འབད་ཡོད་ལགས། ཏེ་ཨ་ནི་འབད་འབད་ད་བཞེས་སྒོ་འབད་རུང་ག་ཅི་འབད་རུང་ལེགས་ཤོམ་སྦེ་ར་བཟའ་སྡོད་ཡོད། དེ་ལས་མོ་གིས་ཡང་ལུས་སྦྱོང་ཡང་མ་བཏུབ་བཏུབ་སྦེ་འབད་དེ་ད་བཀུམ་ནི་དང་བཅང་ནི་འདི་ཧ་ལམ་ཅིག་འབད་ཚུགས་པས་ལགས། ང་བཅས་ཀྱིས་འབད་བ་ཅིན་ད་མོ་གིས་འབད་མི་ཚུགས་འོང་ནི་ཨིན་ལགས། ད་ད་རིས་ད་འབདཝ་ད་འདི་ཧ་ལམ་ཅིག་ང་བཅས་ཀྱིས་ཨ་རྟག་བཟུམ་སྦེ་ར་ཧ་ལམ་ཅིག་འབད་ཚུགས་པས་ལགས། ད་ན་ཟུག་སྦེ་ན་ཙི་ཅིག་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ར་འགྱོ་དོ་ལགས་ཨ་ནི་མས། ཏེ་ད་ལྟོ་ཚུན་ཚོད་ཐིམ་ཕུག་སྨན་ཁང་ནང་ལུ་ནདཔ་ཁལ་གཅིག་དེ་ཅིག་གིས་པུས་མོའི་ཚིགས་གཤག་བཅོས་འབད་ནི་གི་དོན་ལུ་ཐོ་བཀོད་འབད་དེ་འདུག། དེ་ལུ་སྨན་ཁང་དང་འཁྲིལཝ་ད་ཧེ་མའི་གཤག་བཅོས་འབད་མི་ནདཔ་འདི་ལེགས་ཤོམ་སྦེ་དྲག་པ་ཅིན་དེ་ལས་ཚུར་བདུན་ཕྲག་རེ་ནང་ནདཔ་གཉིས་ལུ་གཤག་བཅོས་འབད་ནི་སྦེ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་ར་དེ་བཟུམ་གྱི་གཤག་བཅོས་འབད་མི་དེ་གིས་གཞུང་ལུ་སྨན་བཅོས་ཀྱི་འགྲོ་སོང་བཏང་དགོ་མི་དེ་མར་ཕབ་འབད་ཚུགས་པའི་རེ་བ་འདུག། དེ་ཡང་ནདཔ་ཅིག་རྒྱ་གར་ལུ་གཤག་བཅོས་འབད་བར་བཏང་བའི་གི་སྐབས་ལུ་གཞུང་ལུ་ཟད་འགྲོ་དངུལ་ཀྲམ་འབུམ་གཉིས་དང་སྟོང་ཕྲག་50དེ་ཅིག་གི་རྩིས་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། སྤུ་ན་ཁ་རྫོང་མི་རྒེད་འོག་འཇིགས་མེད་ཐང་གཡུས་ཚན་ནང་ད་ལྟོ་ཡང་འཐུང་ཆུ་ལྷོད་མ་ཚུགས་པར་འདུག། ཏེ་སྤྱི་ལོ་2021ལུ་དངུལ་ཀྲམ་ས་ཡ་8གནས་པའི་ཆུའི་ལས་འགུལ་འདི་འགོ་བཙུགས་ཏེ་ཡོདཔ་ཨིན་རུང་དེ་གིས་གཡུས་ཁ་ལུ་འཐུང་ཆུ་བསྐྱལ་མ་ཚུགས་པར་ཡོདཔ་ཨིན་མས། ཏེ་དེ་གིས་སྦེ་ད་རེས་གཡུས་ཁ་གི་མི་ཚུ་ཆུ་དབོག་པར་ཉེ་འདབས་ཀྱི་ཨོམ་ཆུ་དང་རོང་ཆུ་ཚུ་ནང་འགྱོ་དགོཔ་ཐོན་ཏེ་འདུག། སྐྱེས་ལོ་74ལང་མི་ཀི་ལེ་ཕུགཔ་གིས་ཉིནམ་རེ་ཆད་མེདཔ་མི་ཊར་200དང་300དེ་ཅིག་གི་ས་ཁ་ལས་ཆུ་དབོག་པར་འགྱོཝ་ཨིན་མས། ཨིན་རུང་ཨ་རྟག་བཟུམ་སྦེ་དེ་ཚེ་ཁོང་ཆུ་དབོག་པར་འགྱོ་བའི་སྐབས་གཞན་མི་ཆུ་དབོག་པར་འོང་མི་ག་ཡང་མེདཔ་ལས་ཁོ་དུས་ཡུན་ཆུ་ཚོད་ལས་བཅད་དེ་སྒུག་དགོཔ་མ་ཐོན་པས། ཏེ་ཁོ་གིས་སླབ་མི་ནང་ཆུ་འདི་འཐུང་ནི་གི་དོན་ལུ་ཉེན་སྲུང་མེད་དེ་འབད་རུང་ཐབས་ར་མེད་པར་འཐུང་དགོཔ་ཐོནམ་མས་ཟེར་བཤད་ཅི། ཆུ་འཐུང་མི་ད་ཕྱི་ནང་ལུ་གྱངས་ཁ་ར་མི་ཤོང་ལགས། པ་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 ད་ཨ་ལུ་ག་ཅི་གཙང་སྦྲ་སྟོན་དགོཔ་ག་ཅི་འབད་དགོཔ་ལེགས་སོ་ཟེར་ད་ཨ་མ་ཆུ་ཚང་མ་ར་འགྱོ་སྟེ་གོ་ལ་ཆུ་རུ་ག་ཅི་ར་འབད་རུང་མར་འགྱོ་དགོ་ལགས། ང་བཅས་ཀྱིས་ཏེ་ད་ཆུ་བོ་ཏལ་ཨ་ནི་བཟུམ་ཅིག་འཐུང་མི་ཚུགས་པས་ཏེ་ལགས། ཏེ་ད་ཨ་ནཱ་ལས་སེལ་སེལ་ཨ་ནཱ་ལུ་བཞག་ནི་ཅིག་འབད་ནི་འབད་ཚུགས་པས། ཏེ་ནཱ་ལས་ཡར་འབག་འགྱོ་དགོཔ་ད་འདི་འབད་ར་མི་ཚུགས་པས་ཏེ་ལགས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་གཡུས་ཁ་ལུ་ཆུ་བཏོན་ནི་གི་དོན་ལུ་ཆུའི་རྐ་བཞི་དེ་ཅིག་ངོས་འཛིན་འབད་དེ་ཡོད་རུང་འཐུང་ཆུའི་དཀའ་ངལ་དེ་སེལ་མ་ཚུགས་ཟེར་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་འཐུང་ཆུའི་དོན་ལུ་ལཱ་ཁག་བཏང་སྟེ་ར་ཡོདཔ་སྦེ་བཤད་ཅི། ཕར་ཚུར་འགྱོ་ཐིམ་ཕུག་ལས་ཕར་འགྱོ་རུང་ཏེ་ང་བཅས་བཱས་ནང་འབག་འོང་སྨོ་ལགས། ཏེ་དེ་ལས་ཁུ་རུ་ལས་ལྷོད་པའི་སྒང་ལས་ཁུ་རུ་ལས་ཊེག་སི་ནང་སྦེ་ཏེ་ཕར་ལས་ཚུར་ཊེག་སི་ཏི་རུ་200རེ་སྤྲོད་སྦེ་ཏེ་ང་བཅས་ར་ཁྱིམ་མི་གུ་ཧོ་ཚན་ཅིག་ཨ་ནི་སྦེ་བསྐྱལ་འཐུང་དོ་ཟེར་ཞུ་དོ་ལགས། ད་རྒྱུན་ཆད་བཏངམ་ད་ཆུ་བཏང་ས་འདི་ཆུ་འདི་མངམ་དགོ་པས་སྨོ་ལགས། ཕོརཔ་ཐ་ལི་འཁྱུ་དགོ་པས། ཏེ་དེ་ལས་ཏེ་ད་བཞེས་སྒོ་འདི་ཚུ་འབདཝ་ད་ཆུ་འདི་ཏེ་ཨ་ནི་སྦེ་ར་དགོཔ་འདུག། ཨིན་ར་འབད་རུང་ཏེ་ད་ཆུ་འདི་མ་པ་ལས་མེད་ནི་འདི་ད་རྒྱུན་ཆད་འདི་བཏང་མི་ཚུགས་འདྲས་ཟེར་ཚ་གྱང་འདི་ཨ་ནི་སྦེ་ཕོགཔ་མས་ཟེར་ཞུ་དོ། ཨ་འདི་ད་ལྟོ་ཨོམ་ཆུ་ཅིག་ནང་ལུ་ཨ་ནི་སྦེ་འཛིན་གྱི་སྦེ་ཡོད་ལགས། ཨ་ནི་ནཱ་ལས་འཐུང་དོ་ལགས། འཐུང་ནི་འདི་དེ་འབདཝ་ནངས་པ་གནངས་ཚེ་ཟླཝ་དང་པའི་ནང་ལས་འདི་དེ་སྐམ་འབད་བའི་སྒང་ལས་དེ་ལས་ལང་མི་ཚུགས་པས་ལགས། དེ་ལས་གཙང་སྦྲ་དང་ལྡན་ཏོག་ཏོ་སྦེ་བཞག་མི་ཚུགས་པས། ང་ཟས་འདི་ཕར་འོག་ལ་ཁ་ལས་སྦེ་ཟས་འདི་སྦེ་འཐུང་ཡི་ལགས། ལགཔ་ཡོད་པའི་སྒང་ལས་ཆུ་ལེ་ཤ་འགྱོ་དགོ་པས་ལགས། དེ་ལས་ཏེ་ཆུ་དབོག་པར་འགྱོ་དགོ་པས་འབད་བའི་སྒང་ལས་མི་གཅིག་གི་ལག་ཏུ་འདི་དེ་གིས་ར་རྐྱབ་མས་ལགས། ཏེ་ལཱ་ག་དེ་ར་འབད་རུང་ཏེ་ང་བཅས་ར་འཐུང་ཆུ་དཀའ་ངལ་ཡོད་ནི་འདི་གིས་ཏེ་དེ་འབད་རུང་ང་བཅས་ར་འཐུང་ཆུ་འདི་ར་ཁག་ཆེ་ཟེར་མནོ་སྦེ་རང་གི་ལཱ་རྒྱབ་སུ་ནང་མི་བཅུག་བཞག་སྨོ་ལགས། ཏེ་ཊང་ཀི་འདི་རྐྱབ་འོང་ཡི་ལགས། ཏེ་འོངམ་ད་ལུ་ཊང་ཀི་འདི་རྐྱབ་ས་གི་ཐད་ཁར་ལུ་ཆུ་ཅིག་འོང་མནོ་བའི་རེ་བ་ཅིག་བསྐྱེད་སྡོད་ཅི་ལགས། དེ་འབདཝ་ད་ཆུ་འདི་མ་པ་ལས་ལྷོད་མི་ཚུགས་པས། རྐྱབ་སྦེ་སྦེ་འདི་ད་ཧ་ལམ་ལོ་ལང་ཅི་ལགས། དེ་གིས་ཊང་ཀི་ནང་ཏེ་ཆུ་འདི་དང་ཞག་ཚར་གཅིག་ཨོན་ཊེསཊ་འབདཝ་ད་ཚར་གཅིག་འདི་འོང་ཡི་ལགས། ཆུ་འདི་ཨོན་ཊེསཊ་འབདཝ་ད་ཚར་གཅིག་འོངམ་ད་ལུ་དོ་རུང་ག་ཏེ་ནང་ཅིག་ལས་པའིཔ་ཕར་ཡར་སོང་ཟེར། དེ་ལས་ཨ་ནཱ་ལས་འགོ་བཙུགས་ཏེ་པའིཔ་འདི་ཇོའིན་མ་པ་ལས་འབད་མ་ཚུགས། དེ་ལས་འདི་ཐོན་ར་མ་ཚུགས་ཟེར་ཞུ་དོ་ལགས། ཏེ་གཡུས་ཁ་ལུ་ཆུ་བརྟན་ཏོག་ཏོ་སྦེ་མེད་ནི་དེ་གིས་རྒྱུན་ཚོད་སའི་གི་ལཱ་ཚུ་འབད་མ་ཚུགས་པའི་ཁར་བཟོ་སྐྲུན་གྱི་ལཱ་འབད་ནི་ལུ་ཡང་ཐོ་ཕོག་སྟེ་སྦེ་འདུག། དེ་ཡང་ད་རེས་གཡུས་ཁ་ལུ་ཆབ་གསང་ཚུ་རྐྱབ་པའི་སྒང་ར་ཡོད་རུང་ཆུ་མེད་ནི་དེ་གིས་ལཱ་ཚུ་འབད་མ་ཚུགས་པར་ལུས་ནུག། ད་ག་ར་ཆུ་དང་སི་མེནཊ་དང་འདི་ཚུ་ག་ར་ཆུ་གིས་འབད་དགོཔ་འབད་ཞིནམ་ལས་ཏེ་ད་རྩ་ལས་ར་ཏེ་ད་འབད་མ་ཚུགས་ཟེར་ཞུ་ནི་ལགས། ཞིང་ཆུ་འདི་ཡོད་པ་ཅིན་ཏེ་ད་རུང་མར་ལས་ཡར་ཨ་ཙི་རེ་ནཱ་སྦོ་ལོགས་འབད་ནི་འདི་ལྷོད་པས། ཏེ་མེད་ཞིནམ་ལས་ཏེ་ད་དཀའ་ངལ་སྦོམ་སྦེ་ར་ཏེ་ད་ཅི་ཅི་ཆབ་གསང་འདི་གིས་ར་ཨ་ནི་འདི་གིས་ར་བྱུང་སོ་ཡི་ལགས། ད་ལྟོ་འདི་ང་བཅས་གཞུང་གིས་ད་ཆབ་གསང་འདི་ཆུ་བཤལ་བཏུབ་སྦེ་བཟོ་ཟེར་རུང་ད་མ་པ་ལས་བཀའ་རྒྱ་ཅིག་ཕེབས་ཅི་སྨོ་ལགས། ག་ཟེར་བ་ཅིན་ཏེ་ད་ལྟོ་ང་བཅས་ཨ་ནི་ཆུ་བཤལ་བཏུབ་མི་ཆབ་གསང་འདི་ཏེ་རྐྱབ་འཕྲོ་སྦེ་ར་ཨ་ནི་སྦེ་ར་ད་བཀོ་ར་བཞག་ཡི་ལགས། ད་ཏེ་ད་ཆབ་གསང་འདི་ལག་ལེན་འཐབ་པ་ཅིན་ཆུ་ར་དགོ་པས། གནམ་བྱཱར་བཟུམ་ཅིག་འབད་བ་ཅིན་ཚ་དྲོད་མ་ཚད་ར་ང་བཅས་ར་མཛུབ་ཆུ་ག་ཅི་འབད་རུང་ཏེ་ཞིང་ཁར་སྨན་བླུག་ནི་འདི་གིས་ཞིང་ཁ་ལས་བཏོན་ཏེ་སྦེ་ར་ཨིན་ན་མ་ཤེས། ཏེ་མཛུབ་ཁ་ལུ་ཡང་སྤོ་རོ་བཀལ་ནི་མང་སུ་ཅིག་དེ་ནང་དེ་ནི་ལས་མི་ཨ་རྒས་ཨང་རྒས་སྨོ་ལགས། དེ་ནི་ཨ་ལུ་ཆུང་ཀུ་འདི་ཚུ་ཏེ་ཚ་དྲོད་བཏབ་ནི་མང་སུ་ཅིག་མཛུབ་ཁར་སྤོ་རོ་བཀལ་ནི་མང་སུ་ཅིག་ཏེ་ག་ཨིན་ར་མ་འགྱོ་རུང་ཧབ་ཏ་གཅིག་ནང་ཉིནམ་གཉིས་གཉིས་གསུམ་གསུམ་འདི་སྨན་ཁང་ནང་ཅེག་ཨཔ་ནང་ར་འགྱོ་དགོ་པས་ཟེར་ཞུ་དོ་ལགས། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་ཀི་ལོ་མི་ཊར་22འབད་མི་ཆུའི་ལས་འགུལ་འདི་གིས་འཐུང་ཆུ་བཏོན་མ་ཚུགས་ཟེར་ཨིནམ་ད་དེ་ཡང་ས་གནས་ཁག་ཚུ་ནང་ལུ་འཕྲལ་འཕྲལ་ར་ཆུ་དུང་འབད་འགྱོཝ་མས་ཟེར་ཨིན་མས། དེ་མ་ཚད་ཆུ་དུང་ཚུ་ཡང་ཨརཝ་རྐུ་འབག་མི་ཐོནམ་མས་ཟེར་ཨིན་མས། ཨིན་རུང་རྒེད་འོག་གིས་འཐུང་ཆུ་ཉམས་བཅོས་འབད་ནི་ཐབས་ལམ་ག་ཅི་བཟུམ་ཅིག་སྟོན་པ་ཅིན་དྲག་ནི་མས་ག་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་དོ་ཟེར་བཤད་ཅི། ད་ལྟོ་ལས་འབད་བ་ཅིན་ད་སར་ཝེ་འདི་དེ་ནང་ལས་མེནམ་ཞིན་ན་ད་པའིཔ་འདི་དུམ་གྲ་ཅིག་མར་ཕོགཔ་འདི་གིས་སྦེ་ཏེ་ཇ་གི་བཙོ་ལ་འབག་བཏོན་གེ་ཟེར་བའི་གི་ཏེ་ལོ་རྒྱུས་ཡང་དེ་སྦེ་ཁོང་གིས་ཐབས་ཤེས་བཏོན་དེས་ཟེར་ཞུ་དོ། དེ་སྦེ་བཏོན་ཏེ་འབད་རུང་ཡང་ང་རའི་ཁ་ཐུག་ལས་ཏེ་དུས་འཕྲལ་ལས་ར་ཐག་བཏོག་མ་ཚུགས་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་དོ་རུང་ང་བཅས་རའི་ཆུ་དུང་འདི་མར་ཇ་ཡི་སྐྱེད་པ་ལུ་བཏོན་བཞག་འདི་གིས་སྦེ་ད་མ་ཡུན་བརྟན་སྦེ་ག་དེ་སྦེ་སྡོད་བཏུབ་ག་ཟེར་མི་གི་ཏེ་ཚ་གྱང་ཅིག་ཕོགཔ་ཅིག་ཟེར་ལགས། ཨིན་རུང་དེ་གི་དཀའ་ངལ་འདི་ཕྲན་བཅོས་ར་སེལ་ཐབས་ཀྱི་དོན་ལུ་ཏེ་ང་བཅས་རའི་དོ་རུང་སྤྱི་འོག་གི་མི་སེར་ཚུ་དང་གཅིག་ཁར་ཏེ་ཉིནམ་གཅིག་གཉིས་ཅིག་རྒྱབ་ལས་ར་ཏེ་དེ་ནང་ང་བཅས་ར་དམག་འཛོམས་ཅིག་རྐྱབ་སྟེ་གིས་སྦེ་ཏེ་གྲོས་ཐག་བཅད་ནི་གུ་སྦེ་ཐག་བཏོག་བཞག་ཡི་ཟེར་ཞུ་དོ་ལགས། ད་རུང་རྒཔོ་གིས་སླབ་མི་ནང་འཆར་གཞི་འདི་ལེགས་ཤོམ་འགྱོ་བཏུབ་པ་ཅིན་འཐུང་ཆུའི་དཀའ་ངལ་འདི་སེལ་ཚུགས་ཟེར་ཨིན་མས། ཨིན་རུང་དེ་གི་གྲུབ་འབྲས་ཅིག་སྟོན་མ་ཚུགས་པ་ཅིན་ཆུའི་རྐ་སོ་སོ་ཅིག་བལྟ་ནི་སྦེ་ཨིན་མས། ཏེ་འཇིགས་མེད་ཐང་གཡུས་ཚན་ནང་བཟུམ་སྦེ་རྒེད་འོག་དེ་ནང་གི་གཞན་མི་གཡུས་ཚན་ཚུ་ནང་ལུ་ཡང་འཐུང་ཆུ་མ་ལང་པའི་དཀའ་ངལ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ཁྲོམ་གྱི་ས་སྣུམ་བླུགས་ས་ལས་སྐུ་འཁོར་ཚུ་གིས་དགུན་ཁྱིམ་ཡོད་ས་ཚུན་ཚོད་ཏེ་ལམ་རྒྱ་ཆུང་མི་ཁར་ལུ་མི་ལམ་སོ་སོ་སྦེ་མེདཔ་ལས་ཐུག་རྐྱེན་བྱུང་ནི་ཉེན་ཁ་ཡོདཔ་ཨིན་མས། ཨིན་རུང་ཀི་ལོ་མི་ཊར་1་མ་ལངམ་ཅིག་ཡོད་མི་ལམ་འདི་ད་རེས་རྒྱ་སྐྱེད་འབད་བའི་བསྒང་ལྷོདཔ་ལས་དེ་གིས་སྣུམ་འཁོར་བཏང་མི་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། ལམ་དེ་དང་དེ་སྦེ་སློབ་གྲྭ་དང་ན་གཞོན་ལྟེ་བ་དེ་ལས་ཁྲོམ་སྡེ་ཡོད་ས་ཚུ་ཡོད་ནི་དེ་གིས་ཉིནམ་རིན་ཆད་མེདཔ་སྣུམ་འཁོར་100་ལས་བཅད་དེ་འགྱོ་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ས་སྣུམ་བླུགས་སའི་ས་གོ་ནང་ལས་དགུན་ཁྱིམ་ཡོད་ས་ཚུན་འཁོར་ལམ་ལོག་བཏབ་ཀྱི་རྩིས་རྒྱབ་སྦོམ་སྦེ་བསལ་ཏེ་སྦེ་འདུག། ཏེ་ལམ་འདི་ད་རེས་བསལ་ཚར་ཏེ་སྦེ་རྩི་ནག་མ་བཏང་པར་ཡོད་རུང་དེ་གིས་ད་ལྟོ་ལས་ར་རྐང་སྟོང་སྦེ་འགྱོ་མི་དང་སྣུམ་འཁོར་བཏང་མི་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ལམ་འདི་ཡང་འཕྲལ་ཁམས་ཅིག་ཁར་དངུལ་ཀྲམ་ས་ཡ་4་ལྷགཔ་ཅིག་ཟད་འགྲོ་བཏང་སྟེ་སྦེ་རྒྱ་སྐྱེད་འབད་ནུག། ཏེ་ལམ་ཆུང་ཀུ་སྦེ་ཏེ་ག་རི་འདི་གྱངས་ཁ་མང་འདི་གིས་ཡར་དང་མར་མངམ་སྦེ་འགྲོ་རེ་ཐབས་ཨ་ཟུམ་མེད་དོ་རུང་ཏེ་ཨ་ཙི་ཙི་ཏེ་ལཱ་ཁག་ར་དེ་ལགས། ཏེ་ངེས་མི་ངེས་འབད་བ་ཅིན་ཨ་ལ་ཐུག་རྐྱེན་འབྱུང་འབྱུང་གི་ཨ་ནི་ཅིག་ཧ་གོ་ཡི་པ་ལགས་ངེས་མ། ཏེ་ད་ཏེ་ཨ་ཙི་ཙི་སྟབས་བདེ་ཏོག་ཏོ་ཨ་ཇོ་བཟུམ་ཅིག་ཅིག་ལགས། ཏེ་ད་གོང་འཕེལ་ཨ་ནེམ་ཅིག་འགྱོ་འོང་ཟེར་མནོ་བསམ་མ་བཏང་སྦེ་ལམ་ཆུང་ཀུ་སྦེ་དེ་ལས་ཨ་ནེ་སྦེ་འབདཝ་ད་ལུ་མི་འདི་ཚུ་ཧེ་མ་གི་ལམ་གྱི་གནས་སྟངས་ཟེར་ཞུ་མི་ལགས། ད་ཨ་ནེ་སྦེ་ཨ་ཕི་གནགཔོ་འདི་བདའ་འགྱོ་ཡི་ག་ལས་འདི་ང་བཅས་ག་རི་འགྱོ་ས་ར་ས་གོ་མིན་ནུག་ལགས། ཏེ་ག་རི་གཉིས་ཡར་དང་མར་ཨ་ནེ་སྦེ་འགྱོ་ཡི་ག་ལས་འདི་ཨ་ནི་མི་གུ་རེ་ས་ས་སྦེ་སྦེ་གནམ་མེད་ས་མེད་ཨ་ནི་སྟབས་མ་བདེཝ་ཡོད་ལགས། ཏེ་ད་ལྟོ་ཨ་ནི་བཟུམ་སྦེ་བཟོ་སྦེ་གནང་མི་འདི་གིས་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་འོང་ལགས། ལམ་འདི་བདའ་སྟེ་འགྱོ་བའི་སྐབས་དཀའ་ངལ་སྦོམ་སྦེ་ར་ཡོད། དེ་ཡང་ལམ་ཆུང་ནི་འདི་གིས་སྣུམ་འཁོར་གྱིས་ཐུག་བཀོ་བའི་ཉེན་ཁ་ཡོད། ད་ལམ་རྒྱ་སྐྱེད་འབདཝ་ལས་སྟབས་བདེ། अहिले་त अलिकति ཧེ་མ་ལམ་འདི་ཁར་ལུ་ཐུག་རྐྱེན་ལེ་ཤ་ཅིག་ར་བྱུང་ནི་ཡོད། ད་ལམ་རྒྱ་སྐྱེད་འབད་མི་འདི་གིས་ཉེན་ཁ་ག་ནི་ཡང་མ་མཐོང་། यहाँनिर त एक्सिडेन्ट पनि भएर मान्छेहरू मरे। དགེ་ལེགས་ཕུག་ཁྲོམ་སྡེ་གིས་ལམ་རྒྱ་སྐྱེད་འབད་མི་དང་གཅིག་ཁར་ས་མཚམས་ཁ་ལས་ཤེལ་ཏི་ཀ་རི་ཟམ་ཚུན་རྐང་འཁོར་དང་ལམ་གྱི་གཡས་གཡོན་ལུ་མི་འགྱོ་སའི་གི་ལམ་བཟོ་ནི་འདི་ཡང་ཚུད་དེ་སྦེ་འདུག། དེ་བཟུམ་སྦེ་གློག་མེ་དང་བརྒྱུད་འཕྲིན་གྱི་ཐབས་མི་ལམ་གྱི་འོག་ལུ་བཙུགས་ནི་གི་ལཱ་ཚུ་མ་དངུལ་ཐོབ་ཅིག་འགོ་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ལགས་སོ། ད་གནད་དོན་འདི་གི་དོན་ལུ་ཏེ་དགེ་ལེགས་ཕུག་ཁྲོམ་སྡེ་གི་གསོ་རིག་འགོ་དཔོན་རྡོ་རྗེ་མཁའ་འགྲོ་དང་གཅིག་ཁར་ཏེ་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ཏེ་དངོས་མཐོང་དྲི་ལན་འབད་དེ་ཕུལ་གེ་ཟེར་ཞུ་ནི་ལགས། ལགས་སོ། ད་དང་པ་ར་ནཱ་ལུ་ཨ་ནི་ཅིག་ཞུ་དགོ་པས། ད་མ་པ་ང་བཅས་ཀྱིས་ཏེ་གནས་ཚུལ་འདི་ཚུ་བལྟ་སྦེ་འབདཝ་ད་ལུ་ཏེ་ད་ལམ་འདི་རྒྱ་སྐྱེད་བཏང་མི་གི་ལོ་རྒྱུས་ཅིག་ཨིན་པས། ད་ལམ་རྒྱ་སྐྱེད་བཏང་ནི་ཟེརཝ་ད་ལུ་ད་དེ་ལཱ་འདི་ཏེ་ནམ་ལས་འགོ་བཙུགས་ཏེ་སྦེ་ཏེ་འབདཝ་ཨིན་ན་ཅིག་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་ཁུངས་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཨིན་རུང་ད་རིས་འབྲུག་རྒྱང་བསྒྲགས་གཟིགས་མི་འདི་ཚུ་ལུ་ག་ར་ལུ་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་ད་ང་བཅས་ལམ་འདི་མ་པ་ད་རིས་ང་བཅས་ཀོ་བིཌ་གི་ཊའིམ་ནང་ལུ་ང་བཅས་ཀྱིས་ལམ་འདི་རྒྱ་སྐྱེད་འབད་ནི་གི་ཏེ་ཆ་ཤས་ཅིག་བརྩམས་ཡི་ཟེར་ཞུ་ནི་ལགས། ཏེ་ཨིན་ནི་འདི་མ་པ་ཧེ་མ་2005་ལུ་ར་ཏེ་ཆ་ཤས་ནང་ལུ་ཚུད་དེ་འདུག་ཟེར་ཞུ་ནི་ལགས། མར་འཛུལ་སྒོ་ལས་འགོ་བཙུགས་ཏེ་སྦེ་ཡར་ང་བཅས་ར་གི་ཁྲོམ་གྱི་ས་གོ་ནང་ཚུ་ལུ་ཏེ་ཀི་ལོ་མི་ཊར་3་དེ་ཅིག་འདུག་ཟེར་ཞུ་ནི། ཨ་ནི་ཀི་ལོ་མི་ཊར་3་གྱི་འདི་ཏེ་ཆ་ཤས་ནང་ཡོད་དེ་འབད་རུང་ར་ད་དེ་ནང་ལུ་མཐུན་རྐྱེན་ལེ་ཤ་བཙུགས་དགོཔ་སྦེ་ཡོད་པས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཌག་ཟེར་ད་ལྟོ་ཡོད་མི་གི་གློག་མེ་ཡར་ནམ་མཁའ་ལས་ཕར་འགྱོ་མི་གློག་མེའི་ཐགཔ་འདི་ཚུ་ག་ར་མར་ས་ཕབ་དགོ། དེ་བཟུམ་སྦེ་བཙོག་ཆུ་གི་པའིཔ་འཐུང་ཆུ་གི་པའིཔ་འདི་ཚུ་ག་ར་མར་འོག་ལུ་བཙུགས་དགོ་ཟེར་ཞུ་ནི་ལགས། དེ་ལས་ཨ་ནི་འདི་ཨ་ནི་མཐུན་རྐྱེན་འདི་ཚུ་བཟོ་ཞིནམ་ལས་དེ་ལས་སྦེ་ང་བཅས་ཀྱིས་ལམ་གཡས་དང་གཡོན་ལུ་ཏེ་རྐང་ལམ་སྦེ་བཟོ་དགོ་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ལམ་འདི་ད་ལྟོ་འབད་བ་ཅིན་ང་བཅས་མི་ཊར་ལམ་གྱི་རྒྱ་འདི་འབད་བ་ཅིན་མི་ཊར་8་9་དེ་ཅིག་ལས་བརྒལ་མིན་ནུག། ཨིན་རུང་ད་ངོ་མ་ཆ་ཤས་དང་འཁྲིལ་ཏེ་འབད་བ་ཅིན་མི་ཊར་24་མས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱིས་ད་མོ་ཊ་བཟུམ་ཅིག་སྦེ་ད་མར་ཁ་ལུ་སི་ས་གོ་ནང་ལས་འགོ་བཙུགས་ཏེ་ཡར་དགོན་ཁྱིམ་གྱི་ལམ་བཟུམ་ལུ་ཀི་ལོ་མི་ཊར་ཕྱེད་དེ་ཅིག་ཨིན་མས་ཟེར་ཞུ་ནི་ལགས། ཨ་ནཱ་ལུ་ཏེ་ང་བཅས་ཀྱིས་ལོ་གཅིག་ཁ་ཐུག་ལུ་ཏེ་ང་བཅས་ཀྱིས་རྒྱ་སྐྱེད་འབད་དེ་སྦེ་འབད་ཡི་ཟེར་ཞུ་ནི་ལགས། ད་ཆ་ཤས་ཟེར་མ་པ་ང་བཅས་ཀྱིས་ཨ་ནི་རྩིས་ཁྲ་འདི་ཚུ་སྟོན་མི་འབདཝ་ད་ཏེ་ས་ཡ་ཀི་ལོ་མི་ཊར་3་འདི་སྟོན་དགོཔ་འདྲཝ་ཅིག་འབད་བ་ཅིན་ཏི་རུ་ས་ཡ་600་དེ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཏི་རུ་ས་ཡ་600་དེ་ཐོབ་ཚུགས་པ་ལགས། ཧ་དུ་ཨིན་རུང་ང་བཅས་ར་གིས་ཏེ་ལོ་རེ་ཨ་ཙི་རེ་ཨ་ཙི་རེ་སྦེ་ཏེ་ལམ་རྒྱ་སྐྱེད་འབད་ཚུགསཔ་འདྲཝ་ཅིག་འབད་བ་ཅིན་ཨ་ཙི་ཕན་ཐབས་བྱུང་ནི་མས་ཟེར་ཏེ་ཨ་ནི་སྦེ་དུས་ཅི་ལས་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་ལགས། ཨིན་རུང་ནཱ་ལས་ཕར་ང་བཅས་ཀྱིས་འཕྲོ་ག་དེ་སྦེ་མཐུད་ཚུགས་ག་འདི་ཏེ་ང་བཅས་ཀྱིས་ཏན་ཏན་སྦེ་ཞུ་མི་ཤེས་ཟེར་ཞུ་ནི་ལགས། གཙོ་ཆེ་མ་དངུལ་དང་འཁྲིལ་ཏེ་སྦེ་ཏེ་འགྱོ་འོང་ཟེར་ཞུ་ནི་ལགས། ལགས་སོ། ད་མ་གཞི་གི་ཏེ་ད་འཆར་གཞི་ནང་འདི་2005་ལས་ར་ཚུད་སོང་བའི་གི་ལོ་རྒྱུས་ཨིན་པས། ཏེ་དེ་ཨིན་རུང་ད་ད་ལྟོ་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཏེ་ལམ་འདི་ད་ཏེ་ཀི་ལོ་མི་ཊར་1་ཡང་མིན་འདུག་ལགས། ཏེ་ཨ་ནེམ་ཅིག་ཚུན་ཚོད་ཀྱི་ནང་འཁོད་ནང་ལུ་ད་2005་ལས་འཆར་གཞི་ནང་ཚུད་དེ་ད་རེས་ད་ལམ་འདི་ཏེ་གནམ་མེད་ས་མེད་ཅིག་ཏེ་མཇུག་བསྡུ་ཚུགས་མ་ཚུགས་ཅིག་གི་ནང་འཁོད་ནང་འབདཝ་ད་ད་གནད་དོན་ག་ཅི་ལས་བརྟེན་ཏེ་གིས་སྦེ་ཏེ་ད་རྒྱ་སྐྱེད་འབད་མ་ཚུགས་པར་ལུས་སོཔ་ཨིན་ན་ཨ་ནི་ཅིག་ལགས། ད་གནད་དོན་འདི་ད་ལྟོ་ང་གིས་ཞུ་དོ་བཟུམ་སྦེ་ དང་པ་ཅིག་འཆར་གཞི་ཟེར་རྐྱངམ་ཅིག་མེན་པ་ལགས། སི་ཊག་ཅར་པི་ལེན་ནང་ལགས། ཏེ་ད་ལྟོ་ཅིག་དེ་ལས་དེ་བཟུམ་སྦེ་ཌི་ཊེལ་མཱསི་ཊར་པི་ལེན་ཅིག་བཟོ་དགོ་པས་ལགས། ཏེ་ཌི་ཊེལ་མཱསི་ཊར་པི་ལེན་ཅིག་བཟོ་སྟེ་སྦེ་ཏེ་དེ་ཚུ་ཡང་འཆར་གཞི་གྲུབ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ཏེ་ད་འབད་མ་ཚུགས་པའི་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ལམ་དགེ་ལེགས་ཕུག་ལུ་བཟུམ་ཅིག་འབད་བ་ཅིན་ལམ་ཡོདཔ་ཅིག་ཀི་ལོ་མི་ཊར་ཁྲོམ་གྱི་ནང་འཁོད་ནང་འབད་བ་ཅིན་ཀི་ལོ་མི་ཊར་200ལྷགཔ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཁག་གཅིག་ལས་གཅིག་ཆེ་གཅིག་ལས་གཅིག་ཆེ་སྦེ་ཏེ་ལམ་མི་སེར་ས་གོ་ནང་ལས་ཕར་ག་ར་ལུ་ཁྱིམ་གྱི་སྒོ་ཁ་ལས་ཕར་ལམ་བཏོན་དགོཔ་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་དེ་བ་འདི་ཏེ་ཁག་ཆེ་དུ་ཙམ་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་སྦེ་རང་སོའི་གི་པི་ལོཊ་ནང་ལས་ཕར་ང་བཅས་ལམ་བཏོན་དགོ་ནི་འདི་གིས་ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་གཙོ་བོ་ར་མི་འདི་ཚུ་ལུ་དཀའ་ངལ་འདུག་ཟེར་སླབ་མི་འདི་ག་ཅི་ཟེར་བ་ཅིན་ཨ་ནི་ཨེ་དང་ཨིན་ལས་ད་ལྟོ་གི་ཨ་ནི་རྒྱལ་འཛིན་ལམ་འདི་གི་ཨེ་དང་ཨིན་ལས་སི་ཀུལ་གཉིས་ཆགས་ཏེ་ཡོད་པས་ལགས། ཏེ་ཨ་ནཱ་འབདཝ་ད་དྲོ་པ་འབདཝ་ད་ལུ་ཏེ་དཀའ་ངལ་ཆེ་དོན་འདི་མ་གཏོགས་གཞན་ཏེ་དཀའ་ངལ་སྦོམ་སྦེ་འདི་ད་ལྟོ་ང་ར་གིས་འདི་མི་མཇལ་ཟེར་ཨ་ནི་སྦེ་ར་ཟེར་མནོཝ་མས་ལགས། ལགས། ད་ཅི་འདི་ཏེ་ད་ང་བཅས་ཀྱིས་ཏེ་གནས་ཚུལ་ནང་ལུ་བལྟ་འབདཝ་ད་ལུ་ད་ཨ་ནི་ལམ་འདི་རྒྱ་ཆུང་སྟེ་དོག་ཁ་ཁ་སྦེ་འབདཝ་ད་ལུ་ད་དེ་ནང་ལུ་ཏེ་ཐུག་རྐྱེན་འབྱུང་ནི་གི་ཉེན་ཁ་ཡང་འདུག་ཟེར་མས་པ་ལགས། ཏེ་ད་ལྟོ་ཚུན་ཚོད་མ་གཞི་པ་ད་ཨ་ནི་བཟུམ་ཐུག་རྐྱེན་བྱུང་བྱུངམ་འདྲཝ་གི་ཏེ་ཐོ་བཀོད་རེ་སྙན་ཞུ་རེ་ཡོད་ག་ལགས། ད་ལྟོ་ཚུན་ཚོད་འདི་ང་ནཱ་ལྷོད་དེ་འདི་ད་ཨ་ནི་སྦེ་ཐུག་རྐྱེན་བྱུང་ཡི་ཟེར་འདི་མ་གོ་ཟེར་ཞུ་ནི་ལགས། ལགས། ཏེ་ད་མ་གཞི་གི་ད་ཨིན་རྒྱུ་གི་ཏེ་ད་འཆར་གཞི་དང་འཁྲིལ་ཏེ་ཚད་རྩིས་བཏོན་བལྟ་འབདཝ་ད་ལུ་ཏེ་ལམ་འདི་གི་དོན་ལུ་ཏེ་དངུལ་ཀྲམ་ས་ཡ་600དེ་ཅིག་དགོ་པའི་གི་ལོ་རྒྱུས་ཨིན་པས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ད་ལམ་རྒྱ་སྐྱེད་བཏང་ནི་གི་དོན་ལུ་ད་མ་དངུལ་འབད་བ་ཅིན་ཏེ་དེ་ནང་ལུ་ག་དེ་ཅིག་གི་རྩིས་ཡར་སོང་ཡི་ག་ཏེ་ག་དེ་སྦེ་ར་འབད་ག་ཨ་ནི་གི་ལོ་རྒྱུས་ཅིག་ལགས། ལགས་སོ། ད་མ་པ་ད་ལྟོ་ང་བཅས་ཀྱི་འཆར་གཞི་འདི་ག་དེ་སྦེ་ར་བཟོ་སྟེ་འབད་རུང་ར་ལམ་ཁག་ཆེ་ཤོས་འདི་ད་ལྟོ་རྒྱལ་འཛིན་ལམ་འདི་རྒྱ་སྐྱེད་འབད་ནི་འདི་འོག་ལས་འདི་སོ་སོ་ཏེ་ས་གནས་ས་གོ་དང་པ་གཉིས་པ་ཏེ་དང་པ་ལས་འགོ་བཙུགས་ཏེ་སྦེ་དྲུག་ཚུན་ཚོད་འདུག་ལགས། ཏེ་ཨ་ནི་འདི་ཚུ་གི་ཁག་ཆེ་ནི་འདི་གིས་ད་ལྟོ་འདི་མང་ཤོས་ར་ཤུགས་འདི་ཚུ་ཨ་ནི་ར་བཏོན་ཏེ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་དགེ་ལེགས་ཕུག་ཁྲོམ་ནང་ལུ་རྒྱལ་འཛིན་ལམ་རྐྱངམ་ཅིག་མེན་མས་ལགས། ལམ་སོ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 ་ལེ་ཤ་ཡོད་ལགས། ཨ་ནི་འབད་ནི་འདི་གིས་ཏེ་ཨིན་ཅི་མིན་ཅི་ར་ཨ་ནི་རྒྱལ་འཛིན་ལམ་ནང་ལས་ར་ད་ལྟོ་འགྱོ་དགོཔ་སྦེ་མེད་ནི་འདི་གིས་ཏེ་ང་བཅས་དེ་ལས་འདི་ཁག་ཆེ་བའི་མི་གཞན་མི་འདི་ཚུ་ལུ་གོ་སྐབས་མཐུན་རྐྱེན་སྤྲོད་དགོཔ་ཡོདཔ་ལས་བརྟེན་ཏེ་སྦེ་ཏེ་དེ་ཚུ་ནང་འབད་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ནཱ་ལས་ཕར་འབད་བ་ཅིན་ཏེ་ད་ཨ་ནི་སྦེ་ད་ལྟོ་ད་ཅི་ཞུ་དོ་བཟུམ་སྦེ་ཏེ་ཁག་ཆེ་བའི་ཆེ་བའི་ས་གོ་འདི་ཚུ་ནང་འབད་ནི་རྐྱངམ་ཅིག་མ་གཏོགས་གཞན་སྦོམ་སྦེ་འབད་ནི་གི་གོ་སྐབས་ཅིག་མ་མཐོང་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་མ་དངུལ་འདི་ཚུ་ཡང་གནམ་མེད་ས་མེད་དཀའ་ངལ་སྦོམ་སྦེ་ར་འདུག། རོགས་ས་གོ་ལ་ཅིག་རྫོང་ཁག་ལ་ཅིག་ནང་ལས་ཕར་ལམ་ཡང་མེད་པར་འདུག། ང་བཅས་ནཱ་ལས་ཡོད་ས་ལས་ད་རུང་སྦོམ་སྦེ་བཟོ་སྦེ་འབད་ནི་ཨ་ནི་འདི་ཨ་ཙི་ང་གིས་བལྟཝ་ད་འོས་འབབ་ཅིག་མི་མཐོང་མས་ཟེར་ཨ་ནི་སྦེ་མནོཝ་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ཁ་ཙ་བལ་པོ་གི་མཁའ་འགྲུལ་ལས་སྡེ་གིས་རྒྱལ་སྤྱིའི་མཁའ་འགྲུལ་བརྒྱུད་དེ་བལ་པོ་ལུ་འོང་མི་ག་ར་ཏེ་ནད་གཞི་ཀོ་བིཌ་19མེད་པའི་བརྟག་དཔྱད་གྲུབ་འབྲས་སྟོན་དགོ་པའི་གསལ་བསྒྲགས་སྤེལ་ནུག། ཏེ་ས་གནས་ཀྱི་བརྡ་བརྒྱུད་ཚུ་དང་འཁྲིལཝ་ད་གསལ་བསྒྲགས་དེ་ཡང་དབང་འཛིན་ཚུ་གིས་ཧེ་མའི་ཟླཝ་ནང་ལས་གྲོས་ཐག་བཅད་ཡོདཔ་ཨིན་མས། ཞི་བའི་མཁའ་འགྲུལ་དབང་འཛིན་གྱི་འགོ་དཔོན་ཚུ་གིས་བལ་པོ་གི་བརྡ་བརྒྱུད་ཚུ་ལུ་དེ་སྦེ་ནད་ཡམས་མེད་པའི་ལག་ཁྱེར་སྟོན་དགོ་པའི་བཟོ་མི་དེ་བདུན་ཕྲག་དག་པ་ཅིག་གི་ཧེ་མ་ཐག་བཅད་ཡི་ཟེར་ཨིན་མས། དེ་ཡང་ད་རེས་ནངས་པ་འཛམ་གླིང་ནང་ལུ་ནད་ཡམས་ཐོབ་མི་གི་གྱངས་ཁ་དེ་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཤད་ཅི། ད་རུང་སྔོན་འཇུག་ནང་ལུ་དེ་སྦེ་ནད་ཡམས་ཀྱི་བཀག་དམ་ལོག་སྟེ་ར་འགོ་བཙུགས་མི་དེ་ཁྱིམ་ཚང་རྒྱ་ནག་རྒྱལ་ཁབ་ནང་ནད་ཡམས་ཐོབ་མི་དེ་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་བལ་པོ་གི་རྒྱལ་ཁབ་ཀྱིས་ན་ཧིང་སྤྱི་ཟླ་གསུམ་པའི་གི་སྤྱི་ཚེས་10ཚུན་ཚོད་ས་མཚམས་འཛུལ་སྒོ་ཚུ་སྒོ་བསྡམས་ཏེ་ཡོད་རུང་རྒྱལ་ཁབ་ནང་བརྟག་ཞིབ་གོང་འཕེལ་བཏང་ནིའི་དོན་ལུ་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་སྨན་ཁབ་ཚངམ་སྦེ་རྐྱབ་ཡོད་མི་ཚུ་འོང་ཆོགཔ་སྦེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་བལ་པོ་ལུ་དེ་སྦེ་ལག་ཁྱེར་སྟོན་དགོ་པའི་གི་ལམ་ལུགས་བཟོ་དགོ་མི་ཅིག་རྒྱ་ནག་ལུ་ནད་གཞི་ཀོ་བིཌ་དེ་མ་པ་ལས་ར་མེདཔ་བཟོ་ནི་གི་སྲིད་བྱུས་དེ་ཡངས་ཆག་བཏང་སྟེ་ནད་ཡམས་དེ་མགྱོགས་སུ་ཅིག་སྦེ་མཆེད་འགྱོ་དོ་ཡོད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དྭངས་ཤར་ཁམས་སྤྱི་ཁར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བུད་མེད་ཅིག་གིས་གཤག་བཅོས་འབད་མི་ཨམ་འདི་ལེགས་ཤོམ་སྦེ་ར་དྲག་སྟེ་ཡོདཔ་ཨིན་མས། སྤུ་ན་ཁ་རྫོང་མི་རྒེད་འོག་འཇིགས་མེད་ཐང་གཡུས་ཚན་ནང་ད་ལྟོ་ཡང་འཐུང་ཆུ་ལྷོད་མ་ཚུགས་པར་ལྷོདཔ་ལས་གཡུས་ཁའི་མི་ཚུ་ཆུ་འོ་བ་ཉེ་འདབས་ཀྱི་ཨོམ་ཆུ་དང་རོང་ཆུ་ཚུ་ནང་འགྱོ་དགོཔ་ཐོན་ཏེ་འདུག། བལ་པོ་རྒྱལ་ཁབ་ནང་འོང་མི་ག་ར་ནད་གཞི་ཀོ་བིཌ་19མེད་པའི་བརྟག་དཔྱད་གྲུབ་འབྲས་སྟོན་དགོ་པའི་གསལ་བསྒྲགས་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ མང་སུ་ཅིག་ཉིམ་ཤར་ནི་དང་ཏེ་ས་སྨུག་ཡང་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨིན་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་7དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་དང་ན་ཆུང་ཨ་ལུ་ཆགས་མི་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ མཐོ་འཕང་དང་ལྡནམ་སྦེ་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆད་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། ལགས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་དུས་དང་བསྟུན་ཏེ་གིས་སྦེ་ཚོང་ལཱ་རྐྱབ་མི་འདི་ཚུ་ལུ་ཏེ་དེ་ལས་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་འདི་ཚུ་ནང་ལས་ཕར་ལུ་ཏེ་སྟབས་བདེ་ཧིང་ག་དེ་སྦེ་ར་འགྱོ་དོ་ག། ཡར་དྲག་གི་འགྱུར་བ་ག་དེ་སྦེ་ར་ཡོད་ག། ཏེ་དེ་དང་རིགས་བསྒྲེས་ཏེ་གིས་སྦེ་ཏེ་དཀའ་ངལ་དང་གདོང་ལེན་འདི་ཚུ་ཡང་ཏེ་ག་དེ་སྦེ་ར་ཕོག་སྟེ་ཡོད་ག་གི་སྐོར་ལས་ཏེ་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ཚོང་དང་བཟོ་གྲྭ་ཟེརཝ་ད་ལུ་ཏེ་ང་བཅས་སྒེར་པ་ཏེ་ཚོང་རྐྱབ་མི་འདི་ཚུ་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་བྱིན་མི་ཡིག་ཚང་ཅིག་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ཀྱི་སྐུ་མགྲོན་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་གཙོ་འཛིན་ཏེ་རྟ་མགྲིན་དབང་ཕྱུག་ནཱ་བཞུགས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི། ད་དང་པ་ར་ད་ལས་རིམ་གྱི་ངོ་སྤྲོད་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་ད་ང་བཅས་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་རེས་ག་ར་གཞི་བསྒྱུར་དང་ལེགས་བསྒྱུར་ཟེར་ཏེ་ག་ར་གཙོ་བོ་དེ་གུ་བཏོན་ཏེ་གིས་སྦེ་གཞུང་གི་ཡིག་ཚང་ཟེར་ནི་མེད། ཏེ་སྒེར་གྱི་ཡིག་ཚང་འདི་ཚུ་ནང་ལས་ཕར་ལུ་ཡང་ཏེ་ད་ག་ར་འཆར་གཞི་འདི་ཚུ་ཏེ་དུས་དང་བསྟུན་ཏེ་གིས་སྦེ་བཟོ་དང་བཟོ་བཞིན་པ་ར་འདུག། ཨ་ནི་བཟུམ་སྦེ་འབདཝ་ད་ལུ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་བཟུམ་ཅིག་འབད་བ་ཅིན་ད་གཞི་བསྒྱུར་དང་ལེགས་བསྒྱུར་གྱི་ཏེ་འཆར་གཞི་འདི་ཚུ་ག་དེ་སྦེ་གཞི་བཙུགས་ཏེ་འགོ་བཙུགས་ཏེ་གིས་སྦེ་ཡོད་ག། དེ་ཚུ་ནང་ལས་ཕར་ལཱ་ག་དེ་སྦེ་ར་ཏེ་འགྱོ་དོ་ག་གི་སྐོར་ལས་ཅིག་སྦེ་འགོ་བཙུགས་གནང་ཟེར་ལགས། ལགས། བཀའ་དྲིན་ཆེ་ལགས། དང་པ་ར་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཏེ་ད་སྟབས་མ་བདེ་བའི་གི་ནམ་དུས་ལུ་ཏེ་ང་བཅས་ར་ཏེ་རྒྱང་བསྒྲགས་ལས་འཛིན་གྱི་ཏེ་ད་དེ་ལས་ང་བཅས་ར་མི་ཌི་ཡ་འདི་ཚུ་གིས་ཏེ་ང་བཅས་ལུ་རྒྱབ་སྐྱོར་གནང་གནང་ས་ར་ཡོད། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་གི་ལན་གྱི་ད་དྲི་བ་གི་ལན་འདི་ཕུལ་བ་ཅིན་ཏེ་ད་ད་རིས་མ་པ་ང་བཅས་ར་གི་བདག་སྐྱོང་གི་ཚོང་དང་བཟོ་གྲྭ་ནང་ལུ་ཏེ་ད་ང་བཅས་ཀྱི་ལེགས་བསྒྱུར་དང་དེ་ལས་ད་གཞི་བསྒྱུར་འདི་ཏེ་ད་ལྟོ་ལག་ལེན་མ་འཐབ་ཟེར། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཡིག་ཚང་ནང་ལུ་ཏེ་མི་མང་ཤོས་ར་ཏེ་རོགས་ཕྱི་ཁ་ལུ་ཐོན་འགྱོཝ་འབདཝ་ད་ལུ་ཏེ་དེ་ནང་ལུ་མ་པ་ལས་ར་ཏེ་ལཱ་འབད་མི་མ་ལང་མ་ཏེ་ཡོད་ཡོད་ཟེར་ཞུ་ནི་ལགས། ཏེ་ཁ་ཙ་ཉིནམ་བཀོད་ཚོགས་ནང་ལུ་ཡང་ཏེ་མི་གསུམ་དེ་ཅིག་ཏེ་བཙུགས་ནི་སྦེ་ཏེ་ད་འཆར་གཞི་དེ་སྦེ་གྲུབ་ཅི་ཟེར། ཏེ་དེ་དང་ད་དྲང་སྟེ་སྦེ་ཏེ་ང་བཅས་ར་སྒེར་གྱི་ཡིག་ཚང་ནང་ལུ་ཡང་ཏེ་མང་ཤོས་ར་རོགས་ཕྱི་ཁར་འགྱོ་བའི་གི་ཏེ་ད་གོ་སྐབས་ལེན་ཏེ་སྦེ་ཏེ་ཕྱི་ཁར་འགྱོཝ་མས་ལགས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་མནོ་བསམ་འདི་བཏང་སྟེ་ཡོད། ད་ག་དེ་སྦེ་ཏེ་ལེགས་བསྒྱུར་དང་གཞི་བསྒྱུར་འདི་ག་དེ་སྦེ་འབད་ཚུགས་ག་ཟེར་ཏེ་འདི་མ་པ་འབད་ནི་འདི་འབད་ནི་སྦེ་ར་ཡོད་ཟེར་ཞུ་ནི་ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འབད་བ་ཅིན་ཏེ་ལཱ་འགན་ཏེ་འགན་ཁུར་གཙོ་བོ་འདི་ར་ག་ཅི་འདི་ཨིན་ན། ཨ་ནི་ཅིག་ལགས། ད་མ་པ་མང་ཤོས་ཀྱིས་མཁྱེན་ཨིན། དེ་འབད་ས་ཅིག་རུང་ཏེ་མཁྱེན་མི་ལས་མ་མཁྱེན་མི་ར་མངམ་འོང་ཟེར་ཏེ་དེ་སྦེ་མནོཝ་ཨིན་པས། ཨ་ནི་འབདཝ་ད་ལུ་འགན་ཁུར་དང་འགན་འཁྲི་ཏེ་ག་དེ་སྦེ་ར་ཡོད་ག་ཡིག་ཚང་གི་ཨ་ནི་ཅིག་ལགས། ད་ ལགས། འབྲུག་ཚོང་དང་བཟོ་གྲྭ་གི་ཏེ་ད་འགན་ཁུར་འདི་ང་བཅས་ར་ཚོང་པ་ཡོངས་ཀྱི་ཏེ་ད་རྒྱབ་སྐྱོར་གྱི་ས་བཟུམ་ཅིག་ལགས། རྒྱལ་ཁབ་ཀྱི་སྲིད་བྱུས་འགྱུར་བ་འདི་ཚུ་འོང་མི་གི་ནམ་དུས་ལུ་ཚོང་པ་ལུ་སྟབས་མ་བདེཝ་ཐོནམ་ད་ཏེ་ཚོང་དང་བཟོ་གྲྭ་གིས་གཞུང་ལུ་ཞུ་བ་ཕུལ་ཏེ་སྦེ་ཏེ་དེ་སྟབས་བདེཝ་མ་བདེཝ་འདི་ང་བཅས་ཀྱིས་ཨ་ནི་སྦེ་སེལ་ཏེ་ཡོད་ཟེར་ལགས། ད་ཕར་འབད་རུང་ཧེ་མ་ཡང་དེ་སྦེ་ར་སེལ་ཏེ་ཡོད། ནཱ་ཕར་འབད་རུང་ཏེ་ཁོ་གི་འགན་ཁུར་འདི་ཏེ་ད་ཚོང་པ་དང་གཞུང་གི་བར་ན་ཟམ་བཟུམ་ཅིག་སྦེ་སྲིད་བྱུས་ནང་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ཏེ་ཡོད། ད་རེས་ཚུན་ཚོད་ཞུ་བ་ཕུལ་མི་འདི་རུང་གཞུང་གིས་ཏེ་ང་བཅས་ག་ཞུ་མི་འདི་ཏེ་གསན་ཏེ་ཡོད་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་ལས་ཏེ་ཞུ་གནང་དོ་བཟུམ་སྦེ་ར་ཏེ་ད་ཚོང་གི་ཐད་ཁར་ལུ་ཏེ་སྒེར་པ་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་བྱེད་ནི་གི་འགན་ཁུར་ཅིག་ཏེ་ད་ཡིག་ཚང་གིས་བསྣམས་སྦེ་འབདཝ་ད་ལུ་ད་ད་རེས་ཀྱི་གནས་སྟངས་དང་འཁྲིལ་བ་ཅིག་འབད་བ་ཅིན་ཏེ་ད་ཅི་ནཱ་ལས་ཞུ་དེ་ཏེ་ད་ན་གཞོན་ཟེར་ནི་མེད། རྒས་ཤོས་ཟེར་ནི་མེད། ཏེ་ལོ་གཞོནམ་ལྔ་ལྔ་ག་ར་ཏེ་ད་གོ་སྐབས་འདི་མ་ཐོབ་པ་ཅིན་ཏེ་ཞུ་ནི་མིན་ནུག། ཐོབ་པ་ཅིན་ག་ར་ཕྱི་ཁར་འགྱོ་ནི་གི་ཏེ་དཔའ་རྐྱབ་མི་ཙང་ཙང་ཨིན་མས། ཏེ་ཨ་ནི་སྦེ་འབདཝ་ད་ལུ་ད་ཚོང་ཅིག་འབད་དགོ་དེ་འབད་ས་ཅིག་རུང་ཏེ་དེ་དང་བསྟུན་པའི་གི་མི་རློབས་ཅིག་དགོཔ་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ད་རེས་མི་རློབས་མང་ཤོས་ཅིག་ད་མར་ད་འགྱོ་ནི་གི་དཔའ་རྐྱབ་འབདཝ་ད་ལུ་ནཱ་ཚོང་གི་ཏེ་གོ་སྐབས་ཡང་ག་དེ་སྦེ་ཡོད་ག། དེ་ཚུ་གིས་སྒེར་པ་ཚོང་རྐྱབ་མི་དེ་ཚུ་ལུ་ཡང་ཐོ་ཕོག་ནི་བཟུམ་མའི་གི་དཀའ་ངལ་ཅིག་མི་གཟིགས་པས་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་ཀྱི་དཔལ་འབྱོར་ནང་ལུ་འདི་ཏེ་ད་ཚོང་འདི་ག་ཅི་ར་རྐྱབ་རུང་ར་མི་སེར་འདི་ཁག་ཆེ་ཟེར་ལགས། དེ་གི་ཚ་གྱང་འདི་ཏེ་ང་བཅས་ཚོང་པ་ཡོངས་དང་ཏེ་ཚོང་དང་བཟོ་གྲྭ་ཡང་ཏེ་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཚོང་པ་ཡོངས་ཀྱི་ཏེ་འགན་ཁུར་དང་འགན་འཁྲི་ལགས། ལཱ་གཡོག་བྱེད་ནི་གི་འགན་འཁྲི་འདི་ཏེ་དེ་འཛམ་བུ་གླིང་གི་དཔེ་དང་ཡང་དེ་སྦེ་ར་ཨིན་ལགས། ང་བཅས་ཚོང་པ་འདི་ཏེ་ད་རྒྱལ་ཁབ་ཀྱི་དཔལ་འབྱོར་གྱི་ཨམ་ཨིན་ཟེར། ཏེ་ཨ་ནི་འབདཝ་ད་ཏེ་ང་བཅས་ཧོངས་ལས་འདི་གནམ་མེད་ས་མེད་སྦོམ་སྦེ་ར་ཏེ་ཚ་གྱང་ཕོག་སྟེ་ཡོད། ཏེ་དེ་གིས་མ་ཚད་པར་ལགས། ད་ད་རེས་ནངས་པ་ཏེ་ང་ད་ཡུདཔ་ཅིག་ཟླཝ་བརྒྱད་དེ་ཅིག་ཡར་སོ་ཡི་ལགས། ང་བཅས་ཚོང་པ་ཡོངས་ལུ་ཏེ་སྟབས་མ་བདེཝ་ཅིག་ཏེ་འཕྲལ་ཁར་དུ་སྦེ་སྟབས་མ་བདེ་མི་འདི་ཁག་འབག་འདི་ཚུ་ལུ་སྦོམ་སྦེ་བྱུང་ཡི་ཟེར་ལགས། གཞུང་གི་ཧོངས་ལས་ཏེ་ང་བཅས་ར་NPL ཟེར་ལགས། ཏེ་ཨ་ནི་NPL འདི་གིས་ཏེ་ད་གིས་སྦེ་ཏེ་རང་གི་བུ་ལོན་འདི་ལོ་གཉིས་ཏེ་ལཱ་ལེགས་ཤོམ་འབད་མ་ཚུགས། ཚོང་འདི་ནད་ཡམས་ཀྱིས་བརྟེན་ཏེ་སྦེ་ཏེ་ད་ནཱ་ཕར་ཏེ་ད་NPL ཐོན་འབདཝ་ད་ཏེ་ཟླཝ་དྲུག་ཟེར་མི་འདི་དངུལ་ཁང་ག་ཏེ་ལས་ཏེ་མ་དངུལ་མི་ཐོབ་ཟེར་ལགས། ཏེ་ཨ་ནི་མ་ཐོབ་ད་ར་ཏེ་ང་བཅས་ར་གི་དཔལ་འབྱོར་ལུ་ཏེ་ད་གནོདཔ་སྦོམ་ར་ཨིན་པས་ལགས། ཏེ་ཨིན་རུང་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་ད་ང་ར་གིས་ཏེ་དྲག་ཤོས་ག་ཝར་ནར་ལུ་ཏེ་ཞུ་བ་ཕུལ་འབད་བའི་ནམ་དུས་ལུ་ཏེ་རུང་དྲག་ཤོས་ཀྱིས་གསན་སྦེ་ཏེ་དྲག་ཤོས་སྐུ་མདུན་གྱིས་བཅར་ནི་གོ་སྐབས་ཅིག་ཐོབ་ཅི་ལགས། དེ་ནང་ལུ་ཏེ་ང་བཅས་ར་ཚོང་པ་གི་སྐུ་ཚབ་ཡོངས་ཏེ་ད་ཡུདཔ་ཅིག་མི་10དེ་ཅིག་8་10དེ་ཅིག་ཏེ་དྲག་ཤོས་སྐུ་མདུན་བཅར་ཡི། བཅརཝ་ད་ལུ་དེ་ནང་ངེ་གི་ཧོངས་ལས་མང་མང་ག་ནི་ཡང་མ་ཞུ་ལགས། ཨེན་པི་ཨེལ་འདི་བཏབ་ད་པ་ཅིན་ཏེ་དེ་གི་ཁེ་ཕན་འདི་ག་དེམ་ཅིག་ཡོད་ག་དེ་གི་རྒྱབ་ཁུངས་དང་སྦྲགས་ཏེ་སྦེ་ང་གིས་ཞུ་ཡི་ལགས། ཏེ་ཨེན་པི་ཨེལ་འདི་བཏབ་མ་ཚུགས་ཀུ་ལིང་པི་རིཌ་འབད་བ་ཅིན་དེ་ནང་ང་བཅས་ཀྱིས་རྒྱབ་སྐྱོར་འབད་འོང་ལགས། ཀུ་ལིང་པི་རིཌ་འདི་བཏབ་ཞིནམ་ཨེན་པི་ཨེལ་འདི་བཏབ་ཞིནམ་ལས་ཀུ་ལིང་པི་རིཌ་འདི་བཞག་པ་ཅིན་ལགས། ཀུ་ལིང་པི་རིཌ་འདི་བཞག་པ་ཅིན་ཟླཝ་དྲུག་ཟེར་མི་འདི་ཨོབ་ཛར་ཝེ་ཤཱན་ཟེར་སླབ་མས། ཏེ་ཨ་ནི་བཞག་པ་ཅིན་ང་བཅས་ཀྱི་དཔལ་འབྱོར་ཡོངས་ལུ་བརྒྱ་ཆ་ལས་99གཞུང་ལུ་ཕན་པ་མེད། མི་ང་བཅས་ར་ཚོང་པ་ལུ་99དེ་ཅིག་ཚག་99དེ་ཅིག་གནོད་པ་སྦོམ་སྦེ་ར་འདུག་ཟེར་ལགས། ཏེ་དྲག་ཤོས་ཀྱིས་ཏེ་རུང་ལེགས་ཤོམ་སྦེ་བཀའ་སློབ་ལེགས་ཤོམ་སྦེ་གནང་ཡི་ལགས། ཏེ་ཨིན་ཏེ་དེ་དེ་སྦེ་ར་ཨིན། ཏེ་ད་ང་བཅས་ཀྱིས་ཏེ་ད་ག་ར་གཅིག་ཁར་སྦེ་བསྡོམས་ཏེ་སྦེ་ཏེ་ང་བཅས་ར་གཞུང་དང་ཏེ་ད་ལས་ང་བཅས་ར་དངུལ་ཁང་གི་ཏེ་རུང་དྲག་ཤོས་འདི་ཚུ་ཏེ་ད་ལས་ང་བཅས་ར་ཚོང་པ་སྦེ་ཚར་གཅིག་གསུང་གྲོས་གནང་གེ་ཟེར། ཏེ་དེ་འགན་ཁུར་འདི་ང་ལུ་བཀལ་ཡི། ཏེ་མི་ང་བཅས་ར་ཞལ་འཛོམས་འདི་འགོ་འདྲེན་འཐབ་ནི་གི་འགན་ཁུར་འདི་ཏེ་ང་གིས་ལེན་ཏེ་སྦེ་ཏེ་ཞུ་བ་འདི་ཏེ་ང་གིས་དྲག་ཤོས་ལུ་ཕུལ་ནི་ལགས། གཉིས་པ་ནང་ལུ་ཏེ་ད་ཞུ་བ་དང་པ་འདི་ཀུ་ལིང་པི་རིཌ་ནང་ལུ་སྦེ་ཞུ་བ་ཕུལ་ཡི་ལགས། གཉིས་པ་ནང་ལུ་ལེནཌ་ཝེ་ལུ་ཨེ་ཤཱན་ཟེར་ལགས། ང་བཅས་ར་གི་རྒྱུ་ནོར་འདི་གི་ཏེ་ད་གོང་ཚད་འདི་ཏེ་ད་རིས་ཚུན་ཚོད་ཡར་སེང་འགྱོ་ར་མ་བཏུབ་ལགས། ང་བཅས་རྒྱལ་ཁབ་ནང་ཚོང་པ་ཡོངས་ཀྱི་རྒྱུ་ནོར་ག་དེམ་ཅིག་ར་ཡོད་རུང་ར་ཏེ་བརྒྱ་དང་སྟོང་འབུམ་སྦེ་ག་ཡང་མེད་ལགས། མཐོ་ཤོས་མཐོ་ཤོས་ཀྱི་ཏེ་ཁྱིམ་ལྔ་དང་དྲུག་10དེ་ཅིག་འོང་། ཏེ་ཨ་ནི་ག་ར་ཧེ་མ་ལས་ར་ཏེ་ང་བཅས་དངུལ་ཁང་ནང་བཙུགས་ཏེ་སྦེ་ཏེ་མ་དངུལ་འདི་ཚུ་ལེན་ཚར་ཡི་ཟེར་ལགས། ཏེ་ཨ་ནི་ལོ་10དེ་ཅིག་ཧེ་མ་བཙུགས་མི་གི་མ་དངུལ་ང་བཅས་ར་གི་ཝེ་ལུ་ཨེ་ཤཱན་འདི་ཏེ་ད་ད་རིས་ནང་འབདཝ་ད་ལུ་ཏེ་ཡོདཔ་ཅིག་ཚར་བཞི་དང་ལྔ་དེ་ཅིག་ 44 folds, 5 folds དེ་ཅིག་ཧེ་མ་ཀ་རོར་གཉིས་སྦེ་བཙུགས་པ་ཅིན་ད་རིས་ཀ་རོར་དྲུག་དེ་ཅིག་འདི་ཡར་སོ་ཡི་ཟེར་ལགས། ཏེ་ཨ་ནི་འབདཝ་ད་ ཏེ་ཨ་ནི་བཟུམ་འདི་ཚུ་ཡང་ཏེ་ད་གཞུང་གིས་ད་རེས་ཀྱི་ང་བཅས་ར་གི་ནམ་རྒྱུན་གྱི་ཚོགས་ཁང་ནང་ལས་ཏེ་རྒྱུ་ནོར་གྱི་ཁྲལ་འདི་ཚུ་ཡང་ཏེ་གཞུང་གིས་འཆར་གཞི་སྒྲུབ་གནང་ཡི། ཏེ་ཨ་ནི་འདི་ཚུ་ཏེ་ད་ང་བཅས་ར་རྒྱལ་ཁབ་ལུ་མ་དངུལ་ཁྲལ་གུ་བཀལ་ནི་ནང་ལུ་ཕན་པ་སྦོམ་སྦེ་ར་ཡོད་ལགས། མི་གཅིག་གི་ཁྱིམ་འདི་ཀ་རོར་གཅིག་འདི་ཀ་རོར་བཞི་སྦེ་བཟོ་ད་པ་ཅིན་ཁྲལ་བསྡུཝ་ད་ལུ་མ་དངུལ་མངམ་སྦེ་ཐོབ་ལགས། གཉིས་པ་ལུ་ང་བཅས་ར་དངུལ་ཁང་འདི་ཚུ་སྐྱིན་འགྲུལ་གནང་ནི་འབདཝ་ད་ལུ་ཏེ་དེ་ནང་ལས་ཁོང་ལུ་སྐྱེད་ཀྱི་སྦེ་ཁེ་ཕན་སྦོམ་ཡོད་ཟེར་ལགས། གསུམ་པ་ཚོང་པ་གིས་ཏེ་ཁོ་ར་གི་གཏམ་འདི་ཨ་ནི་བཞག་སྟེ་ཏེ་ཏི་རུ་འདི་བཏོནམ་ད་ལུ་ཏེ་དེ་གིས་ཏེ་ནཱ་ཕར་ང་བཅས་ཀྱི་ཚོང་འདི་ཏེ་འདྲཝ་མ་འདྲཝ་རྐྱབ་འབདཝ་ད་ལུ་གཞུང་ལུ་ཁྲལ་སྦོམ་ཕུལ་ཚུགས། དེ་དང་བསྟུན་ཏེ་སྦེ་དེ་ལས་ང་བཅས་ཀྱིས་ལཱ་གཡོག་འདི་ཚུ་ཡང་བྱིན་ཚུགས་ཟེར་ཨ་ནི་ཞུ་ནི་ལགས། ལགས་ལགས། ད་ད་རེས་ཏེ་ནཱ་གིས་ཏེ་ད་འགོ་འདྲེན་འཐབ་སྟེ་གི་སྦེ་འབད་ཞིནམ་ད་ལུ་ཏེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ཞུ་བ་ཅིག་ཕུལ་ཏེ་དེ་གི་སྟབས་བདེཝ་མ་བདེཝ་འདི་ཚུ་ཞུ་སྦེ་འབདཝ་ད་ལུ་དེ་གི་གྲུབ་འབྲས་དང་ལན་གསལ་ཅིག་སྟབས་བདེ་ཧིང་གི་སེལ་ཐབས་ཅིག་ཏེ་ལན་གསལ་ག་དེ་སྦེ་ར་ཐོབ་ཅི་ག་ཨ་ནི་ཅིག་ལགས། ལགས། མ་གཞི་དྲག་ཤོས་ག་ཝར་ནར་གྱིས་ཏེ་ད་རུང་དྲག་ཤོས་ཀྱིས་ག་ཅི་གསུངས་དེས་ཟེར་བ་ཅིན་དང་པ་ར་ཁྱོད་ར་ཚོང་པ་ཡོངས་འདི་ཏེ་རྒྱལ་ཁབ་ཀྱི་ཏེ་ཞལ་འགྱུར་དང་ཏེ་གླིང་འགྱུར་འདི་འབད་བའི་གི་ནམ་དུས་ལུ་ང་བཅས་ཚོང་པ་ཡོངས་ཀྱིས་ཏེ་དེ་ནང་རྒྱབ་སྐྱོར་ཕུལ་དགོ་ཟེར་གསུངས་དེས་ལགས། ཏེ་ད་རེས་ཚུན་ཚོད་མ་པ་ང་བཅས་ར་ཚོང་པ་གིས་རྒྱལ་ཁབ་ཀྱི་ཏེ་རོགས་དང་ལེགས་སྒྱུར་འདི་ཚུ་འབད་བའི་ནམ་དུས་ལུ་ཏེ་ང་བཅས་ཀྱིས་ཞབས་ཏོག་ཞུ་ཞུ་ས་ར་ཡོད། ཨིན་རུང་ལེགས་སྒྱུར་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་ཚོང་པ་ལུ་ཏེ་བསྟུན་གྲོས་ཀོན་སཱལ་ཊེ་ཤཱན་ཟེར་ཞུཝ་ཨིན་པས། ཏེ་ཨ་ནི་འདི་རྩ་དང་པོ་ལས་མ་ལྷོད་ཟེར་ལགས། ཨ་ནི་འབདཝ་ད་ཏེ་ད་རེས་ལག་ལེན་འཐབ་ད་ལུ་ཨ་ཙི་ཅིག་དཀའ་ངལ་ཐོནམ་མས། ཏེ་ཨ་ནི་ཐོན་མི་ཏེ་ང་བཅས་ཀྱི་དཀའ་ངལ་རིམ་གཉིས་ཐོན་མི་འདི་ཏེ་གཞུང་གིས་ཏེ་ཞལ་གྱིས་བཞེས་འོང་ཟེར་བའི་གི་རེ་བ་སྦོམ་ཡོད། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་ཏེ་ངེས་ཏིག་སྦེ་མར་ས་ཁར་ལུ་ལཱ་འབད་མི་ང་བཅས་འབདཝ་ད་ལུ་ཏེ་ང་བཅས་ཀྱིས་ག་དེམ་ཅིག་ཤེས། ཏེ་ང་བཅས་ཀྱིས་དེ་དང་བསྟུན་སྦེ་ཏེ་ང་བཅས་ལུ་ནཱ་ཕར་ལུ་བསྟུན་གྲོས་ཀྱི་གྲངས་སུ་ལུ་སྦེ་བཙུགས་གནང་པ་ཅིན་ཏེ་ང་བཅས་ཀྱིས་ཏེ་གཞུང་ལུ་ལེགས་ཤོམ་སྦེ་ར་ཏེ་ལྷན་ཐབས་སྦེ་ང་བཅས་ཀྱིས་ཕུལ་ཚུགས་ཟེར་ཞུ་ནི་ལགས། ལགས། ད་ནཱ་གིས་འབད་བ་ཅིན་ད་ནཱ་ལས་ཕར་ད་ཏེ་ད་NPL་ཟེར་སྐྱིན་ཚབ་འདི་ད་དུས་ཚོད་ཁར་བཏང་མ་ཚུགས་པར་ཏེ་ད་ཉིན་གྲངས་90་ལས་ལྷག་པ་ཅིན་ཏེ་དེ་ལས་ཏེ་སྐྱིན་ཚབ་བཏབ་ད་འདི་འབད་ས་ཅིག་རུང་ཏེ་ཟླ་ངོ་དྲུག་གི་རིང་ལུ་ཏེ་དངུལ་སྐྱིན་འགྲུལ་འདི་ཚུ་ཏེ་དངུལ་ཁང་ག་ཏེ་ལས་མ་ཐོབ་པར་ད་ལྟོ་འབད་བ་ཅིན་ཨ་ནི་སྦེ་འདུག་པ་སྨོ་ལགས། ད་ཨ་ནི་ཚུ་ནཱ་ལས་ཕར་ད་མེདཔ་སྦེ་བཟོ་ཚུགས་ནི་གི་གོ་སྐབས་ཅིག་གཟིགས་མས་ག་ལགས། ཏེ་ད་ག་དེ་སྦེ་འདུག་ལགས་སྲིད་བྱུས་དང་འཁྲིལཝ་ད། ལགས། NPL་འདི་ད་ང་བཅས་ར་བཏབ་ད་པ་ཅིན་ཀུ་ལིང་པི་རི་ཡོཌ་འདི་བཞག་དགོཔ་མེད་ཟེར་ཞུ་ཞུཝ་ཨིན་ལགས། ལགས། NPL་འདི་བཀའ་དྲིན་བསྐྱང་ཟེར་ང་བཅས་ཀྱིས་མ་ཞུ་ལགས། ལགས། NPL་འདི་ཏེ་ད་རང་ག་ར་ཚོང་རྐྱབ་ཚེ་ཐེངས་གཅིག་རྒྱལ་ཁབ་ནང་ལུ་ཏེ་ཚོང་རྐྱབ་སྡོད་དགོ། ཏེ་རང་གི་མིང་འདི་མེདཔ་བཏང་ནི་མེདཔ་ཅིག་གིས་སྦེ་ཚོང་པ་ཡོངས་ལུ་ཚ་གྱང་འདི་ཡོད་ལགས། ཨ་ནི་འབདཝ་ད་རང་གི་NPL་འདི་ར་ཕུལ་ད་ཞིནམ་ལས་ཏེ་ཀུ་ལིང་པི་རི་ཡོཌ་འདི་གི་ཕན་པ་གཞུང་དང་མི་སེར་དང་ཏེ་ད་ཚོང་པ་ལུ་ཕན་པ་མིན་ནུག། བརྒྱ་ཆ་ལས་99་གནོད་པ་སྦོམ་འདུག་ཟེར་ཞུ་མི་འདི་ཏེ་རོགས་དྲག་ཤོས་ག་ཝར་ནར་གྱིས་ཏེ་དེ་ར་འདི་འོས་འབབ་ཅིག་འདུག། ཏེ་ང་བཅས་ཀྱིས་ཚར་གཅིག་བལྟ་གེ། ང་བཅས་ར་གཞུང་དེ་ལས་RMA་དེ་ལས་དངུལ་ལས་དབང་འཛིན་དེ་ལས་བེངཀ་གི་CEO་འདི་ཚུ་དེ་ལས་ང་བཅས་ཚོང་པ་སྦེ་ཏེ་བསྟུན་གྲོས་སྦུག་ལུ་རྐྱབ་སྟེ་སྦེ་ཏེ་ཚར་གཅིག་བལྟ་གེ། ལགས། དེ་ར་འདི་འོས་འབབ་མཐོངམ་མས་ཟེར་མི་འདི་དྲག་ཤོས་ཀྱིས་དེ་སྦེ་བཀའ་རྒྱ་གནང་ཡི་ལགས། ལགས་ལགས་ལགས། ད་ནཱ་ལས་ད་ལྟོ་ད་ང་བཅས་ཀུ་ལིང་པི་རི་ཡོཌ་འདི་གི་ཐད་ཁར་ལྷོདཔ་ད་ལུ་ཏེ་བརྒྱ་ཆ་ལས་99་འདི་ཏེ་གནོད་པ་འདུག་ཟེར་མི་འདི་ཏེ་གསུངས་པའི་འབདཝ་ད་ལུ་ད་གནོད་པ་རྐྱངམ་ཅིག་མེན་པར་ཕན་པ་འདི་ཏེ་གསུང་དགོཔ་ཁག་ཆེ་ནི་མས། ད་བརྒྱ་ཆ་ལས་99་ཟེར་བ་ཅིན་བརྒྱ་ཆ་ལས་1་འདི་ཏེ་ཕན་པ་འོང་ནི་མས་སྨོ་ལགས། ད་ཨ་ནི་ཕན་པ་འདི་ག་ཅི་ཡོདཔ་སྨོ་ལགས། ད་ང་བཅས་ཀྱི་ཀུ་ལིང་པི་རི་ཡོཌ་འདི་ཟླཝ་དྲུག་བཞག་ད་པ་ཅིན་ལགས། ལགས། ཏེ་ཨ་ནི་གིས་ང་བཅས་ཀྱི་ཚོང་པ་ལུ་གནོད་པ་འདི་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་ཕྱི་ལུགས་ནང་འབད་བ་ཅིན་ནོག་ཨའུཊ་ཨི་ཕེཀཊ་ཟེར་སླབ་མས་ལགས། སྟབས་མ་བདེ་མི་འདི། དང་པ་ཟེརཝ་ད་ང་བཅས་ར་ཚོང་པ་གིས་སྐྱིན་འགྲུལ་ཞུ་བར་འགྱོཝ་ད་ལུ་ཁོ་འདི་NPL་ནང་འཛུལ་བ་ཅིན་ག་ཏེ་ལས་མི་ཐོབ་ལགས། མ་དངུལ་འདི་ལགས། ཏེ་ཨ་ནི་འབདཝ་ད་ར་ཏེ་ཁོ་གི་ཚོང་གསརཔ་ཐབས་ཤེས་གནས་སྐབས་སྦོམ་ཡོད་རུང་ར་ཏེ་འགོ་བཙུགས་མི་ཚུགས་པས་ཟེར་ཞུ་ནི། དེ་དང་ད་དྲངས་ཏེ་སྦེ་ཏེ་ང་བཅས་ར་གི་ལཱ་གཡོག་གི་འགན་ཁུར་འདི་ང་བཅས་ར་ཚོང་པ་ལུ་ཕོགཔ་ཨིན་པས། ཏེ་ཨ་ནི་ལཱ་འདི་ང་བཅས་ཀྱིས་ཏེ་གོ་སྐབས་བྱིན་མི་ཚུགས་པས་ཟེར་ལགས། བཞི་པ་འདི་ཏེ་ང་བཅས་ཀྱིས་ཚོང་རྐྱབ་མ་ཚུགསཔ་ད་ར་གཞུང་ལུ་ཁྲལ་ཕུལ་མི་ཚུགས་པས་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ཚོང་རྐྱབ་ད་པ་ཅིན་གཞུང་ལུ་ཁྲལ་ཏེ་མི་70 80་གིས་ཁྲལ་ཕུལ་ད་པ་ཅིན་ཏེ་རེ་རེ་གིས་འབུམ་རེ་སྦེ་བཞག་རུང་འབུམ་80 90་དེ་ཅིག་ང་བཅས་ར་གཞུང་གི་མ་དངུལ་ནང་ལུ་འགྱོ་ནི་མས། ཏེ་ང་བཅས་ཀྱིས་ཏེ་ད་ཁྲལ་ཕུལ་ནི་འདི་ནང་ལུ་ཏེ་རྒྱལ་ཁབ་ཀྱི་ཁྲལ་ནང་ལུ་ཏེ་གནམ་མེད་ས་མེད་ང་བཅས་ཀྱི་ཚོང་པ་ཡོངས་ཀྱི་ཧོངས་ལས་ཏེ་དེ་ནང་རྒྱབ་སྐྱོར་ཕུལ་ཕུལ་ས་ཡོད། ནཱ་ཕར་འབད་རུང་ཏེ་ང་བཅས་ཀྱིས་དེ་སྦེ་ར་ ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་གཅིག་གིས་སླབ་མི་འདི་མས། ད་བུ་ལོན་མེད་པ་ཅིན་ཏེ་ཕྱུགཔོ་མེད་ཟེར། ད་ལཱ་ག་ཅི་ར་འབད་དེ་འབད་ས་ཅི་རུང་ཏེ་ཚོང་ཅིག་རྐྱབ་དགོ་རུང་འབད་ས་ཅི་རུང་ཏེ་ད་ཆ་རོགས་དགོ་པས། ཏེ་དེ་དང་བསྟུན་སྦེ་སྐྱིན་འགྲུལ་འདི་ཚུ་དགོ་པས། ཏེ་སྐྱིན་འགྲུལ་མེད་པ་ཅིན་ཏེ་བློ་དང་རིག་པ་ཐབས་ཤེས་གནས་སྐབས་ག་དེ་སྦེ་ཡོད་དེ་འབད་ས་ཅི་རུང་ཏེ་ཚོང་འགོ་བཙུགས་ཚུགས་པར་ལཱ་ཁག་འདུག། ད་ཨ་ནི་འབདཝ་ད་ལུ་སྐྱིན་འགྲུལ་གྱིས་མ་རྩིས་པ་ལུ་ཏེ་ད་རེས་སྒེར་སྡེ་ཏེ་ཚོང་ལཱ་འཐབ་མི་འདི་ཚུ་ལུ་ཏེ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ཚོང་རྐྱབ་མི་དང་དེ་བཟུམ་སྦེ་བཟོ་གྲྭ་བཙུགས་མི་འདི་ཚུ་ལུ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་གཞན་མི་ཆ་རོགས་ག་ཅི་འབད་དགོཔ་འདུག་ག་ལགས། ལགས། དང་པ་ར་ང་བཅས་ར་གི་ཚོང་པ་ཚོང་འདི་དཔལ་འབྱོར་འདི་རྒྱལ་ཁབ་ནང་ལུ་ཏེ་ལེགས་ཤོམ་སྦེ་ཕུན་ཚོགས་ཏོག་ཏོ་སྦེ་འགྱོ་དགོ་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ནང་ན་ལུ་ཏེ་ཕྱི་ཁ་གི་མ་དངུལ་བཙུགས་ནི་གི་སྲིད་བྱུས་འདི་ཏེ་ག་དེ་དྲག་དྲག་ཏེ་ད་འཇམ་ཅུག་ཅུ་སྦེ་བཟོ་བ་ཅིན་ཏེ་དེ་གིས་ཅིག་ཕན་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ར་ཌོ་མེསི་ཊིཀ་པོ་ལི་སི་ཟེར་དེ་སྦེ་ཞུཝ་ཨིན་པས། གཉིས་པ་ལུ་ང་བཅས་ར་གི་ཕྱི་ཁ་ལས་མ་དངུལ་ནཱ་འབག་འོངམ་ད་དེ་ལས་ང་བཅས་ར་ནཱ་གི་འབྲུགཔ་དང་ཏེ་ཕྱི་ཁ་གི་མ་དངུལ་བཙུགསཔ་ད་ལུ་ཏེ་ཨ་ནི་གི་FDI པོ་ལི་སི་ཟེར་ཕོ་རིན་ཌའི་རེཀཊ་ཨིན་བེསི་མེནཊ་ཟེར་ཏེ་ཨ་ནི་གི་ཏེ་པོ་ལི་སི་འདི་ཚུ་ཡང་ཏེ་ག་དེ་དྲག་དྲག་ཏེ་ད་འཇམ་ཅུག་ཅུ་བཟོ་ད་པ་ཅིན་ཏེ་ང་བཅས་ཀྱི་ཚོང་འདི་ཏེ་ལེགས་ཤོམ་སྦེ་རྐྱབ་ཚུགས་ཟེར་ལགས། གསུམ་པ་ལུ་ད་ང་བཅས་གོ་སྐབས་ཐོབ་ད་ཕྱི་ཁར་འགྱོཝ་ད་ལུ་ཏེ་ཡོདཔ་ཅིག་མི་200 300 500 ཕྱི་རྒྱལ་ཁབ་ཀྱི་མི་དང་ཕྱདཔ་ད་ལུ་ཏེ་ང་ར་གིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་བྱོན་ཟེར། མ་དངུལ་ནཱ་བཙུགས་ཟེར། ང་བཅས་རྒྱལ་ཁབ་ནང་གནས་སྟངས་ལེགས་ཤོམ་ཡོད་ཟེར། སྲིད་བྱུས་ལེགས་ཤོམ་ཡོད་ཟེར། ཏེ་ང་བཅས་ཀྱིས་ཕྱི་ཁ་གི་མི་ལུ་ཏེ་ད་སྟོབས་ཤུགས་ཏེ་ད་འབདཝ་འབད་ས་ར་ཨིན། ཏེ་འབདཝ་ད་ད་རེས་ནངས་པ་གི་སྲིད་བྱུས་ཏེ་ང་བཅས་ར་ཕྱི་ཁ་གི་མི་ནཱ་ཏི་རུ་བཙུགས་པར་འོངམ་ད་ལུ་རྒྱལ་ཁབ་ནང་ལུ་SDF ཟེར་ཅིག་ཡོད་ལགས། Sustainable Development Fund ཟེར། ཏེ་ཕྱི་ཁ་གི་ཕྱི་གླིངཔ་འབད་བ་ཅིན་ཌོ་ལར་200 རེ་སྤྲོད་དགོ་ཉིནམ་རེ། དེ་ལས་ད་ང་བཅས་ར་གི་རྒྱ་གར་ཁྱིམ་ཚང་འབད་བ་ཅིན་1200 སྤྲོད་དགོ་ལགས། ཏེ་ཨ་ནི་འདི་ཚུ་ལོ་རྒྱུས་ད་རེས་ང་བཅས་ཀྱིས་ནན་བལྟཝ་ད་ལུ་ཏེ་མང་ཤོས་ར་གྱིས་ཐང་བཅུ་སུ་ཅིག་ཨིན་པས་ཟེར། ཏེ་ཨ་ནི་འདི་ངེས་ཏིག་སྦེ་རོགས་ཏི་རུ་ནཱ་འབྲུག་ལུ་འབག་འོང་པ་ཅིན་ཏེ་ཨ་ནི་གཞུང་གི་ཧོངས་ལས་ཏེ་ཨ་ནི་འདི་ཚུ་ཡང་འཇམ་ཅུག་ཅུ་བཟོ་ད་པ་ཅིན་ཏེ་བཙུགས་མི་འདི་ང་འབད་ས་ལུ་ཏེ་ད་ཡིག་ཚང་ནང་ལུ་རོགས་ཀམ་པ་ནི་ཕྱི་རྒྱལ་ཁབ་ཀྱི་ཏི་རུ་བཙུགས་མི་མ་དངུལ་གྱི་ཡིག་ཚང་ར་ཏེ་ང་འབད་ས་འོང་སྦེ་སྦེ་ཏེ་ང་བཅས་ཁ་སླབ་ད་ཏེ་ཁོང་ཏི་རུ་བཙུགས་ནི་ཟེར་འབྲུག་ལུ་དགའ་ཡི་ཟེར་ཨ་ནི་བཟུམ་སླབ་མི་ཙོང་ཙ་ར་ཨིན་པས་ལགས། ཏེ་ཨ་ནི་འབདཝ་ད་ཨ་ནི་སྲིད་བྱུས་འདི་ར་ཏེ་ཨ་ཙི་ཙི་འཇམ་ཅུག་ཅུ་བཟོ་ད་པ་ཅིན་ཏེ་ད་ང་བཅས་ལུ་སོ་སོ་སྦེ་ད་མ་གཞུང་གིས་ཏེ་ད་སྐྱེད་མེད་པའི་མ་དངུལ་ལས་ང་བཅས་ལུ་གནང་གནངམ་མེད་ལགས། ཏེ་ང་བཅས་དེ་ཞུ་ཡང་མི་ཞུ། ག་ར་རང་རང་སོ་གི་འགན་ཁུར་དང་འགན་འཁྲི་རང་རང་སོ་གི་ད་ཁེ་ཁུར་དང་འཁྲིལ་ཏེ་སྦེ་ཏེ་ཚོང་རྐྱབ་མ་གཏོགས་ཏེ་ད་གཞན་ང་བཅས་ར་གི་ད་རེས་ཀྱི་རོགས་གཞན་ཁ་གི་རྒྱལ་ཁབ་བལྟ་བ་ཅིན་ད་རེས་ནད་ཡམས་ལས་ཀྱི་སྟབས་མ་བདེཝ་གི་དཔལ་འབྱོར་འདི་ཐོནམ་ད་ལུ་ཏེ་གཞུང་ང་བཅས་ཀྱི་རྒྱབ་ཁ་ལས་ཉེན་ཁ་འབག་སྟེ་སྦེ་ཏེ་རོགས་གཞུང་ཡང་དེ་སྦེ་སྡོད་པའི་གི་དཔེ་དེ་ཚུ་འདུག་ལགས། ཨིན་རུང་དེའི་སྐོར་ལས་ང་བཅས་གཞུང་ལུ་རྩ་དང་སྤུ་ལས་མ་ཞུ། ཏེ་ད་ནཱ་ཕར་ལུ་ང་བཅས་ཚོང་རྐྱབ་ནི་གི་ལམ་འདི་ཏེ་ག་དེ་དྲག་དྲག་ཅིག་ཁྲིམས་གསརཔ་འདི་ང་བཅས་གུ་བཀལ་མ་ད་ང་བཅས་ཀྱིས་ཁྲིམས་འདི་གུ་ལུ་རྒྱབ་སྐྱོར་འབད་དེ་སྦེ་ཏེ་ཕྱག་ཞུ་འོང་། ང་བཅས་ཀྱི་དཔལ་འབྱོར་འདི་ཨ་ཙི་ཙི་ཏེ་སྒྲིང་སྒྲིང་བཟོ་བཅུག་ཟེར་བའི་གི་ང་བཅས་ཀྱིས་དེ་སྦེ་ར་ཞུ་སྟེ་དེ་སྦེ་ཡོད་ཟེར་ཞུ་ནི། ལགས་ལགས། ད་སྲིད་བྱུས་ནང་ལུ་སྟབས་མ་བདེཝ་འདྲཝ་ཅིག་འབད་བ་ཅིན་སྲིད་བྱུས་འདི་ཚུ་བསྒྱུར་བཅོས་འབད་དགོཔ་འདི་ག་ནི་བ་ཁག་ཆེ། ད་སྲིད་བྱུས་བསྒྱུར་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་བརྩམ་མི་གི་ཏེ་གཙུག་སྡེ་འདི་ཚུ་ལུ་འགན་ཁུར་ཕོགཔ་ཨིན་པས། ད་སྲིད་བྱུས་ཀྱི་ཐད་ཁར་ལུ་འགན་ཁུར་ཕོག་མི་གིས་ཕོགཔ་ད་ལུ་ཏེ་ད་སྟབས་མ་བདེ་བ་ཅིན་ཏེ་ཞུ་མི་གི་འགན་ཁུར་ཅིག་ཏེ་ནཱ་ཡིག་ཚང་དང་ཏེ་དེ་བཟུམ་སྦེ་ཚོང་ལཱ་འཐབ་མི་འདི་ཚུ་གུ་ར་ཕོགཔ་ཨིན་པས་ཟེར་མནོཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་སྲིད་བྱུས་ནང་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་གི་ཞུ་བ་ཅིག་ག་དེ་སྦེ་འབད་དེ་གི་ཡོད་ག་ཟེར་ལགས། ལགས། ད་ད་རིས་ང་བཅས་ར་གཞུང་གི་ཏེ་གླིང་སྒྱུར་འདི་གི་ཏེ་ད་རྒྱལ་ཁབ་ཀྱི་སྲིད་བྱུས་གསརཔ་བརྩམ་ད་ལུ་ད་རིས་ང་བཅས་ར་གཞུང་གི་ཏེ་ཀ་ལཱསི་ཊར་ཕོར་ཀ་ལཱསི་ཊར་ཟེར་ཏེ་ད་གཞུང་སྐྱོང་དེ་ལས་དཔལ་འབྱོར་དེ་ལས་ང་བཅས་ར་གི་མི་སྡེ་གི་དེ་ལས་སྲུང་སྐྱོབ་ཀྱི་སྦེ་ཏེ་བརྩམས་ཏེ་འདུག་ཟེར། ད་ཏེ་གཞུང་མི་ནང་ལུ་ང་གིས་ག་ནི་མི་ཞུ། ལགས། ཏེ་ང་བཅས་ར་གི་དཔལ་འབྱོར་ནང་ལུ་འབད་བ་ཅིན་ཏེ་ད་རིས་ཡིག་ཚང་འགོ་བཙུགས་ཏེ་ད་ལྟོ་ཉིནམ་གསུམ་བཞི་མ་འགྱོ་ལགས། ལགས། ཏེ་ཨ་ནི་འབདཝ་ད་དྲག་ཤོས་དྲུང་ཆེན་ཏེ་དྲག་ཤོས་བཀྲ་ཤིས་དབངམོ་ཨིན་པས། ཏེ་ང་ར་ཨ་ནི་གི་སྐུ་མདུན་བཅར་སྦེ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ངེས་ཏིག་ཚོང་པ་ལུ་དགོཔ་ག་ཅི་ཡོད་ག་ཏེ་ག་ཅི་ནང་ཆ་རོགས་འབད་དགོཔ་འདུག་གོ་སྲིད་བྱུས་ནང་ལུ་ཏེ་མོ་ར་གི་སྐུ་མདུན་བཅར་ནི་གི་ཏེ་ད་རིས་ནངས་པ་གཅིག་ཁར་བཅར་ནི་སྦེ་ཏེ་ཡོད་ཟེར་ཞུ་ནི་ལགས། འཆར་གཞི་འདི་ཚུ་ག་དེ་སྦེ་ཞུ་དགོཔ་ཨིན་ན་ག་ཅི་ནང་འབད་དགོཔ་ཨིན་ན་ཏེ་ག་ར་ཧིང་སངས་ས་སྦེ་ཏེ་ང་ར་ཡིག་ཚང་གི་ཧོངས་ལས་སྦེ་ཏེ་ལག་ལེན་འཐབ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་ཏེ་ནཱ་ལས་ཕར་ད་ག་ར་ཏེ་དཀའ་ངལ་འདི་ཚུ་སེལ་ཏེ་གི་སྦེ་ལེགས་ཤོམ་འགྱོ་འོང་མནོ་བའི་གི་རེ་བ་ཡོད་ལགས། ད་ཅི་ད་རེས་ད་ང་བཅས་ད་ཁ་ཙ་ཁ་ཉིནམ་ཅིག་ཁ་ལས་ར་ཏེ་འགོ་བཙུགས་ཏེ་གི་སྦེ་ཏེ་ད་དང་ཅིག་ཁ་ལས་འགོ་བཙུགས་ཏེ་གི་ཏེ་རྒྱུ་དངོས་ཀྱི་ཁྲལ་འདི་ཚུ་ཡང་ཡར་སེང་རྐྱབ་སྟེ་གི་སྦེ་ཡོད་ལགས། རྒྱལ་ཁབ་ནང་ལུ་ཏེ་ག་ར་གིས་མ་མཁྱེནམ་མེད། ད་ཨ་ནི་སྦེ་འབདཝ་ད་ལུ་ཏེ་ཚོང་རྐྱབ་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ད་རེས་རྒྱུ་དངོས་ཀྱི་ཁྲལ་ཡར་སེང་མ་ཕོགཔ་གི་ཐད་ཁ་ལས་འབདཝ་ད་ལུ་ཏེ་ཁེ་ཕན་ཅིག་ག་དེ་སྦེ་བྱུང་སྟེ་གི་སྦེ་ཡོད་ག་ཡང་ན་གནོད་པ་ག་དེ་སྦེ་བྱུང་སྟེ་ཡོད་ག་ཟེར་ལགས། ལགས། མ་པ་འདི་ ད་དེ་ཕྲང་སྟེ་ར་ཞུ་དགོ། དེ་འདི་གནོད་པ་ཨིན་ལགས། ཨིན་རུང་ར་རྒྱལ་ཁབ་ཀྱི་སྲིད་བྱུས་ནང་ལུ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ལགས། ཏེ་ད་ང་བཅས་ཀྱིས་དེ་མནོ་བསམ་བཟང་པོ་སྦེ་སྲིད་བྱུས་འདི་མནོ་བསམ་བཟང་པོ་སྦེ་ང་བཅས་ཀྱིས་ལེན་ད་ཡི་ཟེར་ལགས། ཨ་ནི་འབདཝ་ད་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཞུ་བ་འདི་ག་ཅི་ཕུལ་ཡི་ཟེར་བ་ཅིན་རྡོ་གཏེར་འདི་ལོག་སྟེ་ད་རེས་ཀྱི་གོང་ཚད་ནང་ལུ་སྦེ་བཟོ་བཀལ་བཅའ་ད་ཟེར། གཞུང་གི་འོང་འབབ་འབད་བ་ཅིན་ཏེ་ད་ཚར་བཞི་དང་ལྔ་སྦེ་གཞུང་ལུ་ཁེ་ཕན་འདུག་ཟེར། བེངཀ་ལུ་ཡང་མ་དངུལ་སྐྱིན་འགྲུལ་བྱིནམ་ད་ཁོང་ལུ་བསྐྱིས་ཏེ་གིས་སྦེ་ཏེ་རུང་ཁོང་ལུ་ཡང་ཁེ་ཕན་སྦོམ་འདུག་ཟེར། ཚོང་པ་གིས་ཏེ་རང་གི་ཨ་ནི་རྡོ་གཏེར་འདི་ནང་ལས་ཏེ་རུང་བཏོན་ཏེ་སྦེ་དཔལ་འབྱོར་ནང་ལུ་བཙུགསཔ་ད་ལུ་ལཱ་གཡོག་དང་ཏེ་ཨ་ནི་ལུ་ཏེ་ཕན་པ་སྦོམ་འདུག་ཟེར་ཏེ་ང་བཅས་ཀྱིས་ཞུ་ཡི་ལགས། གཙོ་བོ་ར་ད་རེས་སྟབས་མ་བདེ་མི་འདི་ཏེ་ཀུ་ལིང་པི་རི་ཡོཌ་འདི་ཨིན་ལགས། ཀུ་ལིང་པི་རི་ཡོཌ་འདི་ཏེ་རུང་བེངཀ་མང་ཤོས་ར་ཧིང་སུ་པ་སུ་ལང་སྟེ་ཡོད་ལགས། ཁོང་ཡང་ཁོང་ར་གི་ཏེ་ད་མ་དངུལ་སྐྱིན་འགྲུལ་ལེན་མི་འདི་ཚུ་བྱང་ཏེ་མར་ཡིག་ཚང་ནང་ལཱ་འབད་མི་མངམ་ཡོད་སྦེ་འབདཝ་ད་ལུ་ཏེ་ཁོང་ཡང་ཧིང་སུ་པ་སུ་ལང་སྟེ་འདུག། ཁོང་གི་ཧོངས་ལས་ཏེ་ཞུ་བ་ཅིག་ཕུལ་ཨར་ཨེམ་ཨེ་ལུ་ཞུ་བ་ཕུལ་བའི་ལོ་རྒྱུས་གོ་ཡི་ལགས། ཨིནམ་ད་ང་བཅས་ཀྱི་འབྲུག་ལུ་འདི་ལགས། ཏེ་ང་རའི་ཧོངས་ལས་ད་རེས་ཧིང་སངས་ས་སྦེ་ཞུ་དགོ་པས། ང་བཅས་འབྲུག་ལུ་འདི་དངུལ་ཁང་མིག་ཏོ་ཞརཝ་ཅིག་འོང་རུང་ཁེབ་ས་བཟོ་འོང་ལགས། སྐྱིན་འགྲུལ་འདི་ཏེ་ད་སྐྱེད་འདི་ཏེ་ང་བཅས་ག་ར་གིས་མཁྱེན་ཚད་ཨིན། ལེགས་ཤོམ་སྦེ་ར་ཡོད་ཡོད་ཟེར། གཉིས་པ་ལུ་ཏེ་རུང་ཡང་ཨར་ཨེམ་ཨེ་གི་ཧོངས་ལས་ཏེ་རྒྱབ་སྐྱོར་འབད་འབད་འབད་ཏེ་ཁོང་འདི་རྩ་དང་པོ་ལས་གྱོང་ནང་མི་འགྱོ་ཟེར། ད་ང་བཅས་ཀྱི་ཚོང་པ་ལུ་མ་བཏུབ་མི་འདི་ང་བཅས་ལུ་སྐྱིན་འགྲུལ་འདི་ག་དེམ་ཅིག་ར་ལེན་རུང་ར་ཏེ་དེ་རང་གི་རྡོ་གཏེར་མ་བཞག་པར་ཕུལ་དོ་ཅིག་མེད་ལགས། སྐྱིན་འགྲུལ་འདི་བེངཀ་ནང་བཞག་སྟེ་སྦེ་ཏེ་བཞག་མི་འདི་གོང་ཚད་ཁོང་ར་གིས་རྐྱབ་སྟེ་ཨིན་ལགས། ང་བཅས་ཀྱིས་གོང་ཚད་མ་རྐྱབ་ལགས། རྐྱབ་ད་ཨ་ནཱ་ལས་ཏི་རུ་ལེནམ་ད་བརྒྱ་ཆ་ལས་60གིས་མི་ཐོབ་ལགས། ཏེ་ཨ་ནི་འབདཝ་ད་བེངཀ་འདི་ཉེན་ཁ་ག་ནི་ཡང་མེད། ང་བཅས་ཀྱི་ཀུ་ལིང་པི་རི་ཡོཌ་འདི་ཏེ་ད་རེས་ཆ་རོགས་ཅིག་འབད་དེ་སྦེ་དཔལ་འབྱོར་ཨ་ཙི་སྒྲིང་སྒྲིང་ཚུད་ཚུད་འདི་ཆ་རོགས་འབད་གནང་ད་ཟེར་ཞུ་ཡི་ལགས། ཁོང་ལུ་ཉེན་ཁ་མ་པ་ལས་མེད་ལགས། ང་བཅས་ཀྱི་རྡོ་གཏེར་ཡོད་ལགས། མི་རེ་རེ་གཉིས་གཉིས་ཀྱིས་རྡོ་གཏེར་བཟོ་མི་འདི་ཤེས་མཐོང་སྟེ་སྦེ་རང་གི་རྡོ་གཏེར་འདི་རོགས་ཀྱིས་རྩ་དང་པོ་ལས་ཏེ་མེདཔ་བཏང་མི་བཅུག་ལགས། ཕམ་སྤུན་ཆ་གཉེན་ཉེ་ད་ལྟོ་ཚང་ལས་ལེན་ཏེ་ར་ཨིན་རུང་ཏེ་ཨེམ་པི་ཨེལ་འདི་ང་བཅས་ཀྱིས་ཕུལ་འོང་། ཨ་ནི་ཕུལ་ད་ཞིནམ་ལས་ཏེ་ཀུ་ལིང་པི་རི་ཡོཌ་འདི་བཞག་དགོཔ་མིན་ནུག་ཟེར་བའི་གི་ཞུ་བ་ཅིག་དང་ང་བཅས་ཀྱི་རྡོ་གཏེར་གྱི་ཏེ་ཝེ་ལུ་ཨེ་ཤཱན་འདི་རི་ཝེ་ལུ་ཨེ་ཤཱན་འདི་ད་རེས་ཀྱི་གོང་ཚད་ནང་སྦེ་ག་ར་ཤོར་ནམ་སྦེ་ཅིག་བཟོ་གནང་ད་ཟེར་ཞུ་བ་ཨ་ནི་བཟུམ་རྐྱངམ་ཅིག་ར་ཨིན་ལགས། དེ་གཞུང་གིས་འབད་རུང་ཡང་སེལ་འོང་། བེངཀ་གིས་འབད་རུང་ཡང་ཏེ་དེ་རྒྱབ་སྐྱོར་འདུག། ཨར་ཨེམ་ཨེ་གི་ཧོངས་ལས་འབད་རུང་རྒྱབ་སྐྱོར་ཅིག་མཛད་ད་པ་ཅིན་ཏེ་རྒྱལ་ཁབ་ནང་ད་རེས་དཔལ་འབྱོར་པུ་ར་མང་ཤོས་ར་དཔལ་འབྱོར་མང་ཤོས་ར་སྟབས་མ་བདེཝ་སྦེ་ཡོད། ཏེ་ཡོདཔ་ད་ཏེ་ད་རེས་ཨ་ནི་གཉིས་འདི་སེལ་ད་པ་ཅིན་ཏེ་མང་ཤོས་ར་ཏེ་ང་བཅས་ཀྱིས་ཆ་རོགས་འབད་ཚུགས། གཞན་མི་འདི་ད་ཨ་ནི་བཟུམ་གྱི་དཀའ་ངལ་ལས་སྦེ་ཏེ་ཚོང་མང་ཤོས་ར་ཏེ་ད་ཡོདཔ་ཅིག་བསྡམ་ནི་དགོ་ཡང་ཐོན་སོ་ནུག་ཟེར་ཞུ་ནི་ལགས། ལགས་ལགས། ད་ཨ་ནི་དཀའ་ངལ་འདི་ཚུ་ག་ར་ཏེ་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ད་རེས་ལས་རིམ་ཏེ་བདེན་གཏམ་ཟེར་འབདཝ་ད་ལུ་ཏེ་ད་རེས་ང་བཅས་ར་ད་ག་གིས་མ་མཁྱེན་མི་ཏེ་ང་བཅས་ར་གི་དཔལ་འབྱོར་འདི་ཡར་ལྷོང་བའི་གི་དུས་ཚོད་ནང་ཅིག་འབདཝ་ད་ལུ་ཚོང་གི་ཐད་ཁར་ལས་སྦེ་ཏེ་དཔལ་འབྱོར་སྒྲིང་སྒྲིང་བཟོ་ཚུགས་པའི་གི་གོ་སྐབས་ཅིག་ག་དེ་སྦེ་ར་གཟིགས་མས་གོ་ལགས། ད་ང་བཅས་ཀྱི་ཨིང་སྐད་ནང་སླབ་དོ་བཟུམ་ཨིན་ལགས། Private sector is the engine of economic growth ཟེར་ལགས། ཚོང་པ་འདི་རྒྱལ་ཁབ་ཀྱི་དཔལ་འབྱོར་གྱི་ཨམ་ཨིན་ལགས། ཁོ་གིས་སྦེ་ར་འཛམ་བུ་གླིང་གི་གནས་སྟངས་ཡང་དེ་སྦེ་ར་ཨིན་ལགས། ཚོང་གིས་སྦེ་ར་ཏེ་ལཱ་གཡོག་འདི་ཚུ་ཁོ་གིས་ར་ཕུལ་དགོ་ཟེར། ཁོ་གིས་སྦེ་ར་ཚོང་གིས་སྦེ་ར་ཏེ་རྒྱལ་ཁབ་ནང་ལུ་ཁྲལ་ཕུལ་དགོ་ཟེར་ལགས། ད་རེས་ཚུན་ཚོད་ཏེ་ཁྲལ་འདི་ཏེ་མ་བཏུབ་བཏུབ་སྦེ་ཕུལ་ཏེ་ཡོད། ཏེ་རྒྱལ་ཁབ་ལུ་ཡང་ཕན་ཏེ་ཡོད་ལགས། ཏེ་ང་བཅས་ར་ཚོང་པ་ལུ་ཡང་གོ་སྐབས་ཏེ་ཚོང་རྐྱབ་ནི་གི་གོ་སྐབས་འདི་ཚུ་མ་བཏུབ་བཏུབ་སྦེ་ཐོབ་སྦེ་འབདཝ་ད་ཏེ་ཨ་ནི་བཟུམ་གྱི་རྒྱལ་ཁབ་གཞན་ཁར་འདི་ལཱ་ཁག་འོང་ལགས། ཏེ་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་ད་མི་དབང་ལུ་ཏེ་ཨ་ནི་བཟུམ་གྱི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་ཚོང་པ་གི་ཧོངས་ལས་ཏེ་ལྷག་བསམ་རྣམ་དག་ལས་སྦེ་ཐ་དམ་ཚིག་བསྟེན་ཏེ་སྦེ་ཏེ་ཕྱག་ཞུ་སྟེ་སྦེ་ཏེ་ད་དེ་སྦེ་ར་ཡོད་ཡོད་ཟེར་ལགས། ལགས། ད་འབྲུག་ཚོང་དང་བཟོ་གྲྭ་ཏེ་ཚོགས་སྡེ་གི་ཁ་ཐུག་ལས་ཏེ་སྒེར་པ་ཚོང་རྐྱབ་མི་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་འདི་ཏེ་བྱིན་དང་བྱིན་བཞིན་པ་འདུག། བྱིན་བཞིན་པ་ར་འདུག་ལགས། ཏེ་ཧ་ཡང་བྱིན་ནི་འདུག། ཏེ་ནཱ་ལས་ཕར་ཏེ་བྱིན་ནི་གི་འཆར་གཞི་དང་ལས་རིམ་འདི་ཚུ་མ་བཏུབ་བཏུབ་སྦེ་ར་འགྲིག་སྟེ་འདུག། ད་གཅིག་འདི་ད་ད་རེས་ད་འཛམ་བུ་གླིང་ནང་ལུ་ར་ཏེ་ད་འགྱུར་བ་གཅིག་འདི་ད་འཕྲུལ་རིག་གི་ཐད་ཁར་ལུ་ཏེ་འགྱུར་བ་འགྱོ་སྦེ་འབདཝ་ད་ལུ་ཏེ་ཚོང་རྐྱབ་ནི་གི་ཐད་ཁར་ལས་འབད་དེ་འབད་ས་ཅི་རུང་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་ག་ཅི་ར་བཙུགས་ཏེ་འབད་དེ་འབད་ས་ཅི་རུང་ཏེ་ཚོང་ལམ་འདི་ད་འཕྲུལ་རིག་གི་ཐོག་ལས་སྦེ་ཚོང་ལམ་བྱིན་ནི་ནང་ལུ་ཡང་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་དེ་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་བརྩོན་ཤུགས་བསྐྱེད་དོ་ག་ཟེར་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ལགས། དཔལ་འབྱོར་འདི་ད་ནངས་པ་ཨི་ཀོ་མརསི་ཟེར་ཞུཝ་ཨིན་པས་ལགས། འདི་ད་གནམ་མེད་ས་མེད་ཡར་རྒྱས་ཡར་དྲག་ཡར་སོ་ཡི་ཟེར་ལགས། ད་ག་ཅི་ར་འབད་རུང་ད་ནཱ་བུ་གིས་གཟིགས་ས་ཨིན། ང་བཅས་ར་མི་སེར་ཡོངས་ཀྱིས་གཟིགས་ས་ཨིན། ཚོང་ཅིག་དགོ་རུང་ར་ཏེ་ཁྱིམ་སྒོ་ཁ་ལུ་འབག་ཤོག་ཟེར་རུང་ཁྱིམ་སྒོ་ཁར་ར་སྐྱེལ་བར་ཐོན་འོང་ལགས། བཞེས་སྒོ་ཅིག་དགོ་ཟེར་རུང་ དེ་འདི་ད་གནམ་མེད་ས་མེད་ད་ལུས་འགྱུར་སྦེ་ར་ཏེ་ད་ཡར་འཕར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨི་ཀོ་མརསི་འདི་ཏེ་ང་བཅས་ཀྱི་ཚོང་དང་བཟོ་གྲྭ་ཧོངས་ལས་ཏེ་སྤྲོ་བ་བཏོན་ཏེ་ཡོད་ལགས། ཏེ་ད་ཨ་ནི་བཟུམ་སྦེ་ར་ཏེ་ང་བཅས་ར་ཚོང་པ་ཡོངས་ལུ་ཏེ་ང་བཅས་ཀྱིས་ནམ་ར་འབད་རུང་ཞལ་འཛོམས་རྐྱབ་པའི་ནམ་དུས་ལུ་ཏེ་ཨི་ཀོ་མརསི་འདི་ཏེ་ལག་ལེན་འཐབ་དགོ། འཐབ་ད་ལུ་ཁེ་ཕན་འདི་ཨ་ནི་སྦེ་ར་ཡོད་ཟེར། ཏེ་ཡོད་མི་འདི་ཨི་ཀོ་མརསི་འདི་འབད་བ་ཅིན་ཏེ་ང་བཅས་ར་ཨོར་ཌར་རྐྱབ་རུང་ག་ར་ནེཊ་ནང་ལས་རྐྱབ་དགོ་ལགས། ཏི་རུ་སྤྲོད་རུང་ནེཊ་ནང་ལས་སྤྲོད་དགོ་ལགས། ཨ་ནི་སྤྲོདཔ་ད་ལུ་ཏེ་ང་བཅས་ར་ད་རེས་གཞུང་གིས་རུང་ག་ར་ཏེ་ད་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ཁྲལ་འདི་ཡངས་ཆག་འབད་མི་ཚུགས་ཟེར། ཏེ་ཁྲལ་འདི་དེ་སྦེ་ར་ཕུལ་ཏེ་སྡོད་འོང་། ཁྲལ་འདི་དྭངས་གསལ་གྱི་ཐོག་ལས་སྦེ་ཏེ་ཁྲལ་ཕུལ་འབདཝ་ད་ལུ་དེ་ར་འདི་ཏེ་གནམ་མེད་ས་མེད་ཏེ་ད་སྲིད་བྱུས་ལེགས་ཤོམ་ཨིན་ལགས། ཏེ་ང་བཅས་ཧོངས་ལས་རྒྱབ་སྐྱོར་ཕུལ་ཏེ་ར་ཡོད། ཏེ་ནཱ་ཕར་ཡང་ང་བཅས་ཀྱིས་ཏེ་དེ་བཟུམ་གྱི་སྲིད་བྱུས་ནང་ལུ་ཏེ་ང་བཅས་ཀྱིས་ཏེ་ཞབས་ཏོག་དང་ཏེ་རྒྱབ་སྐྱོར་འདི་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ཁྲལ་བསྡུ་ལེན་གྱི་ཐད་ཁ་ལས་འབད་དེ་འབད་ས་ཅིག་རུང་ཏེ་ཧེ་མ་བ་ཏེ་ད་ལྟོ་དྲགཔ་སྦེ་འཛའ་ལུས་མི་ཤོར་ནི་གི་སྲིད་བྱུས་དང་ལམ་ལུགས་འདི་ཚུ་སྒྲིག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཏེ་སྤྱི་ལས་གོ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་ད་དེ་དང་བསྟུན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་དེ་བཟུམ་སྦེ་འབྲེལ་བ་ཡོད་པའི་ཡིག་ཚང་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་ཏེ་གནང་དགོ་པའི་གི་ས་གོ་ནང་ལུ་བྱིན་དགོཔ་འདི་ག་ནི་བ་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ན་གཞོན་ཏེ་ད་ཆོས་ཡོན་ཏན་ལྟ་ཚཝ་ཅིག་འབད་མི་ཏེ་ཧེ་མ་ཏེ་ལཱ་གི་ཉམས་མྱོང་ཡང་མེད་མི་ཏེ་ད་ཚོང་ལཱ་རྐྱབ་ནི་ལུ་སྤྲོ་བ་ཡོད་མི་འདི་ཚུ་གི་དོན་ལུ་ཡང་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཏེ་ཁོང་འདི་ཚུ་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་ལས་རིམ་འདི་ཚུ་ག་དེ་སྦེ་སྒྲིག་སྟེ་གིས་སྦེ་ཕུལ་དོ་ག་ད་ལྟོ་ཨ་ནི་ཅིག་ལགས། ལགས། ཚོང་དང་བཟོ་གྲྭ་གིས་ཏེ་ད་ང་བཅས་ར་གི་ཚོང་འགོ་བཙུགས་མི་ཡང་ཨེན་ཊར་པི་རི་ནར་ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ལས་ཏེ་ང་བཅས་ར་གི་RMA་གི་ཧོངས་ལས་སྦེ་མ་དངུལ་རྒྱབ་སྐྱོར་གནང་སྟེ་སྦེ་ཏེ་ང་བཅས་ཀྱིས་ཏེ་ད་རེས་ཚུན་ཚོད་ཐེངས་ལྔ་པ་ཚུན་ཚོད་ཏེ་ང་བཅས་ཀྱིས་ཁོང་ལུ་སྐྱིན་འགྲུལ་མ་ཐོབ་མི་འདི་ཚུ་ཏེ་ང་བཅས་ར་གི་ཚོང་པ་ཡོངས་འབོ་སྟེ་སྦེ་ཏེ་ཨ་ནཱ་ལུ་ཏི་རུ་བཙུགས་བཅུག་དོ་ཟེར་ཞུ་ནི་ལགས། ལགས། ཨིན་རུང་ཨ་ནཱ་ལུ་ཏེ་ད་སྲིད་བྱུས་ཀྱི་ཐོག་ལས་སྦེ་རྒྱབ་སྐྱོར་འབད་དགོཔ་ཁག་ཆེ་ལགས། གཉིས་པ་འདི་ཏེ་ང་བཅས་ར་ཚོང་དང་བཟོ་གྲྭ་གིས་སྦེ་ཏེ་ད་རྒྱལ་ཁབ་ནང་ལུ་ཚོང་གསརཔ་ག་ཅི་འགོ་བཙུགས་པ་ཅིན་དྲག་པས་ག་ཟེར་བའི་གི་ཞིབ་འཚོལ་ཅིག་ཁྱད་ཆོས་དེ་ཅིག་ཁར་ཏེ་བསྟུན་གྲོས་རྐྱབ་སྟེ་སྦེ་ཏེ་ང་བཅས་ཀྱི་ཡིག་ཚང་གིས་སྦེ་བདག་འཛིན་འཐབ་སྟེ་ཡོད་ལགས། ཏེ་ཨ་ནཱ་ལུ་ཚོང་ཁལ་གཅིག་དེ་ཅིག་ལགས། ཏེ་ང་བཅས་ར་ན་གཞོན་ག་ར་འབད་རུང་ཏེ་འབྲུག་ཚོང་དང་བཟོ་གྲྭ་ནང་བྱོན་པ་ཅིན་ཏེ་ང་བཅས་ཧོངས་ལས་རིན་མེད་སྟོང་པ་སྦེ་ཏེ་ང་བཅས་ཀྱིས་དེ་ཕུལ་འོང་། དེ་ནང་ལུ་མ་དངུལ་ཤི་ཀི་ཅིག་བཏང་མི་དགོ་ལགས། ལགས། དེ་ནང་ལུ་གཞན་ཏེ་ང་བཅས་ར་པྲོ་ཇེཀཊ་DPR་ཟེར་སླབ་མི་པྲོ་ཇེཀཊ་ཌི་ཊེལ་པྲོ་ཇེཀཊ་རི་པོརཊ་ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ཏེ་འགོ་ཚོང་རྐྱབ་ད་ཏི་རུ་མིན་ནུག་ཟེར་ཏེ་དེ་རྐྱབ་ནི་གི་ར་ཡོདཔ་ཅིག་ཏི་རུ་སྦོམ་སྦེ་འགྱོ་ཡི་ལགས། ལགས། ཏེ་ཨ་ནི་ང་བཅས་ཀྱིས་རྩ་དང་པོ་ལས་དེ་གི་ཏི་རུ་ང་བཅས་མི་ཞུ། ཏེ་ང་བཅས་ཧོངས་ལས་མ་ཚང་ཚངམ་སྦེ་ཏེ་པྲོ་ཇེཀཊ་གི་མར་ཀེཊ་དེ་ལས་ཨེསི་ཊེབ་ལིཤ་མེནཊ་ལས་འགོ་བཙུགས་པུ་ར་ར་ཏེ་ང་བཅས་ཀྱིས་ཏེ་ད་མ་ཚང་ཚངམ་སྦེ་ར་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ལགས་ལགས། ད་ད་རེས་བཟུམ་ཅིག་འབད་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ད་ན་གཞོན་འབད་རུང་འདྲ་ཏེ་ཆོས་ཡོན་ཏན་ངང་ངེ་ཡོད་དེ་འབད་ཟེར་འབད་ཅི་རུང་ཡང་ཏེ་ད་ཕྱི་རྒྱལ་ཁབ་ལུ་འགྱོ་ནི་གི་དཔའ་རྐྱངམ་ཨིན་པས། ཨ་ནི་འབདཝ་ད་ང་བཅས་ར་འབྲུག་ལུ་ར་ཚོང་རྐྱབ་པ་ཅིན་དེ་གི་གོ་སྐབས་ཅིག་ག་དེ་སྦེ་གཟིགསམ་གོ་ལགས། ང་བཅས་ར་གི་དང་པ་ཟེརཝ་ད་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ན་གཞོན་འབད་རུང་འདྲ་ཏེ་རྒན་ཤོས་ཨིན་རུང་འདྲ་ཚོང་འདི་ང་བཅས་ར་རྒྱལ་ཁབ་ནང་རྐྱབ་པ་ཅིན་ཏེ་མི་སེར་འདི་ཚུ་ཡང་ཏེ་ནཱ་བཞུགས་པ་ཅིན་ཏེ་ཁེ་ཕན་སྦོམ་ཡོད་ཟེར་ཞུ་ནི་ལགས། གོ་སྐབས་ཡང་སྦོམ་སྦེ་ར་ཡོད་ལགས། དང་པ་ང་བཅས་ར་གི་ཏེ་ཀལ་ཅར་ལམ་སྲོལ་ཏེ་ལམ་སྲོལ་ཐ་དམ་ཚིག་ཏེ་ཨ་ནི་འདི་ཚུ་ཏེ་མ་ཉམས་པར་ཏེ་ད་ག་ར་གཅིག་གཅིག་ཁར་ལུ་ཕམ་གྱི་ཏེ་ད་བསླབ་བྱ་འདི་ཚུ་ཏེ་དེ་སྦེ་ར་སྡོད་འོང་ཟེར་ལགས། ཏེ་ད་ཕྱི་རྒྱལ་ཁབ་ནང་འགྱོ་བ་ཅིན་ཏེ་ད་ལས་ང་བཅས་ར་གི་ལམ་ལུགས་སྲོལ་དང་དེ་ལས་ཐ་དམ་ཚིག་འདི་ཏེ་ཨ་ཙི་ཙི་ད་སྟབས་མ་བདེཝ་མི་ཐོན་ག་ཟེར་བའི་གི་དོགས་པ་ཅིག་ཆགས་ཡི། དེ་ལས་མང་ཤོས་ར་ཏེ་རོགས་ཕར་འགྱོ་མི་འདི་ཚུ་བརྒྱ་ཆ་ལས་20་30་འདི་ཏེ་ད་ལོག་མི་འོང་ནི་གི་ཚ་གྱང་ཅིག་ཏེ་ང་ར་ལུ་ང་ར་གི་བསམ་འཆར་ཨིན། ད་ཨ་ནི་བཟུམ་མའི་ལམ་མས། ད་ཨ་ནི་བཟུམ་མ་པ་ལས་ནཱ་རྒྱལ་ཁབ་ནང་མི་སེར་མིན་ནུག་ཟེར་ཡོད་མི་འདི་ཏེ་ཨ་ནི་སྦེ་ཁ་ཐོར་འགྱོཝ་ད་ལུ་ཏེ་ད་རེས་ཚར་གཅིག་འདི་དཔལ་འབྱོར་ནང་ལུ་འདི་ཕན་ལགས། ཁོང་ནཱ་འོང་མི་འདི་ཚུ་གི་ཏི་རུ་འདི་ནཱ་ང་བཅས་ར་རྒྱལ་ཁབ་ནང་བཏངམ་ད་ལུ་ཏེ་དེ་གིས་དཔལ་འབྱོར་ལུ་ཨ་ཙི་ཙི་འདི་ཕན་ཐོགས་འོང་ཟེར་མནོཝ་མས་ལགས། ལགས་ལགས། ད་དུས་ཚོད་དང་བསྟུན་ཏེ་གིས་སྦེ་ད་མ་པ་ང་རའི་ཁ་ཐུག་ལས་དྲི་བ་ཞུ་དགོཔ་ཚུ་ག་ར་ཞུ་ཚར་ཡི་ལགས། ཨིན་རུང་ཡང་ཏེ་ད་ཚོང་དང་ཏེ་བཟོ་གྲྭ་དང་འབྲེལ་བའི་གི་སྐོར་ལས་ཏེ་ད་ངེ་གི་དྲི་བ་ནང་མ་ཚུད་པའི་གི་གནད་དོན་ཁག་ཆེ་ཏོག་ཏོ་རེ་གསུང་དགོཔ་གཟིགས་པ་ཅིན། ལགས། ད་ད་རེས་ཨ་ནི་ཀུ་ལིང་པི་རི་ཡོཌ་གི་ནཱ་གིས་གོ་སྐབས་གནངམ་ད་ཨ་ནི་གིས་ར་ང་འཕྲོ་མཐུད་དེ་ཅིག་ཞུ་གེ་ལགས། ལགས། ང་བཅས་ཀྱི་ཁག་འབག་འདི་ཚུ་ལུ་ཏེ་གཞུང་གིས་ལཱ་འདི་ཊེན་ཌར་རྐྱབ་འབད་བའི་ནམ་དུས་ལུ་ཏེ་ལཱ་འདི་ཁོ་གིས་ཐོབ་ཨིན་ལགས། ཏེ་ཁོ་འདི་ལཱ་འདི་ལེགས་ཤོམ་སྦེ་ར་འབད་སྡོད་པའི་ནམ་དུས་ལུ་ཏེ་ཁོ་ར་གི་དཔལ་འབྱོར་གྱི་སྦེ་སྟབས་མ་བདེཝ་འབད་སྦེ་ཏེ་ཁོ་MPL་ནང་འཛུལ་ན་པ་ཅིན་ཏེ་ང་བཅས་ར་གི་གཞུང་གི་སྲིད་བྱུས་ནང་པྲོ་ཀིའུར་མེནཊ་གི་ཏེ་ད་ལམ་ལུགས་དང་འཁྲིལ་ཏེ་སྦེ་ཏེ་ཁོ་གི་བེངཀ་གེ་རན་ཊི་འདི་ཚུ་ཏེ་ལོག་ཡར་གཞུང་ལུ་ཕུལ་དགོ་ལགས། ཏེ་ཁོ་འདི་NPL་ནང་འཛུལ་ཞིནམ་ལས་ཏེ་ཨ་ནི་མི་ཐོབ་པས་ལགས། ཏེ་མི་ཐོབ་ད་དུང་ད་རིས་ང་བཅས་ར་གཞུང་གིས་ག་ཅི་མཛད་དེ་ཟེར་བ་ཅིན་ཨ་ནི་མ་ཐོབ་མི་འདི་ཚུ་ཏེ་ལཱ་ཆ་མེད་བཏང་དེ་ལགས། ཏེ་ལཱ་ཆ་མེད་བཏངམ་ད་ལུ་ཏེ་ད་ལཱ་འདི་ཕྱེད་ཀ་སྦེ་བཞགཔ་ད་ཡང་མི་བཏུབ་པས་ལགས། ཏེ་ད་གཞུང་གིས་ར་མཛད་ནི་ཨིན་རུང་གཞན་མི་ལུ་སྤྲོད་ནི་ཨིན་རུང་སྤྲོདཔ་ད་ལུ་ཏེ་དེ་ནང་ལུ་གནམ་མེད་ས་མེད་གནོད་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་གོང་ཚད་འདི་ཏེ་ད་འབུམ་50ནང་འབད་ནི་འདི་རོགས་ཀྱིས་འབུམ་100ཅིག་བཅང་འོང་ལགས། དང་པ། གཉིས་པ་དུས་ཚོད་གནམ་མེད་ས་མེད་ཕར་འགྱངས་ཡར་ནུག་ལགས། ཏེ་ཨ་ནི་འབདཝ་ད་ངེ་གི་ཧོངས་ལས་ཞུ་བ་འདི་ཀུ་ལིང་པི་རི་ཡོཌ་འདི་ར་ཏེ་NPLའདི་བཏབ་ད་ཞིནམ་ལས་ཀུ་ལིང་པི་རི་ཡོཌ་འདི་ཏེ་འབད་དགོཔ་མིན་འདུག་ཟེར་ལགས། ཏེ་བཞག་དགོཔ་མིན་འདུག། དེ་གི་གནོད་པ་འདི་ད་ག་ནི་གནོད་པ་འདི་བརྒྱ་ཆ་ལས་99འདུག། ཕན་པ་འདི་ཅིག་ར་མིན་འདུག་ལགས། ཨ་ནི་འབདཝ་ད་ཏེ་ཨ་ནི་འདི་ང་བཅས་ཧོངས་ལས་གཞུང་དང་དངུལ་ལས་དབང་འཛིན་ལུ་ཏེ་ད་ཚོང་པ་ཡོངས་དང་ཏེ་ཚོང་ཚོགས་བཟོ་གྲྭ་ཧོངས་ལས་ཏེ་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་དཔལ་འབྱོར་འདི་མེདཔ་བཏང་མ་ད་དཔལ་འབྱོར་འདི་ལེགས་ཤོམ་སྦེ་བཞག་ཁར་བཅང་ད་དཔལ་འབྱོར་འདི་ནམ་ན་བ་ཅིན་དེ་ལས་ལྷོང་ནི་གནམ་མེད་ས་མེད་ལཱ་ཁག་ཡོད་ལགས། ཕྱི་རྒྱལ་ཁབ་ནང་ཏེ་ད་རུང་ཧེ་ལི་ཀོབ་ཊར་ཟེར་ཧེ་ལི་ཀོབ་ཊར་ནང་ཏི་རུ་འབག་སྟེ་ད་ཨ་ནི་བཟུམ་རྒྱལ་ཁབ་ནང་ལུ་དཔལ་འབྱོར་མར་ནམ་འགྱོཝ་ད་ལུ་ཏི་རུ་ནམ་མཁའ་ལས་མར་གཏོར་ཏེ་ཨ་ནི་བཟུམ་སྦེ་འབད་བའི་གི་དཔེ་དང་ཚུ་ཡོད། ད་ལྟོ་དཔལ་འབྱོར་འདི་སྒྲིང་སྒྲིང་སྦེ་སྡོད། ཚོང་པ་འདི་ཚུ་སྒྲིང་སྒྲིང་སྦེ་རྐྱབ་པའི་ནམ་དུས་ལུ་ཏེ་གཞུང་གི་ཧོངས་ལས་ཆུང་ཀུ་ཅིག་ཏེ་ང་བཅས་སྐྱིད་སྡུག་ཡང་ཞུཝ་མེན། ཏེ་ཨ་ནི་འདི་གནོད་པ་གཞུང་ལུ་གནོད་པ་ཡོད་པ་ཅིན་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་འོང་ཟེར། གཞུང་ལུ་དེ་ནང་ལུ་ཉེན་ཁ་ག་ནི་ཡང་མེད། གཏམ་འདི་ང་བཅས་ཀྱིས་ཕར་མ་པ་ལས་ར་བེངཀ་དང་གཅིག་ཁར་ལུ་ཡོད། ཏེ་ཨ་ནི་འབདཝ་ད་འདི་ཉེན་ཁ་མིན་འདུག། ཏེ་ཨ་ནི་འདི་ཡང་བསྐྱར་ཅིག་འབད་བཀའ་བསྐྱང་ད་ཟེར་ཨ་ནི་ཅིག་ཏེ་ང་བཅས་ཧོངས་ལས་ཨ་ནི་ཞུ་ནི་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་ད་རིས་ནཱ་གིས་ཏེ་ཞུ་དགོཔ་འདི་ཚུ་མ་བཏུབ་པས་ཟེར་ཏེ་སྟབས་མ་བདེཝ་ཏེ་ང་བཅས་ར་སྒེར་པ་རེ་རེ་བཞིན་དུ་ལུ་ཏེ་ཚོང་རྐྱབ་པའི་གི་ནམ་དུས་ལུ་ཏེ་བཟོ་གྲྭ་གི་ལཱ་འབད་བའི་གི་ནམ་དུས་ལུ་སྟབས་མ་བདེཝ་འདི་ཚུ་ཏེ་མགྱོགས་པ་ར་སེལ་ཚུགས་པའི་རེ་བ་ཡོད། ཏེ་ད་རིས་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཅི་ག་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཏེ་དཔལ་འབྱོར་སྒྲིང་སྒྲིང་བཟོ་དགོཔ་འདི་ཏེ་ད་ལྟོ་ཏེ་དུས་ཚོད་ཀྱིས་ཏེ་མ་ཕྱིན་མ་ཤེས་མི་ཧ་ཡ་ལགས། ད་ཨ་ནི་འབདཝ་ད་ལུ་ཏེ་རེ་རེ་བཞིན་དུ་གི་འགན་ཁུར་འབག་སྟེ་ཏེ་རང་ལུ་ཕོག་པའི་གི་འགན་ཁུར་ཏེ་ཚོང་རྐྱབ་མི་ཅིག་འབད་དེ་འབད་ས་ཅིག་རུང་རང་གི་གདོང་ཁར་ཚུད་ཚུད་པའི་གི་ལཱ་འདི་སྒྲིང་སྒྲིང་སྦེ་འབད་ཞིནམ་ད་ལུ་ཏེ་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་ཏེ་ཡར་དྲག་གཏང་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་11ལས་14ཚུན་ཕུན་ཚོགས་གླིང་ཁྲོམ་སྡེ་ལྕམ་སྐུ་ནང་ས་གནས་ས་ཁོངས་འཆར་གཞིའི་ནང་ལུ་ཡོད་པའི་ས་སྣུམ་བླུགས་ས་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ས་སྣུམ་བླུགས་ས་འདི་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་1790011ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་བྱ་ཐབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ཕའིལ་སར་ཝར་ཌེལ་HP རེཀ་མའུནཊ་སར་ཝར་བཀྲམ་སྤེལ་འབད་ནི་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་དེ་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། དེ་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་བར་བྱོན་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10ཐམ་གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན། བསང་ཁུག་རྡོ་རྗེ་ཕགམོ། སངས་རྒྱས་སྟོང་སྐུ། ཇོ་བོ་ཤཱཀྱ་མུ་ནི། འཕགས་པ་ཤིང་ཀུན། ཡར་ལས་ཤོད་དང་ཀླུ་མོ་གངས་སྐྱེས། ཆུ་མིག་བྱང་ཆུབ། མཱ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་7དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2། Kuzuzangpo, you're watching BBS News with Gezhou Wangmo. In the headlines, JDWNRH receives more patients following success of country's first total knee replacement surgery. Punakha's Jimithang residents continue to face water shortages despite commencement of 8 million ngultrum water project 2 years ago. And Nepal makes it mandatory for incoming travelers to produce COVID negative certificate. The JDWNRH in Thimphu is planning to conduct knee replacement surgeries on about 20 more patients. This is following the success of the first such surgery in the country. The hospital said the patient is now able to walk properly less than 2 weeks since undergoing the surgery. Such cases were referred to India till now and involved huge costs. 66-year-old Tshering Lhamo from Lunana in Gasa underwent the total knee replacement surgery on 30th December. The surgery lasted about an hour and a half. Today, Tshering says she is able to walk freely without much pain, unlike before. Prior to the surgery, Tshering says she had difficulty moving around on a daily basis. But now she says things have improved. I was in a difficult situation. I couldn't go anywhere. It was painful for me even while cooking. I had pain when sitting down or getting up. A total knee replacement surgery is normally carried out on people with worn out or injured knee joints and involves removing the damaged joint and replacing it with a man-made artificial joint. 11 days after her surgery, Tshering said it has relieved her of the pains she had in her knees. It has been so many years since I had pain in my knees. I couldn't go outside for surgery due to the pandemic. Due to my good fortune, the doctors treated me here and my hopes are fulfilled. Tshering will be undergoing another operation on her left knee, which also needs to be replaced. However, this will be done once she is fully recovered and once the hospital receives additional artificial knee joints. For now, Tshering will have to stay at the hospital until she is fully recovered. ཉིནམ་དང་པ་ལས་འགོ་བཙུགས་ཏེ་དེ་ལས་ཨ་ཙི་རེ་ཨ་ཙི་རེ་དེ་ལས་ཡར་ལོང་། དེ་ལས་ཏེ་པུས་མོ་འདི་སྲབ་སྟེ་ཏེ། One day after the surgery, we told her how to move her leg slowly. This will help the leg to move more easily with the prosthetic. Every day we stayed with the patient and taught her exercises that would help her walk properly. འབྲེལ་བ་འཐབ་སྟེ་གི་སྦེ་དེ་ལས་ཨ་ནི་ལུས་སྦྱོང་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་བསྟན་ཏེ་ར་ཏེ་ཨ་རྟག་ར་དེ་སྦེ་འབད་དགོ་ཟེར་ཞུ་ནི། ད་ད་རིས་འབདཝ་ད་འདི་མོ་ར་གིས་ལམ་སྦེ་མོ་ར་གིས་ཅིག་བརྒྱ་ཆ་འབད་བ་བརྒྱ་ཆ་60དང་70སྦེ་མོ་ར་གིས་འགྱོ་ཚུགསཔ་ལས་འགྱོ་ནི་སྦེ་མེན་ལགས། ང་བཅས་ཀྱིས། Currently, she is able to walk on her own, and at times, our physiotherapy team helps her. She eats her meals on time and does her exercises to her best. And due to this, she is able to bend and stretch to some extent. However, there is a little pain when she does that. Other than that, things are going good. ད་འབདཝ་ད་འདི་ཧ་ལམ་ཅིག་ང་བཅས་ཀྱིས་ཨ་རྟག་བཟུམ་སྦེ་ར་ཧ་ལམ་ཅིག་འབད་ཚུགས་པས་ལགས། ད་ན་ཟུག་འབད་ན་ཨ་ཙི་ཅིག་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ར་འགྱོ་དོ་ལགས་ཨ་ནི་མས། So far, the hospital has registered about 20 patients for total knee replacement surgery. The JDWNRH said that if the first patient recovers without any health issues, they will be carrying out surgeries on about two patients every week. Performing knee replacement surgeries in the country is expected to help the government save money. The government would have to spend around 250,000 ngultrum on each patient referred to India for such surgeries. For Chenga Dawa, Namgay Dema for BBS News. Works are underway to make the stretch of road between the BOD fuel station and Royal Guest House in Gelephu safer. The road, which is less than a kilometer long, was previously risky for travelers as it was too narrow. The road has been widened under the first phase of a larger project to construct a 3.5-kilometer Royal Boulevard in Gelephu. The road from Kunga Choling Hotel to the Royal Guest House is twice wider now. Widening works completed recently were done at a cost of 4.2 million ngultrum. With a school, a youth center and the Thromde office located along the road, hundreds of vehicles ply it every day. It is yet to be blacked top, but is already benefiting the people. We have heard that a child was hit by a car here in the past, but now it has become safer to commute along this road. The road was initially not able to accommodate heavy traffic like this. When commuters walk along the road, it obstructs traffic. Cars almost bump into each other as the road used to be too narrow. However, all this will change now that we have a wider road. We had a problem commuting along this road. Commuters had difficult time commuting along this road in fear of being hit by vehicles. It will be safer now. अहिले त अलिकति यो मुनिपट्टि बाटो खोल्नु। There were several accidents in the past, but now the widened road has given commuters a sense of safety. गाडीले ठोकेर। Besides the widening works, Gelephu Thromde's four-lane Royal Boulevard construction plan includes cycle tracks and footpaths on both sides of the highway, from the Bhutan-India international border to the Shetikari Bridge. Works to place overhead electrical and telephone transmission lines through a common underground duct will begin once funds become available. For Karma Wangdi in Gelephu, this is Kipchu for BBS News. And now to talk some more on the subject, we have the Gelephu Thromde engineer Dorji Khandu on Zoom call. Hello? Thank you. Hello? Thank you, kuzuzangpo la, Dorji Khandu. Hello, la. Hello, am I audible, la? Yes, yes, la. Lass, thank you so much for joining us today, la. So, yes, now I understand that the first phase of the project has been completed with the road widening of the less than a kilometer stretch. So now, when will the second phase start, la, and what will the second phase consist of, la? Thank you, BBS, for giving opportunity to speak for today. And then I'd like to say kuzuzangpo for all the viewers. The Royal Boulevard is about 3 kilometers starting from the international gate to the boundary, end of from the boundary. We have started doing the widening works for the Royal Boulevard this financial year on trial basis. The existing road width is around 8 to 9 meters, and then actual road width as per the structure plan, it should be around 24 meters, where both the four lanes should be pliable. Presently, we have done the widening work on one side of the road on trial basis, thinking that whether it will be good or bad. Yes. And the other thing, due to budget constraint, we are not able to start a whole stretch. Although as per the structure plan, the 3 kilometers road is supposed to be starting from the border to the end of the boundary, but because of there was no, a detailed plan was not there. Yes. So during COVID period, we are able to draw a master plan for the Centre Boulevard. Yes. So, in that, that includes the ducts and then footpaths and cycle track and busway. So these are included, and then beside that, we have included many other auxiliary structures like rest house and canopy and many other structures are included, la. Yes, sir. So for For that, we have estimated around 600 million. And then it is very difficult to get a 600 million at one go. So we are trying to do it on piecemeal basis. This year we have done with around 500 meters, and then we'll see whether how we will go about it. The structure includes, like, presently there is no duct, service duct. So that service duct should be cater all the overhead power lines, sewer lines, water supply lines, and then drains. So after having that structure, then we may able to do other development works, because without grounding these structures, we are not able to build any structures now. ལགས་ལགས། So now, Mr. Dorji, you mentioned about how, like, you know, some of the works are still underway, like, such as the, you know, moving of electrical and telephone lines, and you say that it is because of budget constraint that it hasn't been able to move on. So now, when are you expecting to receive these funds, and, you know, where are you looking into to get these funds from, ལགས? Presently, I cannot say exactly how we will go about, but we are hoping that next five-year plan, we will be proposing this widening works for the Central Boulevard. ལགས། ལགས་ལགས། And, you know, like, could you tell us how did this whole plan, the project, come about, ལགས? Actually, there are many things to be done. First, we are supposed to develop the entry gate. Then only we can know how to go about. So for that, we have made a very good master plan for that. And then presently, we cannot cater, we cannot do that development because one is, as I mentioned earlier, it is budget constraint, and the other is the priority. The priority of roads is towards the individual plots owner. So we are internal road works. So we have around 200 kilometers internal roads. So that was more important than the main highway. So that's why we could not take up that project. ལགས་ལགས། So now you mentioned about the master plan as well. Could you give us some detail on this? What does it include? What does it mean, the master plan? Master plan means that includes, like, around 10 to 15 lists are there. So that includes, as I mentioned, we have international gate. From there, it comes to one roundabout where it bifurcates the main roads from coming to the town, and then that goes direct to the dry port. And then other road going to other side of the road where it goes directly connect to the end of Sheti Khari, where it goes direct to the Shemgang Highway. And then within that, there are many structures like footpath, and then many auxiliary structures are there. So if I tell that there are many, so it's very difficult to mention here. And the other, we includes footpath, ducts, so divider, street lights, so many other. ལགས་ལགས། A lot of technical things there. So yes, now our final question for you, ལགས. When are you expecting this project to be completed, ལགས? I cannot say exactly when it will be complete, but as I mentioned earlier, that depends to the availability of fund. If we get fund, we may able to complete within 1, 2 years, but if we don't get fund, then it might take some time. ལགས་ལགས། ལགས། ལགས། Thank you so much, Dorji, for your time, ལགས. And now on to our next story. The residents of Jimithang in Punakha are still waiting for their homes to have access to drinking water. The 8 million ngultrum worth water project, which began in 2020, was supposed to bring water to the village, but it has also failed to serve its purpose. Without a reliable water supply, people are resorting to the nearby ponds and rivers for water. Fetching water from a water source located a few hundred meters away from his house has become a daily work for 74-year-old Kile Phup in Jimithang village. Lucky for him, there are not many people today. Most of the time, Kile says he has to wait for hours in line to fill in his containers with water. He says the water is not safe for consumption, but they have no other option than to use this water for various purposes. We have a lot of people who are facing water shortage here. We have so many children and people who need to take care of their health and hygiene as well. Most of the villagers go to the nearby rivers to wash clothes. For us, it is difficult. Carrying such containers to fetch water is a difficult task now. According to the locals, about four different water sources were identified to help solve the water problems in the village to date. However, the problem remains the same, with residents continuing to struggle for a good supply of water. ཕར་ཚུར་འགྱོ་ཐིམ་ཕུག་ལས་ཕར་འགྱོ་རུང་ཏེ་ང་བཅས་བཱས་ནང་འབག་འོང་སྨོ་ལགས། At times, we are bringing water from Thimphu too. We bring it in a bus to Khuruthang, and from there, we bring it to our home in a taxi by paying about 200 ngultrum. With annual rituals happening everywhere, we are worried whether we can even conduct our rituals properly this time. ཆུ་འདི་མ་པ་ལས་མེད་ནི་འདི་ད་རྒྱུན་ཆུ་འདི་བཏང་མི་ཚུགས་འདྲས་ཟེར་ཚ་གྱང་འདི་ཨ་ནི་སྦེ་ཕོགཔ་མས་ཟེར་ཞུ་དོ། ཨ་ནི་ད་ལྟོ་ཨོམ་ཆུ་ཅིག་ནང་ལུ་ཨ་ནི་སྦེ་འཛིན་གྱི་སྦེ་ཡོད་ལགས། ཨ་ནི་ནཱ་ལས་འཐུང་། For now, we are drinking and using the water from the temporary pipeline that we connected from the nearby pond. But now the pond is also drying up. As such, it is difficult to maintain health and hygiene at home. དེ་ལས་ཏེ་ཆུ་ཨོ་བ་འགྱོ་དགོ་པས་འབདཝ་སྒང་ལས་མི་གཅིག་གི་ལག་ཏུ་འདི་དེ་གིས་ར་རྐྱབ་མས་ལགས། ཏེ་ལཱ་ག་དེ་ར་འབད་རུང་ཏེ་ང་བཅས་ར་འཐུང་ཆུ་དཀའ་ངལ་ཡོད་ནི་འདི་གིས་ཏེ་དེ་འབད་རུང་ང་བཅས་ར་འཐུང་ཆུ་འདི་ར་ཁག་ཆེ་ཟེར་མནོ་སྦེ་རང་གི་ལཱ། Despite our busy schedule, we have contributed both money and our energy to construct the reservoir tank. We had high hopes, but it seems to be of no use now. It has been more than one year now since we constructed the tank. We had water only once. པའིཔ་འབད་ཡར་སོང་ཟེར། དེ་ལས་ཨ་ནཱ་ལས་འགོ་བཙུགས་ཏེ་པའིཔ་འདི་ཇོའིན་མ་པ་ལས་འབད་མ་ཚུགས། དེ་ལས་འདི་ཐོན་ར་མ་ཚུགས་ཟེར་ཞུ་དོ་ལགས། Besides discouraging winter vegetable cultivation, this has also hampered the construction works in the village. Most of the ongoing works to construct toilets in the village have been put on a hold. ད་ག་ར་ཆུ་དང་སི་མེནཊ་དང་འདི་ཚུ་ག་ར་ཆུ་གིས་འབད་དགོཔ་འབད་ཞིནམ་ལས། Since all the cement works need enough water, we could not complete most of our construction works. We could have used the water from the nearby water channel if we had any. ཏེ་ད་དཀའ་ངལ་སྦོམ་སྦེ་ར་ཏེ་ད་ཅི་ཅི་ཆབ་གསང་འདི་གིས་ར་ཨ་ནི་འདི་གིས་ར་བྱུང་སོ་ཡི་ལགས། ད་ལྟོ་འདི་ང་བཅས་གཞུང་གིས་ད་ཆབ་གསང་འདི་ཆུ། Of course, we have received an order from the government to construct and maintain a flush toilet, but we could not complete the construction works as there is no water. ཆབ་གསང་འདི་ལག་ལེན་འཐབ་པ་ཅིན་ཆུ་ར་དགོ་པས། གནམ་བྱཱར་བཟུམ་ཅིག་འབད་བ་ཅིན་ཚ་དྲོད་མ་ཚད་ར་ང་བཅས་ར་གཟུགས་ཆུ་ག་ཅི་འབད་རུང་། We are frequently getting sick with waterborne diseases and cough and cold. This is especially affecting our children and elderly people. We have to visit the hospital at least two to three times a week. ཉིནམ་གཉིས་གཉིས་གསུམ་གསུམ་འདི་སྨན་ཁང་ནང་ཅེག་ཨཔ་ནང་ར་འགྱོ་དགོ་པས་ཟེར་ཞུ་དོ། According to the Gewog administration, the 22-kilometer long water project could not supply water due to the frequent bursting of pipes at various locations. Moreover, the Gup said that the water pipes would frequently be stolen. The Gewog administration, however, is in the process of consulting with the people to see the feasibility of restoring the water supply soon. ད་སར་ཝེ་འདི་དེ་ནང་ལས་མེན་མ་ཤེས་ན་ད་པའིཔ་འདི་དུམ་གྲ་ཅིག་མར་ཕོགཔ་འདི་གིས་སྦེ་ཏེ་བྱ་གི་ཙོགས་ལས་ཕར་བཏོན་གེ་ཟེར་བའི་གི་ཏེ་ལོ་རྒྱུས་དེ་སྦེ་ཁོང་གིས་ད། Our people are suggesting changing the alignments of the pipe and discussing laying it out through the cliff directly. But I could not decide directly concerning its future sustainability. However, to address the water issue, we have decided to hold one final consultation meeting with the people of Chiwog soon. སྤྱི་འོག་གི་མི་སེར་ཚུ་དང་གཅིག་ཁར་ཏེ་ཉིནམ་གཅིག་གཉིས་ཅིག་རྒྱབ་ལས་ར་ཏེ་དེ་ནང་ང་བཅས་ར་དམངས་འཛོམས་ཅིག་རྐྱབ་སྟེ་གིས་སྦེ་ཏེ་གྲོས་ཐག་བཅད་ནི་གུ་སྦེ་ཐག་བཏོག་བཞག་ཡི་ཟེར་ཞུ་དོ་ལགས། The Gup says the whole drinking water issue is expected to be solved if this plan becomes successful. If not, the Gup says the Gewog administration will explore the possibilities of relocating the current water source. Besides Jimithang village, several other villages of the Gewog are also experiencing similar water shortage issue. For Chenga Dorji in Punakha, Namgay Dema for BBS News. Nepal has made it mandatory for travelers entering the country via international flights to produce a COVID-19 PCR negative report. The country's flag carrier, Nepalese Airlines, announced the restriction yesterday. According to local media, the decision was passed by authorities last month. An official from the Civil Aviation Authority of Nepal told the Nepalese media that the decision was taken a few weeks ago. According to Nepalese Airlines, the restriction is imposed in the wake of rising COVID-19 cases across the globe. Reports further added that the restriction has been reintroduced due to surging COVID cases in neighboring China. Nepal remained closed to international travelers until March 10 last year, when all pre-arrival testing requirements for fully vaccinated travelers were removed to boost its tourism industry. Media reports say the decision comes following the easing of the zero COVID policy in China, which is rapidly spreading the virus. Kipchu, BBS News. And now a reminder of the headlines. JDWNRH receives more patients following success of country's first total knee replacement surgery. Punakha's Jimithang residents continue to face water shortages despite commencement of 8 million ngultrum water project 2 years ago. And Nepal makes it mandatory for incoming travelers to produce COVID negative certificate. And now the weather update from the NCHM. The next 3 days will have mostly sunny to partly cloudy weather. Gusty wind is likely over northern and western parts of the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The State Trading Corporation of Bhutan Limited notifies all customers that the fuel retail outlet business at Chamkuna LAP under Phuentsholing Thromde shall be closed from 11th to 14th of January 2023 for maintenance. For further information, please contact in charge at 17900110. The STCB highly regrets for the inconvenience caused. Comprehensive sexuality education for children, adolescents, and young people. A lot of young people are exposed to conflicting and confusing information regarding relationships and sexuality. This can have a negative impact throughout their transitional period. Why comprehensive sexuality education is important? Higher number of sexual activities among adolescents. There were cases of early marriages and 330 teenage pregnancies in 2021, of which nearly half were below the age of 18. Lack of awareness on contraceptive methods and its use, as well as STIs, including HIV. More than half of women and girls accept intimate partner violence as a norm. There is an urgent need to equip young people with the knowledge and skills to make conscious, healthy, and respectful choices about relationships and sexuality. Meet Yangchen, Wangyal, Maya, and Yenden. Yangchen comes from a home where her mother is a victim of domestic violence. Her mother accepts it as a normal norm. Yenden is upset because when he tells his friends about his crush, they mock his romantic feelings because they are unaware that a person with disabilities can have sexual and romantic feelings. Wangyal is a trans woman from a family that does not support her new gender expression. Maya's parents taught her about sexual abstinence, but this did not help her make an informed decision. She became pregnant after getting into a relationship. Maya might not have become pregnant if her parents had also taught her about contraceptives. Lack of sexual education awareness can have a serious impact on the health and well-being of children and young people. This can affect them in making informed decisions about their life, which can have lasting consequences. Comprehensive sexuality education is a curriculum-based approach to teaching and learning about the cognitive, emotional, physical, and social aspects of sexuality. It gradually equips and empowers children and young people with information, skills, and positive values to understand sexuality, have safe and fulfilling relationships, and take responsibility for their own and other people's sexual health and well-being. Comprehensive sexuality education covers eight key components. Number one, relationships. Two, values, rights, culture, and sexuality. Three, understanding gender. Four, violence and staying safe. Five, skills for health and well-being. Six, the human body and development. Seven, sexuality and sexual behavior. Eight, sexual and reproductive health. Comprehensive sexuality education has been integrated into the national school curriculum and embedded in instructional guide in an age and developmentally appropriate manner in seven subjects from pre-primary to class 12. Comprehensive sexuality education is taught nationwide since the beginning of 2022. Comprehensive sexuality education can help young people in prevention of unintended pregnancy, STIs or HIV, minimizing intimate partner violence and other forms of gender-based violence, transformation of gender norms, advancement of gender equality, and empowerment of young people. As opposed to popular myths, comprehensive sexuality education contributes to delayed onset of first sex, decreased frequency of sex and number of sexual partners, reduced risky behaviors, and increased use of contraceptives. Since 2008, comprehensive sexuality education has been impacting the lives of young people. Comprehensive sexuality education and its journey in partnership with United Nations Populations Fund. 2008, Ministry of Education introduced life skills education in schools. 2014, Royal University of Bhutan introduced comprehensive sexuality education in two teaching colleges of Paro and Samtse. 2019, Ministry of Education integrated comprehensive sexuality education in primary subjects. 2021, Ministry of Education integrated comprehensive sexuality education in the national school curriculum and instructional guide from pre-primary to class 12. 2022, Ministry of Education began teaching comprehensive sexuality education in schools across the country. Comprehensive sexuality education is not just cherry-picking a few components and focusing on them. It needs a holistic approach so that our youths are aware of all components. This will help us create a generation that is not just aware of how their decisions affect themselves, but society at large, reinforcing Bhutanese values such as respect, acceptance, tolerance, and non-discrimination. Kuzuzangpo, I'm Chunuzuk Selden, and today I have the opportunity to have a chat with UNICEF representative Will Parks. Responsible for the overall leadership of UNICEF's Bhutan office and country program, representing the executive director in all aspects of UNICEF's cooperation with the government of Bhutan and its partners, Will came to Bhutan in 2019. 4 years later, he completes his term in the country to move to another country. We're glad to have Will here with us to take a look back at his experience. So, thank you so much for your time, first of all. Let me start by asking you, how has your experience in the country been? Thanks, Choni, and thank you for the opportunity to share a story of my time here. I can still distinctly remember the first moment we stepped out of the aeroplane landing in Paro, and the first thing that struck us was the extraordinarily fresh air. So I think our time in Bhutan has been blessed by this amazing natural environment that globally is recognized as Bhutan's greatest asset to the world in general, but also the custodianship that is being driven by Their Majesties, the royal family, and the people of Bhutan to protect this very, very precious natural environment. COVID, of course, came during our time and created all sorts of challenges for everyone in the country. But I think if my wife and I were to reflect upon being in Bhutan at a time of COVID, the one word that springs to mind is blessed. I'm very glad that you had such a pleasant stay here, the 4 years, last 4 years. So under your guidance and leadership, what would you say are some of the significant impacts of UNICEF, some of the significant works of UNICEF? Well, I break it down in several areas, but of course all of our work is in support of what the government and civil society is trying to achieve together with communities around the country. So UNICEF is very humbled and very proud to have been able to support lots of initiatives that have been led by government, led by communities. I think when I first arrived, some of the challenges that have been overcome during my tenure, but not because of me, are, for example, sanitation. I was really proud to see this year Bhutan be declared as open defecation free, which means 100% improved sanitation around the country. And that certainly wasn't the case back in 2019. And even during COVID times, the push to make sure people have safe sanitation around the country, that is a tremendous accolade for Bhutan and all of the frontline workers and communities and local leaders have been involved in that. And this was a journey that actually began UNICEF's contact with Bhutan back in 1974. So to come this far and then during my tenure be humbled by that certification of being open defecation free is fantastic news. I think also huge advances have been made despite all of the challenges of the pandemic and the social economic impact. Newborn care has improved over the last 4 years, even though it remains a challenge. And simple interventions that UNICEF has been part of, for example, ensuring kangaroo mother care is provided not by mums only, but by dads also, making sure the little one is put on the skin soon after birth to help with their hypothermia and help with their breathing. Simple, simple techniques have gone nationwide. I'm really thrilled to know that we have also supported the vaccination and cold chain system in the country over the years, but particularly during COVID. Of course, people may know that we played a very important background role to bring hundreds of thousands of doses of COVID vaccine into the country from countries which were very supportive of Bhutan, to name a few, Denmark, Bulgaria, et cetera, came to Bhutan's aid, and UNICEF was very humbled to be the one that brought those vaccines in at a very, very timely moment when the country really needed that. I think we've also built the cold chain in the country to look after vaccines, not just COVID, but also routine immunization for children and parents, to a point where I think it's one of the best systems in the region. In fact, we've increased the capacity of the cold chain four times in just in the last year. Nutrition is a major challenge and remains a major challenge for the country, particularly micronutrient deficiencies. But UNICEF has been able to work with the Ministry of Health and through leadership of that ministry to bring in micronutrient powders that is now reaching something like 97% of young children who need those special supplements to improve their dietary intake at an early age. I turn quickly to education. Early childhood care and development is a really important platform. The current administration of the government at the time has made it a priority, and I'm really pleased to see the way in which the country has expanded from about 25% coverage up to about 30% now. We still have a long way to go to make sure all 3 to 5-year-old children getting into early childhood care. So that's another major, major investment area moving forward, but the momentum is beginning to build there. I think our support for the Ministry of Education on making sure children with disabilities and those with learning difficulties are still accepted into schools and supported. That work has expanded in the time that I've been here, not because of me again, but because of the hard efforts of the ministry and the excellent UNICEF team supporting that. So I think, again, we need to make the education system more inclusive and keep working hard at that to make sure every child has the education he or she needs to reach their full potential. COVID posed a challenge in terms of schools getting closed. And of course, we know the impacts that had on mental health of children, but also mental health of parents and families. So I was really pleased to see the government listen. Perhaps I was annoying at times to say that we need those schools open as quickly as possible. And we could do that safely. And so I was really delighted to see at the beginning of 2021 that the government made a decision to open the schools up. And we were one of the first countries in the region to do so and keep the schools open even when there were some lockdowns. Learning continued outside of schools. And that's triggered an interest in digitalizing education. And I think, again, there's a platform there that UNICEF will be committed to continue to support to make sure wherever a girl or boy is, we build a learning system around them, whether they be at home, whether they be overseas, or whether they be in the classroom. We need to expose children to as much learning stimulus as possible, and digitalizing the curriculum and creating an environment where you can learn from the Internet of Good Things is a positive platform. And I know His Majesty the King is also highly, highly supportive of making sure that we get digital education up and running. I think also, I'm really delighted to see that some of the challenges of youth underemployment and unemployment are being tackled. It's a very, very complex situation for the young people of Bhutan to get meaningful employment in this 21st century. But offering skilling programs, whether that be as an entrepreneur to set up your own business or think about how you can market the skills you have, leadership skills, civic engagement skills, all of these platforms have been introduced during the time that I've been here, building on the good work of CSOs like Renew and Loden Foundation and the Youth Development Fund, fabulous partners of UNICEF and the government. But I'm really pleased to see an expansion of all of that during my time here. Mental health. You know, I probably go on record as creating a few problems last year in what I was saying publicly, and to lots of stakeholders about the situation in Bhutan as a result of COVID, making mental health much more visible. And of course, the statistics were telling us that things are not good. But amazing response from not only the government and civil society, but of course by Her Majesty the Queen taking a singular personal leadership role in that, creating the Pema Institute and the secretariat behind that. And I feel that there's still a lot more work we need to be doing together as partners of the government and under the guidance of Her Majesty. But I'm really pleased to see that the mental health has become a new national priority. We invest in a huge potential for young people to become more resilient, overcome challenges that a few years back they may have been unable to cope with. COVID showed how mental health was everybody's issue. We were all affected by it. So a whole of government, whole of society, whole of life cycle approach to tackling mental health is now the sort of song sheet that the government is playing from. And of course, with royal patronage to support it and drive it forward, I feel very good about where mental health investment can go in the future. Challenges to women and children continue in terms of violence. And, you know, we have been working off studies that were done about 5 years ago or so that revealed a pandemic of violence against children and women. And COVID saw a spike in that in terms of the number of reports coming into frontliners and counsellors and the police. I think the country would accept that we still have a huge journey to travel to tackle the violence issue in the country. But the basics are there already. We have child and women-friendly police desks in 17 out of 20 districts now, almost there for covering all of the districts. We've got many, many school counsellors and other counsellors trained to deal with these issues, hotlines that have been set up to give people access to advice when they need it, and an increasing awareness that we must not tolerate any form of violence and harm in a society like Bhutan. I think this is gonna take another 2, 3 decades to really put it into the right sort of percentages, but I'm showing a lot of faith in the way in which faith leaders, community leaders, even organizations like the Scouts Network that has mobilized itself to tackle mental health and protection issues. We've got 20 partners that have come together recently to launch an Eliminating Violence Against Children or Ending Violence Against Children campaign, which has to continue. And that just shows you the number of organizations that are interested in playing a part. And I think finally, we certainly see that there is a need to get more information, more data, more detailed situation analyses of this, of children and women in the country. I think most people in government would accept that we don't have up-to-date data on the situation that many children and families are facing. So we really need to increase the amount of information that we're gathering and using when it comes to creating policies for children, laws for children, programs for children and adolescents. We need more data. So I'm hoping that that's an area that we can continue to help the government with, to increase the amount of information that's available to decision makers so that we can find out whether our policies are making a difference. Well, let me tell you, let me congratulate you on that long list of achievement, UNICEF achievement, while you are here. And as I was listening to you, I couldn't help but wonder, you came to Bhutan, you came to one of the most peaceful countries in the world at a time where we didn't know we would have the pandemic coming in. And then you come here and there's COVID-19. You must have come here with a plan, a target. Do you have targets that you couldn't achieve because of the pandemic? I'm just wondering. It's interesting, Choni, that you should say that, because the COVID, whilst it was a complete disruptor and interrupter of the best laid plans that we had in 2019 with government, what happened in 2020 was a co-creation of how do we respond to COVID and yet continue by adapting the work that we're trying to do. I guess the biggest disruptor for me was the fact that schools were closed. And we might have lost, for that cohort of children who were in schools during that period, we might have lost a few years of learning that they need to catch up on. And yet that's what's happening. So you're seeing children go into more classes to catch up on the months that they missed when their schools were shut. But still, we see today enrollment rates that are as high as they were before COVID. Despite there being a small percentage of dropout during COVID, we've bounced back as a country. We've enabled children to get back into school, and we've speeded up and adapted the curriculum that the Ministry of Education is delivering to make sure that that catch-up occurs. And of course, I mentioned digitalizing learning, which is still to be really taken nationwide, but it'll offer another accelerator. I mentioned that even despite COVID, the country has managed to achieve improved sanitation around the country. You know, COVID maybe slowed us down, but it didn't stop us. Yes, and UNICEF usually mainly works with children and young people. So what are some changes? How has children and young people's life in Bhutan changed while you were here? I mentioned the slow improvement in survival, particularly of those children who were dying before they reached their first month. That newborn care initiative is beginning to save lives. We still have more work to do, because that's taking two-thirds of all children who are under 5 and are dying. They're dying in their first 2-3 weeks of life. Yes. And those deaths can be prevented. So I think there's progress that's been made there. I talked about more enrollment into early childhood care and development. I talked about improvements in nutrition. I think if there's an area that we should really focus on, it's the quality of the education that children are receiving. Let's make it international standard. Let's measure ourselves against those international standards. Push forward with a lot more training of teachers, and of course we need more teachers because of some of the exodus of teachers out of the country in these recent times. Same with health workers, we must continue to capacitate our workforce for health and invest. I have to say that Bhutan, out of many countries around the world, its investment in health and education is a huge proportion of the national budget. And that's a kind of like a positive deviant amongst most governments, where many do not spend as much as Bhutan does on education and health. So let's maintain those investments, but fine-tune them to get good quality in our services, both education and health. We need to expand our social workforce to tackle some of the issues of preventing violence and dealing with it. And I can see some changes that have occurred there for children. The one big challenge that I see us struggling with as a community, helping the country, but also government and the youth population, of course, is employment. And I mentioned earlier, it's a very, very complex issue, but let's make sure our young people have 21st century skills. Let's make sure they have the sort of digital know-how, the ability to set up businesses that may not be based in Bhutan, but virtually operating. This is the kind of future that we need to have a workforce attuned to and built for, rather than some of the traditional career pathways that we've relied upon in the past, such as civil service employment. With the reforms, I think that's an opportunity that's gonna be curtailed, and less people will be able to go into government positions. So we need to have an entrepreneurial spirit embedded in the youngest of children all the way through their education to take on new jobs, new forms of employment that may not be the traditional, but can be non-traditional in the 21st century. And I think that's an area of work that has not progressed as much as we would want. So we need to rally around together and with young people co-create those kind of skilling programs, which we started to do as UNICEF together with others like UNDP, make sure employment is fit for the 21st century job market. We have a program called Upshift, which is now running in 64 schools and 10 youth centres, which is basically giving leadership, civic engagement, digital multimedia skills, and getting young people to think about problems their local communities are facing, and then coming up with business propositions to solve those problems locally. I think you've talked about the impact of COVID on children and women. I don't know if, because you've already talked about it, do you want to go in depth about it? Because I have a question separately for this. Would you be willing to dive deeper into what has the country to learn from it, and how has UNICEF aided the country in working towards the well-being of children, especially with the pandemic in the picture? Yeah, sure. I think COVID, it came at a time when the country was looking over the horizon at graduating from its least developed country status to lower middle income. So again, policies and plans and trajectories to get to that point in 2023 were put on hold when COVID hit. And of course, COVID was a problem that nobody had a solution for at the beginning. And often countries were inventing what they needed to do and then learning from each other in terms of looking across at our neighbours. What I saw in Bhutan, however, was three things which I wish other countries had learnt from Bhutan to deal with COVID. The first is the amazing social cohesion that the country has. COVID forced the country to become even more cohesive, looking out for each other, looking out for your neighbours. That then spilled over into the DESIPS program. So when you've got hundreds and hundreds of young people and retirees and other people who are in professional jobs stepping forward and becoming volunteers and helping at a time the country needed, many countries could have learnt from how society was mobilised in the form of the DESIPS program. I think before COVID, if my statistics are right, there was something like 6,000 DESIP volunteers. Now there are 23,000. So COVID has brought about that huge volunteerism momentum in the country, and other countries perhaps should have been learning how do you tap into that willingness to step forward and serve the country. But I think the last and above all the most important thing that happened because of COVID was that countries were asked to have leaders who were compassionate, who were wise, and were able to take the front step and guide a country. COVID was a call for leadership. And what we saw in His Majesty the King was globally is now recognized as one of the best leadership chapters in the COVID pandemic around the world. His Majesty showed us compassion, showed us wisdom, showed us his ability to be out there supporting, walking for days to support volunteers, et cetera. I would count on the fingers of one hand the number of global leaders who did that. True. If the world can learn anything from it, it's gonna be getting through the next pandemic will require social cohesion. It's gonna require contributions from everybody from society, stepping up, taking on new roles, and it's gonna require compassionate, wise leadership to get us through it. And I would wish that that is learned by the world, which I think has been recognized globally. So let me ask you, what do you think should UNICEF's priorities be during the 13th five-year plan? I'll just pick three. I think our work supporting the Ministry of Education and all of the CSOs that are working on youth skilling and supporting adolescents. I think that second generation of life, the investment we need to be making from the age of 10 all the way through to when we graduate from school. That is unfinished business. We have a long way to go, and we need to modify the way in which adolescents are approaching their education and being taught, which means we need to modify the way in which teachers are being trained. We need a curriculum that is able to make them employable. And right now, I think most of my colleagues in the Ministry of Education would agree with me that we've started that process, but we still have to prioritize that because we want people to be employed and satisfied with their education that they're getting. And we still have quite a journey to cover for that to be achieved. That's number one. And with that comes all sorts of skilling programs that we've started, we need to take to scale, all sorts of digital learning opportunities, so that people can be a constant lifelong learner if necessary. I think investment, continued investment in the protection of children and women from violence is a long, long goal that we aim to help with. Violence against women and children has an economic impact, a significant economic drain on the country. If we can get rid of violence, eliminate it, not tolerate it, we actually will boost the economy, because you're getting people without mental health challenges, we're getting people who are not turning to substances, we're getting people who are not being harmed and scared and mentally in a situation where they're not being as productive as they could be or learning properly at school. If we can get rid of that really big burden of violence in the country, and it is big, Bhutan will see its economy grow and its social cohesion continue to be stronger. Linked to that, mental health is the new frontier in terms of investment that combines both sort of resilience as well as protection against issues that most people may not be able to be coping with right now. So we need to make sure we have good parenting programs, mental health subjects in schools, and of course when people go out into the workforce, workplaces that are also promoting mental health. All of that has begun and has been going on for several years. COVID just accelerated the realization that we need to invest more in it. And I think going back to the early years of life, we can't get away from the need to continue to invest in the first few days of life, to invest in maternal health, and to invest in early childhood care and development. Above all, that is the most powerful investment any country can make. So I mentioned earlier that we've got about 30% of 3 to 5-year-olds exposed to early childhood care and development. We need 100%. And if we can get that, it brings returns on investment that are manifold and multiple in terms of how somebody can reach their full potential because they were given a really great start early in life. These are things which Bhutan has yet to tap into, and with a little bit more effort and investment, we can see the whole generation of children growing up with good care, good education, and employability. Then once we've graduated to lower middle income, let's move quickly to higher middle income and then high income. And it'll all be because we're investing in children. I see. Now, coming to my last question, what are some key takeaways from Bhutan? I think firstly, I'm really, really proud of the UNICEF Bhutan team. We're only 32 people in strength, and I like to think that UNICEF Bhutan, perhaps in boxing terms, punches above its weight. So even with a small team, we're able to help the government and civil society deliver results at scale across the country. I talked about sanitation, I talked about nutrition, I talked about education. So this small UNICEF team, I'm really proud. They're so talented, so committed. My job as leading them was very, very easy because I trust in their professionalism. So I'd like to see the team continue to do what it's doing. That's a big takeaway for me, that we have great talent in UNICEF. Aside to the talents inside UNICEF, I've been really struck by the commitment and talent within government, within civil society, within media, within academic institutions, the talent that the country has. And Bhutan, again, like UNICEF, Bhutan punches above its weight as a country. So I've been delighted to get to know people, really impressed by government colleagues and leaders and workers who are in civil society organizations, by local government leaders, by leaders in the monastic body, by people in the arts and crafts and in media and on social media. All of this talent, if we can invest it in making the country stronger, turn our attention less to criticism, more to cohesion, less to complaints, more to co-creation, this country has everything it needs to go supersonic. Yeah. And just lastly, of course, what I've seen here and what the country has is extraordinary leaders. True. Extraordinary leaders. Leadership that I think most countries would love to have but don't. So to the royal family and K4 and His Majesty the King at the moment, the world can learn so much from them in terms of leadership. And let's replicate that style of leadership at every level of society in Bhutan. What an amazing country this would be. Well, Will, thank you so much. That was very inspirational to listen to. And I thank you for your time. I congratulate you for your successful service in the country, and I wish you all the luck for your future endeavors, starting from Cambodia. So thank you so much for your time. And for those of you watching, that's all for today. But we will catch up next time. Thank you so much. Take care and goodbye. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ། རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ། འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད། རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད། སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད། དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད། དངུལ་བཅོལ་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་དོན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02-322-600 or email at procurementbbs.bt@gmail.com during office hours. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzangpo, you're watching BBS News with Gezhou Wangmo. In the headlines, JDWNRH receives more patients following success of country's first total knee replacement surgery. Punakha's Jimithang residents continue to face water shortages despite commencement of 8 million ngultrum water project 2 years ago. And Nepal makes it mandatory for incoming travelers to produce COVID negative certificate. The JDWNRH in Thimphu is planning to conduct knee replacement surgeries on about 20 more patients. This is following the success of the first such surgery in the country. The hospital said the patient is now able to walk properly less than 2 weeks since undergoing the surgery. Such cases were referred to India till now and involved huge costs. 66-year-old Tshering Lhamo from Lunana in Gasa underwent the total knee replacement surgery on 30th December. The surgery lasted about an hour and a half. Today, Tshering says she is able to walk freely without much pain, unlike before. Prior to the surgery, Tshering says she had difficulty moving around on a daily basis. But now she says things have improved. I was in a difficult situation. I couldn't go anywhere. It was painful for me even while cooking. I had pain when sitting down or getting up. A total knee replacement surgery is normally carried out on people with worn out or injured knee joints and involves removing the damaged joint and replacing it with a man-made artificial joint. 11 days after her surgery, Tshering said it has relieved her of the pains she had in her knees. It has been so many years since I had pain in my knees. I couldn't go outside for surgery due to the pandemic. Due to my good fortune, the doctors treated me here and my hopes are fulfilled. མ་ཏོག་ཏོ་པེན་ཟེར་ཏེ་གནམ་མེད་ས་མེད་བསམ་རྫོགས་ཤི། Tsering will be undergoing another operation on her left knee, which also needs to be replaced. However, this will be done once she is fully recovered and once the hospital receives additional artificial knee joints. For now, Tsering will have to stay at the hospital until she is fully recovered. ཉིནམ་དང་པ་ལས་འགོ་བཙུགས་ཏེ་དེ་ལས་ཨ་ཙི་རེ་ཨ་ཙི་རེ་དེ་ལས་ཡར་ལོང་། དེ་ལས་ཏེ་པུས་མོ་འདི་སྲབ་སྟེ་ཏེ་ One day after the surgery, we told her how to move her leg slowly. This will help the leg to move more easily with the prosthetic. Every day we stayed with the patient and taught her exercises that would help her walk properly. འབྲེལ་བ་འཐབ་སྟེ་གི་སྦེ་དེ་ལས་ཨ་ནི་ལུས་སྦྱོང་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་བསྟན་ཏེ་ར་ཏེ་ཨ་རྟག་ར་དེ་སྦེ་འབད་དགོ་ཟེར་ཞུ་ནི། ད་ད་རིས་འབདཝ་ད་འདི་མོ་ར་གི་ལམ་སྦེ་མོ་ར་གིས་ཅིག་བརྒྱ་ཆ་འབདཝ་བརྒྱ་ཆ་60་དང་70་སྦེ་མོ་ར་གིས་འགྱོ་ཚུགསཔ་ལ་འགྱོ་ནི་སྦེ་མས་ལགས། ང་བཅས་ཀྱིས་ Currently, she is able to walk on her own, and at times, our physiotherapy team helps her. She eats her meals on time and does her exercises to her best. And due to this, she is able to bend and stretch to some extent. However, there is a little pain when she does that. Other than that, things are going good. ད་འབདཝ་ད་འདི་ཧ་ལམ་ཅིག་ང་བཅས་ཀྱིས་ཨ་རྟག་བཟུམ་སྦེ་ར་ཧ་ལམ་ཅིག་འབད་ཚུགས་པས་ལགས། ད་ན་ཟུག་འབད་ན་ཨ་ཙི་ཅིག་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ར་འགྱོ་དོ་ལགས་ཨ་ནི་མས། So far, the hospital has registered about 20 patients for total knee replacement surgery. The JDWNRH said that if the first patient recovers without any health issues, they will be carrying out surgeries on about two patients every week. Performing knee replacement surgeries in the country is expected to help the government save money. The government would have to spend around 250,000 ngultrum on each patient referred to India for such surgeries. For Chenga Dawa, Namgay Dema for BBS News. Works are underway to make the stretch of road between the BOD fuel station and Royal Guest House in Gelephu safer. The road, which is less than a kilometer long, was previously risky for travelers as it was too narrow. The road has been widened under the first phase of a larger project to construct a 3.5-kilometer Royal Boulevard in Gelephu. The road from Kunga Choling Hotel to the Royal Guest House is twice wider now. Widening works, completed recently, were done at a cost of 4.2 million ngultrum. With a school, a youth center, and the Thromde office located along the road, hundreds of vehicles ply it every day. It is yet to be blacked up, but is already benefiting the people. We have heard that a child was hit by a car here in the past, but now it has become safer to commute along this road. The road was initially not able to accommodate heavy traffic like this. When commuters walk along the road, it obstructs traffic. Cars almost bump into each other as the road used to be too narrow. However, all this will change now that we have a wider road. We had a problem commuting along this road. Commuters had difficult time commuting along this road in fear of being hit by vehicles. It will be safer now. अहिले त अलिकति यो मुनिपट्टि बाटो खोल्दा There were several accidents in the past, but now the widened road has given commuters a sense of safety. गाडीले ठोकेर। Besides the widening works, Gelephu Thromde's four-lane Royal Boulevard construction plan includes cycle tracks and footpaths on both sides of the highway, from the Bhutan-India international border to the Shetikari Bridge. Works to place overhead electrical and telephone transmission lines through a common underground duct will begin once funds become available. For Karma Wangdi in Gelephu, this is Kipchu for BBS News. And now to talk some more on the subject, we have the Gelephu Thromde engineer Dorji Khandu on Zoom call. Hello? Thank you. Hello? Thank you, Kuzuzangpo la, Dorji Khandu. Hello, la. Hello, am I audible, la? Yes, yes, la. Lass, thank you so much for joining us today, la. So, yes, now I understand that the first phase of the project has been completed with the road widening of the less than a kilometer stretch. So now, when will the second phase start, la, and what will the second phase consist of, la? Thank you, BBS, for giving opportunity to speak for today. And then I'd like to say Kuzuzangpo for all the viewers. The Royal Boulevard is about 3 kilometers starting from the international gate to the boundary, end of from the boundary. We have started doing the widening works for the Royal Boulevard this financial year on trial basis. The existing road width is around 8 to 9 meters, and then actual road width as per the structure plan, it should be around 24 meters, where both the four lanes should be pliable. Presently, we have done the widening work on one side of the road on trial basis, thinking that whether it will be good or bad. Yes. And the other thing, due to budget constraint, we are not able to start a whole stretch. Although as per the structure plan, the 3 kilometers road is supposed to be starting from the border to the end of the boundary, but because of there was no, a detailed plan was not there. Yes. So during COVID period, we are able to draw a master plan for the Centre Boulevard. Yes, so, sir. In that, that includes the ducts and then footpaths and cycle track and busway. So these are included, and then beside that, we have included many other auxiliary structures like rest house and canopy and many other structures are included. So for that, we have estimated around 600 million. And then it is very difficult to get a 600 million at one go. So we are trying to do it on piecemeal basis. This year we have done with around 500 meters, and then we'll see whether how we'll go about it. The structure includes, like, presently there is no duct, service duct. So that service duct should be cater all the overhead power lines, sewer lines, water supply lines, and then drains. So after having that structure, then we may able to do other development works, because without grounding these structures, we are not able to build any structures now. ལགས་ལགས། So now, Mr. Dorji, you mentioned about how, like, you know, some of the works are still underway, like, such as the, you know, moving of electrical and telephone lines, and you say that it is because of budget constraint that it hasn't been able to move on. So now, when are you expecting to receive these funds, and, you know, where are you looking into to get these funds from, ལགས? Presently, I cannot say exactly how we'll go about, but we are hoping that next five-year plan, we will be proposing this widening works for the Centre Boulevard. ལགས། ལགས་ལགས། And, you know, like, could you tell us how did this whole plan, the project, come about, ལགས? Actually, there are many things to be done. First, we are supposed to develop the entry gate. Then only we can know how to go about. So for that, we have made a very good master plan for that. And then presently, we cannot cater, we cannot do that development because one is, as I mentioned earlier, it is budget constraint, and the other is the priority. The priority of roads is towards the individual plots owner. So we are internal road works. So we have around 200 kilometers internal roads. So that was more important than the main highway. So that's why we could not take up that project. ལགས་ལགས། So now you mentioned about the master plan as well. Could you give us some detail on this? What does it include? What does it mean, the master plan? Master plan means that includes, like, around 10 to 15 lists are there. So that includes, as I mentioned, we have international gate. From there, it comes to one roundabout where it bifurcates the main roads from coming to the town, and then that goes direct to the dry port, and then other road going to other side of the road where it goes directly connect to the end of Sheti Khari, where it goes direct to the Shemgang Highway. And then within that, there are many structures like footpath and then many Many auxiliary structures are there. So ལགས་ལགས། If I tell that there are many, so it's very difficult to mention here. ལགས་ལགས། And the other we includes footpath, ducts, so ལགས། Divider, street lights, ལགས་so ལགས། Many other. ལགས་ལགས, a lot of technical things there. So yes, now our final question for you, ལགས. When are you expecting this project to be completed, ལགས? I cannot say exactly when it will be complete, but as I mentioned earlier, that depends to the availability of fund. If we get fund, we may able to complete within 1, 2 years, but if we don't get fund, then it might take some time. ལགས་ལགས། ལགས་ལགས། Thank you so much, Dorji, for your time, ལགས. And now on to our next story. The residents of Jimithang in Punakha are still waiting for their homes to have access to drinking water. The 8 million ngultrum worth water project, which began in 2020, was supposed to bring water to the village, but it has also failed to serve its purpose. Without a reliable water supply, people are resorting to the nearby ponds and rivers for water. Fetching water from a water source located a few hundred meters away from his house has become a daily work for 74-year-old Kinley Phub in Jimithang village. Lucky for him, there are not many people today. Most of the time, Kinley says he has to wait for hours in line to fill in his containers with water. He says the water is not safe for consumption, but they have no other option than to use this water for various purposes. We have a lot of people who are facing water shortage here. We have so many children and people who need to take care of their health and hygiene as well. Most of the villagers go to the nearby rivers to wash clothes. For us, it is difficult. Carrying such containers to fetch water is a difficult task now. According to the locals, about four different water sources were identified to help solve the water problems in the village to date. However, the problem remains the same, with residents continuing to struggle for a good supply of water. ཕར་ཚུར་འགྱོ་ཐིམ་ཕུག་ལས་ཕར་འགྱོ་རུང་ཏེ་ང་བཅས་བཱས་ནང་འབག་འོང་སྨོ་ལགས། At times, we are bringing water from Thimphu too. We bring it in a bus to Khuruthang, and from there, we bring it to our home in a taxi by paying about 200 ngultrum. With annual rituals happening everywhere, we are worried whether we can even conduct our rituals properly this time. ཆུ་འདི་མ་པ་ལས་མེད་ནི་འདི་ད་རྒྱུན་ཆུ་འདི་བཏང་མི་ཚུགས་འདྲས་ཟེར། ས་གོ་འདི་ཨ་ནི་སྦེ་ཕོགཔ་མས་ཟེར་ཞུ་དོ། ཨ་ནི་ད་ལྟོ་ཨོམ་ཆུ་ཅིག་ནང་ལུ་ཨ་ནི་སྦེ་འཛིན་གྱི་སྦེ་ཡོད་ལགས། ཨ་ནི་ནཱ་ལས་འཐུང་། For now, we are drinking and using the water from the temporary pipeline that we connected from the nearby pond. But now the pond is also drying up. As such, it is difficult to maintain health and hygiene at home. དེ་ལས་ཏེ་ཆུ་ཨོ་བ་འགྱོ་དགོ་པས་འབད་སྒང་ལས་མི་གཅིག་གིས་ལཱ་ཏོ་འདི་དེ་གིས་ར་རྐྱབ་མས་ལགས། ཏེ་ལཱ་ག་དེ་ར་འབད་རུང་ཏེ་ང་བཅས་ར་འཐུང་ཆུ་དཀའ་ངལ་ཡོད་ནི་འདི་གིས་ཏེ་དེ་འབད་རུང་ང་བཅས་ར་འཐུང་ཆུ་འདི་ར་ཁག་ཆེ་ཟེར་མནོ་སྦེ་སྦེ་རང་གི་ལཱ། Despite our busy schedule, we have contributed both money and our energy to construct the reservoir tank. We had high hopes, but it seems to be of no use now. It has been more than 1 year now since we constructed the tank. We had water only once. Besides discouraging winter vegetable cultivation, this has also hampered the construction works in the village. Most of the ongoing works to construct toilets in the village have been put on a hold. ད་ག་ར་ཆུ་དང་སི་མེནཊ་དང་འདི་ཚུ་ག་ར་ཆུ་གིས་འབད་དགོཔ་འབད་ཞིནམ་ལས། Since all the cement works need enough water, we could not complete most of our construction works. We could have used the water from the nearby water channel if we had any. ཏེ་ད་དཀའ་ངལ་སྦོམ་སྦེ་ར་ཏེ་ད་ཅི་ཅི་ཆབ་གསང་འདི་གིས་ར་ཨ་ནི་འདི་གིས་ར་བྱུང་སོ་ཡི་ལགས། ད་ལྟོ་འདི་ང་བཅས་གཞུང་གིས་ད་ཆབ་གསང་འདི་ཆུ། Of course, we have received an order from the government to construct and maintain a flush toilet, but we could not complete the construction works as there is no water. ཆབ་གསང་འདི་ལག་ལེན་འཐབ་པ་ཅིན་ཆུ་ར་དགོ་པས། གནམ་བྱཱར་བཟུམ་ཅིག་འབད་བ་ཅིན་ཚ་དྲོད་མ་ཚད་ར་ང་བཅས་ར་གཟུགས་ཆུ་ག་ཅི་འབད་རུང་། We are frequently getting sick with waterborne diseases and cough and cold. This is especially affecting our children and elderly people. We have to visit the hospital at least two to three times a week. ཉིནམ་གཉིས་གཉིས་གསུམ་གསུམ་འདི་སྨན་ཁང་ནང་ཅེག་ཨཔ་ནང་ར་འགྱོ་དགོ་པས་ཟེར་ཞུ་དོ། According to the Gewog administration, the 22-kilometer long water project could not supply water due to the frequent bursting of pipes at various locations. Moreover, the Gup said that the water pipes would frequently be stolen. The Gewog administration, however, is in the process of consulting with the people to see the feasibility of restoring the water supply soon. ད་ སར་ཝེ་འདི་དེ་ནང་ལས་མེནམ་ཞིན་ན་ད་པའིཔ་འདི་དུམ་གྲ་ཅིག་མར་ཕབ་སྟེ་གི་སྦེ་ཏེ་བྱ་གི་ཙོགས་ལུ་ཕར་བཏོན་གེ་ཟེར་བའི་གི་ཏེ་ལོ་རྒྱུས་དེ་སྦེ་ཁོང་གིས་ད། Our people are suggesting changing the alignments of the pipe and discussing laying it out through the cliff directly. But I could not decide directly concerning its future sustainability. However, to address the water issue, we have decided to hold one final consultation meeting with the people of Chiwog soon. སྤྱི་འོག་གི་མི་སེར་ཚུ་དང་གཅིག་ཁར་ཏེ་ཉིནམ་གཅིག་གཉིས་ཅིག་རྒྱབ་ལས་ར་ཏེ་དེ་ནང་ང་བཅས་ར་དམངས་འཛོམས་ཅིག་རྐྱབ་སྟེ་གི་སྦེ་ཏེ་གྲོས་ཐག་བཅད་ནི་གུ་སྦེ་ཐག་བཏོག་བཞག་ཡི་ཟེར་ཞུ་དོ་ལགས། The Gup says the whole drinking water issue is expected to be solved if this plan becomes successful. If not, the Gup says the Gewog administration will explore the possibilities of relocating the current water source. Besides Jimithang village, several other villages of the Gewog are also experiencing similar water shortage issue. For Chenga Dorji in Punakha, Namgay Dema for BBS News. Nepal has made it mandatory for travelers entering the country via international flights to produce a COVID-19 PCR negative report. The country's flag carrier, Nepalese Airlines, announced the restriction yesterday. According to local media, the decision was passed by authorities last month. An official from the Civil Aviation Authority of Nepal told the Nepalese media that the decision was taken a few weeks ago. According to Nepalese Airlines, the restriction is imposed in the wake of rising COVID-19 cases across the globe. Reports further added that the restriction has been reintroduced due to surging COVID cases in neighboring China. Nepal remained closed to international travelers until March 10 last year, when all pre-arrival testing requirements for fully vaccinated travelers were removed to boost its tourism industry. Media reports say the decision comes following the easing of the zero COVID policy in China, which is rapidly spreading the virus. Kipchu, BBS News. And now a reminder of the headlines. JDWNRH receives more patients following success of country's first total knee replacement surgery. Punakha's Jimithang residents continue to face water shortages despite commencement of 8 million ngultrum water project 2 years ago. And Nepal makes it mandatory for incoming travelers to produce COVID negative certificate. And now the weather update from the NCHM. The next 3 days will have mostly sunny to partly cloudy weather. Gusty wind is likely over northern and western parts of the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02-322-600 or email at procurementbbs.bt@gmail.com during office hours. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་ འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚོད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚོད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། The Bhutan Broadcasting Service would like to invite sales quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02-322-600 or email at procurementbbs.bt@gmail.com during office hours. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzangpo, I'm Chunuzuk Selden, and today I have the opportunity to have a chat with UNICEF representative Will Parks. Responsible for the overall leadership of UNICEF's Bhutan office and country program, representing the executive director in all aspects of UNICEF's cooperation with the government of Bhutan and its partners, Will came to Bhutan in 2019. 4 years later, he completes his term in the country to move to another country. We're glad to have Will here with us to take a look back at his experience. So, thank you so much for your time, first of all. Let me start by asking you, how has your experience in the country been? Thanks, Johnny, and thank you for the opportunity to share a story of my time here. I can still distinctly remember the first moment we stepped out of the aeroplane landing in Paro, and the first thing that struck us was the extraordinarily fresh air. So I think our time in Bhutan has been blessed by this amazing natural environment that globally is recognized as Bhutan's greatest asset to the world in general, but also the custodianship that is being driven by Their Majesties, the royal family, and the people of Bhutan to protect this very, very precious natural environment. COVID, of course, came during our time and created all sorts of challenges for everyone in the country. But I think if my wife and I were to reflect upon being in Bhutan at a time of COVID, the one word that springs to mind is blessed. I'm very glad that you had such a pleasant stay here, the 4 years, last 4 years. So under your guidance and leadership, what would you say are some of the significant impacts of UNICEF, some of the significant works of UNICEF? Well, I break it down in several areas, but of course, all of our work is in support of what the government and civil society is trying to achieve together with communities around the country. So UNICEF is very humbled and very proud to have been able to support lots of initiatives that have been led by government, led by communities. I think when I first arrived, some of the challenges that have been overcome during my tenure, but not because of me, are, for example, sanitation. I was really proud to see this year Bhutan be declared as open defecation free, which means 100% improved sanitation around the country. And that certainly wasn't the case back in 2019. And even during COVID times, the push to make sure people have safe sanitation around the country, that is a tremendous accolade for Bhutan and all of the frontline workers and communities and local leaders that have been involved in that. And this was a journey that actually began UNICEF's contact with Bhutan back in 1974. So to come this far and then during my tenure be humbled by that certification of being open defecation free is fantastic news. I think also huge advances have been made despite all of the challenges of the pandemic and the social economic impact. Newborn care has improved over the last 4 years, even though it remains a challenge. And simple interventions that UNICEF has been part of, for example, ensuring kangaroo mother care is provided not by mums only, but by dads also, making sure the little one is put on the